རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་ད་རིས་ཀྱི་ཏེ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་ཏེ་གནས་ཚུལ་དང་གནམ་བཟང་ངན་ཏེ་དེ་ལས་གཟའ་སྐར་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཏེ་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། སྤྱི་ཚོགས་གསུམ་པའི་གི་ཚོགས་ཐེངས་བརྒྱད་པ་འདི་ཤུལ་མའི་ཟླཝ་གི་སྤྱི་ཚེས་4་ལས་ཏེ་ཚོགས་ནི་གི་ལས་རིམ་འདུག། ཏེ་ཚོགས་ཐེངས་འདི་ནང་ལུ་འབྲུག་གི་ཞི་གཡོག་ཉེས་ཁྲིམས་དཔྱད་ཡིག་2022་ཅན་མ་དང་འབྲུག་གི་ཞི་གཡོག་ལེགས་བསྒྱུར་གྱི་དཔྱད་ཡིག་2022་ཅན་མ་གུ་ལུ་གསུང་གྲོས་གནང་ནི་ཨིན་པས། ད་རུང་ཏི་རུ་དང་ཏེ་ཡང་ཅིན་དངུལ་དང་འབྲེལ་བའི་གི་དཔྱད་ཡིག་ཁག་གསུམ་གུ་ཡང་གསུང་གྲོས་གནང་ནི་ཨིནམ་ད་ཏེ་དེ་ཚུ་ཡང་འབྲུག་གི་གཅིག་བསྡོམས་གླ་ཆ་གི་དཔྱད་ཡིག་2022་ཅན་མ་དང་འབྲུག་གི་རྒྱུ་དངོས་དཔྱད་ཡིག་2022་ཅན་མ་ཏེ་དེ་ལས་འབྲུག་གི་ཁྲལ་གྱི་དཔྱད་ཡིག་ཚུ་ཨིན་པས། དེ་གིས་མ་ཚད་ཏེ་བང་ལ་དེཤ་དང་འབྲུག་གི་བར་ན་རྒྱུན་འགྲུལ་སྐྱེལ་འདྲེན་གྱི་གན་རྒྱ་དང་ཏེ་སྙན་ཞུ་ཁག་ལྔ་གུ་ཡང་གསུང་གྲོས་གནང་ནིའི་ལས་རིམ་འདུག། དེ་བཟུམ་སྦེ་ཏེ་སྤྱི་ཚོགས་ལྷན་བཞུགས་ཀྱི་ནང་ལུ་དམངས་རྩིས་ཚོགས་ཆུང་གི་བསྐྱར་ཞིབ་སྙན་ཞུ་དང་རྒྱལ་གཞུང་འབྲུག་གི་འགག་སྡེའི་འཕྲི་སྣོན་དཔྱད་ཡིག་2021་ཅན་མ་གུ་ལུ་ཏེ་ཞལ་ཆད་མ་བྱུང་མི་གི་དོན་ཚན་ཚུ་གུ་ལུ་གསུང་གྲོས་གནང་ནི་ཨིན་མས། ཐིམ་ཕུག་ལུ་འགོ་འདྲེན་འཐབ་པའི་སྒང་ཡོད་མི་འབྲུག་བཟོ་སྐྲུན་དང་ཏེ་ཤིང་བཟོའི་འགྲེམས་སྟོན་ཐེངས་11་པའི་ནང་ལུ་ཐོན་སྐྱེད་དང་ཞབས་ཏོག་ལེ་ཤ་ཅིག་ར་ཡོདཔ་ཨིན་པས། ཏེ་ཁ་ཙ་ལས་འགོ་བཙུགས་མི་གི་འགྲེམས་སྟོན་དེ་ནང་བཟོ་སྐྲུན་དང་འབྲེལ་བའི་གི་ཏེ་ད་རེས་ནངས་པ་གི་འཕྲུལ་རིག་གི་ཐོན་སྐྱེད་དང་ཞབས་ཏོག་ཚུ་སྟོན་ཏེ་ཡོདཔ་ཨིན་པས། འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་ཏེ་འབྲུག་ཤིང་བཟོ་མཐུན་ཚོགས་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་མི་གི་འགྲེམས་སྟོན་དེ་ནང་འབྲུག་དང་རྒྱ་གར་ལས་ལས་སྡེ་75་གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། འབྲུག་བཟོ་སྐྲུན་དང་ཤིང་བཟོའི་འགྲེམས་སྟོན་འགོ་འདྲེན་འཐབ་མི་ཚུ་དང་འཁྲིལ་བ་ཅིན་ཏེ་འགྲེམས་སྟོན་དེ་གིས་ནད་ཡམས་ཀོ་བིཌ་19་གིས་ཏེ་རྒྱལ་ཁབ་ཀྱི་དཔལ་འབྱོར་གུ་སྐྱོན་ཕོག་སྟེ་ཡོད་མི་དེ་ཏེ་ལོག་སྟེ་ར་ཡར་དྲག་བཏང་ནི་ལུ་ཕན་ཐོགས་ཚུགས་ཟེར་བཤད་ཅི། མི་སེར་ལུ་དཀའ་ངལ་ཆེ་ཤོས་ར་ང་བཅས་ནད་ཡམས་ལུ་བརྟེན་ཏེ་གིས་སྦེ་ཚོང་འབྲེལ་འདི་ཚུ་འཐབ་མ་ཚུགས་པའི་གི་དཀའ་ངལ་ད་ཨ་ནི་སྦོམ་སྦེ་ར་བྱུང་ཡི་ལགས། ད་ཧེ་མ་འབད་བ་ཅིན་ཚ་བཟོ་གི་རིགས་སྟབས་ག་ཅི་ར་འབག་འོང་སྟེ་འབད་རུང་ཏེ་དུས་ཚོད་ཁར་བཙོང་ཚུགས། གོང་ཚད་འབད་རུང་ལེགས་ཤོམ་སྦེ། ཏེ་སྐབས་ཅིག་ལས་ནད་ཡམས་འདི་ཐོན་སྦེ་དེ་ལས་བཙོང་ནི་གི་ས་གོ་ཡང་མེད། གོང་ཚད་ཡང་ལེགས་ཤོམ་སྦེ་མ་ཐོབ། ཏེ་ཨ་ནི་བཟུམ་མའི་གི་དཀའ་ངལ་སྦོམ་སྦེ་ར་བྱུང་། ཏེ་ད་རྒྱལ་ཁབ་ཀྱི་གནས་སྟངས་དང་ལེགས་ཤོམ་བྱུང་སྟེ་ཏེ་ཨ་ནི་འབད་ནི་དེ་གིས་མི་སེར་གྱིས་འབད་རུང་གནམ་མེད་ས་མེད་རེ་བ་སྦོམ་སྦེ་ར་བསྐྱེད་དོ། ཏེ་ཁོང་གིས་སྤྲོ་བ་ཡང་ཐེབས་སྦེ་ར་ལེན་སྦེ་ད་ང་བཅས་ཀྱི་ཚ་བཟོ་འདི་ཏེ་གོང་འཕེལ་བཏང་ནི་གི་ནང་ལུ་ཏེ་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ཨིན། ཤར་ཕྱོགས་ཨོསི་ཊྲེ་ལི་ཡ་ལུ་ཏེ་ཉིནམ་དག་པ་ཅིག་ཆརཔ་ཤུགས་སྦེ་ར་རྐྱབ་པའི་ཤུལ་ལུ་ཏེ་ཆུ་རུད་སྦོམ་སྦེ་ཐོན་དོ་ཡོདཔ་ལས་མི་སྟོང་ཕྲག་ལས་བཅད་མི་ཚུ་ཉེན་སྲུང་ཡོད་པའི་གི་ས་གོ་ནང་ལུ་བསྐྱལ་དགོཔ་ཐོན་ནུག། ཏེ་ཁ་ཙ་ཤར་ལྷོ་ཨེ་ཤི་ཡ་ལུ་ཏེ་མི་སྟོང་ཕྲག་ལས་བཅད་དེ་སྦེ་ཁོང་རའི་གི་ཁྱིམ་ནང་ལས་ཐོན་འགྱོ་དགོ་པས་སླབ་སྟེ་ཡོདཔ་ད་དེ་ཡང་ཉིནམ་གཉིས་ཆརཔ་མ་ཆད་པར་རྐྱབ་མི་དེ་གིས་ཆུ་རུད་ཐོན་ཏེ་ཏེ་མངའ་སྡེ་གསུམ་ལུ་གནོད་སྐྱོན་རྐྱབ་པའི་གི་ཤུལ་ལུ་ཨིན་མས། ཨོསི་ཊྲེ་ལི་ཡ་གི་མངའ་སྡེ་ཝིག་ཊོ་རི་ཡ་དང་ནིའུ་སའུཐ་ཝེལསི་གི་ལྷོ་ཁ་ཐུག་དེ་ལས་ཊེས་མེ་ནི་ཡ་མཚོ་གླིང་གི་བྱང་ཁ་ཐུག་ལུ་ཆུ་རུད་ཀྱི་ཉེན་བརྡ་འབད་ཡོདཔ་ད་ད་རེས་ཀྱི་བདུན་ཕྲག་ནང་གནམ་ངན་མི་དེ་གིས་རྒྱལ་ཁབ་དེ་གི་ཤར་ལྷོ་ཁ་ཐུག་ལུ་ཆརཔ་མ་ཆད་པར་རྐྱབ་ནུག། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ཨོསི་ཊྲེ་ལི་ཡ་གི་ཤར་ཕྱོགས་མངའ་སྡེ་ཚུ་ནང་དུས་ཅི་གི་ལོ་འགོ་བཙུགས་ཁམས་ལས་ར་ཆུ་རུད་ཀྱི་གནོད་སྐྱོན་རྐྱབ་སྟེ་ཡོད་ཟེར་ཨིན་མས། ཏེ་ས་གོ་ལ་ལུ་ཅིག་ནང་ཆུ་རུད་ཀྱི་ཚད་དེ་མར་ཕབ་འགྱོ་སྟེ་ཡོད་རུང་རྒྱལ་ཡོངས་གནམ་གཤིས་སྔོན་བརྡ་ལས་སྡེ་གིས་ས་གོ་ལ་ལུ་ཅིག་ནང་གནས་སྟངས་དེ་སྐྱོ་སུ་འོང་ནི་ཨིན་པས་སླབ་ནུག། བརྡ་བརྒྱུད་ཀྱི་སྙན་ཞུ་དང་འཁྲིལ་བ་ཅིན་ཆུ་རུད་ཐོན་ཏེ་ཡོད་པའི་ས་གནས་ནང་གི་མི་ལ་ལུ་ཅིག་གིས་ཁོང་ལུ་ཉེན་བརྡ་ཚུ་ཧེ་མ་ལས་མ་ཐོབ་ནི་དེ་གིས་གྲ་སྒྲིག་འབད་ནི་གི་དུས་ཚོད་ཡང་མ་ཐོབ་ཟེར་སླབ་ཡོདཔ་ཨིན་མས། ཏེ་གཟའ་སྤེནམ་གི་ཚེ་བློན་ཆེན་གྱིས་ཆུ་རུད་ཀྱི་གནོད་སྐྱོན་རྐྱབ་མི་མངའ་སྡེ་ཚུ་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་ཆོག་ཆོག་སྦེ་ཡོད་ཟེར་ཨིནམ་ད་རྒྱབ་སྐྱོར་གྱི་ལཱ་ཚུ་འབད་ནི་གི་དོན་ལས་སྲུང་སྐྱོབ་ཀྱི་མི་ངོམ་ཚུ་བཏང་སྟེ་ཡོད་ཟེར་གསུངས་ནུག། ཏེ་ཝིག་ཊོ་རི་ཡ་མངའ་སྡེའི་འགོ་དཔོན་ཅིག་གིས་སླབ་མི་ནང་མངའ་སྡེ་དེ་ནང་ལུ་ལམ་344སྒོ་བསྡམས་ཏེ་ཡོད་ཟེར་ཨིན་མས། ཏེ་མངའ་སྡེ་དེའི་གློ་བུར་ཞབས་ཏོག་གིས་བཀོད་མི་ནང་མི་350ལྷགཔ་ཅིག་ཆུ་རུད་ནང་ལས་སྲོག་སྐྱབས་འབད་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་གཙོ་དོན་ཚུ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཉིམ་ཤར་ཏེ་སྡོད་ནི་བཟུམ་ཅིག་ཡོདཔ་ཨིན་པས། ད་འཕྲོ་མཐུད་དེ་སྦེ་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚར་ཡི། ད་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་8པའི་22ལྷག་པའི་ཧེ་མམ་ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་22ལྷག་པའི་ཤུལ་མམ་ཏེ་གཟའ་མིག་དམར་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་གྱི་ནང་ལུ་རང་བཞིན་སོ་ནམ་གྱི་ཞིང་ལཱའི་སྐོར་ལས་ལས་རིམ་ཅིག་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འཛིན་སྐྱོང་པ་གཅིག་དང་མཁོ་སྒྲུབ་དང་ཚོང་འབྲེལ་འཛིན་སྐྱོང་པ་གཅིག་ཡན་ལག་ཡིག་ཚང་གི་འཛིན་སྐྱོང་ལས་རོགསཔ་གཅིག་རྩིས་དྲུང་གཅིག་དེ་ལས་ཚོང་འབྲེལ་བཀོད་ཁྱབ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་སྤྱི་ཚེས་31གི་ཕྱི་རུ་ཆུ་ཚོད་4གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བའི་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་བཙུགས་གནང་ཟེར་མས། ཕྱི་སེལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་234 ཀླད་ཀོར་15གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bdfl.bt ནང་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་འགྲེམ་རང་སྐྱོང་ཚད་ལྡན་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་19ལུ་ཡིག་ཚང་གི་སྣུམ་འཁོར་དང་ཉེར་སྤྱོད་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་གི་དོན་ལུ་ཀླད་ཀོར་2322281དང་ཡང་ན་www.bhutanpost.bt ནང་ལུ་གཟིགས་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་17ལས་བ་ཡོ་མེ་ཊིག་ཌེ་ཊ་བསྡུ་ལེན་གྱི་དོན་ལུ་ན་གཞོན་གོང་འཕེལ་མ་དངུལ་གྱི་ས་གོ་ནང་ལུ་དང་ཀ་བ་བྱང་ས་ལུ་སྦེ་གནས་སྐབས་ཀྱི་ཁང་ཆུང་བཟོ་འོང་ཟེར་ཨིན་མས། དེ་གི་དོན་ལུ་སྤྱི་ཟླ་10པའི་སྤྱི་ཚེས་14ལས་འགོ་བཙུགས་དུས་བཏབ་བཟོ་ཐབས་ལུ་ཡིག་ཚང་གི་དུས་ཚོད་ཁར་ཐད་ཀར་ཨང་1082དང་1083 1083 1083 1085དང་དེ་ལས་1086གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གལ་ཏེ་ཅིག་སྦེ་དུས་བཏབ་བཟོ་སྟེ་མེད་པ་ཅིན་བ་ཡོ་མེ་ཊིག་གི་དོན་ལུ་ངོས་ལེན་མི་འབད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་ལྟ་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱིས་སྣུམ་འཁོར་ཆེ་བ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་སྤྱི་ཟླ་10པའི་སྤྱི་ཚེས་25དྲོ་པ་ཆུ་ཚོད་10གྱི་ནང་འཁོད་ཐིམ་ཕུག་ཡིག་ཚང་ལྟེ་བ་དང་ཡང་ན་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.stcbl.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77777155དང་ཡང་ན་17657115གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཚེས་10གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང'ི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་ལྟ་བཤལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.btགི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་232277དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འཛིན་སྐྱོང་པ་གཅིག་དང་མཁོ་སྒྲུབ་དང་ཚོང་འབྲེལ་འཛིན་སྐྱོང་པ་གཅིག་ཡན་ལག་ཡིག་ཚང་གི་འཛིན་སྐྱོང་ལས་རོགསཔ་གཅིག་རྩིས་དྲུང་གཅིག་དེ་ལས་ཚོང་འབྲེལ་བཀོད་ཁྱབ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་སྤྱི་ཚེས་31གི་ཕྱི་རུ་ཆུ་ཚོད་4གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བའི་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་བཙུགས་གནང་ཟེར་མས། ཕྱི་སེལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་23450150གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bdfl.bt ནང་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་19ལུ་ཡིག་ཚང་གི་སྣུམ་འཁོར་དང་ཉེར་སྤྱོད་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡི་དོན་ལུ་ཀླད་ཀོར་2322281དང་ཡང་ན་www.bhutanpost.bt ནང་ལུ་གཟིགས་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་17ལས་བ་ཡོ་མེ་ཊིག་ཌེ་ཊ་བསྡུ་ལེན་གྱི་དོན་ལུ་ན་གཞོན་གོང་འཕེལ་མ་དངུལ་གྱི་ས་གོ་ནང་ལུ་དང་ཀ་བ་གྱང་ས་ལུ་སྦེ་གནས་སྐབས་ཀྱི་ཁང་ཆུང་བཟོ་འོང་ཟེར་ཨིན་མས། དེ་གི་དོན་ལུ་སྤྱི་ཟླ་10པའི་སྤྱི་ཚེས་14ལས་འགོ་བཙུགས་དུས་བཏབ་བཟོ་ཐབས་ལུ་ཡིག་ཚང་གི་དུས་ཚོད་ཁར་ཐད་ཀར་ཨང་1081་1082་1083་1084་1085དང་དེ་ལས་1086གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ག་དེ་ཅིག་སྦེ་དུས་བཏབ་བཟོ་སྟེ་མེད་པ་ཅིན་བ་ཡོ་མེ་ཊིག་གི་དོན་ལུ་ངོས་ལེན་མི་འབད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་ལྟ་ཞིབ་ཀྱི་དོན་ལུ་ཀླད་ཀོར་23226000གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱིས་སྣུམ་འཁོར་ཆེ་བ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་སྤྱི་ཟླ་10པའི་སྤྱི་ཚེས་25དྲོ་པ་ཆུ་ཚོད་10གྱི་ནང་འཁོད་ཐིམ་ཕུག་ཡིག་ཚང་ལྟེ་བ་དང་ཡང་ན་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.stcbl.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77777155དང་ཡང་ན་17657115གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཚེས་10གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་འཕྲུལ་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10:30གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10:30གྱི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་232277དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། རང་བཞིན་སོ་ནམ་ཞིང་ལཱ། རང་བཞིན་སོ་ནམ་ཞིང་ལཱ་ཟེར་མི་འདི་རང་བཞིན་གྱི་ཐབས་ཤེས་ཚུ་ལུ་གཙོ་བོ་བཏོན་ཏེ་སའི་བཅུད་དང་སྔོ་ཤིང་དེ་ལས་མི་དང་སོ་ནམ་སྐྱེ་ལྡན་གནས་སྟངས་ཀྱི་ རིམ་ལུགས་ཡོངས་རྫོགས་ཀྱི་འཕྲོད་བསྟེན་ཡར་དྲག་བཏང་མི་ཞིང་ལཱའི་རིམ་ལུགས་ཅིག་ཨིན། རིམ་ལུགས་འདི་གིས་སྐྱེ་ལྡན་གནས་སྟངས་ཀྱི་བྱ་རིམ་སྐྱེ་ལྡན་རིགས་སྣ་དང་ཞིང་ལཱ་ནང་འཁོད་གནས་སྟངས་དང་གཅིག་ཁར་མཐུན་འགྱུར་འབད་མི་ལུ་གཙོ་བོ་སྟོནམ་ཨིན། དེ་ལས་རང་བཞིན་སོ་ནམ་ཞིང་ལཱ་ནང་རྫས་སྦྱོར་ཡོད་མི་ལུད་དང་འབུབ་སྨན་དེ་ལས་ལོ་ཐོག་གི་རིགས་ཚན་བཅོ་ཁ་རྐྱབ་སྟེ་ལག་ལེན་འཐབ་མི་ཆོག། ལྷག་པར་དུ་རང་བཞིན་སོ་ནམ་ཞིང་ལཱ་གིས་རང་བཞིན་གནས་སྟངས་ལུ་གནོད་པ་མི་འབྱུང་ནིའི་དོན་ལུ་སྔར་སྲོལ་དང་གསར་བཏོན་དེ་ལས་ཚན་རིག་མཐུན་སྒྲིལ་འབདཝ་མ་ཚད་རང་བཞིན་གནས་སྟངས་དང་འབྲེལ་བ་ཡོད་མི་ཚུ་གི་མཐུན་འབྲེལ་དང་འཚོ་བའི་གནས་སྟངས་གོང་འཕེལ་བཏངམ་ཨིན། རང་བཞིན་སོ་ནམ་ཞིང་ལཱ་འདི་རྣམ་གཞག་བཞི་གི་ཐོག་ལས་ཡར་རྒྱས་འགྱོཝ་ཨིན། དེ་ཡང་དང་པ་སའི་བཅུད་དང་སྔོ་ཤིང་སེམས་ཅན་དང་མི་དེ་ལས་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་ཡོངས་རྫོགས་སྦེ་ཡར་དྲག་གཏང་དགོ་པའི་འཕྲོད་བསྟེན་གྱི་རྣམ་གཞག། གཉིས་པ་སྲོག་ལྡན་རིམ་ལུགས་དང་སྐྱེ་ལྡན་གནས་སྟངས་ཀྱི་དུས་འཁོར་དང་འཁྲིལ་དགོ་པའི་སྐྱེ་ལྡན་གནས་སྟངས་ཀྱི་རྣམ་གཞག། གསུམ་པ་རང་བཞིན་གནས་སྟངས་དང་འབྲེལ་བའི་ཕན་པ་དང་གོ་སྐབས་ག་ར་ལུ་འདྲ་མཉམ་སྦེ་བགོ་བཤའ་རྐྱབ་དགོ་པའི་འདྲ་མཉམ་གྱི་རྣམ་གཞག། བཞི་པ་ད་རེས་དང་མ་འོངས་བུ་བརྒྱུད་དང་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་དང་མཐའ་དོན་སྲུང་སྐྱོབ་འབད་ཐབས་ལུ་འགན་འཁྲི་ཅན་གྱི་སྤྱོད་ཚུལ་ཐོག་ལས་ལག་ལེན་འཐབ་པའི་བདག་འཛིན་གྱི་རྣམ་གཞག་ཚུ་ཨིན། འཛམ་གླིང་ནང་རང་བཞིན་སོ་ནམ་ཞིང་ལཱ་གི་གནས་སྟངས། འཛམ་གླིང་ནང་བཟའ་འཐུང་གི་དགོས་མཁོ་ཉིནམ་གཅིག་བ་གཅིག་ཡར་སེང་འགྱོ་མི་ལུ་འཛམ་གླིང་བཟའ་སྤྱོད་ཐོན་སྐྱེད་རིམ་ལུགས་ཀྱི་Green Revolution འཕྲོད་བསྟེན་ཞིང་ལཱ་ལག་ལེན་འཐབ་སྟེ་ཡོདཔ་ཨིན། ཨ་ནི་དེང་སང་ཞིང་ལཱ་གི་རིམ་ལུགས་ཀྱིས་ལོ་ཐོག་དང་སྒོ་ནོར་གསོ་སྐྱོང་གི་ཐོན་ཁུངས་ཡར་སེང་འབད་ནི་གི་དོན་ལུ་ཕྱི་ཁའི་རྒྱུ་དཔེ་འབད་བ་ཅིན་རྫས་ལུད་དང་སོན་སྨན་སྒོ་ནོར་སྨན་རྫས་དང་སྐྱེ་ལྡན་གྱི་རིགས་ཚན་བཅོ་ཁ་རྐྱབ་ཡོད་མི་ཚུ་མང་ཆེཝ་སྦེ་ལག་ལེན་འཐབ་ཨིན། འཛམ་གླིང་བཟའ་སྤྱོད་ཐོན་སྐྱེད་རིམ་ལུགས་འདི་ད་རེས་འབད་བ་ཅིན་སྟབས་མ་བདེ་བའི་དུས་ཅིག་དང་མི་རློབས་བསྒྱུར་བཅོས་སླར་འབྱུང་ཐོན་སྐྱེད་འགྲན་བསྡུར་ཡར་སེང་གནམ་གཤིས་འགྱུར་བའི་གནད་དོན་ཡར་སེང་དང་སྐྱེ་ལྡན་རིགས་སྣ་མང་ཉམས་ཀྱི་གནད་དོན་ཚུ་འཕྲལ་མགྱོགས་ར་གདོང་ལེན་འབད་དགོ་པའི་གནས་སྟངས་ཅིག་ལུ་ལྷོད་དེ་ཡོད། ད་ལྟོ་འཛམ་གླིང་ནང་མི་རློབས་ཉིན་ལྟར་བཞིན་དུ་ཡར་སེང་འགྱོ་མི་ལས་བརྟེན་ཟས་བཅུད་ཅན་གྱིས་ལང་མ་ཚུགས་པར་རང་བཞིན་ཐོན་ཁུངས་ཉམས་སྲུང་འབད་ནི་ལུ་ཐོ་ཕོག་སྟེ་ཡོདཔ་ཨིན། དུས་ཡུན་ཐུང་ཀུ་གི་དམིགས་དོན་ཟས་བཅུད་ཐོན་སྐྱེད་ཡར་སེང་འབད་ནི་ལུ་འགྲུབ་སྟེ་ཡོད་རུང་ཡུན་བརྟན་གྱི་རང་བཞིན་ཐོན་ཁུངས་དང་རང་བཞིན་གནས་སྟངས་ལུ་གནོད་པ་སྦོམ་ཡོདཔ་ཨིན། ད་རེས་སོ་ནམ་པ་ཚུ་གིས་ཕྱི་ཁའི་རྒྱུ་ཚུ་ཚད་ལས་བརྒལ་ཏེ་ལག་ལེན་འཐབ་ནི་འདི་གིས་རང་བཞིན་གནས་སྟངས་དང་མིའི་གཟུགས་ཁམས་ལུ་གནོད་པ་སྦོམ་བཀལ་ཏེ་ཡོདཔ་ཨིན། ཨ་ནི་དེང་སང་ཞིང་ལཱ་རིམ་ལུགས་ཀྱི་གནོད་པ་དག་པ་ཅིག་བཤད་པ་ཅིན། དང་པ་སོ་ནམ་པ་ཚུ་ཕྱི་ལས་ཐོན་པའི་རྫས་སྦྱོར་དང་ཕྱི་ཁའི་རྒྱུ་ཚུ་ལག་ལེན་འཐབ་ནི་ལུ་ཤུགས་ཐལཝ་ཨིན། གཉིས་པ་སའི་བཅུད་དང་འཕྲོད་བསྟེན་མར་ཉམས་འགྱོཝ་ཨིན། གསུམ་པ་རང་བཞིན་གནས་སྟངས་ལུ་གནོདཔ་ཨིན། བཞི་པ་མིའི་གཟུགས་ཁམས་འཕྲོད་བསྟེན་ལུ་གནོདཔ་ཨིན། ལྔ་པ་རང་བཞིན་ཐོན་ཁུངས་ཚད་ལས་བརྒལ་ལག་ལེན་འཐབ་ནི། དྲུག་པ་སྐྱེ་ལྡན་རིགས་སྣ་མར་ཉམས་འགྱོཝ་ཨིན། རྩྭ་ཤིང་གི་རིགས་སྟོང་ཕྲག་སྦེ་བཟའ་སྤྱོད་འབད་མི་ནང་ལས་200་བ་ཉུངམ་རྐྱངམ་ཅིག་གིས་རྒྱ་ཆེ་དྲགས་སྦེ་ཕནམ་ཨིན། དེ་ལས་རྩྭ་ཤིང་རིགས་དགུ་དེམ་ཅིག་གིས་བཟའ་སྤྱོད་96%ཐོན་སྐྱེད་འབདཝ་ཨིན། ལོ་ངོ་བཅུ་ཕྲག་གི་བར་ན་རིགས་སྣ་ས་ཡ་དེམ་ཅིག་རྩ་ཡལ་འགྱོ་ནི་གི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་དེང་སང་ཞིང་ལཱ་རིམ་ལུགས་ཀྱི་ཐབས་ཤེས་དཔེ་འབད་བ་ཅིན་རྫས་ལུད་དང་སོན་སྨན་སྟོབས་སྐྱེད་དྭངས་མ་ལག་ལེན་འཐབ་ནི་འདི་སྤང་སྟེ་རང་བཞིན་གནས་སྟངས་འདི་བདག་འཛིན་དང་སྲུང་སྐྱོབ་འབད་དགོ། དེང་སང་ཞིང་ལཱ་རིམ་ལུགས་ཀྱིས་སླར་འབྱུང་འབད་བཏུབ་པའི་རང་བཞིན་ཐོན་ཁུངས་རང་བཞིན་གནས་སྟངས་སྐྱེ་ལྡན་གནས་སྟངས་ཀྱི་བྱ་རིམ་དང་གཟུགས་ཁམས་འཕྲོད་བསྟེན་ལུ་གནོད་པ་དང་ཉེན་ཁ་ངོས་འཛིན་འབད་མི་ལུ་རང་བཞིན་གནས་སྟངས་དང་སོ་ནམ་མཁས་པ་ཚུ་གིས་ཡུན་བརྟན་གྱི་ཟས་བཅུད་ཐོན་སྐྱེད་དང་ཉོ་སྤྱོད་ཀྱི་རིམ་ལུགས་བཟོ་ནི་ནང་བརྩོན་ཤུགས་བསྐྱེདཔ་ཨིན་མས། དེ་འབདཝ་ལས་རང་བཞིན་སོ་ནམ་ཞིང་ལཱ་འདི་ཡུན་བརྟན་གྱི་བཟའ་སྤྱོད་ཐོན་སྐྱེད་རིམ་ལུགས་བཟོ་ནི་གི་ཐབས་ཤེས་ཅིག་ཨིན། རང་བཞིན་སོ་ནམ་ཞིང་ལཱ་གིས་ཡུན་བརྟན་འཕྲོད་སྦྱོར་ཅན་གྱི་བཟའ་འཐུང་ཐོན་སྐྱེད་འབད་ནི་ལུ་ཕནམ་མ་ཚད་ཐོན་ཁུངས་སླར་གསོ་འབད་དེ་ཕྱིའི་རྒྱུ་དཔེར་ན་རིགས་སེར་བའི་སོན་རྫས་ལུད་སྔོ་བདུག་ཡུར་མ་དང་འབུབ་སྨན་ཚུ་ལག་ལེན་འཐབ་ནི་འདི་མར་ཕབ་འབདཝ་ཨིན། རང་བཞིན་སོ་ནམ་ཞིང་ལཱ་གིས་མི་སྔོ་ཤིང་སེམས་ཅན་དང་དེ་ལས་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་ཡོངས་རྫོགས་སྦེ་ཡར་དྲག་བཏངམ་མ་ཚད་མ་དངུལ་བསག་ཚུགས་པའི་ཁར་རང་མགོ་རང་འདྲོངས་སྦེ་སྡོད་ཚུགསཔ་ཨིན། དེ་གིས་སྦེ་གནམ་གཤིས་འགྱུར་བའི་གནད་དོན་ག་བཟུམ་ཅིག་ཐོན་རུང་གདོང་ལེན་འབད་ནི་ནུས་པ་ཡང་བྱིནམ་ཨིན། ཞིབ་འཚོལ་དང་འཁྲིལཝ་ད་འཛམ་གླིང་སྤྱི་ཚོགས་ཀྱི་ཡུན་བརྟན་གོང་འཕེལ་གྱི་དམིགས་ཡུལ་དང་ཁས་བླངས་གནམ་གཤིས་འགྱུར་བའི་གནད་དོན་གདོང་ལེན་འབད་ནི་གི་གཞི་བཀོད་ཚུ་རང་བཞིན་སོ་ནམ་ཞིང་ལཱ་གིས་སྒྲུབ་ཚུགས་པའི་ནུས་པ་ཡང་ཡོད་ཟེར་ཨིན་མས། རང་བཞིན་སོ་ནམ་ཞིང་ལཱ་འདི་ཡུན་བརྟན་བཟའ་སྤྱོད་ཐོན་སྐྱེད་ཀྱི་རིམ་ལུགས་ཨིན་པའི་ཁར་རང་བཞིན་མཐའ་འཁོར་གནས་སྟངས་ལུ་ཡང་གནོད་པ་མེདཔ་ལས་དཔལ་འབྱོར་གོང་འཕེལ་བཏང་ནི་གོ་སྐབས་ཡང་མང་སུ་སྦེ་བྱིནམ་ཨིན། འབྲུག་ལུ་རང་བཞིན་སོ་ནམ། འབྲུག་གི་རྩ་ཁྲིམས་ཆེན་མོ་ལྟར་དུ་འབྲུག་ལུ་ཡོད་མི་ རང་བཞིན་སོ་ནམ་ཞིང་ལཱ་ལས་སྡེ་ག་ར་གིས་གལ་ཆེཝ་སྦེ་ར་རང་བཞིན་མཐའ་འཁོར་གནས་སྟངས་དང་སྐྱེ་ལྡན་རིགས་སྣའི་ཉེན་སྲུང་སྲུང་སྐྱོབ་དང་ཉམས་སྲུང་འབད་དེ་ཡར་དྲག་གཏང་དགོ། བཙོག་གྲིབ་དང་རང་བཞིན་གནས་སྟངས་མར་ཉམས་སྔོན་འགོག་འབད་དགོ། མི་སྡེ་དཔལ་འབྱོར་གོང་འཕེལ་བཏང་བའི་སྐབས་ཡུན་བརྟན་མཐའ་འཁོར་གནས་སྟངས་ཡང་གོང་འཕེལ་གཏང་དགོ། མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་དགོ། རྩ་ཁྲིམས་ཆེན་མོའི་དམིགས་དོན་དང་རྒྱལ་ཡོངས་གཙོ་རིམ་སྒྲུབ་ནི་གི་དོན་ལུ་རང་བཞིན་སོ་ནམ་ཞིང་ལཱ་ལོ་ཐོག་སྐྱེ་ནི་སྒོ་ནོར་གསོ་སྐྱོང་འབད་ནི་དང་ནགས་ཚལ་ཉམས་སྲུང་འབད་ནི་དེ་ལས་རང་བཞིན་གནས་སྟངས་སྲུང་སྐྱོབ་འབད་ནི་ཚུ་གལ་ཆེ་བའི་ཐབས་ཤེས་ཅིག་ཨིན། ལྷག་པར་དུ་རང་བཞིན་སོ་ནམ་ཞིང་ལཱའི་རྣམ་གཞག་ཚུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་བར་ལམ་གྱི་ཐབས་ཤེས་ཚུ་དང་གཅིག་ཁར་ལེགས་ཤོམ་སྦེ་འདྲིས་པའི་ཁར་འཚོ་བའི་མཐའ་འཁོར་ཕུན་སུམ་ཚོགས་ཏོག་ཏོ་བཟོ་དགོ། ང་བཅས་རའི་རང་བཞིན་མཐའ་འཁོར་གནས་སྟངས་ཀྱིས་རང་བཞིན་སོ་ནམ་ཞིང་ལཱ་དང་ཡུན་བརྟན་གྱི་བཟའ་འཐུང་ཐོན་སྐྱེད་གོང་འཕེལ་གཏང་ནི་ལུ་ནུས་པ་དང་སེམས་ཤུགས་བྱིནམ་ཨིན། དེ་མ་ཚད་ང་བཅས་རའི་རྒྱལ་ཁབ་ཀྱི་གཡུས་སྒོ་དང་ནགས་ཚལ་ནང་གི་ལོ་ཐོག་སེམས་ཅན་དང་སྐྱེ་ལྡན་གནས་སྟངས་ཀྱི་རིགས་སྣ་འདྲ་མིན་སྣ་ཚོགས་ལས་བརྟེན་དངོས་གྲུབ་ཞུ་སྟེ་ཡོདཔ་ཨིན། འབྲུག་པའི་སོ་ནམ་ཞིང་ལཱའི་རིམ་ལུགས་འདི་རང་བཞིན་ལམ་ལུགས་ཀྱི་ཐོག་ལས་ལེགས་སྐྱོང་འབད་ནི་འདི་གིས་སའི་བཅུད་དང་སྐྱེ་ལྡན་གནས་སྟངས་ཀྱི་བྱ་རིམ་སྐྱེ་ལྡན་རིགས་སྣ་དང་རྫས་སྦྱོར་ལག་ལེན་མ་འཐབ་པའི་བཟའ་འཐུང་ཐོན་སྐྱེད་འབད་ནིའི་རིམ་ལུགས་ཡོངས་རྫོགས་ཀྱི་འཕྲོད་བསྟེན་ཡར་དྲག་བཏངམ་ཨིན། ཨིན་རུང་དེང་སང་ཞིང་ལཱའི་ཐབས་རིག་ཚུ་ཡར་རྒྱས་འགྱོ་མི་གིས་འབྲུག་པའི་སོ་ནམ་ཞིང་ལཱ་འདི་མར་ཉམས་པའི་ཁར་ཞིང་པ་ཚུ་གིས་དེང་སང་གི་ཞིང་ལཱའི་རིམ་ལུགས་ཀྱི་ཐབས་ཤེས་ཚུ་གཙོ་བོ་བཏོན་ཏེ་ཡོདཔ་ཨིན། དེ་བཟུམ་མའི་བསྒྱུར་བཅོས་འདི་ཉེན་ཁ་ཅན་དང་ཡུན་བརྟན་མེདཔ་ཨིན། རང་བཞིན་སོ་ནམ་ཞིང་ལཱ་གུ་གཞུང་གི་ཐབས་ཤེས་དང་གསར་བཏོན། འབྲུག་ལུ་རང་བཞིན་སོ་ནམ་ཞིང་ལཱ་གོང་འཕེལ་གཏང་ནིའི་ལས་རིམ་ཚུ་2002ལས་འགོ་བཙུགས་ནུག། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་དང་རྒྱལ་ཡོངས་རང་བཞིན་སོ་ནམ་ལས་རིམ་འདི་2007ནང་གསར་བཏོན་འབད་ནུག། དཔལ་འབྱོར་གོང་འཕེལ་སྲིད་བྱུས་2010གིས་རང་བཞིན་སོ་ནམ་ཞིང་ལཱ་གཙོ་བོ་བཏོན་ཏེ་འབྲུག་རྒྱལ་ཁབ་རང་བཞིན་གྱི་ངོ་རྟགས་བཟོ་དགོཔ་སྦེ་གཏན་འཁེལ་འབད་ཡི། དེ་ལས་གཞུང་གིས་2012ནང་མི་སེར་དམངས་ལུ་2020གི་ནང་འཁོད་འབྲུག་རང་བཞིན་དང་ལྡན་པའི་རྒྱལ་ཁབ་བཟོ་ནི་ཨིན་ཟེར་གསལ་བསྒྲགས་འབད་ནུག། ལོ་ལྔའི་འཆར་གཞི་12པའི་ནང་རང་བཞིན་སོ་ནམ་ཞིང་ལཱ་འདི་གཙོ་བོ་བཏོན་པའི་ཁར་སོ་ནམ་དང་ནགས་ཚལ་ལྷན་ཁག་གིས་ལས་རིམ་གཙོ་ཅན་ཅིག་སྦེ་ངོས་འཛིན་འབད་དེ་ཡོདཔ་ཨིན། ད་ལས་ཕར་ཡུན་བརྟན་དང་རང་བཞིན་གནས་སྟངས་ལུ་གནོད་པ་མེད་པའི་ཐོན་སྐྱེད་རིམ་ལུགས་ལག་ལེན་འཐབ་སྟེ་བཟའ་འཐུང་བཅུད་ཅན་དང་ཉེན་སྲུང་དང་ལྡན་པའི་ཐོན་སྐྱེད་བཏོན་ནི་ལུ་བརྩོན་ཤུགས་བསྐྱེད་དགོ། རང་བཞིན་གྱི་སོ་ནམ་ཟེར་མི་འདི་ཏེ་ག་ཅི་བཟུམ་ཅིག་ལུ་ཁ་གོ་ནི་ན་ཟེར་བ་ཅིན་ཏེ་ང་བཅས་ར་སྨན་རྫས་ཀྱི་རིགས་བཏབ་འདི་ཚུ་ཏེ་ག་ད་ལུད་ཨིན་རུང་འདྲ། དེ་ལས་ཏེ་ང་བཅས་ར་ནད་འབུབ་དང་འདི་ཚུ་གི་བཅོས་ཐབས་རྐྱབ་ནི་གི་དོན་ལུ་ཨིན་རུང་འདྲ། ཨ་ནི་ཚུ་ག་ནི་ཡང་ལག་ལེན་མ་འཐབ་པར་སྦེ་ཏེ་ད་ང་བཅས་ར་གི་རང་བཞིན་གྱི་ཐོག་ལས་སྦེ་ར་ཏེ་གྲུབ་འབྲས་སྟོན་མི་འདི་ལུ་ཏེ་ཨ་ནི་རང་བཞིན་གྱི་སོ་ནམ་ཟེར་མི་འདི་འདི་ཨིན་ཟེར་ཞུ་ནི་ལགས། ད་རང་བཞིན་གྱི་སོ་ནམ་གྱི་ལཱ་ལུ་ཏེ་ད་བརྩོན་ཤུགས་བསྐྱེད་པ་ཅིན་ཏེ་འདི་ཚུ་གི་ཕན་ཐབས་འདི་ག་ཅི་བཟུམ་ཅིག་ར་ཡོདཔ་ཨིན་ན་ཟེར་བ་ཅིན་ཏེ་ད་འདི་གི་ཕན་ཐབས་ངོ་མ་འདི་ང་བཅས་ར་ཏེ་རང་བཞིན་གྱི་མཐུན་རྐྱེན་འདི་ཚུ་ཏེ་བཟའ་འཐུང་གི་དོན་ལུ་སྤྱོད་པའི་སྐབས་འདི་ལུ་ཏེ་ད་ང་བཅས་ར་གི་གཟུགས་ཁམས་ལུ་ཕན་པ་འདི་རྒྱ་ཆེན་པོ་སྦེ་ར་ཡོད་པས་ཟེར་ཞུ་ནི་ལགས། ད་ང་བཅས་ར་སྨན་རྫས་དང་སྨན་ལུད་འདི་ཚུ་གི་ཏེ་ཐོན་ཤུགས་བཏོན་ཐབས་འདི་ཚུ་གིས་ཏེ་གཟུགས་ཁམས་ལུ་ཏེ་གནོད་པ་ཡོད་མི་འདི་ཏེ་ད་རང་བཞིན་གྱི་མཐུན་རྐྱེན་འདི་ཚུ་འབད་བ་ཅིན་ཏེ་འདི་ཚུ་གིས་ཏེ་གཟུགས་ཁམས་ལུ་ཕན་ནི་མ་གཏོགས་ཏེ་གནོད་པ་མེད་ཨིན་ཟེར་ཞུ་ནི་ལགས། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་གྱི་རྒྱབ་སྐྱོར་གྱི་ཐོག་ལས་རང་བཞིན་གོང་འཕེལ་ལས་སྡེ་གིས་ཉེན་སྲུང་དང་ལྡན་པའི་ཡུན་བརྟན་ཐོན་སྐྱེད་འབད་ནི་དང་ཟས་བཅུད་དང་ལྡན་པའི་ཐོན་སྐྱེད་བཟོ་ནི་ལུ་གཙོ་བོ་བཏོནམ་ཨིན། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་གྱིས་རང་བཞིན་ཐོན་སྐྱེད་ཚུ་ཚོང་འབྲེལ་འབད་ནི་ལུ་གཙོ་བོ་བཏོན་ནི་ཨིན། འདི་གིས་རང་བཞིན་གྱི་རྒྱུ་སོན་རང་བཞིན་ཐོན་སྐྱེད་ཀྱི་རིན་གོང་ཚོང་འབྲེལ་རིམ་ལུགས་ཡར་དྲག་རང་བཞིན་ཚད་འཛིན་འགོ་བཙུགས་དང་རང་བཞིན་འདོན་ཁུངས་ངོ་སྦྱོར་རིམ་ལུགས་ཚུ་ཐོབ་ཚུགསཔ་བཟོ་ནི་ཨིན། དེ་ལས་རང་བཞིན་ཐོན་སྐྱེད་ཚུ་ཡི་ནང་ལས་བརྒྱད་འདི་ཕྱིར་ཚོང་འཐབ་ནི་དང་བཞི་འདི་ནང་འཁོད་སྤྱོད་ནིའི་དོན་ལུ་ཨིན། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་འདི་ལས་ཁུངས་བཞི་དང་འདོན་ཁུངས་ངོ་སྦྱོར་ལྷན་སྡེ་གིས་གཞི་བཙུགས་འབདཝ་ཨིན། ལས་ཁུངས་བཞི་འདི་སོ་ནམ་ལས་ཁུངས། སྒོ་ནོར་ལས་ཁུངས། ནགས་ཚལ་དང་གླིང་གའི་ཞབས་ཏོག་ལས་ཁུངས། དེ་ལས་སོ་ནམ་ཚོང་འབྲེལ་དང་མཉམ་འབྲེལ་ལས་ཁུངས་ཚུ་ཨིན། འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་འདི་ལས་རིམ་གཞི་བཙུགས་འབད་མི་འདོན་ཁུངས་ངོ་སྦྱོར་ལྷན་སྡེ་ཅིག་ཨིན། འོད་གསལ་སྤང་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་རང་བཞིན་ལས་སྡེ་གི་དོན་ལུ་རང་བཞིན་ཞིབ་འཚོལ་དང་གོང་འཕེལ་གྱི་ལཱ་ཚུ་འབད་དགོཔ་མ་ཚད་རང་བཞིན་ཚད་གཞི་དང་རྒྱལ་ཁབ་ནང་འདོན་ཁུངས་ངོ་སྦྱོར་གྱི་ལམ་ལུགས་ཚད་འཛིན་འབད་དེ་གོང་འཕེལ་གཏང་དགོཔ་ཨིན། འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་ནང་འཁོད་དང་རྒྱལ་སྤྱིའི་ཚོང་སྒྱུར་འབད་མི་ཚུ་གིས་རང་བཞིན་འདོན་ཁུངས་ངོ་སྦྱོར་ཐོབ་ཚུགས་ནི་ནང་ལྷན་ཐབས་འབད་དགོཔ་འདི་ཁག་ཆེ། རྒྱལ་ཡོངས་རང་བཞིན་སོ་ནམ་སྐྱེད་ཚོགས་འདི་རང་བཞིན་སོ་ནམ་ནང་གྲོས་ཐག་གཙོ་བོ་སྦེ་བཅད་མི་ལས་སྡེ་ཅིག་ཨིན། དེ་ལས་རྒྱལ་ཡོངས་ལས་མི་སྡེ་ཚན་གྱིས་རང་བཞིན་སོ་ནམ་ལུ་ ཐབས་རིག་གི་གྲོགས་རམ་ཚུ་བྱིནམ་ཨིན། རང་བཞིན་སོ་ནམ་ཞིང་ལཱ་འདི་ཧེ་མ་ལས་ར་འབད་དེ་འདུག། དེ་འབདཝ་ད་ང་བཅས་ཀྱིས་གཙོ་བོ་བཏོན་ཏེ་སྦེ་ལཱ་འབད་ལས་རིམ་ནང་བཙུགས་འབད་མི་འདི་ཏེ་ལོ་ལྔའི་འཆར་གཞི་11པའི་ནང་བཙུགས་ཏེ་ཡོད་ཟེར་ཞུ་ནི། ཏེ་འཆར་གཞི་11པ་ནང་ལུ་འབད་བ་ཅིན་ང་བཅས་ཀྱི་གྲུབ་འབྲས་འདི་ཚུ་སྦོམ་སྦེ་ཐོན་ཏེ་ཡོད་ཟེར། ད་ད་རེས་ནངས་པ་ང་བཅས་ལོ་ལྔའི་འཆར་གཞི་12པ་ཨིན་པས་ལགས། ལོ་ལྔའི་འཆར་གཞི་12པའི་ནང་ལུ་འབད་བ་ཅིན་ཏེ་འདི་ལས་རིམ་འདི་གནམ་མེད་ས་མེད་གཙོ་ཆེན་ཅིག་སྦེ་བརྩིས་ཏེ་སྦེ་ཏེ་ད་ང་བཅས་རང་བཞིན་སོ་ནམ་ཞིང་ལཱ་འདི་ཚུ་འདི་ནང་ལཱ་སྦོམ་སྦེ་ར་འབད་དོ་ཟེར་ཞུ་ནི་ལགས། ཏེ་འདི་ག་དེ་སྦེ་སྨོ་ཟེར་བ་ཅིན་ད་དང་པ་དང་པ་ར་ང་བཅས་ར་སྲིད་བྱུས་ཀྱི་ཐོག་ལས་འབད་བ་ཅིན་ཏེ་ང་བཅས་ཀྱི་རང་བཞིན་སོ་ནམ་ཞིང་ལཱ་འདི་ཏེ་ང་བཅས་ཀྱི་སྲིད་བྱུས་ནང་བཙུགས་ཏེ་སྦེ་ཏེ་འདི་ལཱ་འབད་དགོ་པས། འདི་ནང་གཙོ་བོ་བཏོན་དགོ་པས་བཟོ་སྟེ་ཡོད་ཟེར་ཞུ་ནི། ཏེ་དེ་དང་འདྲཝ་སྦེ་འདི་ནང་ལམ་སྟོན་ཏེ་དེ་ལས་ང་བཅས་ཀྱི་འཆར་གཞི་ཏེ་དེ་ལས་ཐབས་ལམ་འདི་ཚུ་ག་ར་འདི་ནང་བརྩམས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་གནས་སྟངས་ཀྱི་འབད་བ་ཅིན་ད་དུས་ཅི་གི་ལོ་འདི་ནང་བཟུམ་ཅིག་འབད་བ་ཅིན་ད་རེས་ཚུན་ཚོད་ཀྱི་བར་ན་ལུ་ང་བཅས་རང་བཞིན་སོ་ནམ་ཞིང་ལཱ་འབད་དེ་སྦེ་ཏེ་འདི་ནང་ས་ཆ་འདི་ཚུ་ག་དེ་སྦེ་ལཱ་བཀོལ་ཏེ་ཡོད་ཟེར་ཞུ་དགོཔ་ཅིག་འབད་བ་ཅིན་ང་བཅས་ཀྱི་ས་ཆ་ཨེ་ཀར་25,000ལྷགཔ་ཅིག་ད་ལྟོ་ང་བཅས་ཀྱི་རང་བཞིན་སོ་ནམ་ཞིང་ལཱ་འབད་མི་གི་གྲངས་སུ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་ཅིག་ས་གཞི་ཨེ་ཀར་25,000དེ་ཅིག་ཡོད་མི་གི་ནང་ལས་ཏེ་8000དེ་ཅིག་འབད་བ་ཅིན་ཐོ་བཀོད་རྐྱབ་སྟེ་སྦེ་ཡོད་ལགས། གཞན་འདི་ཚུ་ཡང་མ་པ་ལཱ་འདི་ཨ་ནི་རང་བཞིན་སོ་ནམ་གྱི་ལཱ་འདི་ར་འབད་དོ། ཨིན་དེ་འབད་ས་ཅིག་རུང་ད་ལྟོ་ཐོ་བཀོད་རྐྱབ་མི་འདི་འབད་བ་ཅིན་ཏེ་8000དེ་ཅིག་འདུག་ཟེར་ཞུ་ནི། ཏེ་དེ་ལས་ང་བཅས་ད་ནཱ་ཐོ་བཀོད་རྐྱབ་སྟེ་ཡོད་མི་འདི་ཚུ་ཡང་ཏེ་ས་ཆ་ཨམ་ཅིག་ཐོ་བཀོད་རྐྱབ་བཞག་ནི་མེན་མས། ཏེ་འདི་ཚུ་ནང་ས་ཡོད་ཐོ་བཀོད་རྐྱབ་མི་འདི་ནང་ཏེ་ཐོ་འདི་ཚུ་ཡང་བཏབ་སྟེ་སྦེ་ཡོད་ཟེར་ཞུ་ནི་ལགས། སྤྱི་ལོ་2021གི་ནང་འཁོད་འབྲུག་གི་ས་གནས་ངོས་འཛིན་འབད་མི་ནང་ལས་རང་བཞིན་ཐོན་ཁུངས་24ངོས་འཛིན་འབད་དེ་ཡོདཔ་ཨིན། ད་རེས་ང་བཅས་རྒྱལ་ཁབ་ནང་ལུ་རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་ཅིག་འགོ་བཙུགས་ཏེ་ཡོད་མི་འདི་ད་ལྟོ་ང་བཅས་སོ་ནམ་དང་ནགས་ཚལ་ལྷན་ཁག་གི་འོག་ལུ་ཡོད་པའི་སོ་ནམ་ལས་ཁུངས་ཀྱིས་འགོ་འདྲེན་འཐབ་སྟེ་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ཏེ་ང་བཅས་རང་བཞིན་སོ་ནམ་གོང་འཕེལ་ལས་སྡེ་འདི་ཡར་སེང་བཏང་ནི་གི་དོན་དག་ལས་ང་བཅས་སོ་ནམ་ལས་ཁུངས་ཀྱི་ཁ་ཐུག་ལས་འཆར་གཞི་དང་ལམ་སྟོན་དེ་ལས་ལས་རིམ་འདི་ཚུ་འདྲ་མ་འདྲ་ལེ་ཤ་ཅིག་ར་བཙུགས་ཏེ་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་བ་ཅིན་ལགས། སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཡོད་སྲིད་སྤང་ཟེར་ཡོད་མི་གི་ལྟེ་བ་འདི་ང་བཅས་ཀྱི་རང་བཞིན་གོང་འཕེལ་ལྟེ་བ་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི་ལགས། ཏེ་ཁོང་གི་འགན་ཁུར་ངོ་མ་འདི་ར་སོ་ནམ་རང་བཞིན་གྱི་ཞིབ་འཚོལ་དང་གོང་འཕེལ་འདི་ཚུ་འགོ་ཁྲིདཔ་མཛད་ནི་དང་གཅིག་ཁར་ཏེ་ཡིག་ཚང་འདྲ་མ་འདྲ་དེ་ལས་ང་བཅས་ཀྱི་ས་གནས་གཞུང་དང་གཅིག་ཁར་དེ་ལས་ཕྱི་འབྲེལ་གྱི་ཡིག་ཚང་ཚུ་དང་གཅིག་ཁར་འགོ་འདྲེན་འཐབ་ཞིནམ་ད་སྦེ་ཏེ་སོ་ནམ་གོང་འཕེལ་ལས་སྡེ་འདི་ཡར་སེང་བཏང་ནི་གི་འགོ་འདྲེན་འཐབ་དོ་ཟེར་ཞུ་ནི་ལགས། སོ་ནམ་ཞིང་ལཱ་གི་འདོན་ཁུངས་ངོ་སྦྱོར་ཐོབ་ནིའི་དོན་ལུ་ཚད་གཞི་དང་རིམ་ལུགས་ཚུ་ལུ་གནས་དགོ། དང་པ་ཐོ་བཀོད་འབད། དེ་ལས་འདོན་ཁུངས་ངོ་སྦྱོར་འབད་དགོ། དེའི་ཤུལ་ལས་འབྲུག་གི་རང་བཞིན་ལས་རྟགས་འདི་རང་བཞིན་ཐོན་སྐྱེད་ངོས་འཛིན་འབད་ནི་ལུ་ལག་ལེན་འཐབ་ཆོག། འོད་གསལ་སྤང་ལུ་ཡོད་མི་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་ཐོ་བཀོད་དང་འདོན་ཁུངས་ངོ་སྦྱོར་འབད་ནི་གི་དོན་ལུ་འབྲུག་རང་བཞིན་ཁས་ལེན་རིམ་ལུགས་དང་འབྲུག་རང་བཞིན་ཚད་གཞི་ངོས་འཛིན་འབད་དེ་ཡོདཔ་ཨིན། ཐོན་སྐྱེད་གང་རུང་ཅིག་གིས་འབྲུག་རང་བཞིན་ཚད་གཞི་གྲུབ་པ་ཅིན་རྐྱངམ་ཅིག་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་འབྲུག་རང་བཞིན་ལས་རྟགས་ལག་ལེན་འཐབ་ནི་གནང་བ་གནང་འོང་། ཐོ་བཀོད་དང་འདོན་ཁུངས་ངོ་སྦྱོར། རང་བཞིན་སོ་ནམ་འགོ་བཙུགས་འབད་ནི་གི་དོན་ལུ་འཛམ་གླིང་ཚད་གཞིའི་གོ་རིམ་ཐོ་བཀོད་འདོན་ཁུངས་ངོ་སྦྱོར་དང་ཁྲིམས་ལུགས་ལུ་གནས་དགོཔ་ཨིན། ཨ་ནི་གོ་རིམ་གསུམ་འདི་རང་བཞིན་ཐོན་སྐྱེད་རིན་གོང་གི་ཡན་ལག་གཙོ་བོ་གསུམ་ཨིན། འབྲུག་རང་བཞིན་ཁས་ལེན་རིམ་ལུགས་ལུ་གཞི་བཞག་སྟེ་སོ་ནམ་ཞིང་ལཱ་སྒོ་ནོར་གསོ་སྐྱོང་ནགས་ཚལ་ལག་ལེན་དང་ཐོན་ཁུངས་ཀྱི་དོན་ལུ་འབྲུག་རང་བཞིན་ཚད་གཞི་གཞི་བཙུགས་འབད་དེ་ཡོད། འབྲུག་རང་བཞིན་ཚད་གཞི་གིས་བཟའ་ཆས་ཚུ་ཐོན་སྐྱེད་དང་བཀྲམ་སྤེལ་འབདཝ་ད་བཟའ་ཆས་ཐོན་ཁུངས་ཚུ་ནང་རང་བཞིན་གནས་སྟངས་དང་མིའི་གཟུགས་ཁམས་ལུ་གནོད་པའི་རང་བཞིན་མེན་པའི་ཐབས་ཤེས་སོན་སྨན་རྫས་སྦྱོར་ཚུ་ལག་ལེན་འཐབ་ནུག་ག་མ་འཐབ་ནུག་ག་དམ་དམ་སྦེ་དབྱེ་ཞིབ་འབདཝ་ཨིན། དེ་འབདཝ་ལས་འབྲུག་རྒྱལ་ཁབ་ནང་རང་བཞིན་གྱི་འདོན་ཁུངས་ངོ་སྦྱོར་ཐོབ་ནི་གི་དོན་ལུ་རང་བཞིན་མེན་པའི་ཐབས་ཤེས་དང་རྫས་སྦྱོར་ཚུ་ག་ནི་ཡང་ལག་ལེན་འཐབ་ནི་མི་འོང་། ཐོན་སྐྱེད་ག་འབད་རུང་ཅིག་གིས་འབྲུག་རང་བཞིན་ཚད་གཞི་འདི་གྲུབ་པ་ཅིན་འབྲུག་རང་བཞིན་ལས་རྟགས་ལག་ལེན་འཐབ་ནི་གནང་བ་བྱིན་འོང་། འབྲུག་རང་བཞིན་ལས་རྟགས་ཀྱིས་འབྲུག་རང་བཞིན་ཐོན་སྐྱེད་ངོས་འཛིན་འབད་དེ་ཡོད་མི་ཚུ་དབྱེ་བ་ཕྱེཝ་ཨིན། ལས་རྟགས་འདི་སོ་ནམ་དང་ནགས་ཚལ་ལྷན་ཁག་གི་བདག་དབང་ཨིན། རང་བཞིན་སོ་ནམ་པ་དང་སོ་ནམ་ཚོང་ལས་ག་འབད་རུང་རང་བཞིན་སོ་ནམ་ཞིང་ལཱ་ནང་སྤྲོ་བ་ཡོད་མི་ཚུ་གིས་དང་པ་ར་འོད་གསལ་སྤང་ལུ་ཡོད་པའི་རྒྱལ་ཡོངས་རང་བཞིན་སོ་ནམ་ལྟེ་བ་དང་གཅིག་ཁར་ཐོ་བཀོད་འབད་དགོ། ཐོ་བཀོད་འབད་བའི་སྐབས་རང་སོའི་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་ལམ་སྟོན་དང་རྒྱབ་སྐྱོར་གང་དྲག་སྦེ་ཕུལ་འོང་། ཁྱོད་ཀྱི་ཐོ་བཀོད་ཞུ་ཡིག་ཐོབ་ཞིནམ་ལས་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་ཁྱོད་ཀྱི་ཞིང་འདི་ལྟ་ཞིབ་འབད་དེ་ འབྲུག་རང་བཞིན་ཚད་གཞི་གི་ཁས་བླངས་ཚུ་དང་གཅིག་ཁར་གནས་འོང་ཟེར་བའི་གད་སྙིགས་གུ་ས་ཡིག་རྐྱབ་དགོ། དེའི་ཤུལ་ལས་ཁྱོད་ལུ་ཐོ་བཀོད་ཨང་ཅིག་བྱིན་འོང་། དེ་ལས་སོ་ནམ་པ་ཡང་ཅིན་རང་བཞིན་ཚོང་པ་ལུ་ཉིན་དེབ་ཅིག་བྱིན་འོང་། དེའི་ནང་འབྲུག་རང་བཞིན་ཚད་གཞི་གི་སྒྲིག་གཞི་ཚུ་སྒྲུབ་དོ་ཟེར་སོ་ནམ་དང་འབྲེལ་བའི་ལཱ་ཚུ་གི་ཐོ་བཀོད་བཞག་དགོཔ་ཨིན། བདེན་ཁུངས་ངོ་སྦྱོར་དང་འཁྲིལ་ཏེ་རྒྱལ་ཡོངས་རང་བཞིན་སོ་ནམ་ལྟེ་བའི་སྡེ་ཚན་ཡང་ཅིན་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱི་སྡེ་ཚན་ཚུ་གིས་དབྱེ་ཞིབ་དང་ལྟ་རྟོག་འབད་འོང་། སོ་ནམ་པ་ཡང་རང་བཞིན་ཚོང་པ་ཚུ་གིས་འབྲུག་རང་བཞིན་ཚད་གཞི་གི་སྒྲིག་གཞི་ཚུ་ལུ་གནས་དོ་ག་མི་གནས་དོ་ག་དབྱེ་ཞིབ་འབད་དགོཔ་འདི་ག་ནི་བ་གལ་ཆེ། ཞིབ་དཔྱད་ཀྱི་གྲུབ་འབྲས་དང་འཁྲིལ་ཏེ་འབྲུག་རང་བཞིན་ལས་རྟགས་ལག་ལེན་འཐབ་ནིའི་གནང་བ་བྱིན་འོང་། འབྲུག་རང་བཞིན་ལས་རྟགས་ལག་ལེན་འཐབ་ནིའི་གནང་བ་ཐོབ་ནིའི་དོན་ལུ་ལོ་ལྟར་ལོ་ཐོ་ཨིན་པ་ཅིན་ལོ་གཅིག། དེ་ལས་ལོ་ཐོ་ཡུན་རིངམོ་སྦེ་བསྐྱལ་མི་ཨིན་པ་ཅིན་འབྲུག་རང་བཞིན་ལས་རྟགས་ཐོབ་ནིའི་དོན་ལུ་དུས་ཡུན་ལོ་ངོ་གཅིག་དང་ཟླཝ་དྲུག་དགོ་འོང་། རང་བཞིན་བདེན་ཁུངས་ངོ་སྦྱོར་འདི་དབྱེ་བ་གཉིས་སྦེ་ཕྱེ་སྟེ་ཡོདཔ་ཨིན། དང་པ་རྒྱལ་ཡོངས་རང་བཞིན་སོ་ནམ་ལྟེ་བའི་ནང་འཁོད་ཚོང་འབྲེལ་གྱི་Local Organic Assurance System འདི་ཨིན། གཉིས་པ་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་དང་གཞན་འབྲེལ་ཡོད་ལས་སྡེ་གིས་རྒྱལ་སྤྱིའི་ཚོང་སྒྱུར་འབད་མི་ཚུ་གི་དོན་ལུ་གཞན་འབྲེལ་རང་བཞིན་བདེན་ཁུངས་ངོ་སྦྱོར་འབད་མི་འདི་ཨིན། རང་བཞིན་བདེན་ཁུངས་ངོ་སྦྱོར་འདི་ད་རེས་རིན་མེད་སྟོང་པ་སྦེ་ཐོབ་སྟེ་ཡོད་རུང་མ་འོངས་པ་ནང་རང་བཞིན་བདེན་ཁུངས་ངོ་སྦྱོར་དང་འབྲེལ་བའི་ཟད་འགྲོ་ཚུ་སོ་ནམ་པ་ཡང་ཚོང་དཔོན་ཚུ་གིས་གཏང་དགོཔ་ཨིན། རང་བཞིན་སོ་ནམ་གོང་འཕེལ་གཏང་ནིའི་ཐབས་དང་གནས་སྐབས། རང་བཞིན་སོ་ནམ་གྱིས་རང་བཞིན་གྱི་ཐབས་ཤེས་ཚུ་ལུ་གཙོ་བོ་བཏོནམ་ཨིན། རང་བཞིན་སོ་ནམ་ལུ་ཕན་ཐོགས་པའི་ཁྱད་ཆོས་ལེ་ཤ་ཡོད་པའི་ཁར་རང་བཞིན་སོ་ནམ་ཞིང་ལཱ་གོང་འཕེལ་གཏང་ནིའི་དོན་ལུ་རང་བཞིན་རྣམ་གཞག་བཞིཔོ་འདི་ཡང་ཡར་རྒྱས་གཏང་དགོཔ་ཁག་ཆེ། རང་བཞིན་སོ་ནམ་འདི་འབྲེལ་མཐུན་ཡོད་པའི་ས་གནས་ཡང་ཆུ་ལངམ་སྦེ་ཡོད་པའི་ས་གནས་ཡང་ངོས་འཛིན་འབད་ཡོད་པའི་ས་གནས་ཚུ་ནང་སོ་ནམ་གྱི་ལཱ་འདི་འགོ་བཙུགས་དགོཔ་ཨིན། དེ་སྦེ་འབད་བ་ཅིན་རང་བཞིན་ཐོན་སྐྱེད་ཁྱད་པར་ཅན་བཟོ་ཚུགས་པའི་ཁར་རང་བཞིན་གྱི་ངོ་རྟགས་ཡང་ཐོབ་ཚུགས། ཆུ་ལངམ་སྦེ་ཡོད་དེ་ལས་ས་གནས་འདི་སྙོམས་ཏོག་ཏོ་ཡོད་པ་ཅིན་རང་བཞིན་སོ་ནམ་གོང་འཕེལ་གཏང་ཚུགས་པའི་ཁར་འབྲུག་རང་བཞིན་ཚད་གཞི་དང་འཁྲིལ་རང་སོའི་རང་བཞིན་སོ་ནམ་གོང་འཕེལ་གཏང་ཚུགས། རང་བཞིན་སོ་ནམ་གོང་འཕེལ་གཏང་ནིའི་དོན་ལུ་ནུས་ཅན་གྱི་ཐབས་ཤེས་ཚུ་ལུ་སེམས་ཤུགས་བསྐྱེད་བཅུགཔ་ཨིན། རང་ལུགས་ཀྱི་ཐབས་ཤེས་ལོ་ཐོག་སོར་བཏབ། ལོ་ཐོག་གནོད་འབུབ་བཀག་ནི། ལོ་ཐོག་སླ་བསྲེ་སྟེ་བཏབ་ནི། ཡང་ལོ་ཐོག་སྣ་མང་འཛུགས་སྐྱོང་གི་ཐབས་ལམ། གནས་སྐབས་ཀྱི་དུས་མཉམ་མིན་པའི་ཐབས་ཤེས། ནད་ལས་བཀག་ཚུགས་པའི་ནང་འཁོད་ཀྱི་ལོ་ཐོག་སོན་རིགས། སྲམ་གྱི་རིགས་དང་རྩྭ་ཤིང་ལས་ཐོན་པའི་རང་བཞིན་གྱི་ལུད་ཚུ་ལག་ལེན་འཐབ་དགོ། སྦྱོར་ལུད་ཧམ་པ་མ་འདྲཝ་ཡོད་མི། སའི་བཅུད་ལེགས་བཅོས་བཟོ་ཐབས་ལུ་སེམས་ཅན་ལས་ཐོན་པའི་ལུད། ལུད་ཀྱི་ཁུ་བ། གནོད་འབུབ་དང་ནད་བཀག་ནིའི་དོན་ལུ་རྩྭ་ཤིང་ལས་ཐོན་པའི་བཅུད། ཆུ་ཤོག་གི་དང་འགྱིབ་ཀྱི་དྲ་མིག་གི་ཁྱིམ། ཞིང་གི་ཆུ་ཉམས་སྲུང་འབད་ཐབས་དང་ཡུར་མ་བཀག་ནིའི་ཐབས་ལུ་ཆུ་ཤོག། ཤིང་གི་འདབ་མ། དེ་ལས་རྩྭ་རིགས་ཚུ་ལག་ལེན་འཐབ་བཏུབ། དེ་ལས་ལོ་ཐོག་གི་རིགས་མ་འདྲཝ་ལེ་ཤ་སྦེ་འཛུགས་སྐྱོང་འབད་དེ་བཅུད་ཅན་གྱི་ལྡུམ་ར་བཟོ་ནི། སྨན་ཤིང་བཞེས་སྒོ་བཅུད་ཅན་དང་དྲི་བཟང་བཟོ་ནི་སྔོ་སྨན་ཚུ་ལག་ལེན་འཐབ་དགོ། ཡུར་མ་བཀག་ཐབས་འབད་ནིའི་དོན་ལུ་འཕྲུལ་ཆས་ཚུ་ལག་ལེན་འཐབ་ནི། ཆུ་ཚུལ་དང་མཐུན་སྦེ་ལག་ལེན་འཐབ་ནི། དཔེར་ན་ཆརཔ་བསགས་མཛོད་འབད་དེ་ལག་ལེན་འཐབ་ནི། ནད་འབུབ་བཀག་ནིའི་དོན་ལུ་ཕེ་རོ་མོན་ཊེབ་ལག་ལེན་འཐབ་ནི་འདི་ཚུ་ཨིན། སྟབས་མ་བདེ་བའི་དཀའ་ངལ་ལེ་ཤ་ཡོད་རུང་རྒྱལ་ཁབ་ཀྱི་ཡུན་རིང་གི་དམིགས་ཡུལ་རང་བཞིན་ཐོན་སྐྱེད་སྒྲུབ་ནི་འདི་ཨིན། སོ་ནམ་དང་ནགས་ཚལ་ལྷན་ཁག་དེ་ལས་རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་གྱིས་དམིགས་ཡུལ་འདི་སྒྲུབ་ནིའི་དོན་ལུ་བརྩོན་ཤུགས་བསྐྱེད་དེ་ཡོདཔ་ཨིན། ལོ་ལྔའི་འཆར་གཞི་12པ་མཇུག་བསྡུ་རནམ་ད་ངོས་འཛིན་འབད་མི་ས་གནས་ཚུ་ལས་རང་བཞིན་གྱི་ཐོན་སྐྱེད་ཚོང་འབྲེལ་གྱི་དོན་ལུ་གོང་འཕེལ་གཏང་ནིའི་རེ་བ་བསྐྱེདཔ་ཨིན། རང་བཞིན་གྱི་རྒྱུ་དང་ཐབས་ཤེས་ཚུ་ཁྱབ་ཆེཝ་སྦེ་ཡར་དྲག་གཏང་ཚུགས་པའི་དམིགས་པ་བསྐྱེདཔ་ཨིན། རང་བཞིན་ཐོན་སྐྱེད་ཀྱི་རིན་གོང་རྒྱ་སྐྱེད་ཁྱབ་ཆེ་དྲགས་སྦེ་གཏང་ནི་ལུ་དམིགས་པ་བསྐྱེདཔ་ཨིན། འབྲུག་རང་བཞིན་འདི་རྒྱལ་སྤྱིའི་རང་བཞིན་བཟའ་སྤྱོད་ནང་མིང་གཏམ་ཅན་བཟོ་ནི་དེ་ལས་སོ་ནམ་ལུ་མཁོ་བའི་རྫས་སྦྱོར་ནང་འདྲེན་མར་ཕབ་འབད་ནི་ལུ་དམིགས་པ་བསྐྱེདཔ་ཨིན། རང་བཞིན་ཐོན་སྐྱེད་ཀྱི་རིན་གོང་འདི་སྒྲིང་སྒྲི་སྦེ་གཞི་བཙུགས་འབད་དེ་ཡུན་བརྟན་གྱི་བཟའ་སྤྱོད་ཐོན་སྐྱེད་དང་ཉོ་སྤྱོད་ཀྱི་རིམ་ལུགས་བཟོ་དགོཔ་མ་ཚད་རྒྱལ་ཁབ་ནང་མི་ག་ར་གིས་ཉེན་སྲུང་དང་བཅུད་ཅན་གྱི་བཟའ་འཐུང་ཐོབ་ཚུགསཔ་བཟོ་དགོ། ད་རུང་ཉེན་སྲུང་དང་ལྡན་པའི་ཡུན་བརྟན་ཐོན་སྐྱེད་འབད་ནི་དང་རྫས་བཅུད་དང་ལྡན་པའི་ཐོན་སྐྱེད་འབད་ནི་ལུ་གཙོ་བོ་བཏོན་དགོ། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འཛིན་སྐྱོང་པ་གཅིག་དང་ མཁོ་སྒྲུབ་དང་ཚོང་འབྲེལ་འཛིན་སྐྱོང་པ་གཅིག། ཡན་ལག་ཡིག་ཚང་གི་འཛིན་སྐྱོང་ལས་རོགསཔ་གཅིག། རྩིས་དྲུང་གཅིག། དེ་ལས་ཚོང་འབྲེལ་བཀོད་ཁྱབ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་སྤྱི་ཚེས་31གི་ཕྱི་རུ་ཆུ་ཚོད་4གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བའི་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་བཙུགས་གནང་ཟེར་མས། ཕྱིར་སེལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་234-015གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bdfl.bt ནང་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་19ལུ་ཡིག་ཚང་གི་སྣུམ་འཁོར་དང་ཉེར་སྤྱོད་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་གི་དོན་ལུ་02322281དང་ཡང་ན་www.bhutanpost.bt ནང་ལུ་གཟིགས་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་17ལས་བ་ཡོ་མེ་ཊིག་ཌེ་ཊ་བསྡུ་ལེན་གྱི་དོན་ལུ་ན་གཞོན་གོང་འཕེལ་མ་དངུལ་གྱི་ས་གོ་ནང་ལུ་དང་ཀ་བ་བྱང་ས་ལུ་སྦེ་གནས་སྐབས་ཀྱི་ཁང་ཆུང་བཟོ་འོང་ཟེར་ཨིན་མས། དེ་གི་དོན་ལུ་སྤྱི་ཟླ་10པའི་སྤྱི་ཚེས་14ལས་འགོ་བཙུགས་དུས་བཏབ་བཟོ་ཐབས་ལུ་ཡིག་ཚང་གི་དུས་ཚོད་ཁར་ཐད་ཀར་ཨང་1081དང་1082་1083་1084་1085དང་དེ་ལས་1086གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གལ་ཏེ་ཅིག་སྦེ་དུས་བཏབ་བཟོ་སྟེ་མེད་པ་ཅིན་བ་ཡོ་མེ་ཊིག་གི་དོན་ལུ་ངོས་ལེན་མི་འབད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་02322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་སྣུམ་འཁོར་ཆེ་བ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་སྤྱི་ཟླ་10པའི་སྤྱི་ཚེས་25དྲོ་པ་ཆུ་ཚོད་10གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བ་དང་ཡང་ན་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.stcbl.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77777155དང་ཡང་ན་17657115གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཚེས་10གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་འཕྲུལ་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02322600དང་ཡང་ན་procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.btགི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་02-3227700དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། རྒྱ་ཚ་པདྨ་གེ་སར་སྡོང་པོ་ལ། ཡ་མཚན་མཆོག་གི་དངོས་གྲུབ་ནི། པདྨ་འབྱུང་གནས་ཞེས་སུ་གྲགས། འཁོར་དུ་མཁའ་འགྲོ་མང་པོས་བསྐོར། ཆོས་ཀྱི་རྗེས་སུ་བདག་སྒྲུབ་ཀྱི། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འཛིན་སྐྱོང་པ་གཅིག་དང་མཁོ་སྒྲུབ་དང་ཚོང་འབྲེལ་འཛིན་སྐྱོང་པ་གཅིག་ཡན་ལག་ཡིག་ཚང་གི་འཛིན་སྐྱོང་ལས་རོགསཔ་གཅིག་རྩིས་དྲུང་གཅིག་དེ་ལས་ཚོང་འབྲེལ་བཀོད་ཁྱབ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་སྤྱི་ཚེས་31གི་ཕྱི་རུ་ཆུ་ཚོད་4གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བའི་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་བཙུགས་གནང་ཟེར་མས། ཕྱིར་སེལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་235་15གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bdfl.bt ནང་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་19ལུ་ཡིག་ཚང་གི་སྣུམ་འཁོར་དང་ཉེར་སྤྱོད་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡི་དོན་ལུ་ཀླད་ཀོར་2322281དང་ཡང་ན་www.bhutanpost.bt ནང་ལུ་གཟིགས་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་17ལས་བ་ཡོ་མེ་ཊིག་ཌེ་ཊ་བསྡུ་ལེན་གྱི་དོན་ལུ་ན་གཞོན་གོང་འཕེལ་མ་དངུལ་གྱིས་ས་གོ་ནང་ལུ་དང་ཀ་བ་གྱང་ས་ལུ་སྦེ་གནས་སྐབས་ཀྱི་ཁང་ཆུང་བཟོ་འོང་ཟེར་ཨིན་མས། དེ་གི་དོན་ལུ་སྤྱི་ཟླ་10པའི་སྤྱི་ཚེས་14ལས་འགོ་བཙུགས་དུས་བཏབ་བཟོ་ཐབས་ལུ་ཡིག་ཚང་གི་དུས་ཚོད་ཁར་ཐད་ཀར་ཨང་1081དང་1082108310831085དང་དེ་ལས་1086གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གལ་ཏེ་ཅིག་སྦེ་དུས་བཏབ་བཟོ་སྟེ་མེད་པ་ཅིན་བ་ཡོ་མེ་ཊིག་གི་དོན་ལུ་ངོས་ལེན་མི་འབད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་ལྟ་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་སྣུམ་འཁོར་ཆེ་བ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་སྤྱི་ཟླ་10པའི་སྤྱི་ཚེས་25དྲོ་པ་ཆུ་ཚོད་10གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བ་དང་ཡང་ན་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.stcbl.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77777155དང་ ཡང་ན་17657115 གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཚེས་10གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30 ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་འཕྲུལ་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516 གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022 དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000 དང་ཡང་ན་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་23227700དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ད་ང་བཅས་ཀྱི་རྫོང་ཁ་སླབ་ཐངས་ཀྱི་ལས་རིམ་འདི་ནང་ལུ་དོན་ཚན་སོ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 ་སྦེ་ཏེ་འཐུ་སྟེ་གི་སྦེ་འབད་ཞིནམ་ད་ད་རིས་ལས་རིམ་འགོ་བཙུགས་པའི་གི་སྐབས་འདི་ལུ་ཏེ་གཞི་ག་ཅི་ལུ་བཞག་ཡི་ཟེར་བ་ཅིན་ད་ཁྲོམ་ལུ་བཞག་ཡི་ཟེར་ཞུ་ནི་སྦེ་ཨིན། ད་དང་པ་ར་ཁྲོམ་དང་འབྲེལ་བའི་མིང་ཚིག་གི་ཁ་ཐུག་ལས་ཞུ་འགྱོ་ཅི་འབད་བ་ཅིན་ད་པར་ཊི་ཧོལ་ཟེར་མི་ཅིག་ག་ར་གིས་མཁྱེན་སྨོ་ལགས། པར་ཊི་ཧོལ་ཟེར་བ་ཅིན་ད་དར་ཁྱབ་ཡར་སོ་ཡི་པ་ཨ་ནི་འདི། ཨ་ནི་འདི་རོགས་ཀྱི་ཁ་སྐད་ཨིན་ལགས། པར་ཊི་ཧོལ་ནང་ལུ་འགྱོ་དགོ་པས་ཟེར། ཨའོ་མདང་ཕྱི་རུ་པར་ཊི་ཧོལ་ནང་ལུ་གནམ་མེད་ས་མེད་མི་འཛོམས་ནུག་སྨ་རེ་ཟེར། ཨ་ནི་པར་ཊི་ཧོལ་ཟེར་མི་འདི་ཕར་བཞག་སྟེ་གི་སྦེ་འབད་ཞིནམ་ད་སྤྲོ་སྟོན་ཁང་ཟེར། སྤྲོ་བ་སྟོན་ས་གི་ས་གོ་ཨིན་མས་པ་ལགས། ཨ་ནི་འབད་ནི་འདི་གིས་སྤྲོ་སྟོན་ཁང་ཟེར། དར་ཁྱབ་གཏང་དགོ་པའི་གི་ཚིག་འདི་སྤྲོ་སྟོན་ཁང་ཟེར། པར་ཊི་ཧོལ་ཟེར་མེན་པར་འབད་ཞིནམ་ད་དར་ཁྱབ་གཏང་དགོ་པའི་གི་ཚིག་སྤྲོ་སྟོན་ཁང་ཟེར། ཚིག་འབྲུ་ཚུ་སྦྱར་ཏེ་གི་སྦེ་སླབ་འགྱོ་ཅི་འབད་བ་ཅིན་མདང་ཕྱི་རུ་སྤྲོ་སྟོན་ཁང་ནང་བཤལ་སོང་སོངམ་གཞོན་ཤོས་རྐྱངམ་ཅིག་མེན་པར་འབད་ཞིནམ་ན་རྒས་ཤོས་ཡང་ལེ་ཤ་ཅིག་ར་འདུག་ཟེར། པར་ཊི་ཧོལ་འདི་ཕར་བཞག་ཞིནམ་ད་དར་ཁྱབ་གཏང་དགོ་པའི་གི་ཚིག་འདི་སྤྲོ་སྟོན་ཁང་ཟེར་སླབ་དགོཔ་ཨིན་ཟེར་ཞུ་ནི་སྦེ་ཨིན། ད་ཕུཊ་བོལ་གྲའུནཌ་ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི། ད་ད་རེས་ནངས་པ་འདི་རྩེད་རིགས་འདི་ཏེ་ང་བཅས་ར་ག་ཏེ་ལུ་ཡང་ཏེ་འགོ་འདྲེན་འཐབ་སྟེ་གི་སྦེ་ས་གོ་ཐེམ་ཐེ་ཁ་ལས་ཕར་ཏེ་རྩེད་འགྲན་འདི་ཏེ་འབདཝ་ཨིན་པས། ཨ་ནི་འབདཝ་ད་ལུ་ད་ཨ་ནི་ཕུཊ་བོལ་གྲའུནཌ་ཟེར་མེན་པར་འབད་ཞིནམ་ད་རྐང་རྩེད་ཐང་ཟེར། རྐང་རྩེད་ཐང་ཟེར། དར་ཁྱབ་གཏང་དགོ་པའི་གི་ཚིག་འདི་རྐང་རྩེད་ཐང་། ཕར་རོགས་ཀྱི་ཁ་སྐད་མ་སླབ་པར་བཞག་ནི་འདི་ཕུཊ་བོལ་གྲའུནཌ་ཟེར་མི་འདི་མ་སླབ་པར་འབད་ཞིནམ་ད་ང་བཅས་ར་གི་དར་ཁྱབ་གཏང་དགོ་པའི་གི་རྫོང་ཁ་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་རྐང་རྩེད་ཐང་ཟེར། ད་འདི་ཚིག་འབྲུ་ཚུ་སྦྱར་ཏེ་གི་སྦེ་སླབ་འགྱོ་ཅི་འབད་བ་ཅིན་འབྲུག་ལུ་རྐང་རྩེད་ཐང་རྒྱག་ཚད་ཡོད་ཟེར། ང་བཅས་ར་འབྲུག་ལུ་ཡང་ད་རྐང་རྩེད་ཀྱི་ཐང་རྒྱག་ཚད་ཅིག་ར་ཡོད་ཟེར་ཨ་ནི་སྦེ་སླབ་དགོ་ཟེར་ཞུ་ནི་སྦེ་ཨིན། དེ་ལས་པོསཊ་ཨོ་ཕིསི་ཟེར། ད་ཨ་ནི་པོསཊ་ཨོ་ཕིསི་ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི་ལགས། ང་ཕར་ཕྱི་རྒྱལ་ཁབ་ལུ་ལག་རྟགས་ཅིག་བཀལ་ནི་ཡོད་པའི་ས་ཏེ་ད་པོསཊ་ཨོ་ཕིསི་ནང་ས་ཅིག་འགྱོ་དགོ་ནི་ཨིན་པས་ཟེར། པོསཊ་ཨོ་ཕིསི་ཟེར་མི་འདི་རོགས་ཀྱི་ཁ་སྐད་ཨིན་པས། ང་བཅས་རའི་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་འགྲེམས་ཁང་ཟེར། འགྲེམས་ཁང་ཟེར་འདུག་པ་ལགས། ང་བཅས་རའི་ཁ་སྐད་ནང་ལུ། ང་བཅས་རའི་གི་ཁ་སྐད་ནང་ཡོད་མི་འདི་ར་ལག་ལེན་འཐབ་གེ་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱི་རྫོང་ཁ་སླབ་ཐངས་ཀྱི་ལས་རིམ་ནང་ལུ་དེ་སྦེ་ཞུ་ཡི། ད་རོགས་ཕྱིའི་ཁ་སྐད་ལག་ལེན་འཐབ་ནི་ཨིནམ་འདྲཝ་ཅིག་འབད་བ་ཅིན་འདི་རོགས་ཕྱིའི་ཁ་སྐད་ནང་ཡོངས་སུ་རྫོགསཔ་སྦེ་ར་ཚིག་འབྲུ་ག་ར་རོགས་ཁོང་ར་གི་ཁ་སྐད་ནང་ལུ་ཡོད་མི་འདི་ར་ཏེ་ལག་ལེན་འཐབ་པ་ཅིན་ཉན་དགོ་ཡང་བདེ་སླབ་དགོ་ཡང་འདི་བདེ་ཟེར་ཞུ་ནི་སྦེ་ཨིན། ཁ་སྐད་སླ་བསྲེ་སྟེ་གི་སྦེ་སླབ་པའི་སྐབས་འདི་ལུ་ཏེ་འདི་གིས་ང་བཅས་ར་ལུ་ཏེ་ཤུལ་ལས་ཕར་སྐད་ཡིག་དང་ལམ་སྲོལ་ལུ་ཐོ་སྦོམ་སྦེ་ར་ཕོག་ནི་ཨིནམ་ལས་བརྟེན་ཏེ་གི་སྦེ་ད་ ཏེ་ང་བཅས་ར་གི་རྫོང་ཁ་ཁ་སྐད་འདི་སླབ་པའི་གི་སྐབས་འདི་ལུ་སླབ་མ་ཟེར་བར་འབད་དེ་གིས་སྦེ་ཏེ་ཧིང་སངས་ས་སྦེ་ཏེ་ད་ང་བཅས་ར་རྫོང་ཁ་འདི་རྫོང་ཁ་ཉག་ཆ་སྦེ་ར་སླབ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ད་ད་ལྟོ་གི་དོན་ཚན་ནང་ལུ་པོསཊ་ཨོ་ཕིསི་ཟེར་མེན་པར་འབད་ཞིནམ་ད་ཏེ་འགྲེམས་ཁང་ཟེར་འགྲེམས་ཁང་ནང་ལུ་ཡི་གུ་ཅིག་བསྐྱལ་ནི་ཡོད་པས་ཟེར། ང་འགྲེམས་ཁང་ནང་ལུ་ལག་རྟགས་ཅིག་བསྐྱལ་བར་འགྱོ་ནི་ཡོད་པས་ཟེར། ཨ་ནི་པོསཊ་ཨོ་ཕིསི་འདི་ཕར་བཞག་སྟེ་གིས་སྦེ་འབད་ཞིནམ་ད་འགྲེམས་ཁང་ཟེར་ཞུ་དགོཔ་ཨིན་ཟེར་ཞུ་ནི་ཨིན། དེ་ལས་ད་སབ་ཇི་བ་ཛར་ཟེར་མི་ཅིག་ང་བཅས་དར་ཁྱབ་ཡར་སོ་ཡི་ལགས། ཁྲོམ་ཁ་རྐྱངམ་ཅིག་མེན། གཡུས་སྒོ་ནང་ལས་ཕར་ཡང་ག་ར་གིས་དེ་སྦེ་སླབ་ཨིན་པས། དར་ཁྱབ་དེ་སྦེ་ཡར་སོང་ནུག་ལགས། སབ་ཇི་བ་ཛར་ཟེར། སབ་ཇི་བ་ཛར་ཟེར་མེན་པར་འབད་ཞིནམ་ད་ང་བཅས་ར་གིས་དར་ཁྱབ་བཏང་དགོ་པའི་གི་ཚིག་འདི་ཚོད་བསྲེ་ཁྲོམ་ཟེར་ལགས། ཚོད་བསྲེ་ཁྲོམ་ཟེར་སླབ་དགོཔ་ཨིན། ད་ཚིག་གྲོགས་ཚུ་སྦྱར་ཏེ་གིས་སྦེ་སླབ་འགྱོ་ཅི་འབད་བ་ཅིན་ཚོད་བསྲེ་ཁྲོམ་ཁ་ལུ་མི་ཐང་མེདཔ་ཅིག་སྤུངས་ནུག་ཟེར། ང་ཁ་ཙ་ཚོད་བསྲེ་ཁྲོམ་ཁ་ལུ་སོང་སོངམ་ད་མི་ཐང་མེདཔ་ཅིག་ཚོད་བསྲེ་ཁྲོམ་ཁ་ལུ་སྤུངས་ནུག་ཟེར་ང་བཅས་ར་གིས་སླབ་དགོཔ་འདི་ཨ་ནི་སྦེ་ཨིན་ཟེར་ཞུ་ནི་ཨིན། དེ་ལས་ཅིག་ད་ཧོ་ཊེལ་ཟེར་མི་འདི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི་ལགས། ང་ཧོ་ཊེལ་ནང་ལུ་འགྱོ་དགོ་པས་ཟེར། ཧོ་ཊེལ་ཐོབ་ནི་ཨིན་མས་ག་ཟེར། སྡོད་སའི་གི་ས་གོ་ཅིག་འཚོལ་དགོ་ནི་ཨིན་མས། ཧོ་ཊེལ་ག་དེ་སྦེ་འདུག་གོ་ཟེར། ད་ཨ་ནི་འབདཝ་ད་ལུ་ཧོ་ཊེལ་ཟེར་མི་འདི་རོགས་ཀྱི་ཁ་སྐད་ཨིན་པས། ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཟ་ཁང་ཟེར། ང་བཅས་ཀྱིས་དར་ཁྱབ་བཏང་དགོ་པའི་གི་ཚིག་འདི་ཟ་ཁང་ཟེར། ད་པདྨ་ཟ་ཁང་ནང་ལྟོ་ཟ་དེས་ཟེར་སྨོ་ལགས། ཚིག་གྲོགས་ཚུ་སྦྱར་ཏེ་གིས་སྦེ་འབད་བ་ཅིན་པདྨ་འདི་ཨ་ནི་ཟ་ཁང་ནང་ལུ་ལྟོ་ཟ་དེས་ཟེར། ད་ཨ་ནི་སྦེ་དར་ཁྱབ་བཏང་དགོ་པའི་གི་ཚིག་འདི་ཧོ་ཊེལ་ཟེར་མེན་པར་འབད་ཞིནམ་ད་ཏེ་ཟ་ཁང་ཟེར་སླབ་དགོཔ་ཨིན་ཟེར་ཞུ་ནི་ཨིན། ལགས་སོ། ད་ད་རིས་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ནང་ལུ་དོན་ཚན་འདི་ཁྲོམ་དང་འབྲེལ་བའི་གི་ཁ་ཐུག་ལས་གཞི་བཞག་སྟེ་གིས་སྦེ་རྫོང་ཁ་སླབ་ཐངས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན། ད་ནཱ་བུ་གིས་ཏེ་ང་བཅས་ར་རྫོང་ཁ་སླབ་པའི་གི་སྐབས་འདི་ལུ་ང་བཅས་རའི་གི་རྫོང་ཁ་ཉག་ཆ་སྦེ་ར་སླ་བསྲེ་མེད་པར་འབད་དེ་གིས་སྦེ་ཏེ་སླབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཨ་ནི་ཁག་ཆེ་དགོ་པའི་གི་གནད་དོན་འདི་ང་བཅས་ར་ག་ར་གིས་མཁྱེན་དགོ། འཛམ་བུ་གླིང་ནང་ལུ་ག་ར་གིས་ཆ་བཞག་ས་ཅིག་དང་ཏེ་དཔེ་ལྟ་ས་ཅིག་ཨིན་མི་འདི་ང་བཅས་རའི་གི་སྐད་ཡིག་དང་ལམ་སྲོལ་འདི་གཉིས་ཨིན་པ་ལས་བརྟེན་ཏེ་གིས་སྦེ་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འཐབ་སྟེ་གིས་སྦེ་དར་ཁྱབ་མ་བཏངམ་འདྲཝ་ཅིག་འབད་བ་ཅིན་ཤུལ་ལས་འདི་གིས་གནོད་ནི་སྦོམ་སྦེ་ར་ཏེ་ཐོན་འོང་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ཕུལ་མི་འདི་དོན་དག་གཙོ་བོ་འདི་ལས་བརྟེན་ཏེ་གིས་སྦེ་ཨིན། རྫོང་ཁ་སླབ་ཐངས་ཀྱི་ལས་རིམ་འདི་ལུ་སྤྲོ་བ་དང་འདོད་བསྐྱེད་དེ་གིས་སྦེ་དར་ཁྱབ་མཛད་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུས་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་འདི་ཤུལ་མའི་ཟླཝ་གི་སྤྱི་ཚེས་4ལས་ཚོགས་ནི་གི་ལས་རིམ་འདུག། ཐིམ་ཕུག་ལུ་ཡོད་པའི་དབང་པོ་སྐྱོན་ཅན་གྱི་མཉེན་ཆས་སྦྱོང་བརྡར་སྤེལ་ཁང་གིས་ཏེ་མིག་གི་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་བརྡ་དོན་འཕྲུལ་རིག་གི་སྦྱོང་བརྡར་ལས་རིམ་ཅིག་འགོ་བཙུགས་ཏེ་འདུག། ཤར་ཕྱོགས་ཨོསི་ཊྲེ་ལི་ཡ་ལུ་ཏེ་ཉིནམ་དག་པ་ཅིག་ཆརཔ་ཤུགས་སྦེ་རྐྱབ་པའི་ཤུལ་ལུ་ཏེ་ཆུ་རུད་སྦོམ་ཐོན་ཡོདཔ་ལས་མི་སྟོང་ཕྲག་ལས་བཅད་མི་ཚུ་ཉེན་སྲུང་ཡོད་པའི་ས་གོ་ནང་ལུ་བསྐྱལ་དགོཔ་ཐོན་ནུག། ད་གནས་ཚུལ་ཁ་གསལ། སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་འདི་ཤུལ་མའི་ཟླཝ་གི་སྤྱི་ཚེས་4ལས་ཚོགས་ནི་གི་ལས་རིམ་འདུག། ཏེ་ཚོགས་ཐེངས་འདི་ནང་འབྲུག་གི་ཞི་བའི་ཉལ་ཁྲིའི་དཔྱད་ཡིག་2022ཅན་མ་དང་འབྲུག་གི་ཞི་གཡོག་ལེགས་སྒྱུར་གྱི་དཔྱད་ཡིག་2022ཅན་མ་གུ་ལུ་གསུང་གྲོས་གནང་ནི་ཨིན་པས། ད་རུང་ཏི་རུ་དང་ཏེ་ཡང་ཅིན་དངུལ་དང་འབྲེལ་བའི་གི་དཔྱད་ཡིག་ཁག་གསུམ་གུ་གསུང་གྲོས་གནང་ནི་ཨིནམ་ད་ཏེ་དུས་ཚོད་འབྲུག་གི་གཅིག་བསྡོམས་གླ་ཆའི་དཔྱད་ཡིག་2022ཅན་མ་དང་འབྲུག་གི་འབྱུང་ལྔའི་དཔྱད་ཡིག་2022ཅན་མ་ཏེ་དེ་ལས་འབྲུག་གི་ཁྲལ་གྱི་དཔྱད་ཡིག་ཚུ་ཨིན་པས། དེ་མ་ཚད་བང་ལ་དེཤ་དང་འབྲུག་གི་བར་ན་རྒྱུན་འགྲུལ་སྐྱེལ་འདྲེན་གྱི་གན་རྒྱ་དང་སྙན་ཞུ་ཁག་ལྔ་གུ་ཡང་ཏེ་གསུང་གྲོས་གནང་ནིའི་ལས་རིམ་འདུག། དེ་བཟུམ་སྦེ་ཏེ་སྤྱི་ཚོགས་ལྷན་བཞུགས་ནང་ལུ་དམངས་རྩིས་ཚོགས་ཆུང་གི་བསྐྱར་ཞིབ་སྙན་ཞུ་དང་རྒྱལ་གཞུང་འབྲུག་གི་འགག་སྡེ་འཕྲི་སྣོན་དཔྱད་ཡིག་2021ཅན་མ་གུ་ལུ་ཞལ་ཆབ་མ་འགྱོ་མི་གི་དོན་ཚན་ཚུ་གུ་ལུ་ཡང་གསུང་གྲོས་གནང་ནི་ཨིན་མས། ཐིམ་ཕུག་ལུ་འགོ་འདྲེན་འཐབ་པའི་སྒང་ཡོད་མི་འབྲུག་བཟོ་སྐྲུན་དང་ཏེ་ཤིང་བཟོའི་འགྲེམས་སྟོན་ཐེངས་11པའི་ནང་ལུ་ཏེ་ཐོན་སྐྱེད་དང་ཞབས་ཏོག་ལེ་ཤ་ཅིག་ར་ཡོདཔ་ཨིན་མས། ཏེ་ཁ་ཙ་ལས་འགོ་བཙུགས་མི་གི་ཏེ་འགྲེམས་སྟོན་འདི་ནང་བཟོ་སྐྲུན་དང་འབྲེལ་བའི་གི་ད་རེས་ནངས་པ་གི་ཏེ་འཕྲུལ་རིག་གི་ཐོན་སྐྱེད་དང་ཞབས་ཏོག་ཚུ་སྟོན་ཏེ་ཡོདཔ་ཨིན་པས། འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་ཏེ་འབྲུག་ཤིང་བཟོ་མཐུན་ཚོགས་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་མི་གི་ཏེ་འགྲེམས་སྟོན་འདི་ནང་ལུ་འབྲུག་དང་རྒྱ་གར་ལས་ལས་སྡེ་75གིས་གྲལ་ཁར་གཏོགས་དོ་ཡོདཔ་ཨིན་མས། འབྲུག་བཟོ་སྐྲུན་དང་ཏེ་ཤིང་བཟོའི་འགྲེམས་སྟོན་འགོ་འདྲེན་འཐབ་མི་ཚུ་དང་འཁྲིལ་བ་ཅིན་འགྲེམས་སྟོན་འདི་གིས་ནད་ཡམས་ཀོ་བིཌ་19གིས་ཏེ་རྒྱལ་ཁབ་ཀྱི་དཔལ་འབྱོར་གུ་བྱེམ་ཕོག་སྟེ་ཡོད་མི་འདི་ལོག་སྟེ་ར་ཏེ་ཡར་དྲག་བཏང་ནི་ལུ་ཕན་ཐོགས་ཚུགས་ཟེར་བཤད་ཅི། མི་སེར་ལུ་དཀའ་ངལ་ཆེ་ཤོས་ར་ང་བཅས་ནད་ཡམས་ལུ་བརྟེན་ཏེ་གིས་སྦེ་ཚོང་འབྲེལ་འདི་ཚུ་འཐབ་མ་ཚུགས་པའི་གི་དཀའ་ངལ་ད་ཨ་ནི་སྦོམ་སྦེ་ར་བྱུང་ཡི་ལགས། ད་ཧེ་མ་འབད་བ་ཅིན་ཚ་བཟོ་གི་རིགས་སྟབས་ག་ཅི་ར་འབག་འོང་སྟེ་འབད་རུང་ཏེ་དུས་ཚོད་ཁར་བཙོང་ཚུགས། གོང་ཚད་འབད་རུང་ལེགས་ཤོམ་སྦེ། ཏེ་སྐབས་ཅིག་ལས་ནད་ཡམས་འདི་ཐོན་སྦེ་དེ་ལས་བཙོང་ནི་གི་ས་གོ་ཡང་མེད། གོང་ཚད་ལེགས་ཤོམ་སྦེ་མ་ཐོབ། ཏེ་ཨ་ནི་བཟུམ་མའི་གི་དཀའ་ངལ་སྦོམ་སྦེ་ར་བྱུང་། ཏེ་ད་རྒྱལ་ཁབ་ཀྱི་གནས་སྟངས་དང་ལེགས་ཤོམ་འགྱོ་སྟེ་ཏེ་ཨ་ནི་འབད་ནི་འདི་གིས་མི་སེར་གྱིས་འབད་རུང་གནམ་མེད་ས་མེད་རེ་བ་སྦོམ་སྦེ་ར་བསྐྱེད་དོ། ཏེ་ཁོང་གིས་སྤྲོ་བ་ཡང་ཐེབས་སྦེ་ར་ལེན་སྦེ་ད་ང་བཅས་ཀྱི་ཚ་བཟོ་འདི་ཏེ་གོང་འཕེལ་བཏང་ནི་གི་ནང་ལུ་ཏེ་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ཨིན། ད་རེས་ནངས་པ་འཛམ་གླིང་ནང་ཡོད་པའི་མི་ག་ར་གིས་ཏེ་ཡོངས་འབྲེལ་གྱི་ཞབས་ཏོག་འདི་ལག་ལེན་འཐབ་དོ་ཡོདཔ་ལས་ད་རེས་ཀྱི་མི་རབས་ལུ་ཏེ་བརྡ་དོན་འཕྲུལ་རིག་གི་མི་རབས་ཟེར་སླབ་དོ་ཡོདཔ་ཨིན། ཏེ་དེ་འབདཝ་ལས་ཐིམ་ཕུག་ལུ་ཡོད་པའི་གི་དབང་པོ་སྐྱོན་ཅན་གྱི་ཏེ་མཉེན་ཆས་སྦྱོང་བརྡར་སྤེལ་ཁང་གིས་སྦྱོང་བརྡར་པ་ཚུ་གི་དོན་ལས་བརྡ་དོན་འཕྲུལ་རིག་གི་སྦྱོང་བརྡར་ལས་རིམ་ཅིག་འགོ་བཙུགས་ཏེ་འདུག། ཏེ་སྤེལ་ཁང་འདི་གིས་མིག་གི་དབང་པོ་ལུ་ཐོ་ཕོག་མི་ཚུ་ལུ་རང་ལུགས་ཀྱི་མཉེན་ཆས་སྦྱོང་བརྡར་ཚུ་བྱིན་མི་མས། དབང་པོ་སྐྱོན་ཅན་ཚུ་གི་མཉེན་ཆས་སྦྱོང་བརྡར་སྤེལ་ཁང་ནང་བརྡ་དོན་འཕྲུལ་རིག་གི་སྦྱོང་བརྡར་ལས་རིམ་དེ་ཡང་ཁ་ཙ་འགོ་འབྱེད་འབད་ནུག། ཏེ་སྦྱོང་བརྡར་དེ་ཡང་བརྡ་དོན་འཕྲུལ་རིག་མཁས་མཆོག་ཅིག་ཨིན་མི་ཀུན་དགའ་རྡོ་རྗེ་གིས་བྱིན་ནི་ཨིནམ་ད་ཁོང་སྦྱོང་བརྡར་འབད་མི་དགུ་དེ་ཅིག་གིས་མཉེན་ཆས་སྦྱོང་བརྡར་དང་གཅིག་ཁར་བརྡ་དོན་འཕྲུལ་རིག་གི་སྦྱོང་བརྡར་ཚུ་འབད་ནི་ཨིན་མས། ཀུན་དགའ་ཁོ་ར་ཡང་མིག་གི་དབང་པོ་ལུ་ཐོ་ཕོག་མི་ཅིག་ཨིནམ་ད་ཁོ་སྦྱོང་བརྡར་འབད་མི་ཚུ་ལུ་འགོ་ཐོག་ཟླཝ་དྲུག་གི་རིང་གློག་རིག་གི་གཞི་རྟེན་ཚུ་སྟོན་བྱིན་ནི་ཨིན་མས། ཏེ་ཀུན་དགའ་གིས་སླབ་མི་ནང་ཁོ་གིས་ཕྱི་ཁའི་མཁས་མཆོག་ཚུ་ལས་རྒྱབ་སྐྱོར་ལེན་ཏེ་ཟླ་ངོ་དྲུག་གི་སྦྱོང་བརྡར་ལས་རིམ་དེ་གྲ་སྒྲིག་འབད་ཚར་ཏེ་ཡོད་ཟེར་བཤད་ཅི། སྟོན་ཐངས་འདི་སོ་སོ་སྦེ་སྟོན་དགོ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་མའུསི་ཀི་ལིཀ་འབད་དེ་སྟོན་ནི་མེད་པ་ནི་ག་ར་ཧོཊ་ཀིས་སྦེ་སྟོན་དགོ་ལགས། ཤོཊ་ཀཊ་ཀིས་གུ། དེ་ལས་ཉན་ནི་གི་དོན་ལས་སའུནཌ་བེསཌ་ཨ་ནི་སི་ཀིརིན་རི་ཌར་རིཌ་འབདཝ་ད་ཨ་ནི་ག་དེ་སྦེ་ཉན་དགོ་ཨ་ནི་ལེགས་ཤོམ་སྦེ་སྦྱང་བ་ཚུད་བཅུག་དགོ་ལགས། སི་ཀིརིན་རི་ཌར་དང་ཀི་བོཌ་སི་ཀིལསི་ཌི་ཝེ་ལོབ་མེནཊ། ཏེ་ཅིག་སེ་ཀེནཌ་འདི་Computer Essentials, Word Processing, Spreadsheet, དེ་ལས་PowerPoint, དེ་ལས་Online Essentials ཨ་ནི་ཅིག་ར་ཨིན་ལགས། ཏེ་སྤེལ་ཁང་གཞི་བཙུགས་འབད་མི་འཇིགས་མེད་རྣམ་རྒྱལ་གྱིས་འབད་བ་ཅིན་བརྡ་དོན་འཕྲུལ་རིག་གི་སྦྱོང་བརྡར་འབད་ནི་དེ་མཉེན་ཆས་སྦྱོང་བརྡར་པ་ཚུ་ལུ་རེ་འདོད་སྦོམ་ཤོས་ཅིག་ཨིན་ཟེར་བཤད་ཅི། ཁོ་གིས་སླབ་མི་ནང་སྦྱོང་བརྡར་དེ་ལས་བརྟེན་མིག་གི་དབང་པོ་ལུ་ཐོ་ཕོག་མི་ཚུ་རང་མགོ་རང་འདྲོངས་སྦེ་སྡོད་ནི་ནང་ཕན་ཐོགས་འབྱུང་ཟེར་ཨིན་མས། ཏེ་ད་ལོག་ཤུལ་ལས་སློབ་གྲྭ་ཁག་ནང་ལས་ཕར་ཏེ་མཉེན་ཆས་ཀྱི་སློབ་སྟོན་པ་སྦེ་འགྱོ་བའི་ནམ་དུས་ནང་ལུ་ཏེ་ད་ང་བཅས་ར་ད་གློག་རིག་གི་ཏེ་ཤེས་ཚད་འདི་ཚུ་ཡང་ཁག་ཆེ་ཟེར་མནོ་སྟེ་གིས་སྦེ་ཏེ་ད་རེས་ང་བཅས་ནཱ་གཞི་བཙུགས་འབད་མི་འདི་དེ་ཨིན་ཟེར་ཞུ་ནི་ཨིན། ད་ང་བཅས་བཟུམ་གྱི་ད་ལྟ་བའི་དབང་པོ་ལུ་ཐོ་ཕོག་མི་གི་ཏེ་མི་ངོམ་འདི་ཚུ་ལུ་ཏེ་ད་གློག་རིག་གི་ད་ICT གི་ ཤེས་ཚད་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ར་ཡོད་ཟེར་ཞུ་གེ་ལགས། ད་འཛམ་བུ་གླིང་ག་ནང་ལུ་ཏེ་ད་ང་བཅས་ར་ཡི་གུ་ཅིག་བྲིས་ཏེ་གི་ར་འབད་རུང་ཏེ་སྨྱུ་གུ་ལག་པར་བཤེད་དེ་གི་སྦེ་བྲི་མི་མིན་འདུག་ལགས། ཏེ་ག་ར་ང་བཅས་ར་འཕྲུལ་ཆས་གློག་རིག་གི་ཐོག་ལས་སྦེ་ར་བྲི་དགོ་པས། ཨིན་མི་གི་ནང་ལས་ཏེ་ང་བཅས་མིག་གིས་མ་མཐོང་མི་འདི་ཚུ་གི་དོན་ལུ་འདི་ཏེ་ད་ཨ་ནི་ཏེ་གློག་རིག་གི་ཤེས་ཚད་འདི་མེདཔ་ཅིག་འབད་འབད་བ་ཅིན་ཐབས་ཆག་ཆག་པས། ཏེ་ང་བཅས་ར་ག་ཅི་ར་འབད་རུང་ཏེ་ཡོན་ཏན་འདི་ཁག་ཆེ་བས་ལགས། ཨ་ནི་ཡོན་ཏན་འདི་གསརཔ་ཐོབ་ནི་ཏེ་གློག་རིག་གི་དོན་ལས་སྦེ་ཡོན་ཏན་འདི་གསརཔ་ཐོབ་པ་ཅིན་ཟེར་མནོ་སྟེ་སྦེ་ཏེ་སྤྲོ་བ་འདི་ཆུང་ཀུ་སྒང་ལས་ར་དེ་སྦེ་སྐྱེས་ལགས། ཏེ་ད་ཚུན་ཚོད་ཡང་ཏེ་སྐྱེས་ཏེ་ར་ཡོད། ད་ལས་ཕར་འབད་རུང་ཏེ་དེ་སྦེ་ར་སྐྱེས་ཏེ་ཏེ་འོང་ཟེར་ཞུ་དོ་ལགས། རེ་ནངས་པ་གློག་རིག་འདི་བརྟེན་ཏེ་སྦེ་ཏེ་ང་བཅས་ར་གི་འཛམ་བུ་གླིང་ནང་ལུ་ཏེ་གནས་ཚུལ་ཚུ་ག་དེ་སྦེ་ཡོདཔ་ཨིན་ན་ཨ་ནི་ཚུ་སྐོར་ལས་ཤེས་ཚུགས་ནི་མས་ལགས། ཏེ་འདི་མ་ཚད་ང་བཅས་ར་མི་དང་གཅིག་ཁར་འབྲེལ་བ་འཐབ་ནི་གི་དོན་ལས་དཔེ་འབད་བ་ཅིན་ཡོངས་འབྲེལ་བཟུམ་ཅིག་སྦེ་ལགས། ཨ་ནི་བཟུམ་ཅིག་སྦེ་ཏེ་ང་བཅས་ག་དེ་སྦེ་འབྲེལ་བ་འཐབ་ནི་ཨིན་ན་ཨ་ནི་ཚུ་སྐོར་ལས་ཡང་ལེགས་ཤོམ་སྦེ་ཏེ་ཤེས་ནི་གི་དོན་ལས་ཕན་ཐོགས་ནི་མས་ཟེར་ཞུ་དོ་ལགས། ཨའི་སི་ཊི་འདི་གནམ་མེད་ས་མེད་སྤྲོ་བ་ཐོན་མས་ལགས། ཨ་ནི་ནཱ་ཏེ་སྙན་ཆ་གི་སྦྱོང་བརྡར་དང་རིགས་བསྒྲེས་ཏེ་གི་སྦེ་ཏེ་ཨའི་སི་ཊི་གི་སྦྱོང་བརྡར་ཅིག་ཡང་ནཱ་ལུ་ཨ་ནི་སྦེ་ཐོབ་འབདཝ་ད་འདི་གནམ་མེད་ས་མེད་སྤྲོ་བ་འོང་མས་ལགས། ད་སྙན་ཆ་ལས་བརྟེན་ཏེ་གི་སྦེ་ཏེ་ག་དེ་ཅིག་སྦེ་ཨ་ནི་སྦེ་གཡོག་ནང་ལུ་གོ་སྐབས་མ་ཐོབ་སྟེ་འབད་རུང་ཏེ་ང་བཅས་གློག་རིག་གི་སྦྱོང་བརྡར་འདི་འབད་བཞག་པ་ཅིན་ཏེ་ཨ་ནི་འདི་ལས་བརྟེན་ཏེ་གི་གཡོག་ཐོབ་མི་བཟུམ་གྱི་ཚོར་བ་ཅིག་འོང་ཡི་ལགས། བརྡ་དོན་འཕྲུལ་རིག་གི་སྦྱོང་བརྡར་འགོ་བརྗོད་འབད་ས་ལུ་སྦྱོང་བརྡར་འབད་མི་ཚུ་གིས་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་འབད་ནུག། ཏེ་བརྡ་དོན་འཕྲུལ་རིག་གི་སྦྱོང་བརྡར་འདི་ཡང་སོ་སའི་ཊི་སུའི་ཛར་ལེནཌ་བྷུ་ཊཱན་ཟེར་མི་ཚོགས་པ་དང་Opening Your Heart to Bhutan ཟེར་མི་གྲོགས་རམ་ཚོགས་པ་གིས་རྒྱབ་སྐྱོར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་རྒྱལམོ་གིས་སྙན་ཞུ་འབདཝ་ཨིན། བསམ་རྩེ་ལས་ཨིན་མི་རི་ཧན་གི་རི་འདི་ཏེ་ད་རིས་ཞབས་ཁྲ་འཐེན་མི་ཡོངས་གྲགས་ཅན་ཅིག་སྦེ་ཐོན་དོ་ཡོདཔ་ཨིན་པས། ཏེ་ལོ་22ལང་མི་རི་ཧན་གིས་ཏེ་ད་རིས་བལ་པོ་ལུ་The Voice of Nepal ཟེར་མི་གསུང་སྐད་འགྲན་བསྡུར་ལས་རིམ་ཐེངས་བཞི་པའི་གི་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་པས། ཁ་ཙ་ཁོ་གིས་ཞབས་ཁྲ་འཐེན་མི་གཞན་མི་ཅིག་དང་མཉམ་ཏེ་ཞབས་ཁྲ་འཐེན་ས་ལས་ཤུལ་མའི་སྐོར་ཐེངས་ཀྱི་ནང་ལུ་གདམ་འཐུ་གྲུབ་སྟེ་འདུག། ཏེ་རི་ཧན་གྱི་ལྕོགས་གྲུབ་ལུ་བལྟ་སྟེ་ཁོ་ལུ་རྒྱབ་སྐྱོར་འབད་མི་ཚུ་ཡང་ངལ་རངས་སེམས་དགའ་སྟེ་འདུག། ཏེ་ཁོ་གིས་ད་ལས་ཕར་ནོག་ཨའུཊ་གི་སྐོར་ཐེངས་ཀྱི་ནང་ལུ་དོ་འགྲན་འབད་ནི་ཨིན་མས། རྒྱལ་ཁབ་ནང་དུག་ཧིང་དང་ཏེ་གུ་རམ་གྱི་ནད་གཞི་དེ་ལས་ཀེན་སར་དང་དབུགས་གཏོང་ལེན་དང་འབྲེལ་བའི་གི་བུ་ཉེན་མེད་པའི་ནད་གཞི་ཚུ་གིས་གསོ་བའི་ལམ་ལུགས་ལུ་བྱེམ་ཕོག་སྟེ་ར་ཡོདཔ་ཨིན་པས། ཏེ་སྤྱི་ལོ་2021ལུ་རྒྱལ་ཁབ་ནང་ཤི་རྐྱེན་བྱུང་མི་ཡོངས་བསྡོམས་ལས་བརྒྱ་ཆ་70ལྷགཔ་ཅིག་འདི་ཏེ་བུ་ཉེན་མེད་པའི་གི་ནད་གཞི་ཚུ་ལས་བརྟེན་ཏེ་ཤི་རྐྱེན་བྱུང་སྟེ་ཡོདཔ་ཨིནམ་ད་བུ་ཉེན་མེད་པའི་གི་ནད་གཞི་ཚུ་ཡང་ཏེ་ཟས་བཅུད་དང་ལྡན་པའི་གི་བཞེས་སྒོ་ལེགས་ཤོམ་མ་བཟའ་མི་དང་ཏེ་ལུས་སྦྱོང་ཚུ་མེད་མི་ལུ་བརྟེན་ཏེ་ཐོབ་དོ་ཡོདཔ་ཨིན་པས། དེ་འབདཝ་ལས་ཏེ་གནད་དོན་འདི་སེལ་ནི་གི་དོན་ལུ་སྤུ་ན་ཁ་གི་ས་གནས་གཞུང་གི་འགོ་ཁྲིདཔ་ཚུ་གིས་མི་ཚུ་ལུ་བུ་ཉེན་མེད་པའི་ནད་གཞི་གི་སྐོར་ལས་གོ་བརྡ་སྤེལ་ནི་སྦེ་ཐག་བཅད་ནུག། ཁ་ཙ་ཁ་ཉིནམ་འགོ་འདྲེན་འཐབ་སྟེ་ཡོད་མི་མི་མང་གསོ་བའི་བརྡ་དོན་ལས་རིམ་ནང་རྒཔོ་དང་དམངས་མི་དེ་ལས་ཁྲོམ་སྡེའི་འཐུས་མི་ཚུ་བརྩིས་ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་གྲལ་ཁར་གཏོགས་ནུག། དེ་སྒང་ཀ་སྦེ་ས་གསོ་བའི་ལྟེ་བའི་གསོ་བའི་ལས་བྱེདཔ་ལས་རོགསཔ་གིས་ས་གནས་གཞུང་གི་འགོ་ཁྲིདཔ་ཚུ་ལུ་བུ་ཉེན་མེད་པའི་ནད་གཞི་དང་དེ་གི་བཀག་ཐབས་ཀྱི་ལམ་ལུགས་ཚུ་གི་སྐོར་ལས་བཤད་བྱིན་ནུག། མི་འདི་ཚུ་ལུས་སྦྱོང་ལེགས་ཤོམ་མ་འབད། དུས་ཚོད་གུ་བཞེས་སྒོ་འདི་ཚུ་བཅུད་ཡོད་པའི་གི་བཞེས་སྒོ་འདི་ཚུ་མ་བཟའ། ལུས་སྦྱོང་འདི་མ་འབད། ཧུམ་འདི་ཚུ་མངམ་སྦེ་བཞེས། ཚྭ་འདི་ཚུ་མངམ་སྦེ་བཞེས། གུ་རམ་གྱི་རིགས་འདི་ཚུ་མངམ་སྦེ་བཞེས། དེ་ལས་ད་ཁག་ཆེ་ཤོས་ར་ད་ལུས་སྦྱོང་འདི་ར་ཨིན་ལགས། ད་ལུས་སྦྱོང་འདི་དུས་ཚོད་གུ་མ་འབད་ལེགས་ཤོམ་མ་འབད་བ་ཅིན་ད་ནད་གཞི་ཐོབ་ནི་གི་ཉེན་ཁ་འདི་སྦོམ་སྦེ་ཨིན་ཟེར་ཞུ་ནི་སྦེ་ལགས། ས་གནས་གཞུང་གི་འགོ་ཁྲིདཔ་ཚུ་གིས་ལས་རིམ་འདི་ནང་ལས་ཐོབ་པའི་ཡོན་ཏན་ཚུ་མི་ཚུ་ལུ་སྤེལ་ནི་སྦེ་ཁས་ལེན་འབད་དེ་ཡོདཔ་མ་ཚད་གནད་དོན་འདི་གི་སྐོར་ལས་ཟླཝ་རེ་ནང་ཉུང་ཤོས་ར་ཚར་རེ་གོ་བརྡ་སྤེལ་ནི་སྦེ་ཐག་བཅད་ནུག། ཁས་ལེན་འབད་མི་གི་གནད་དོན་འདི་རྫོང་ཁག་ཚོགས་འདུའི་ཁྲི་འཛིན་གྱིས་ལྟ་རྟོག་དམ་དམ་སྦེ་ར་འབད་ནི་ཨིན་པས། ད་ལྟོ་ང་བཅས་ར་ཁ་གིས་སླབ་ཙམ་ཅིག་བཞག་ད་པ་ཅིན་དེ་ནང་ལུ་གྲུབ་འབྲས་ཐོན་མི་བདེན་ཟེར་ཞུ་ནི་ལགས། ཨ་ནི་འབད་ནི་འདི་ང་བཅས་ཁྲི་འཛིན་གོངམ་དང་ང་ར་ཏེ་ང་བཅས་ར་གཉིས་དེ་ལས་ཌི་ཊི་སར་རེ་དེ་ནང་འཁྱིད་ཞིནམ་ལས་ཏེ་ང་བཅས་ཀྱི་འགན་ཁུར་འདི་ར་ངོ་མ་འདི་ར་འབད་དེ་ག་མ་འབད་ག་མ་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་རྒྱབ་སྐྱོར་བྱིན་ནི་འདི་ཨིན་པས། གཅིག་གཅིག་ལུ་མ་བུ་ནི་གི་ནད་གཞི་གི་ཏེ་སྤྱི་ལས་འབད་བ་ཅིན་བརྒྱ་ཆ་ལས་འབད་བ་ཅིན་30དེ་ཅིག་གི་ཅིག་ཏེ་ང་བཅས་ར་གི་རྒེད་འོག་ནང་ལུ་ཨ་ནི་སྦེ་འདུག་ཟེར་ཞུ་ནི་ཨིན་ལགས། དེ་ལས་ཕར་ལུ་ཏེ་འདི་ཚུ་ཡར་ཕར་མ་འགྱོ་ནི་གི་དོན་ལུ་ཏེ་ད་གནམ་མེད་ས་མེད་ད་ང་བཅས་འགོ་ཁྲིདཔ་ཆ་ཁྱབ་ཀྱིས་འགན་ཁུར་ཐེབས་ཅིག་ར་འབད་དེ་གིས་སྦེ་ཏེ་གོ་བ་བརྡ་སྤྲོད་ཚུ་ལེགས་ཤོམ་སྦེ་ར་ཕུལ་དགོ་པའི་ཏེ་ད་དུས་ཚོད་གུ་ཤར་སོ་ནུག་ཟེར་ང་རའི་ཁ་ཐུག་ལས་དེ་སྦེ་ཞུ་ནི་ཨིན་ལགས། ད་གསོ་བའི་ཁ་ཐུག་ལས་ང་བཅས་ལུ་བཀའ་གནང་མི་དང་འཁྲིལ་ཏེ་སྦེ་ང་བཅས་མི་སེར་འདི་ཚུ་ལུ་ད་ང་བཅས་ར་ཟས་བཅུད་ཀྱི་བཞེས་དགོཔ་ག་ཅི་ཨིན་ན་བཞེས་མི་དགོཔ་ག་ཅི་ཨིན་ན་བདག་འཛིན་ག་དེ་སྦེ་འདུག་ག། བདག་འཛིན་ག་དེ་སྦེ་དགོཔ་འདུག་ག། ཏེ་སྨན་ག་དེ་སྦེ་བཞེས་དགོཔ་འདུག་ག། ཏེ་སྨན་འདི་ཚུ་ང་བཅས་ར་བདག་འཛིན་ག་དེ་སྦེ་འབད་བཞེས་དགོཔ་ཨིན་ན། ཏེ་དེ་ཚུ་གི་སྐོར་ལས་སྦེ་ད་ང་བཅས་ར་མི་སེར་ཚུ་ཏེ་ང་བཅས་ར་དམངས་འཛོམས་རེ་རྐྱབ་སྤྱི་འོག་གི་འཛོམས་འདུ་རེ་རྐྱབ་ང་བཅས་ར་བཅའ་མར་གཏོགས་ཚུགས་པའི་སྐབས་འདི་ལུ་ཏེ་ག་ར་ལུ་གོ་བ་བརྡ་སྤྲོད་དེ་སྦེ་སྤེལ་ནི་གི་ རེ་བ་ཡོད་ཟེར་ཞུ་ནི་ཨིན། ཨིན་རུང་ལས་ཁུངས་མང་ཤོས་ཅིག་བཟུམ་སྦེ་ར་མགོ་བདེ་ལས་རིམ་འདི་འགོ་འདྲེན་འཐབ་ནི་གི་ཐད་ཁར་མ་དངུལ་ལུ་རག་ལས་ནི་ཨིན་པས། ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མི་ནང་དེ་བཟུམ་གྱི་མགོ་བདེ་ལས་རིམ་ཚུ་འགོ་འདྲེན་འཐབ་ནི་གི་དོན་ལས་མ་དངུལ་ལོགས་སུ་སྦེ་ར་དགོ་ཟེར་བཤད་ཅི། གོ་བ་བརྡ་སྤྲོད་འབད་ནི་གི་ཅ་ཆས་འདི་ཚུ་མཁོ་སྒྲུབ་འབད་ནི་གི་ཐད་ཁར་ལྷོདཔ་ད་ཏེ་ཨ་ནི་སྦེ་ཧང་སྟོང་གུ་འབད་དགོཔ་ཐོནམ་མས། ཏེ་ཨ་ནི་ཚུ་ནང་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཅིག་དེ་སྦེ་མེན་ཅིག་ཟེརཝ་ད་ལུ་ཏེ་ང་བཅས་ར་ཐག་རིང་ས་ཀི་ལོ་མི་ཊར་15་16་གི་ས་ཁར་ལས་ཕར་འགྱོ་དགོཔ་ཡོད། ཏེ་ཨ་ནི་ཚུ་ནང་ལུ་ཏེ་འཕྲལ་ར་སྐབས་ཏེ་ཉི་མ་གི་ལྟོ་འདི་ཚུ་ང་བཅས་ཨ་ནི་སྦེ་ཐོབ་ཚུགས་པར་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་དེ་ཚུ་ནང་གནམ་མེད་ས་མེད་ཏེ་དགོཔ་ཁག་ཆེ་དྲགས་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་མ་དངུལ་ཅིག་ད་ཕར་ཧེཌ་སྦེ་ར་ཏེ་གཙོ་བོའི་ཁ་ཐུག་ལུ་ཧེཌ་སྦེ་ར་བཞག་ཚུགསཔ་གི་ཏེ་དཀར་པོའི་ལུགས་ཀྱི་ནདཔ་ཅིག་བཀལ་ཏེ་འོངམ་འདྲཝ་ཅིག་འབད་བ་ཅིན་ང་བཅས་ལཱ་འབད་ནི་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཁྲག་འདི་ཨ་ནཱ་ལས་ཕོརསི་སྦེ་དུང་ཡི་གི་པམཔ་རྐྱབ་ད་ལུ་སག་སེ་འགྱོ། ཨིན་རུང་ད་རེས་ཀྱི་གནས་སྟངས་ལུ་བལྟ་བ་ཅིན་ཁོང་འགོ་ཁྲིདཔ་ཚུ་ལུ་ཉིནམ་གཅིག་གི་མགོ་བདེ་ལས་རིམ་ཅིག་འགོ་འདྲེན་འཐབ་ནི་གི་དོན་ལས་ཡང་མ་དངུལ་སོ་སོ་སྦེ་མ་སྡོདཔ་ལས་མ་དངུལ་སོ་སོ་སྦེ་ཐོབ་ནི་གི་ཐད་ཁར་ཐེ་ཚོམ་ཆགས་དགོ་ནི་ཨིན་པས། ཉིནམ་གཅིག་གི་མགོ་བདེ་ལས་རིམ་གྱི་དོན་ལས་མ་དངུལ་འདི་རྫོང་ཁག་ཚོགས་འདུའི་ཁྲི་འཛིན་གྱིས་ཁོ་རའི་ཧེམ་ཅུ་ནང་ལས་བཏང་ཡོདཔ་ད་ཁོ་གིས་སླབ་མི་ནང་མ་དངུལ་འདི་ཡང་ཁོ་ར་སྤ་རོ་ལུ་དེ་བཟུམ་གྱི་ལས་རིམ་ཅིག་ནང་གྲལ་ཁར་གཏོགས་པར་འགྱོ་བའི་སྐབས་ལུ་ཐོབ་མི་འགྲོ་འགྲུལ་དང་ཉིན་ལྟར་གྱི་འཐུས་འདི་ཨིན་ཟེར་བཤད་ཅི། སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུ་ཡི། ཤར་ཕྱོགས་ཨོསི་ཊྲེ་ལི་ཡ་ལུ་ཉིནམ་དག་པ་ཅིག་ཆརཔ་ཤུགས་སྦེ་རྐྱབ་པའི་ཤུལ་ལུ་ཏེ་ཆུ་རུད་སྦོམ་སྦེ་ཐོན་དོ་ཡོདཔ་ལས་མི་སྟོང་ཕྲག་ལས་བཅད་མི་ཚུ་ཉེན་སྲུང་ཡོད་པའི་ས་གོ་ནང་ལུ་བསྐྱལ་དགོཔ་ཐོན་ནུག། ཏེ་ཁ་ཙ་ཤར་ལྷོ་ཨོསི་ཊྲེ་ལི་ཡ་ལུ་ཏེ་མི་སྟོང་ཕྲག་ལས་བཅད་དེ་ཁོང་ར་གི་ཁྱིམ་ནང་ལས་ཐོན་འགྱོ་དགོ་པའི་སླབ་སྟེ་ཡོདཔ་ད་ཏེ་དེ་ཡང་ཉིནམ་གཉིས་ཆརཔ་མ་ཆད་པར་རྐྱབ་མི་དེ་གིས་ཆུ་རུད་ཐོན་ཏེ་སྦེ་མངའ་སྡེ་གསུམ་ལུ་གནོད་སྐྱོན་རྐྱབ་པའི་ཤུལ་ལུ་ཨིན་མས། ཨོསི་ཊྲེ་ལི་ཡ་གི་མངའ་སྡེ་ཝིག་ཊོ་རི་ཡ་དང་ནིའུ་སའུཐ་ཝེལསི་གི་ལྷོ་ཁ་ཐུག་དེ་ལས་ཊེས་མེ་ནི་ཡ་མཚོ་གླིང་གི་བྱང་ཁ་ཐུག་ལུ་ཆུ་རུད་ཀྱི་ཉེན་བརྡ་འབད་ཡོདཔ་ད་ད་རེས་ཀྱི་བདུན་ཕྲག་ནང་གནམ་ངན་མི་དེ་གིས་རྒྱལ་ཁབ་དེ་གི་ཤར་ལྷོ་ཁ་ཐུག་ལུ་ཆརཔ་མ་ཆད་པར་རྐྱབ་ནུག། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ཨོསི་ཊྲེ་ལི་ཡ་གི་ཤར་ཕྱོགས་མངའ་སྡེ་ཚུ་ནང་དུས་ཅི་གི་ལོ་འགོ་བཙུགས་ཁམས་ལས་ར་ཆུ་རུད་ཀྱི་གནོད་སྐྱོན་རྐྱབ་སྟེ་ཡོད་ཟེར་ཨིན་མས། ཏེ་ས་གོ་ལ་ལུ་ཅིག་ནང་ཆུ་རུད་ཀྱི་ཚད་དེ་མར་ཕབ་འགྱོ་སྟེ་ཡོད་རུང་རྒྱལ་ཡོངས་གནམ་གཤིས་སྔོན་བརྡ་ལས་སྡེ་གིས་ས་གོ་ལ་ལུ་ཅིག་ནང་གནས་སྟངས་དེ་སྐྱོ་སུ་འོང་ནི་ཨིན་པས་སླབ་ནུག། བརྡ་བརྒྱུད་ཀྱི་སྙན་ཞུ་དང་འཁྲིལ་བ་ཅིན་ཆུ་རུད་ཐོན་ཏེ་ཡོད་པའི་ས་གནས་ནང་གི་མི་ལ་ལུ་ཅིག་གིས་ཁོང་ལུ་ཉེན་བརྡ་ཚུ་ཧེ་མ་ལས་མ་ཐོབ་ནི་དེ་གིས་གྲ་སྒྲིག་འབད་ནི་གི་དུས་ཚོད་ཡང་མ་ཐོབ་ཟེར་སླབ་ཡོདཔ་ཨིན་མས། ཏེ་གཟའ་སྤེནམ་གི་ཚེ་བློན་ཆེན་གྱིས་ཆུ་རུད་ཀྱི་གནོད་སྐྱོན་རྐྱབ་མི་མངའ་སྡེ་ཚུ་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་ཆོག་ཆོག་སྦེ་ཡོད་ཟེར་ཨིནམ་ད་རྒྱབ་སྐྱོར་གྱི་ལཱ་ཚུ་འབད་ནི་གི་དོན་ལས་སྲུང་སྐྱོབ་ཀྱི་མི་ངོམ་ཚུ་བཏང་སྟེ་ཡོད་ཟེར་གསུངས་ནུག། ཏེ་ཝིག་ཊོ་རི་ཡ་མངའ་སྡེའི་འགོ་དཔོན་ཅིག་གིས་སླབ་མི་ནང་མངའ་སྡེ་དེ་ནང་ལུ་ལམ་344སྒོ་བསྡམས་ཏེ་ཡོད་ཟེར་ཨིན་མས། ཏེ་མངའ་སྡེ་དེའི་གློ་བུར་ཞབས་ཏོག་གིས་བཀོད་མི་ནང་མི་350ལྷགཔ་ཅིག་ཆུ་རུད་ནང་ལས་སྲོག་སྐྱབས་འབད་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། འཛམ་གླིང་དངུལ་ཁང་གིས་སྙན་ཞུ་གསརཔ་ཅིག་བཏོན་མི་དང་འཁྲིལཝ་ད་ཏེ་འཛམ་གླིང་གིས་ཧེ་མ་ལས་ར་སྤྱི་ལོ་2030གི་ནང་འཁོད་དབུལ་ཕོངས་ཀྱི་ཏེ་དཀའ་ངལ་སྦོམ་སྦེ་ཡོད་མི་ཚུ་རྩ་མེད་བཏང་ནི་དམིགས་ཡུལ་བསྐྱེད་དེ་ཡོད་མི་དེ་ཏེ་འགྲུབ་མི་ཚུགས་ནི་བཟུམ་ཅིག་འདུག་ཟེར་ཨིན་པས། ཏེ་སྙན་ཞུ་དང་འཁྲིལ་བ་ཅིན་ནད་ཡམས་ཀོ་བིཌ་ཐོན་མི་དང་ཡུཀ་རེན་ལུ་ཏེ་དམག་འཁྲུག་ལང་མི་དེ་གིས་ཨིནམ་སྦེ་བཀོད་ནུག། སྙན་ཞུ་དང་འཁྲིལ་བ་ཅིན་ནད་ཡམས་དེ་གིས་བཟའ་འཐུང་དང་མར་ཁུའི་གོང་ཚུ་ཡར་སེང་འགྱོ་སྟེ་ཡོད་ཟེར་ཨིནམ་ད་དེ་གིས་དབུལ་ཕོངས་མར་ཕབ་འབད་ནི་ནང་དཀའ་ངལ་ཆེ་ཤོས་ཅིག་སྦེ་ཐོན་ཏེ་ཡོད་ཟེར་ཨིན་མས། འཛམ་གླིང་དངུལ་ཁང་གིས་བཀོད་མི་ནང་དེ་གུ་ར་ཤི་ཡ་དང་ཡུཀ་རེན་གྱི་བར་ན་དམག་རྐྱབ་མི་དེ་གིས་དུས་ཅི་དབུལ་ཕོངས་མར་ཕབ་ཀྱི་ལཱ་ཚུ་གུ་ཧེང་སྐལ་ར་བྱོན་ཕོག་ནི་མས་ཟེར་ཨིན་མས། དངུལ་ཁང་དེའི་སྙན་ཞུ་དང་འཁྲིལ་བ་ཅིན་ད་རེས་འཛམ་གླིང་གི་དཔལ་འབྱོར་གནས་སྟངས་དང་བསྟུནམ་ད་སྤྱི་ལོ་2030ལུ་འཛམ་གླིང་གི་མི་རློབས་ས་ཡ་570ལྷགཔ་ཅིག་ཉིནམ་རེ་ལུ་འོང་འབབ་ཡུ་ཨེསི་ཌོ་ལར་2.15སྦེ་ལུས་ནི་མས་ཟེར་ཨིན་མས། ད་རུང་སྙན་ཞུ་དེའི་ནང་མི་ཐེར་འབུམ་གསུམ་ལྷགཔ་ཅིག་ཉིནམ་རེ་ལུ་འོང་འབབ་ཡུ་ཨེསི་ཌོ་ལར་6.85སྦེ་སྡོད་ནི་མས་ཟེར་ཨིན་མས། ཏེ་ཤུལ་མའི་ལོ་10ནང་གོང་འཕེལ་འགྱོ་བའི་བསྒང་འབད་མི་རྒྱལ་ཁབ་ཚུ་ལུ་གསོ་བ་དང་ཤེས་རིག་ནང་མ་རྩ་བཙུགས་ནི་དེ་ག་ནི་བ་ཁག་ཆེཝ་སྦེ་ཐོན་ནི་མས་ཟེར་བཀོད་ནུག། སྙན་ཞུ་དེ་གིས་རྒྱལ་ཁབ་ཚུ་ལུ་འོང་འབབ་བཟོ་ནི་གི་དོན་ལས་མི་ཉམ་ཆུང་ཚུ་ལུ་བྱེམ་མ་ཕོགཔ་སྦེ་རྒྱུ་དངོས་ཀྱི་ཁྲལ་དང་ནག་ལུང་གི་ཁྲལ་ལ་སོགས་པ་ཚུ་བཀལ་ནིའི་ཐབས་ཤེས་བཏོན་དགོཔ་སྦེ་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་དེ་ཤུལ་མའི་ཟླཝ་གི་སྤྱི་ཚེས་4ལས་ཚོགས་ནི་གི་ལས་རིམ་འདུག། ཐིམ་ཕུག་ལུ་ཡོད་པའི་དབང་པོ་སྐྱོན་ཅན་གྱི་མཉེན་ཆས་སྦྱོང་བརྡར་སྤེལ་ཁང་གིས་མིག་གི་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་བརྡ་དོན་འཕྲུལ་རིག་གི་སྦྱོང་བརྡར་ལས་རིམ་ཅིག་འགོ་བཙུགས་ཏེ་འདུག། ཤར་ཕྱོགས་ཨོསི་ཊྲེ་ལི་ཡ་ལུ་ཏེ་ཉིནམ་དག་པ་ཅིག་ཆརཔ་ཤུགས་སྦེ་རྐྱབ་པའི་ཤུལ་ལུ་ཆུ་རུད་སྦོམ་སྦེ་ཐོན་ཏེ་ཡོདཔ་ལས་མི་སྟོང་ཕྲག་ལས་བཅད་མི་ཚུ་ཉེན་སྲུང་ཡོད་པའི་ས་གོ་ནང་ལུ་བསྐྱལ་དགོཔ་ཐོན་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་པས། ད་འཕྲོ་མཐུད་དེ་སྦེ་ཏེ་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8པའི་22ལྷག་པའི་གི་ཧེ་མམ་ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཏེ་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ཏེ་གནངས་ཚེ་རང་ཟླ་8པའི་22ལྷག་པའི་ཤུལ་མམ་ཏེ་གཟའ་མིག་དམར་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལས་སྦེ་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་ཏེ་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་ནངས་པ་གི་གནམ་བཟང་ངན་དང་སྤེན་པ་གསལ་བསྒྲགས་དེ་ལས་ལས་རིམ་གྱི་ནང་ལུ་གུ་ལི་གི་ལཱ་འབད་ཐངས་ཀྱི་སྐོར་ལས་ལས་རིམ་ཅིག་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འཛིན་སྐྱོང་པ་གཅིག་དང་མཁོ་སྒྲུབ་དང་ཚོང་འབྲེལ་འཛིན་སྐྱོང་པ་གཅིག་ཡན་ལག་ཡིག་ཚང་གི་འཛིན་སྐྱོང་ལས་རོགསཔ་གཅིག་རྩིས་དྲུང་གཅིག་དེ་ལས་ཚོང་འབྲེལ་བཀོད་ཁྱབ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་སྤྱི་ཚེས་31གི་ཕྱི་རུ་ཆུ་ཚོད་4གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བའི་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་བཙུགས་གནང་ཟེར་མས། ཕྱིར་བསལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་23450་15གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bdfl.bt ནང་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་19ལུ་ཡིག་ཚང་གི་སྣུམ་འཁོར་དང་ཉེར་སྤྱོད་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་གི་དོན་ལུ་ཀླད་ཀོར་2322281དང་ཡང་ན་www.bhutanpost.bt ནང་ལུ་གཟིགས་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་17ལས་བ་ཡོ་མེ་ཊིག་ཌེ་ཊ་བསྡུ་ལེན་གྱི་དོན་ལུ་ན་གཞོན་གོང་འཕེལ་མ་དངུལ་གྱི་ས་གོ་ནང་ལུ་དང་ཀ་བ་བྱང་ས་ལུ་སྦེ་གནས་སྐབས་ཀྱི་ཁང་ཆུང་བཟོ་འོང་ཟེར་ཨིན་མས། དེ་གི་དོན་ལུ་སྤྱི་ཟླ་10པའི་སྤྱི་ཚེས་14ལས་འགོ་བཙུགས་དུས་བཏབ་བཟོ་ཐབས་ལུ་ཡིག་ཚང་གི་དུས་ཚོད་ཁར་ཐད་ཀར་ཨང་1081དང་1082་1083་1084་1085དང་དེ་ལས་1086གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གལ་ཏེ་ཅིག་སྦེ་དུས་བཏབ་བཟོ་སྟེ་མེད་པ་ཅིན་བ་ཡོ་མེ་ཊིག་གི་དོན་ལུ་ངོས་ལེན་མི་འབད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་ལྟ་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་སྣུམ་འཁོར་ཆེ་བ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་སྤྱི་ཟླ་10པའི་སྤྱི་ཚེས་25དྲོ་པ་ཆུ་ཚོད་10གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བ་དང་ཡང་ན་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.stcbl.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77777155དང་ཡང་ན་17657115གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཚེས་10གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་འཕྲུལ་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་2327700དང་326000གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འཛིན་སྐྱོང་པ་གཅིག་དང་མཁོ་སྒྲུབ་དང་ཚོང་འབྲེལ་འཛིན་སྐྱོང་པ་གཅིག་ཡན་ལག་ཡིག་ཚང་གི་འཛིན་སྐྱོང་ལས་རོགསཔ་གཅིག་རྩིས་དྲུང་གཅིག་དེ་ལས་ཚོང་འབྲེལ་བཀོད་ཁྱབ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་སྤྱི་ཚེས་31གི་ཕྱི་རུ་ཆུ་ཚོད་4གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བའི་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་བཙུགས་གནང་ཟེར་མས། ཕྱིར་བསལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་23450115གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bdfl.bt ནང་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་19ལུ་ཡིག་ཚང་གི་སྣུམ་འཁོར་དང་ཉེར་སྤྱོད་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་གི་དོན་ལུ་ཀླད་ཀོར་2322281དང་ཡང་ན་ www.bhutanpost.bt ནང་ལུ་གཟིགས་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་17ལས་བ་ཡོ་མེ་ཊིག་ཌེ་ཊ་བསྡུ་ལེན་གྱི་དོན་ལུ་ན་གཞོན་གོང་འཕེལ་མ་དངུལ་གྱི་ས་གོ་ནང་ལུ་དང་ཀ་བ་བྱང་ས་ལུ་སྦེ་གནས་སྐབས་ཀྱི་ཁང་ཆུང་བཟོ་འོང་ཟེར་ཨིན་མས། དེ་གི་དོན་ལུ་སྤྱི་ཟླ་10པའི་སྤྱི་ཚེས་14ལས་འགོ་བཙུགས་དུས་བཏབ་བཟོ་ཐབས་ལུ་ཡིག་ཚང་གི་དུས་ཚོད་ཁར་ཐད་ཀར་ཨང་1081དང་1082108310841085དང་དེ་ལས་1086གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གལ་ཏེ་ཅིག་སྦེ་དུས་བཏབ་བཟོ་སྟེ་མེད་པ་ཅིན་བ་ཡོ་མེ་ཊིག་གི་དོན་ལུ་ངོས་ལེན་མི་འབད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་ལྟ་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་སྣུམ་འཁོར་ཆེ་བ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་སྤྱི་ཟླ་10པའི་སྤྱི་ཚེས་25དྲོ་པ་ཆུ་ཚོད་10གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བ་དང་ཡང་ན་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ www.stcbl.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77777155དང་ཡང་ན་17657115གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཚེས་10གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་འཕྲུལ་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 དང་ཡང་ན་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་ལྟ་བཤལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10 དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་232277 དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། དབང་འདུས་རྫོང་ཁག་འོག་གི་བ་འཇོ་སོ་ནམ་དང་ཞིབ་འཚོལ་གོང་འཕེལ་ལྟེ་བ་གིས་ང་བཅས་ར་རྒྱལ་ཁབ་ནང་ལུ་སོ་ནམ་གྱི་ཐོན་ཁུངས་ཚུ་ཡར་རྒྱས་གཏང་ནི་གི་དོན་ལུ་ཞིབ་འཚོལ་གྱི་ལཱ་ཚུ་འབད་དེ་ར་ཡོདཔ་ཨིན། དེ་ཡང་སྤྱིར་བཏང་ང་བཅས་ར་སོ་ནམ་གྱི་ལཱ་ཚུ་འབད་ཞིནམ་ལས་རྒྱལ་ཁབ་ནང་ལུ་ཐོན་ཁུངས་ཚུ་འབོར་ཆེ་ཏོག་ཏོ་སྦེ་བཟོ་སྟེ་རང་མགོ་རང་འདྲོངས་ཀྱི་སྲིད་བྱུས་ཚུ་སྒྲུབ་ཐབས་ཀྱི་དོན་ལས་ཨིན་མས། ད་རིས་ཀྱི་ལས་རིམ་ནང་ལུ་གཙོ་ར་སོ་ནམ་དང་འབྲེལ་བའི་ཤིང་འབྲས་ལྡུམ་ར་ཚུ་ག་དེ་སྦེ་བཟོ་དགོཔ་ཨིན་ན་དང་ཤིང་འབྲས་ཚུ་བཙུགས་པའི་གི་སྐབས་ག་དེ་སྦེ་ར་བདག་འཛིན་འབད་དེ་བཙུགས་དགོཔ་ཨིན་ན་ཚུ་གི་སྐོར་ལས་འགྲེམས་སྟོན་ཚུ་འབད་དེ་ཕུལ་ནི། ད་རིས་ཀྱི་ནང་ལུ་འབད་བ་ཅིན་གུ་ལུའི་ཤིང་འབྲས་ཚུ་སོན་བཏབ་ནི་ལས་འགོ་བཙུགས་རྡོག་མ་བཏགས་ནི་ཚུན་བདག་འཛིན་འབད་དགོ་པའི་སྐོར་ལས་ཕུལ་ནི་ཨིན། ཏེ་ད་ལྟོ་ནཱ་བ་འཇོ་ལུ་ཞིབ་འཚོལ་ལྟེ་བ་ནང་འབད་བ་ཅིན་ང་ནཱ་ས་ཁ་དམའ་ས་གི་ཨ་ནི་སབ་ཊོ་པི་ཀལ་ཕུ་རུཊསི་ཟེར་སླབ་མས་པ། ཨིང་སྐད་འབད་བ་ཅིན་ཨ་ནི་འདི་ཚུ་ང་གིས་བལྟ་དོ་ཟེར་ཞུ་ནི་ལགས། དེ་ནང་ཨ་ཝ་ཀ་ཌོ་ཌེ་གཱོན་ཕུ་རུཊ་དེ་ལས་ནཱ་མར་ཝའིན་གྲེབསི་དང་ཨ་ནི་ཚུ་ཚུད་ཡི་ཟེར་ཞུ་ནི་ལགས། ཨ་ནི་ཚུ་ལགས། ད་ནཱ་ལུ་ཨ་ནི་ཞུ་དགོ་པའི་དྲི་བ་ཟེར་རུང་དང་པ་ར་ཏེ་ད་རིས་ང་བཅས་ར་ནཱ་ཏེ་ཡོངས་གྲགས་ལུ་ང་བཅས་ར་ཨིང་སྐད་ནང་ལས་འབད་བ་ཅིན་ཨ་ཝ་ཀ་ཌོ་ཟེར་སླབ་ཨིན་མས་ལགས། ད་གུ་ལི་ཟེར་ཏེ་ང་བཅས་ཀྱི་ཏེ་སྐད་ཡིག་ནང་ལས་འབད་བ་ཅིན་ད་གུ་ལི་ཟེར་དེ་སྦེ་ཞུཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གུ་ལི་འདི་ད་རིས་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ག་དེ་སྦེ་འགོ་བཙུགས་ཏེ་གི་སྦེ་ཏེ་ད་རིས་ཀྱི་གནས་སྟངས་བཟུམ་ཅིག་ནང་ལུ་འབད་བ་ཅིན་ནཱ་ཞིབ་འཚོལ་ལྟེ་བ་ནང་ལུ་བཟུམ་ཅིག་འབད་བ་ཅིན་ཞིབ་འཚོལ་འདི་ཚུ་འབད་དེ་གི་སྦེ་ཏེ་ག་དེ་སྦེ་ག་དེ་སྦེ་ར་མཛད་ནུག་ག། དང་པ་ར་ཨ་ནི་སྐོར་ལས་ཅིག་གསུང་གནང་ལགས། ལགས་སོ་ལགས། ནཱ་གུ་ལི་གི་ཐད་ཁར་ལྷོདཔ་ད་ནཱ་ཞིབ་འཚོལ་ནཱ་ལྟེ་བ་ལུ་འབད་བ་ཅིན་ད་ལྟོ་རིགས་11འདུག་ལགས། ནཱ་ཨ་ནི་རོགས་ཕྱི་རྒྱལ་ཁབ་ནང་ལས་རོགས་ནང་འདྲེན་འབད་བའི་གི་གུ་ལི་གི་རིགས་དྲུག་དེ་ཅིག་འདུག། ཏེ་ང་བཅས་ནཱ་ནང་ན་ལས་ད་ལྟོ་གཡུས་ཁ་ནང་ལས་ཕར་ཨིན་མས་པ། ནཱ་སྨན་ཆུ་ནང་ཏེ་ཁྲི་ལི་སྒང་གཡུས་ཁ་ནང་ལས་ཕར་ཐོན་མི་གི་ནཱ་སྐྱེ་སྐྱེ་བའི་གི་གུ་ལི་འདུག། དེ་འབདཝ་ད་ཨ་ནི་གི་ཝེ་རའི་ཊིསི་སླབ་མས་པ། རིགས་ག་ཅི་ཨིན་ན་འདི་མ་ཤེས་ནི་དེ་གིས་ད་ལྟོ་ནཱ་ང་བཅས་ནཱ་ཞིབ་འཚོལ་ལྟེ་བ་ནང་རིགས་རོགས་གཡུས་ཁ་ལས་འབབ་པའི་གི་རིགས་ལྔ་ནཱ་ཡོད་ལགས། བསྡོམས་ཏེ་རིགས་11ཡོད་ཟེར་ཞུ་ནི་ལགས། ག་དེ་སྦེ་འདུག་ལགས། ཨ་ནི་སྔོན་མ་ང་བཅས་ར་ནཱ་རྒྱལ་ཁབ་ནང་ལུ་ཡང་མེནམ་འདི་མེན་མས་པ་ལགས། དེ་འབདཝ་ད་ཡོངས་གྲགས་གནམ་མེད་ས་མེད་ཅིག་མ་ཐོན། མི་འདི་ཚུ་གིས་གནམ་མེད་ས་མེད་ཅིག་མ་ཤེས་པས་པ་ལགས། ད་རིས་འབད་བའི་སྒང་ལས་ད་གུ་ལི་ཟེར་བའི་སྒང་ལས་མི་འདི་ཚུ་གིས་དགའ་སྤྲོ་རྐྱབ་སྟེ་གི་སྦེ་ད་འདི་གི་བཅུད་འདི་ཚུ་ག་དེ་སྦེ་ཨིན་ན་ག་ར་ཤེས་ནི་འདི་གིས་ཨིནམ་འོང་ནི་མས་ལགས། ཨ་ནི་འབདཝ་ད་ལུ་སྔོན་མ་ག་དེ་སྦེ་ང་བཅས་ར་ནཱ་ལུ་མེདཔ་འདི་མེན་མས་པ། ག་དེ་ག་དེ་ནང་ལུ་ས་གོ་ནང་ལུ་འདུག་ག། ད་རིས་འབད་བ་ཅིན་ད་རིས་ཀྱི་ནཱ་ཏེ་ནཱ་ཞིབ་འཚོལ་མཛད་མི་གི་ད་ཕྱི་ཁ་ལས་འབག་འོང་མི་གི་སོན་འདི་ཚུ་གསརཔ་སྦེ་འབད་ན་འདི་ཚུ་ག་དེ་སྦེ་ཨིན་ན་ཅིག་ལགས། མ་པ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། སྔོན་མ་མེདཔ་འདི་མེན་མས་པ། གཡུས་ཁ་ལས་ཕར་རོགས་ཚལ་མ་ནང་ལས་ཕར་རོགས་ཨ་ནི་གུ་ལི་གི་རིགས་འདི་ཚུ་འདི་སྔོན་མ་ལས་ར་སྡོད་ནུག་པ། དེ་འབདཝ་ད་མི་འདི་ཚུ་གིས་ཨ་ནི་བཟའ་ནི་གི་ཁོང་ག་ར་གི་ཨ་ནི་བཅུད་ཀྱི་ཏེ་གཟུགས་ལུ་ཕན་པ་དང་གནོད་པ་ག་ཅི་ཡོདཔ་ཨིན་ན་ཨ་ནི་མ་ཤེས་ནི་དེ་གིས་དར་ཁྱབ་མ་འགྱོ་བས་ཟེར་ཞུ་ནི་ལགས། དེ་འབདཝ་ད་ད་མི་འདི་ཚུ་ལྟ་རྒྱ་མཐོང་རྒྱ་མངམ་ཐོབ་སྟེ་ཕྱི་ཁ་ལས་མར་མངམ་འགྱོ་བའི་སྒང་ལས་ཏེ་རོགས་ཕྱི་རྒྱལ་ཁབ་ནང་ལས་ཕར་ཨ་ནི་ཨ་ཝ་ཀ་ཌོ་འདི་མར་ལས་མར་ཁོང་ར་གི་བཟའ་ནི་གི་ཨ་ནི་ཐོབ་བཅུད་འདི་ཚུ་གི་འགྲོ་ཚོགས་འབད་བའི་སྒང་ལས་ཏེ་རོགས་ནཱ་ལོག་འོངམ་ད་ལ་ལུ་གིས་ནཱ་ལས་ཕར་རོགས་ཨ་ནི་དར་ཁྱབ་འབད་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ནང་འབག་འོང་ནུག་པ་ལགས། སྔོན་མ་ལས་ར་ཏེ་ཨ་ནི་ཚུ་དར་ཁྱབ་འབད་འབདཝ་ད་ཏེ་ནཱ་གུ་ལི་འདི་ཡང་ནཱ་འབྲུག་རྒྱལ་ཁབ་ནང་ལུ་ས་ཁ་དམའ་ས་ནང་ལུ་གནམ་མེད་ས་མེད་འཚོ་བའི་གི་གནས་སྟངས་ཅིག་འདུག་ལགས། ཏེ་ལེགས་ཤོམ་སྦེ་ར་ཨ་ནི་འབད་ནི་དེ་གིས་ད་མི་སེར་འདི་ཚུ་གིས་ཧ་གོ་ཡོད་པ་ལགས། ཏེ་ཨ་ཝ་ཀ་ཌོ་ཟེར་སླབ་ད་ཏི་རུ་ག་ཀེ་ཇི་གང་ལུ་ཏི་རུ་ག་དེ་རེ་ག་དེམ་ཅིག་སླབ་རུང་རོགས་ཉོ་འབག་བཟའ་ནི་འདུག་པ་ལགས། ལ་ལུ་ཨ་ནི་པྲེ་ཤར་དང་ཨ་ནི་རོགས་ལ་ལུ་བཅུད་མེད་མི་གི་ཨ་ནི་ཨ་ཝ་ཀ་ཌོ་ནང་ལྟ་བ་ཅིན་ཏེ་ནིའུ་ཊི་རི་ཡེནཊསི་ཟེར་སླབ་མས་པ། ཨ་ནི་གནམ་མེད་ས་མེད་འདུག་པ་ལགས། ང་བཅས་ར་གི་གུ་ལི་འདི་ད་ང་བཅས་ར་གནམ་གཤིས་ད་ང་བཅས་ར་འབད་བ་ཅིན་འདི་ང་བཅས་ར་ད་མཐོ་ཚད་མི་ཊར་འབད་བ་ཅིན་ཏེ་ག་དེམ་ཅིག་ལས་ག་དེམ་ཅིག་གི་ནང་ལུ་སྐྱེ་འོང་ག། ད་ཨ་ནི་ཚུ་གི་སྐོར་ལས་ཅིག་སླབ་གནང་པ་ཅིན་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ར་གི་མང་ཤོས་ཅིག་མི་སེར་སོ་ནམ་པ་འདི་ཚུ་བཙུགས་ནི་གི་ད་ང་བཅས་ར་གི་སྤྲོ་བ་ཡོད་དེ་གིས་འབད་དེ་འབད་ཞུ་རུང་འདི་ཁོ་ར་གི་ས་གོ་ནང་ལུ་ཏེ་བཙུགས་བཏུབ་མ་བཏུབ་ག་ར་ཁོང་གིས་ཤེས་ནི་མེད་པ་ལགས། ཨ་ནི་འབདཝ་ད་ལུ་འདི་ཚུ་ག་ཏེ་ས་གོ་འབད་བ་ཅིན་ག་ཏེ་ག་ཏེ་བཙུགས་བཏུབ་ག། ཏེ་ཆུ་འདི་ཚུ་འབད་བ་ཅིན་ག་དེ་སྦེ་དགོ་ག། ཨ་ནི་ཚུ་གི་སྐོར་ལས་ཅིག། ཏེ་ཨ་ནི་གུ་ལི་གི་ཐད་ཁར་ལྷོདཔ་ད་མངམ་ར་ཨ་ནི་ས་ཁ་དམའ་ས་སྨོ་ལགས། ཏེ་ས་ཁ་ཨ་ནི་ཨལ་ཊི་ཊུཌ་ཟེར་སླབ་མས་པ། ཨ་ནི་ས་ཁ་མཐོ་ཚད་འདི་འབད་བ་ཅིན་མི་ཊར་མར་300ལས་ཏེ་1200དེ་ཅིག་འདི་བཏུབ་དོ་མས། ང་བཅས་ནཱ་བ་འཇོ་འབད་བ་ཅིན་མི་ཊར་1200ཨིན་པ་ལགས་ནཱ་གི། ཏེ་ནཱ་ལེགས་ཤོམ་སྦེ་འཚོ་མས་པ། དེ་འབདཝ་ད་1500ཚུན་ཚོད་འདི་བཏུབ་དོ་འོང་ཟེར་མནོཝ་མས་ལགས། ཏེ་རོགས་མར་ལས་རོགས་ཕར་ལས་ཕར་འདུག་པ་ལགས། ཏེ་ང་བཅས་ནཱ་བ་འཇོ་ལུ་འབད་བ་ཅིན་1200ཨིན། ཨ་ནཱ་ལེགས་ཤོམ་སྦེ་འཚོ་བས། ཨ་ནི་འབད་ནི་དེ་གིས་ཨ་ནེམ་ཅིག་ནང་འདི་བཏུབ་པས་ཟེར་མནོཝ་མས་ལགས། ཏེ་ནཱ་ད་ཁོང་ག་དེམ་ཅིག་དེ་ཅིག་སྡོད་འོང་ལགས། ད་ད་རིས་མི་འདི་ཚུ་གིས་ཧ་གོ་བའི་སྒང་ལས་ད་མང་ཤོས་ཅིག་གིས་ད་ཚོང་འབྲེལ་གྱི་ཐད་ལུ་སྦེ་ཏེ་དེ་སྦེ་ལེ་ཤ་བཙུགས་མི་ཡང་འོང་ལགས། ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་ཞིབ་འཚོལ་མཛད། སྤྱིར་བཏང་གཡུས་ཚན་ནང་ལས་ཕར་འགྱོ་སྟེ་གིས་སྦེ་མི་སེར་ཅིག་ཁར་ལུ་གྲོས་བསྟུན་རེ་འབད་དེ་གིས་སྦེ་ད་ཁོང་གིས་འདི་ནང་ལུ་ཏེ་བཙུགས་ཏེ་གིས་སྦེ་ཇ་སྦོམ་རེ་སྦེ་ར་བཙུགས་ཏེ་གིས་སྦེ་ཡོད་ག་ལགས། ནཱ་ལས་ཕར་ད་ག་དེ་སྦེ་ཡོད་ལགས་གནས་སྟངས་ཅིག། ལགས་སོ་ལགས། ཏེ་ད་ཅི་ཨ་ནི་གོང་ལུ་ཞུ་དོ་བཟུམ་སྦེ་ར་ལགས། ང་བཅས་ནཱ་བ་འཇོ་ཞིབ་འཚོལ་ལྟེ་བ་འབད་བ་ཅིན་བ་འཇོ་ཨ་ནི་གུ་ལི་གི་རིགས་11ཡོད་ཟེར་ཞུ་ཡོད་པ་ལགས། ཏེ་ཨ་ནི་ནང་ལས་ཏེ་ང་བཅས་ནཱ་ཞིབ་འཚོལ་ལྟེ་བ་ལས་ཨ་ནི་གུ་ལི་གི་རིགས་གཉིས་ཨ་ནི་ཞིབ་འཚོལ་འབད་སྦེ་ཏེ་ཨ་ནི་ འབད་དེ་ཡོད་ཟེར་སླབ། ཏེ་གུ་ལི་ཝན་གུ་ལི་གཅིག་དང་གུ་ལི་གཉིས་ཟེར་འདུག་པ། བ་འཇུ་གུ་ལི་གཅིག་བ་འཇུ་གུ་ལི་གཉིས་ཟེར་འདུག་པ་ལགས། ཨ་ནི་གཉིས་ནང་ལུ་ཞིབ་འཚོལ་འབད་འབད་ཏེ་ཐོན་ཁུངས་ལེགས་ཤོམ་མེད་ནི་དེ་གིས་ཏེ་ནཱ་ལས་ཨ་ནི་རིགས་གསརཔ་འདི་ནི་བཏོན་ཏེ་ཡོད་ཟེར་ཞུ། ཏེ་མི་སེར་གྱི་ཞིང་ནང་ལས་ཕར་ད་ལྟོ་མ་བཏང་མི་འདི་ང་བཅས་ལམ་ལུགས་དང་འཁྲིལཝ་ད་ཏེ་ནཱ་ལས་ཏེ་ཞིབ་འཚོལ་འབད་ཏེ་ག་དེ་སྦེ་ལེགས་ཤོམ་འདུག་ག་ཏེ་རིགས་འདི་ཏེ་ཨ་ནི་ཞིབ་འཚོལ་འབད་འབད་ཏེ་ཕར་ང་བཅས་ནེ་ཤ་ནཱལ་སིཌ་སེན་ཊར་ཟེར་སྨོ་ལགས། རྒྱལ་ཡོངས་སོན་ལྟེ་བ་ཏེ་ཕར་ལུ་བཏང་མི་ལགས། དེ་ལས་ཕར་ལས་རྐྱངམ་ཅིག་རོགས་མི་སེར་འདི་ཚུ་ལུ་བཀྲམ་སྤེལ་འབད་འོང་ཟེར་ཞུ་ནི་ལགས། ཏེ་ད་གཞན་འདི་ཚུ་འབད་བ་ཅིན་ད་ལྟོ་ཞིབ་འཚོལ་འདི་ཚུ་ཟེར་བའི་སྒང་ར་ཨིན་ན་ལགས། ག་དེ་སྦེ་འདི་ཚུ། ད་ལྟོ་ཞིབ་འཚོལ་འབད་བའི་སྒང་ར་ཨིན་ལགས། ད་ལྟོ་རིགས་11ལས་ད་ལྟོ་གཉིས་འདི་འབད་ཟེར་ད་རུང་དགུ་འདི་ད་ལྟོ་ཞིབ་འཚོལ་འབད་བའི་སྒང་ར་ཨིན་ལགས། ད་ལོ་ངོ་འབད་བ་ཅིན་མ་པ་ག་དེམ་ཅིག་དེ་ཅིག་འདི་འོང་ལགས། འདི་ཚུ་གི་ཚད་གཞི་ཅིག་ག་དེམ་ཅིག་འདུག་ལགས། མ་པ་ཨ་ནི་རོགས་དཔེ་ཆ་ནང་ཨ་ནཱ་ལས་བལྟཝ་འབད་བ་ཅིན་ཅིག་རོགས་ལ་ལུ་ཕར་གནམ་མེད་ས་མེད་30 40བ་ལྷགཔ་ཡང་སྡོད་མི་འདུག་པ། ལགས། ལོ་དེ་འབདཝ་ད་རུང་ཐོན་ཤུགས་ཀྱི་ཐད་ཁར་ལྷོདཔ་ད་ལོ་15་15དང་ཨམ་ཅིག་དེ་ཅིག་ཁར་ཏེ་རོགས་གནམ་མེད་ས་མེད་ཨ་ནི་ཚུན་ཚོད་15 20དེ་ལས་ལོ་20དེ་ཅིག་ཚུན་ཚོད་དེ་རོགས་གནམ་མེད་ས་མེད་ཐོན་ཁུངས་སྦོམ་སྦེ་ར་འོང་པའི་གི་ཨ་ནི་ཞིབ་འཚོལ་འབད་དེ་འདུག། དེ་འབདཝ་ད་ཨ་ནཱ་ལས་དེ་ནི་འདི་རོགས་ཤིང་འདི་འདི་གནམ་མེད་ས་མེད་ལོ་ལ་ལུ་ཨ་ནི་གཡུས་ཁ་ལས་ཕར་རོགས་ཐོན་འདུག་པ། ཏེ་ལོ་རོགས་50 60འགྱོ་མི་ཡང་ཤིང་འདུག། དེ་འབདཝ་ད་ཐོན་ཁུངས་འདི་ཨ་ཙི་ཉུང་སུ་སྦེ་འོང་མས་པ། ཏེ་རོགས་ཤུགས་སྦེ་ཐོན་མི་འདི་ལོ་20གི་མ་ད་ཏེ་གནམ་མེད་ས་མེད་ཐོན་ཁུངས་སྦོམ་སྦེ་ར་ཡོད། ད་ཆུང་ཀུ་སྒང་ལས་འདི་བཙུགས་པའི་གི་ནམ་དུས་ལུ་ག་དེ་སྦེ་བཙུགསཔ་སྨོ་ལགས། ལ་ལུ་ད་ང་བཅས་ར་གི་ད་ཨིང་སྐད་ནང་ལས་འབད་བ་ཅིན་གརཕ་ཊིང་ཟེར་སླབ་ཨིན་མས་སྨོ་ལགས། ཤིང་ད་ང་བཅས་ར་ཏེ་ངོ་མ་གུ་ཏེ་བཏོག་སྟེ་གི་སྦེ་དེ་ལས་ང་བཅས་རྡོག་མ་བཏང་མི་ཤིང་འདི་འཐུ་སྟེ་གི་སྦེ་ཏེ་ལ་ལུ་དེ་སྦེ་བཙུགསཔ་ཨིན་མས། ད་ཨ་ནི་འབདཝ་ད་ད་རིས་ང་བཅས་ར་གུ་ལི་གི་ཐད་ཁར་ལས་འབད་བ་ཅིན་འདི་ཚུ་ཡང་འབད་བཏུབ་མ་བཏུབ་ག་དེ་སྦེ་ཨིན་ལགས། ལགས་སོ་ལགས། མ་པ་ང་བཅས་ཨ་ནི་ཤིང་གི་ལྕམ་ག་བཟུམ་ཅིག་འབད་རུང་རོགས་ཨ་ནི་ཕར་བཙུགསཔ་ད་ལུ་ཁྲམ་ཁྲམ་ས་སོན་གྱི་ཐོག་ལས་སྦེ་བཙུགས་ནི་ཅིག་དང་དེ་ལས་གརཕ་ཊིང་སྦེ་སྨོ་ཨ་ནི་ཏེ་མཐུད་སྦྱོར་སྦེ་སྦེ་འབད་ནི་གི་ཅིག་ཡོད་ལགས། ཏེ་ཨ་ནི་ལྕམ་བཙུགསཔ་ད་ལུ་ལྕམ་སོན་བཙུགས་ཏེ་ལྕམ་སྐྱེ་ཞིནམ་ལས་ད་རུང་ཨ་ནཱ་ར་ལྕམ་སྐྱེཝ་ད་སིཌ་ལིང་ཟེར་སླབ་མས་པ་ལགས། ཨ་ནཱ་ར་བཏོག་སྦེ་ཏེ་གརཕ་སྦེ་སྦེ་ཏེ་རོགས་བཀྲམ་སྤེལ་འབད་ནི་འདུག། ཏེ་ལ་ལུ་ཨ་ནི་ཤིང་ཐོག་ལས་ཕར་ཨ་ནི་ཨེར་ལེ་ཡ་རིང་ཟེར་སླབ་མས་པ། ཨ་ནི་ཤིང་གི་ཐོག་ལུ་ཨེར་ལེ་ཡ་རིང་ཟེར་ཨ་ནི་གརཕ་སྦེ་སྦེ་ར་རོགས་འབད་ནི་འདུག་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་ད་མ་པ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་ང་བཅས་ར་གུ་ལི་གི་སྐོར་ལས་ད་འདི་ཚུ་ཞིབ་འཚོལ་མཛད་དེ་གི་སྦེ་ཞུ་བའི་གི་ནམ་དུས་ལུ་ལ་ལུ་ད་གཡུས་ཁ་ལས་ཕར་ཡོད་མི་གི་སོན་འདི་ཚུ་ཡང་ཁོང་གིས་བཟོ་བཀྲམ་སྤེལ་འབད་འབདཝ་ད་ལུ་ཏེ་འདི་ཚུ་གི་འདྲཝ་མ་འདྲཝ་ཐོན་ནི་མས་པ་ལགས། ད་གཞན་ངོ་མ་འདི་ནཱ་ཞིབ་འཚོལ་མཛད་དེ་གི་སྦེ་འདི་ཚུ་ཅིག་ཡོད་མི་ལེགས་ཤོམ་ཡོད་མི་འདི་རྡོག་མ་སྦོམ་སྦེ་བཏང་མི་འདི་ཚུ་ནཱ་ལས་ཏེ་གསར་བཏོན་འབད་ཞིནམ་ལས་ཏེ་འདི་ཚུ་བཀྲམ་སྤེལ་འབད་བ་ཅིན་ཏེ་འདི་དར་ཁྱབ་འགྱོ་བའི་སྒང་ལས་ག་ར་སྤྱིར་བཏང་མི་སེར་ལུ་ཕན་ཐོགས་ནི་མས། ད་ཨ་ནི་འབདཝ་ད་ལུ་འདི་ཚུ་མི་སེར་འདི་ཚུ་གིས་ཀྱེ་ད་ཧ་གོ་དགོཔ་ག་ཅི་ར་ཡོདཔ་ཨིན་ན། ཏེ་ད་རེས་ནངས་པ་ཨ་ནི་ཨ་བ་ཀ་དོ་འདི་ཏེ་གུ་ལི་འདི་སྨོ་ལགས། ད་ཡོངས་གྲགས་ལུ་ནཱ་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་ཡར་སོ་ཡི་པ་ལགས། ཁོ་གི་ཨ་ནི་བཅུད་འབད་རུང་ཏེ་ཐོན་ཁུངས་ལས་འབད་རུང་བཙོང་སྟེ་འབད་རུང་ཨ་ནི་གོང་གནམ་མེད་ས་མེད་ཐོབ་ནི་འདི་གིས་མི་སེར་མི་འདི་ཚུ་གིས་ག་ར་ད་གཡུས་ཁ་ལས་ཕར་ཏེ་ཕར་དྲི་བལྟ་བ་ཅིན་ག་ར་རོགས་གུ་ལི་བཙུགས་ནི་ཟེར་ག་ར་སྤྲོ་བ་དང་དང་འདོད་བསྐྱེད་མི་ཙང་ཙང་ཡོད་པ་ལགས། དེ་གིས་མ་དོ་བར་ཏེ་ཨ་ནི་ནར་ས་རི་འཛུགས་སྐྱོང་འབད་མི་འདི་ཚུ་གིས་ཨོ་པ་རེ་ཊར་འདི་ཚུ་གིས་ཡང་གུ་ལི་གི་ཨ་ནི་ལྕམ་འདི་ཚུ་གནམ་མེད་ས་མེད་བཙུགས་ཏེ་བཙོང་ནི་འདུག་པ་ལགས། དེ་འབདཝ་ད་ཧ་གོ་དགོཔ་ག་ཅི་ཟེར་ཞུ་བ་ཅིན་ང་བཅས་མི་སེར་འདི་ཚུ་གིས་ཧ་གོ་དགོཔ་ཏེ་ནར་ས་རི་ཨོ་པ་རེ་ཊར་འདི་ཚུ་ར་ཧ་གོ་དགོཔ་འདི་ང་བཅས་འདི་གུ་ལི་ལུ་རིགས་གཉིས་སྦེ་ཡོད་ཟེར་ཞུ་ནི་ལགས། ཊའིཔ་ཨེ་ཊའིཔ་བི་ཟེར། ད་རེས་ནངས་པ་རོགས་མངམ་ར་ཨ་ནི་གུ་ལི་བཙོང་མི་འདི་ཚུ་གིས་ལྕམ་བཙོང་མི་འདི་ཚུ་གིས་རོགས་བཟོ་སྟེ་ར་འབག་བཙོང་སྟེ་ར་འབག་མས་པ། དེ་འབདཝ་ད་ཕར་གཡུས་ཁར་རོགས་མི་སེར་འདི་ཚུ་བཙུགས་སྦེ་ཏེ་ལ་ལུ་འདི་ལོ་གསུམ་བཞི་བཞི་ལྔ་དེ་ཅིག་འགྱོ་རུང་ད་ལྟོ་ཨ་ནི་གུ་ལི་གི་ཨ་ནི་ལྷོདཔ་ད་ལོ་བཞི་དང་ལྔ་ལས་ཏེ་རྡོག་མ་བཏང་ནི་འགོ་བཙུགས་མས་པ་ལགས། ཏེ་ཨ་ནི་འབདཝ་ད་རྡོག་མ་བཏང་མ་བཏུབ་འབད་མི་གི་ལོ་རྒྱུས་ལེ་ཤ་འདི་ཡོད་པ། ག་ཅི་སྦེ་འདི་ག་དེ་སྦེ་སྨོ་ཟེར་བ་ཅིན་ང་ཧེ་མ་སོ་ནམ་རྒྱ་སྐྱེད་སྦེ་ཕྱག་ཞུ་སྡོདཔ་ད་ང་ཕར་རྒེད་འོག་ནང་ལས་ཕར་ཡང་གནམ་མེད་ས་མེད་གུ་ལི་བཙུགས་ཡི་ལགས། ང་ཕར་སྡོད་པའི་རིང་ལུ་གནམ་མེད་ས་མེད་བཙུགས་ཡི། ཏེ་ལ་ལུ་རྡོག་མ་བཏང་མ་བཏུབ་ལེ་ཤ་ཡོད། འདི་ག་དེ་སྦེ་སྨོ་ཟེར་བ་ཊའིཔ་ཨེ་ཊའིཔ་བི་ཟེར་འདུག་པ། ཨ་ནི་གཉིས་འདི་དཔྱེ་འབད་བ་ཅིན་ཊའིཔ་ཨེ་ཟེར་སླབ་པ་ཅིན་པིང་ཀ་ཊོན་དང་ཧཱསི་འདི་ཊའིཔ་ཨེ་ནང་ཚུད་མས་པ། ཏེ་ཊའིཔ་བི་ཟེར་སླབ་ད་བེ་ཀོན་ཕིའུ་རི་ཏེ་ཨ་ནི་བྲོག་ཌོན་ལོ་ཟེར་རེ་རེ་ཨ་ནི་རིགས་སོ་སོ་སོ་ཡོད་པ་ལགས། ཨ་ནི་གཉིས་འདི་ཁག་ཆེ་ཁག་ཆེ་དགོ་ཟེར་ཞུ་ནི་ལགས། ཏེ་ཕར་ནར་ས་རི་ཨོ་པ་རེ་ཊར་འདི་ཚུ་གིས་བཙུགསཔ་ད་ཡང་ཨ་ནི་གཉིས་འདི་ཕོ་མོ་ཨིན་ནི་འདི་ཕོ་ཤིང་མོ་ཤིང་ཟེར་མེད་པས་ལགས། མ་པ་ཨིན་ནི་འདི་ཨ་ནི་ཤིང་གཅིག་ལུ་མེ་ཏོག་གཅིག་ལུ་ཕོ་དང་མོ་གཉིས་ཆ་ར་ཡོད་པས་ལགས། ཨིན་ནི་འདི་གཉིས་ག་ར་ལུ། དེ་འབདཝ་ད་ཁོང་ར་གི་ཨ་ནི་མེ་ཏོག་ནང་ཨ་ནི་ཕོ་དང་མོ་ཟེར་ཡོད་པས་ལགས། སི་ཊིག་མ་དང་ཨེན་ཐར་ཟེར། ཨ་ནི་གཉིས་ཁག་ཆེ་ནི་གི་དུས་ཚོད་འདི་སོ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 ་ཨིན་ནི་འདི་གིས་ ཏེ་ཨ་ནི་ཊའིཔ་ཨེ་རྐྱངམ་ཅིག་དཔྱེ་འབད་བ་ཅིན་སྨོ་ཁྱེད་ཀྱིས་ཨ་ནི་མི་སེར་གྱིས་ཨ་ནི་མི་གཅིག་གིས་ཨ་ནི་ཞིང་ནང་ག་ར་ཧཱསི་གི་ཨ་ནི་རིགས་འདི་བཙུགས་བཞག་པ་ཅིན་ཨ་ནི་རྡོག་མ་བཏབ་ལཱ་ཁག་བཏང་འོང་ལགས། ཨ་ནི་ག་ཅི་ཁོ་ཊའིཔ་ཨེ་སྨོ་ལགས། ཏེ་སོ་སོ་ཨ་ནི་ཊའིཔ་བི་གི་ཨ་ནི་མེ་ཤིང་མེད་ནི་འདི་གིས་ཕར་ཁོ་འདི་མེ་ཏོག་ཤར་ནི་གི་དུས་ཚོད་སོ་སོ་ཡོད་པ་ལགས། ཊའིཔ་ཨེ་དང་ཊའིཔ་བི་གི། ཨ་ནི་འབད་ནི་འདི་གིས་ཏེ་ནར་སེ་རི་ཨོ་པ་རེ་ཊར་འདི་ཚུ་གིས་ཡང་བཙུགསཔ་ད་ལུ་ཏེ་ཨ་ནི་རིགས་གཉིས་ཆ་ར་ཚང་པས། ཊའིཔ་ཨེ་དང་ཊའིཔ་བི་གཉིས་ཆ་ར་ཚང་། ཏེ་ཕར་གཉིས་ཆ་ར་བཙུགསཔ་ད་ཡང་ཕར་མི་སེར་འདི་ཚུ་གིས་ཨ་ནི་ད་རེས་ནངས་པ་ཨ་ནི་གུ་ལི་ཟེར་ཧང་ཏོ་ཨ་ནི་གུ་ལི་ཨིན་ཟེར་སླབ་ཚར་གཅིག་བཙུགས་བཏངམ་མས་པ་ལགས། ཨ་ནི་འདི་ཨ་ཙི་རེ་ཨ་ཙི་རེ་གོ་བ་བརྡ་སྤྲོད་འབད་དགོཔ་འདུག། ཏེ་ད་ལྟོ་ཨ་ནི་མཁྱེན་དགོཔ་འདུག་ཟེར་ཞུ་མི་འདི་འདི་ར་ཨིན། ཏེ་ནཱ་མི་སེར་འདི་ཚུ་གིས་ཤུལ་ལས་ད་ནཱ་ལས་ཕར་གུ་ལི་བཙུགས་ནི་གི་དང་འདོད་ཡོད་པ་ཅིན་ཏེ་ཨ་ནི་རོགས་ཨོ་པ་རེ་ཊར་འདི་ཚུ་ལུ་ཨ་ནི་རིགས་འདི་མ་པ་ལས་ར་ཨིན་ཅི་མིན་ཅི་དྲི་སྦེ་ག་ཅི་ཨིན་ན། ཏེ་ཨ་ནི་ཊའིཔ་ཨེ་དང་ཊའིཔ་བི་ཚང་སྟེ་ཡོད་ག་མེད་ག་ཡོད་པ་ཅིན་ཏེ་ཚང་སྦེ་གཉིས་ཆ་ར་འབད་བ་ཅིན་ཏེ་ཨ་ནི་མེ་རྡོག་མ་བཏང་པ་ཚུ་སྦེ་གི་ཏེ་དཔེ་མིན་འདུག། དཔེ་མི་སྲིད་པས་ཟེར་ཞུ་ནི་ལགས། ད་ཞིང་ས་ཞིང་ཅིག་ནང་ལུ་ད་ཇ་སྦོམ་སྦེ་ར་བཙུགས་ནི་ཨིན་ཟེར་བ་ཅིན་དེ་ཚུ་ག་དེ་སྦེ་བཙུགས་དགོཔ་སྨོ་ལགས། ད་ང་བཅས་ར་གིས་ས་སྟོང་བཞག་དགོ། དེ་ཚུ་ལེ་ཤ་འདུག་པ་ལགས། ད་ང་བཅས་ར་གིས་ད་རེས་ཏེ་འཕྲུལ་རིག་དང་འཁྲིལ་ཏེ་གིས་སྦེ་བཙུགས་དགོ་པ་ཅིན་ལགས། ད་ཨ་ནི་འབདཝ་ད་དེ་ཚུ་ག་དེ་སྦེ་ག་དེ་སྦེ་བཙུགས་དགོ་ག་ལགས། ལགས་སོ་ལགས། ཏེ་ཤིང་གི་ལྕམ་ག་བཟུམ་ཅིག་བཙུགས་ཏེ་འབད་རུང་ང་བཅས་ནཱ་ཞིབ་འཚོལ་ནང་ལྟེ་བ་ལས་འབད་བ་ཅིན་ག་དེ་སྦེ་བཙུགས་སྨོ་ཟེར་ཞུ་བ་ཅིན་དོང་བརྐོཝ་ད་ལུ་སྔོན་མ་ར་ཨ་ནི་ཁག་ཆེ་བས་པ་ལགས། དོང་བརྐོཝ་ད་ལུ་ང་བཅས་ནཱ་འབད་བ་ཅིན་མི་ཊར་ཟེར་སླབ་མས་པ། མི་ཊར་1་ཕར་དང་ཚུར་ཏེ་མར་དོང་རིངམ་ཡང་མི་ཊར་1། ཨ་ནི་མི་ཊར་1་བཙུགས་དགོ་མི་འདི་དོང་བརྐོ་དགོ་མི་འདི་རོགས་ཨ་ནཱ་ལས་ཕར་དེ་ལས་ཨ་ནི་ལུད་དང་ཨ་ནི་ཚུ་བཙུགས་སྨོ་ལགས། བཙུགས། དེ་ལས་འདི་ས་ཊོབ་སོའིལ་ཟེར་མས་པ། ཨ་ནི་ཐོག་ཁ་ལས་ཚུར་ཨ་ནི་བཙུགས་ལྕམ་བཙུགས་དགོ་པས་ལགས། དེ་ག་ཅི་སྦེ་ཟེར་བ་ཅིན་ཨ་ནི་ཨེ་རེ་ཤཱན་ཟེར་སླབ་མས་པ། ང་བཅས་ཤིང་ལྕམ་བཙུགསཔ་ད་མར་ཨ་ནི་རྩ་འདི་ཚུ་དོང་ཆུང་ཀུ་འབད་བ་ཅིན་ས་དང་ལུད་འདི་བཙུགས། དེ་ལས་འདི་ཨ་ནི་རྩ་བཙུགས་པ་ཅིན་ཤིང་བཙུགས་པ་ཅིན་ཨ་ནི་རྩ་འཕེན་ནི་གི་ཨ་ནི་ཕར་དང་ཚུར་འཕེན་ནི་གི་འདི་ས་གོ་མ་མིན་འདུག་པ་ལགས། ཨ་ནི་གནམ་མེད་ས་མེད་ཤུལ་ལས་འདི་འགྱོ་འོང་པ། དེ་འབདཝ་ད་ད་ལྟོ་ཨ་ནི་བཙུགས་པའི་ནམ་དེ་ལུ་རོགས་ཨ་ནི་ལོ་གཅིག་གཉིས་དེ་ཅིག་ཨ་ནི་རྩ་འཕེན་དགོ་པས་པ་ལགས། ཨ་ནཱ་གནམ་མེད་ས་མེད་ཨ་ནི་ཁོ་ར་ནཱ་ཤིང་ཨ་ནི་རྩ་འཕེན་ནི་གི་ནང་དོ་སྦེ་དེ་ལས་ཨ་ནི་ཨ་ཙི་ཡར་ལེགས་ཤོམ་སྦེ་ཨ་ནི་ཐེ་སྐྱེ་མ་བཏུབ་མི་ད་ཨ་ནི་མས་པ། ཏེ་ང་བཅས་ས་གོ་མི་ཊར་1་1་འབད་བ་ཅིན་ཏེ་ས་གོ་ཡང་སྦོམ། ཏེ་ཨ་ནི་ལུད་དང་ཚུ་ཡང་མངམ་སྦོམ། དེ་ལས་ང་བཅས་ཨ་ནི་རོགས་རྩ་ལུ་ཡང་ཨ་ནི་ང་བཅས་བུང་བཏང་དགོ་པ་ལགས། ཨེ་རེ་ཤཱན་ཟེར། ཨ་ནི་ཚུ་ལེགས་ཤོམ་སྦེ་འགྱོ་ནི་དེ་ལུ་ཏེ་ས་གོ་འདི་སྦོམ་འདི་ར་དགོ་མི་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་ཕར་ཞིང་ནང་ལས་ཕར་ཨ་ནི་བཙུགས་ནི་གི་འདི་རོགས་ཨ་ནི་མར་ནཱ་ཧེ་མ་ཇའི་ཀ་གི་ཁྱད་ཆོས་འདི་ཚུ་ནཱ་ཞུཝ་ད་ལུ་རོགས་མི་ཊར་ཤིང་དང་ཤིང་གི་བར་ན་ཏེ་མི་ཊར་6་6་རེ་བཞག་པ་ཅིན་འདི་བཏུབ་པས་ཟེར་དེ་སྦེ་ཨིན་མས་ལགས། ཏེ་ཡར་དང་མར་མཐོ་ཚད་ང་བཅས་ར་གིས་ད་ལྟོ་སྤྱིར་བཏང་བལྟ་བ་ཅིན་གཡུས་ཁ་ལས་ཕར་འགྱོ་བ་ཅིན་རྡོག་མ་ལྟ་བུའི་གི་ཤིང་འདི་གི་རིགས་འདི་ཚུ་ག་ཅི་བལྟ་རུང་གནམ་མེད་ས་མེད་སྦོམ་འགྱོ་བཅུག། ཏེ་དེ་སྦེ་མཐོངམ་ཨིན་མས་ལགས། ད་རིས་ཞིབ་འཚོལ་ཅིག་མཛད། ཏེ་ཨ་ནི་སྦེ་སྒང་ལས་ནཱ་འོང་མི་སྒང་ལས་གནམ་མེད་ས་མེད་ཅིག་རིངམ་འགྱོ་ས་ཡང་མ་མཐོང་མས། འབདཝ་ད་ལུ་ནཱ་བུ་གིས་འཛིན་སྐྱོང་འཐབ་སྟེ་གིས་སྦེ་ཏེ་འདི་ཚུ་ཚད་གཞི་ཅིག་བཟོ་སྟེ་གིས་སྦེ་འབདཝ་ཨིན་ན་ག་དེ་སྦེ་འབད་དོ་ལགས། ལགས་སོ་ལགས། མ་པ་རོགས་ཨ་ནི་རོགས་ཀྱི་ཞིབ་འཚོལ་འབད་བའི་གི་ཨ་ནི་ཀི་ཏབ་དང་ཨ་ནཱ་ལས་ཕར་མཇལ་འབད་བ་ཅིན་ཏེ་མ་པ་ཨ་བ་ཀ་དོ་ཟེར་སླབ་ད་ལུ་གུ་ལི་གི་ནང་ལུ་ཏེ་གནམ་མེད་ས་མེད་ཨ་ནི་འབད་དགོཔ་འདི་མིན་འདུག་པ། པྲུ་ནིང་ཟེར་ཨ་ནི་ཚུ། དེ་འབདཝ་ད་རོགས་ཀྱི་རིགས་དང་འཁྲིལ་དགོ་པས་པ་ལགས། ལ་ལུ་གི་རིགས་སོ་སོ་ནང་ལུ་ལ་ལུ་གི་ཨ་ནི་གཟུགས་ཨ་ནི་རིངམ་མི་འགྱོ། ལ་ལུ་གི་རིངམ་འགྱོ་མས་པ། ཨིན་རུང་འབད་རུང་ཏེ་རིངམ་འགྱོ་སྟེ་གིས་འབད་བ་ཅིན་ང་བཅས་ཨ་ནི་པྲུ་ནིང་དང་ཊེ་ནིང་འདི་ཚུ་འབད་ནི་ཡོད་ལགས། ནཱ་ཨ་ནི་ཕར་ཡར་རིངམ་འགྱོ་མི་བཅུག་ནི། ག་ཅི་རིངམ་འགྱོ་བཅུག་པ་ཏེ་ཤུལ་ལས་ཨ་ནི་རྡོག་མ་འདི་ཚུ་འཐུ་ད་ལུ་གནམ་མེད་ས་མེད་ཨ་ནི་སྟབས་མི་བདེ་བས་པ། ཤིང་འདི་ཚུ་བཅག་ཨ་ནི་སྦེ། ཏེ་ཨ་ནི་ཤིང་གི་རིང་ཚད་ཐུང་ཀུ་སྦེ་ཡོད་པ་ཅིན་ཏེ་ང་སྟབས་བདེ་བས་པ་ལགས། ཨ་ནི་རྡོག་མ་འདི་ཚུ་བཏོག་ནི་དང་ཨ་ནི་སྦེ་ཏེ་ང་བཅས་ནཱ་འབད་བ་ཅིན་པྲུ་ནིང་དང་ཊེ་ནིང་ཟེར་ང་བཅས་འབད་ནི་ཡོད་ལགས་ནཱ་ལས་ཕར། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཏེ་ལྕངམ་གསོ་སྐྱོང་ཁང་ནང་ལུ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་ནང་ལུ་འགྲེམས་སྟོན་ཅིག་ཏེ་ང་བཅས་ག་ཅི་སྐོར་ལས་འབད་ནི་སྨོ་ཟེར་བ་ཅིན་ད་ང་བཅས་ར་གུ་ལི་གི་ཤིང་འདི་ད་ང་བཅས་ར་གི་ཤིང་འདི་ཚུ་ད་རེས་ནངས་པ་མང་ཤོས་ཅིག་ད་ཨིང་སྐད་ནང་ལས་ང་བཅས་ར་གརཱཕ་ཊིང་ཟེར་དེ་སྦེ་ཞུཝ་ཨིན་མས་ལགས། ཤིང་འདི་ཚུ་འཐུ་སྟེ་གིས་སྦེ་ཏེ་ཁོང་གིས་འདི་ཚུ་ཏེ་དེ་སྦེ་མང་ཤོས་ཅིག་དེ་སྦེ་ཏེ་ནཱ་ཞིབ་འཚོལ་འདི་ཚུ་མཛད་དེ་གིས་སྦེ་འདི་ཚུ་ཨ་ནི་སྦེ་འབད་བའི་གི་ནམ་དུས་ལུ་ཏེ་ད་ལྟོ་བཟུམ་ཅིག་འབད་བ་ཅིན་ནཱ་ཏེ་ང་བཅས་ར་གུ་ལི་གི་ཤིང་འདི་ཏེ་ག་དེ་སྦེ་འཐུཝ་ཨིན་ན་ཏེ་འདི་ཚུ་ང་བཅས་ནཱ་ལས་མར་འགྲེམས་སྟོན་འབད་དེ་གིས་སྦེ་ཏེ་ཕུལ་འོང་ཟེར་ཞུ་ནི་ལགས། ད་དང་པ་ར་ནཱ་གིས་ངོ་སྤྲོད་ཅིག་གསུངས། དེ་ལས་འདི་ཚུ་ག་དེ་སྦེ་འཐུཝ་ཨིན་ན་ཨ་ནི་ཅིག་ཏེ་ནཱ་ཞུ་གེ་ལགས། ལགས་སོ་ལགས། ད་ང་ར་གི་མིང་འབད་བ་ཅིན་ད་བསོད་ནམས་ཆོས་འཕེལ་ཟེར་སླབ་ཨིན་ལགས། ཏེ་ང་ར་ནཱ་ད་ལྟོ་གཙོ་འཛིན་འོགམ་སྦེ་ཕྱག་ཞུ་དོ་ཞུ་ནི་ལགས། ད་ང་བཅས་ཨ་ནི་ཤིང་འཐུ་བའི་ག་ཅི་སྦེ་འཐུ་དགོཔ་ཨིན་ན་ཨ་ནི་སྐོར་ལས་དུམ་གྲ་ཅིག་ཞུ་གེ་ཞུ་ནི་ལགས། ད་ང་བཅས་ར་ངོ་མ་འདི་ར་ད་ཤིང་ད་གུ་ལི་ཤིང་འབད་རུང་འདྲ་ཤིང་གི་རིགས་ཐབས་ག་ཅི་ར་འབད་རུང་ལགས། བཟའ་ཤིང་གི་ཤིང་རིགས་ཐབས་ག་ཅི་ར་འབད་རུང་འཐུ་དགོ་མི་གི་དམིགས་ཡུལ་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ང་བཅས་ར་ད་གཅིག་འདི་ རྡོག་མ་ད་མཐུད་མཐུདཔ་དང་མ་མཐུདཔ་གི་བར་ན་ལུ་འབདཝ་ད་རྡོག་མ་བཏགས་ནི་གི་དུས་ཡུན་འདི་ཨ་ཙི་ཅིག་ཐུང་ཀུ་སྦེ་ལགས། མགྱོགས་པ་སྦེ་བཏགས་ཚུགས་པས་ལགས། དེ་ལས་གཉིས་པ་ལྷོདཔ་ད་ལུ་ག་ཅི་སྦེ་མཐུད་དགོཔ་སྨོ་ཟེར་བ་ཅིན་ད་ཤིང་མཐུདཔ་ད་ལུ་ང་བཅས་ར་རིགས་འདི་ཕར་མ་འདི་རིགས་ག་བཟུམ་ཡོདཔ་ཨིན་ན་ཅོག་ར་འཐདཔ་སྦེ་ཨ་ནི་མར་ད་ཅི་མཐུད་མི་འདི་གུ་ཐོན་འོང་པ་ལགས། ད་མ་མཐུད་པར་བཙུགས་དོ་བཟུམ་འབད་བ་ཅིན་ཏེ་རིགས་ཅོག་ར་འཐདཔ་མི་འགྱོ་ལགས། དེ་ལས་འབདན་རིགས་སོར་འགྱོ་ཡི་ལགས། ཨ་ནི་འབད་ནི་འདི་གིས་ང་བཅས་ར་ཨིང་སྐད་ནང་འབད་བ་ཅིན་2-2-2་ཊའིཔ་སླབ་མས་ལགས། པིའུ་རི་ཊི་མེན་ཊེན་འབད་ནི་གི་དོན་ལུ་ལགས། ཨ་ནི་འབད་ནི་འདི་གིས་རིགས་མ་འདི་ག་ཨིན་མི་འདི་མར་ཅིག་མཐུད་མི་འདི་གུ་ཡང་རིགས་ཅོག་ར་འཐདཔ་སྦེ་འོང་ནི་གི་དོན་ལུ་སྦེ་མཐུད་དགོཔ་འདི་ཨ་ནི་ཨིན་ཟེར་ཞུ་དོ་ལགས། ད་ཅིག་མཐུདཔ་ད་ལུ་ད་མ་ཤིང་དགོ་པས་ལགས། མ་ཤིང་འདི་ང་བཅས་ར་ད་རྡོག་མ་བཏགས་མི་འདི་དགོ་པས་ལགས། རྡོག་མ་མ་བཏགས་མི་འབད་བ་ཅིན་དོ་རུང་དུས་ཡུན་རིངམོ་སྦེ་རྡོག་མ་བཏགས་ནི་གི་དོན་ལུ་དུས་ཡུན་རིངམོ་སྦེ་ར་དགོ་པས་ལགས། ཏེ་ཕར་མ་ཤིང་འདི་རྡོག་མ་བཏགས་བཏགསཔ་འབད་བ་ཅིན་ཏེ་དུས་ཡུན་ཐུང་ཀུ་ཅིག་ནང་ར་རྡོག་མ་བཏགས་འོང་ཟེར་ཞུ་ནི་ཨིན་ལགས། ད་ཨ་ནི་ལགས། ད་མ་ཤིང་ནང་ལས་ཡང་ཅིག་འབག་འོངམ་ད་ལགས། ད་ཨ་ནི་མགུ་ཏོ་ཨིན་མས་པ་ལགས། ད་ཨ་ནི་སའིན་ཝུཌ་ཟེར་སླབ་ཨིན་ལགས། སའིན་ཝུཌ་ཟེར་སླབ་ཨིན། དེ་ལས་ཡང་ཅིག་རྫོང་ཁ་ནང་འབད་བ་ཅིན་བཙུགས་དུམ་ཟེར་སླབ་མས་པ་ལགས། ཏེ་མར་ར་འདི་སོ་སོ་ཏེ་ང་བཅས་ཨིང་ལིཤ་ཕྱི་གླིངཔ་གི་ཁ་ནང་ལས་འབད་བ་ཅིན་འདི་ཨ་ནི་ར་འདི་ལུ་རུཊ་སི་ཊོག་ཏེ་མགུ་ཏོ་འདི་ལུ་སའིན་ཝུཌ་ལགས། ཨ་ནི་ལགས། ཏེ་ཨ་ནི་འདི་ང་བཅས་ར་རྡོག་མ་བཏགས་མི་འདི་གུ་ལས་རིགས་ལེགས་ཤོམ་འདི་གུ་ལས་ཨ་ནི་འབག་འོང་ནི་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་ལགས། ད་བཙུགས་དུམ་འདི་ཨ་ནཱ་ལས་ང་བཅས་བཏོན་དགོ་པས་ལགས། ཏེ་ཨ་ནི་བཙུགས་དུམ་འདི་ང་བཅས་ར་ད་ཨ་ནི་ཅིག་ཟླཝ་དྲུག་དེ་ཅིག་འགྱོ་མི་བཙུགས་དུམ་འདི་འབད་བ་ཅིན་ང་བཅས་ཤུཊ་ཊིཔ་གརེཕ་ཊིང་ཟེར་མ་པ་ཧམ་པ་གཉིས་སྦེ་རྐྱབ་ནི་ཡོད་པས་ལགས། གརེཕ་ཊིང་ལུ་ཤིང་མཐུད་ནི་འདི་ལུ། གཅིག་འདི་ང་བཅས་ཤུཊ་ཊིཔ་ཟེར་སླབ་འོང་། གཅིག་འདི་ང་བཅས་ར་ཨ་ནི་གརེཕ་ཊིང་ཟེར་ཤིང་ལོགས་གཅིག་ལས་ཡར་སྦོམ་འགྱོ་མི་འདི་ལགས། ཤུཊ་ཊིཔ་ཟེར་བ་ཅིན་ལོ་མ་ལང་མི་ཤིང་གཅིག་གུ་འདི་ལུ་རྐྱབ་དགོ་པས་ལགས། ཨ་ནི་འབད་ནི་འདི་གིས་ད་ང་བཅས་ར་གི་ཨ་ནི་ཀི་དེབ་འདི་ཚུ་ནང་བལྟ་བ་ཅིན་ཏེ་ཤུཊ་ཊིཔ་གརེཕ་ཊིང་ཟེར་མི་འདི་ང་བཅས་ར་གི་ཏེ་སག་སེསི་རེཊ་ཟེར་སླབ་མས་ལགས། མ་ཤི་བར་མངམ་སྦེ་ཐོན་ཚུགས་ཟེར་མས་པ་ལགས། དེ་ལས་ད་ང་བཅས་ཤུཊ་ཊིཔ་གརེཕ་ཊིང་མེནམ་འདྲཝ་འབད་བ་ཅིན་ཏེ་མཐུདཔ་ད་ལུ་བརྒྱ་ཆ་ལས་འབད་བ་ཅིན་60 70ཙམ་ཅིག་ཐོབ་ནི་ཡོད་པ་ལགས། ད་ཨ་ནི་ང་བཅས་ཀྱི་ཤུཊ་ཊིཔ་གརེཕ་ཊིང་འབད་བ་ཅིན་བརྒྱ་ཆ་ལས་འབད་བ་ཅིན་ཏེ་90ལས་ཡར་ཐོབ་ཚུགས་ཟེར་མས་པ་ལགས། ཨ་ནི་འབད་ནི་འདི་གིས་ཏེ་ད་རེས་ནངས་པ་ང་བཅས་ཤུཊ་ཊིཔ་གརེཕ་ཊིང་ཟེར་མི་འདི་རྐྱབ་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ཡང་ཤུཊ་ཊིཔ་གརེཕ་ཊིང་དོན་ལས་ཨིན་པས་ལགས། ཨ་ནི་འབད་ནི་འདི་གིས་ད་ཅི་གཅིག་གུ་མགུ་ཏོ་ཨ་ནི་བཟུམ་དགོ་པས་ལགས། ཡོདཔ་ཅིག་ཟླཝ་བཞི་ལྔ་ད་དྲུག་དེ་ཅིག་འགྱོ་མི་མགུ་ཏོ་འདི་དགོ་པས་ལགས། ཨ་ནི་སྦེ་བཏོག་དགོ་ལགས། ཨ་ནི་མགུ་ཏོ་འདི་ཨིན་ལགས། བཙུགས་དུམ་འདི་ལགས། ད་ཨ་ནི་བཏོག་ཞིནམ་ལས་ད་ཨ་ནི་ལུ་ང་བཅས་གཞན་ཤིང་གཞན་ཁམ་དང་ལི་སྟར་གུ་གི་རིགས་བཏབ་པ་ཅིན་ང་བཅས་ཀྱིས་ཝེགསི་ཟེར་ང་བཅས་པེམ་པ་ལྕགས་རྩི་པེམ་པ་ཡོད་པ་ལགས། ཨ་ནི་བཞུ་ཞིནམ་ལས་ཏེ་ཨ་ནི་ནང་ལུ་ང་བཅས་ལྕགས་རྩི་པེམ་པ་གི་ནང་བཙུགས་སྦེ་ཨ་ནི་ག་ར་ལྕགས་རྩི་པེམ་པ་གིས་ཨ་ནི་གང་བཅུག་འོང་པ་ལགས། དེ་ལས་ཨ་ནི་ཨ་བ་ཀ་ཌོ་དང་ང་བཅས་གུ་ལི་འདི་འབད་བ་ཅིན་ཏེ་ཨ་ནི་ང་བཅས་ཀྱིས་ཨ་ནི་པེམ་པ་ནང་བཙུགས་པ་ཅིན་ཁོ་ཤུགས་བཏང་མི་ལགས། ག་ཅི་ཤིང་འཇམ་ཆུ་ཆུ་འབད་དོ་བ་ལགས། ཨ་ནི་འབད་ནི་ང་བཅས་ལྕགས་རྩི་པེམ་པ་ནང་བཙུགས་ནི་མི་འོང་ཟེར་ཞུ་ནི་ཨིན་ལགས། ད་ཨ་ནི་གི་དོན་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ལགས། ད་ཨ་ནི་ང་བཅས་ར་པེ་ར་ཕི་ལིམ་ཟེར་བ་ལགས། ཨ་འདི་ཨིན་ལགས། ཨ་ནི་ང་བཅས་ཀྱི་ལྕགས་རྩི་པེམ་པ་གི་ཚབ་མ་སྦེ་ཁོ་ང་བཅས་ཀྱིས་ལག་ལེན་འཐབ་ཨིན་ལགས། ད་ཨ་ནི་བཙུགས་དུམ་འདི་ལགས། ཨ་ནི་ལྕགས་རྩི་པེམ་པ་གི་ཚབ་མ་གི་པེ་ར་ཕི་ལིམ་ཟེར་མི་འདི་གིས་ད་ཨ་ནི་ལེགས་ཤོམ་སྦེ་སྤུབ་དགོ་པ་ལགས་ཁོ། ཆུ་ཤུགས་བཟུམ་ར་ཨིན་ན་ལགས་མོ། ད་ཆུ་ཤུགས་ཟེར་ད་ཆུ་ཚོད་ཨ་ཙི་མི་འདྲ་ལགས། ད་ཆུ་ཤུགས་འདི་གིས་ཨ་ནི་ང་བཅས་ཨ་ནི་སྤུབ་ད་པ་ཅིན་ལགས། ལོག་ཤུལ་མ་གཅིག་གུ་སྦྱར་ད་ལུ་གཅིག་གུ་འཐེན་མི་ཚུགས་པ་ལགས། ཨ་ནི་འབད་ནི་ཆུ་ཤུགས་འདི་བཏོག་དགོ་ལགས། ཏེ་ཨ་ནི་འདི་འབད་བ་ཅིན་ཁོ་ར་གཅིག་གུ་སྦྱར་བ་ལས་ཁོ་ར་རང་བཞིན་གྱིས་སྤེ་ཡར་འགྱོ་བ་ལགས། ཨ་ནི་འབད་ནི་ང་བཅས་ཨ་ནི་ལག་ལེན་འཐབ་དགོཔ་ད་ཨ་ནི་ལགས། ད་ཨ་ནི་ག་ཅི་སྦེ་ཨ་ནི་སྤུབ་དགོཔ་སྨོ་ཟེར་བ་ཅིན་ལགས། ད་ང་བཅས་ནང་ན་ལུ་ཁོ་ར་གི་སི་ཊོར་ཨེ་ནར་ཇི་ཟེར་ནང་ན་ལུ་ཁོ་ར་གི་ལྟོ་ནང་ན་ཡོད་པ་ལགས། ལ་ལུ་ནང་ན་ཤིང་གི་ནང་ན་ཡོད། ཨ་ནི་འདི་ཚུ་ལྟོ་དང་ཆུ་ཡོད་པ་ལགས། ད་ཨ་ནི་ཆུ་ཤུགས་འདི་གིས་མ་སྤུབ། ད་ཨ་ནི་ག་ཅི་ལོ་ལགས། པེ་ར་ཕི་ལིམ་འདི་གིས་མ་སྤུབ་བཟུམ་འབད་བ་ཅིན་ལྕགས་རྩི་པེམ་པ་གི་ལྕགས་རྩི་པེམ་པ་ཐོབ་ལམ་ཡོད་མི་ཤིང་འདི་ཚུ་ལུ་ལྕགས་རྩི་པེམ་པ་ནང་མ་བཙུགས་བཟུམ་འབད་བ་ཅིན་ད་ཨ་ནཱ་ལས་ཆུ་འདི་ཚུ་ག་ར་སྐམ་འགྱོ་ནི་ཉེན་ཁ་ཡོད་པ་ལགས། ཉིམ་དང་ཨ་ནི་རླུང་གིས་སྦེ། ད་ཨ་ནི་ཆུ་ཤུགས་འདི་སྤུབ་པ་ཅིན་ནང་ན་ག་ཡོད་མི་འདི་ནང་ན་ར་སྡོད་འོང་ལགས། ཨ་ནི་མི་འདི་བཅུད་འདི་ཡལ་མི་འགྱོ་བ་ལགས། ཨ་ནི་སྤུབ་དགོཔ་ད་ཨ་ནི་ལགས། དེ་ལས་ཨ་ནི་ཁྲི་ཆུ་གི་ལགས། ད་ཤུཊ་ཊིཔ་གརེཕ་ཊིང་ཟེར་མི་འདི་གུ་ལྷོདཔ་ད་ལུ་ད་ཨ་ནི་ང་བཅས་ར་འདི་འབད་དོ་ལགས། ད་ཅི་ཨ་ནི་བཙུགས་དུམ་མགུ་ཏོ་འདི་སྨོ་ལགས། ང་བཅས་ཤིང་མ་ཤིང་གུ་ལས་འབག་འོང་མི་འདི་ལགས། ཨ་ནི་འདི་ར་འདི་ཨ་ནི་ང་བཅས་བསྒྱུར་བཅོས་འབད་ནི་གི་ཨིན་མས་ལགས། ད་དཔེར་ན་འབད་བ་ཅིན་ཨ་ནི་ང་བཅས་ར་གུ་ལི་མ་ཞིམ་འདི་མ་ཞིམ་གུ་ལས་འབད་རུང་ཁྱད་མེད་ལགས། སོན་འདི་འབག་འོང་བཙུགས་ཞིནམ་ལས་ཏེ་ཞིམ་ཏོང་ཏོ་བཟོ་ནི་འདི་ང་བཅས་ཨ་ནི་མགུ་ཏོ་འདི་འབད་བ་ལགས། ཨ་ནི་འབད་ནི་གི་ད་ཨ་ནི་འདི་ཨ་ནི་ཡང་ང་བཅས་ར་གཅིག་གུ་གནམ་མེད་ས་མེད་མ་ཁུགཔ་འདི་སྦེ་ལགས། ཡོདཔ་ཅིག་ཟླཝ་འབད་བ་ཅིན་ཟླཝ་དྲུག་དེ་ཅིག་བཞི་དེ་ཅིག་འགྱོ་མི་ཤིང་དགོ་པ་ལགས། ཏེ་ཨ་ནི་བཏོག་ཞིནམ་ལས་ལགས། ད་ཨ་ནི་འདི་ ཨ་ཙི་ཅིག་གཅིག་གུ་ཨ་ནི་འདབ་མ་འདི་ཨ་ཙི་ཏོ་བཀོ་དགོ་ལགས། ད་ཨ་ནི་གུ་འདི་ང་བཅས་མ་པ་ཨིན་ནི་འདི་ཨ་ནི་ཤིང་འཐུ་ནི་གི་ཅུ་འདི་ཨ་ནི་ལགས། གྷ་རེཕ་ཊིང་ནའིཕ་ཟེར་འོང་མས་ལགས། ད་ཨ་ནི་ང་བཅས་བི་ལེཌ་ཀྱིས་འབད་དགོ་མི་འདི་པེན་ནའིཕ་ཀྱིས་འབད་དགོ་མི་ག་ཅི་སྨོ་ཟེར་བ་ཅིན་ཨ་ནི་འབད་བ་ཅིན་བཏུབ་པ་པ་འདུག་པ་ལགས། ད་ཁོ་ཤིང་གུ་གཅིག་བཀོ་སྟེ་འབད་ཞིནམ་ལས་ཁ་ཕྱེ་འགྱོ་ནི་ཉེན་ཁ་ཡོད་པ་ལགས། མེདཔ་བཏང་ནི་ཉེན་ཁ་ཡོད། ཨ་ནི་འབད་ནི་ང་བཅས་ར་ད་ཨ་ནི་ད་འོང་ལགས་སྲབ་ཏོག་ཏོ་འབད་ནི་གིས་ལེགས་ཤོམ་སྦེ་ཧིང་སངས་ས་སྦེ་བཏོག་ཚུགས་པ་ལགས། ཨ་ནི་སྦེ་བཏོག་ཞིནམ་ལས་དེ་ལས་ཨ་ནི་འཕྲུལ་ཆས་ཀྱིས་ཨ་ནི་མགུ་ཏོ་འདི་བཟོ་དགོ་ལགས་ཅིག། ཨ་ནི་སྦེ་ལགས། ཨ་ནི་སྦེ་ཧིང་སངས་ས་བཟོ་ཞིནམ་ལས་ལགས། ད་ཨ་ནི་བཏོགཔ་ད་ལུ་ལོག་ཅི་ལོག་ཅི་བཏོག་མི་བཏུབ་ལགས། ལོག་ཅི་བཏོག་རུང་ད་ཐལ་མོ་ཅིག་མ་བཏོག་མ་ཚུགསཔ་བཟུམ་འབད་བ་ཅིན་ལོག་སྟེ་མར་ཚར་ཅིག་བཏོག་ཞིནམ་ལས་སྨོ་ལགས། དེ་ལོག་གི་ཅུ་ཡར་ལས་ར་འབད་དགོ་ལགས། ཨ་ནི་འབད་ནི་མི་འོང་པ་ལགས། ཨ་ནི་འབད་བ་ཅིན་ང་བཅས་རའི་ནང་ན་གི་རྩ་ཡོད་པ་ལགས། རྩ་ག་ར་མེདཔ་བཏང་ཞིནམ་ལས་དེ་ལོག་འགྱོ་བ་འཐུ་མི་ཚུགས་ལགས། ཨ་ནི་འབད་ནི་གིས་ད་གི་ཅུ་འདི་ཧིང་སངས་ས་སྦེ་ཡར་ལས་ཐལ་མོ་ཅིག་འབག་ནི་བཏོག་ཚུགས་པ་ཅིན་གནམ་མེད་ས་མེད་རབ་ཨིན་ལགས། ད་ཨ་ནི་འདི་བཏོག་ཞིནམ་ལས་ལགས། ད་ཨ་ནི་ཤིང་ང་བཅས་ད་ར་ཡོད་མེན་ན་ལགས། ཨ་ནི་གུ་ང་བཅས་མགུ་ཏོ་ལས་བཙུགས་དུམ་འདི་བཙུགསཔ་ད་ལུ་ཨ་ནི་སྦེ་ལགས། ཨ་ནི་སྦེ་ལགས། ཏེ་ཨ་ནི་ཡང་ཨ་ནི་བཙུགསཔ་ད་ལུ་ཡང་ད་མ་གི་འདི་ལགས་ང་བཅས་ར་ད་ཅི་གི་ཨ་ནི་པེ་ར་ཕིལམ་ཟེར་མི་འདི་ལགས། ཨ་ནི་ཤོག་གུ་གནག་ཏོ་མི་འདི་ལགས། མ་པ་ཆུ་ཤུགས་བཟུམ་མེན་ན་ལགས། ཆུ་ཤུགས་གནག་ཏོ་མི་འདི་འབད་ཞིནམ་ལས་ཏེ་ཨ་ནི་གིས་ར་ནཱ་ཨ་ནི་ར་ལོག་བསྡམ་ནི་ལགས། ཏེ་ཨ་ནི་གུ་ཆུ་ཤུགས་འདི་བསྡམ་འདྲཝ་འབད་བ་ཅིན་ཏེ་དུས་ཚོད་ནང་ལུ་ང་བཅས་ཆུ་ཤུགས་འདི་ལོག་ཕྱེ་ནི་ཨ་ནི་ཀྲིག་ཀྲི་ལྷོད་དགོ་ལགས། དུས་ཚོད་ནང་ལྷོད་མ་ཚུགས་པ་ཅིན་དེ་ལས་ཤིང་ཡར་གི་འདི་སྦོམ་འགྱོ་མར་གི་འདི་སྦོམ་འགྱོ་འབདཝ་ལས་ནཱ་གི་ཆུང་ཀུ་འགྱོ་བས་ལགས། དེ་ལས་ཆག་འགྱོ་ནི་ཉེན་ཁ་ཡོད་པ་ལགས། ཨ་ནི་འབད་ནི་གིས་ག་དེ་དྲག་དྲག་ཨ་ནི་འདི་ལགས། ང་བཅས་རྡོག་རང་བཞིན་གྱིས་རྡོག་འགྱོ་ཚུགས་མི་འདི་ལགས། ཨ་ནི་གིས་སྦེ་འཐུ་དགོ་ལགས། ད་ཤིང་ས་ཏྲ་འདི་འབད་བ་ཅིན་ད་ཨ་ནི་གིས་མི་བཏུབ་ལགས། འཐུ་མི་ཚུགས་པ་ལགས། ཨ་ནི་འབད་ནི་ང་བཅས་ཤིང་ས་ཏྲ་ཟེར་ཞུཝ་ད་ལུ་ད་ལི་ལོ་རྟ་མགོ་ལོ་ཁམ་ལོ་ཟེར་མི་ཚུ་ག་ར་ཏེ་ཨ་ནི་ཆུ་ཤུགས་འདི་གིས་ར་འཐུ་དགོ་ཟེར་ཞུ་ནི་ལགས། ཨ་ནི་ལགས་ཤུཊ་ཊིབ་གྷ་རེཕ་ཊིང་ཟེར་མི་འདི་ལགས། མ་པ་ཨ་ནི་གནམ་མེད་ས་མེད་ལཱ་ཁག་ཅིག་ག་ནི་མེད་ལགས། ཨིན་དེ་འབད་ས་ཅིག་རུང་ང་བཅས་ར་བཏོགཔ་ད་ལུ་ད་སྒྲིག་ཁམས་འདི་མེན་པ་ལགས། སྒྲིག་ཁམས་འདི་ལེགས་ཤོམ་སྦེ་བཏང་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ལེགས་ཤོམ་སྦེ་བཟོ་དགོཔ་འདི་ལགས། ཏེ་ཤིང་འཐུཝ་ད་ལུ་ཤིང་དང་ཤིང་ཟེར་ཤིང་གིས་མི་འཐུ་བར་ལགས། ང་བཅས་པགས་ཀོ་ཡོད་པ་ལགས། པགས་ཀོ་ནང་ལུ་ཀེམ་བི་ཡམ་ལེ་ཡར་ཟེར་པགས་ཀོ་ཕྱི་ཁར་ཧོནམ་འདི་གི་ནང་ན་ལུ་ཏེ་པགས་ཀོ་དཀརཔོ་ཙམ་ཅིག་མེནམ་ཅིག་ཡོད་པ་ལགས། ཤིང་འཐུ་མི་འདི་ཨ་ནི་ལགས། ཨ་ནི་འདི་ཀྲིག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 ་འཐུ་ཚུགས་པ་ཅིན་འདི་ཏེ་གནམ་མེད་ས་མེད་ག་ཅི་ལོ་ལགས་ཕེལ་མི་འགྱོ་ཟེར་མེདཔ་མི་འགྱོ་ཟེར་ཞུ་ནི། ཆུ་ཤུགས་འདི་ལགས། ད་ཨ་ནི་མེད་པ་ཅིན་གཡུས་ཁ་ལས་ཕར་ཡོད་མི་འདི་ཚུ་གིས་འཐུ་ནི་གི་ཨ་ནི་ཅིག་ལུ་ཁོང་གིས་ག་དེ་སྦེ་ཅིག་འབད་འོང་ལགས། མ་པ་རང་ངོ་མ་འདི་ལགས་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། ཆུ་ཤུགས་ག་ཅི་ར་འབད་རུང་གནག་ཏོ་མི་གི་རིགས་དང་འབད་བ་ཅིན་བཏུབ་ལགས། ཏེ་ཨིན་དེ་འབད་ས་ཅིག་རུང་ང་བཅས་ར་ཁྲེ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 ་བལྟ་དགོ་ལགས། ཁྲེ་ཁྲེ་བལྟ་འོང་ལགས། ཁ་ཕྱེ་དགོ་པའི་ཁ་ཕྱེ་བ་ལགས། ད་ཨ་ནཱ་ལུ་གཅིག་གུ་འདི་རྒྱབ་ད་ལུ་ཁ་ཕྱེ་མ་ཚུགས་པ་ཅིན་ནང་ན་ར་སྐམ་ཡར་འགྱོ་བ་ལགས། ཨ་ནི་ཆུ་ཤུགས་བཏོག་ཚུགས་དགོ་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ལགས། ད་ཨ་ནི་ཁོང་གིས་འཐུ་ས་གི་འཐུ་མཚམས་གུ་ལས་བདའ་མི་འདི་ད་ཆུ་ཤུགས་དུས་ཚོད་ནང་ལུ་ཁ་ཅིག་གིས་ཨ་ནི་ཆུ་ཤུགས་འདི་བཏོག་བཀོ་མ་ཚུགས་པ་ཅིན་དེ་ལས་ཡར་མགུ་ཏོ་སྦོམ་འགྱོ་མར་མཇུག་སྦོམ་འགྱོ་བར་ན་ཆ་སི་སི་སྦེ་དེ་སྦེ་རླུང་འོངམ་ད་ཆག་འགྱོ་བ་ལགས། ཨ་ནི་སྦེ་དུས་ཚོད་ནང་ལུ་བཏོག་ཚུགསཔ་སྦེ་འདུག་ལགས། མ་པ་བཏུབ་ནི་འདི་ཨ་ནི་ཆུ་ཤུགས་ཀྱིས་བཏུབ་ལགས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འཛིན་སྐྱོང་པ་གཅིག་དང་མཁོ་སྒྲུབ་དང་ཚོང་འབྲེལ་འཛིན་སྐྱོང་པ་གཅིག་ཡན་ལག་ཡིག་ཚང་གི་འཛིན་སྐྱོང་ལས་རོགསཔ་གཅིག་རྩིས་དྲུང་གཅིག་དེ་ལས་ཚོང་འབྲེལ་བཀོད་ཁྱབ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་སྤྱི་ཚེས་31གི་ཕྱི་རུ་ཆུ་ཚོད་4གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བའི་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་བཙུགས་གནང་ཟེར་མས། ཕྱིར་བསལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་234་ཀླད་ཀོར་15གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bdfl.bt ནང་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་19ལུ་ཡིག་ཚང་གི་སྣུམ་འཁོར་དང་ཉེར་སྤྱོད་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡི་དོན་ལུ་ཀླད་ཀོར་2322281དང་ཡང་ན་www.bhutanpost.bt ནང་ལུ་གཟིགས་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་17ལས་བ་ཡོ་མེ་ཊིག་ཌེ་ཊ་བསྡུ་ལེན་གྱི་དོན་ལུ་ན་གཞོན་གོང་འཕེལ་མ་དངུལ་གྱི་ས་གོ་ནང་ལུ་དང་ཀ་བ་གྱང་ས་ལུ་སྦེ་གནས་སྐབས་ཀྱི་ཁང་ཆུང་བཟོ་འོང་ཟེར་ཨིན་མས། དེ་གི་དོན་ལུ་སྤྱི་ཟླ་10པའི་སྤྱི་ཚེས་14ལས་འགོ་བཙུགས་དུས་བཏབ་བཟོ་ཐབས་ལུ་ཡིག་ཚང་གི་དུས་ཚོད་ཁར་ཐད་ཀར་ཨང་1081་1082་1083་1084་1085དང་དེ་ལས་10086གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ག་དེམ་ཅིག་སྦེ་དུས་བཏབ་བཟོ་སྟེ་མེད་པ་ཅིན་བ་ཡོ་མེ་ཊིག་གི་དོན་ལུ་ངོས་ལེན་མི་འབད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་23226000གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་སྣུམ་འཁོར་ཆེ་བ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་སྤྱི་ཟླ་10པའི་སྤྱི་ཚེས་25དྲོ་པ་ཆུ་ཚོད་10གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བ་དང་ཡང་ན་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.stcbl.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77777155དང་ཡང་ན་17657115གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཚེས་10གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་23227700དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གོ་བ་བརྡ་སྤྲོད་འབད་ནི། གཅིག་གིས་གཅིག་ལུ་འབྲེལ་བ་འཐབ་ནི། ཡི་གུ་གཏོང་ལེན་འབད་ནི། རྒྱང་མཐོང་བལྟ་ནི་དང་གསར་ཤོག་ལྷག་ནི། གནས་ཚུལ་བསྡུ་ལེན་འབད་ནི་དང་རྒྱང་བསྒྲགས་ཞུ་ནི། ཉམས་མྱོང་དང་ཚོར་བ་བརྗེ་སོར་འབད་ནི། དུས་ཚོད་ཁར་ངེས་གཏན་ཨིན་པའི་གོ་བརྡ་སྤྲོད་ནི། མི་སེར་ཚུ་གི་བློ་གཏད་ས་འབྲུག་རྒྱང་བསྒྲགས་ལས་འཛིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་དེ་ཤུལ་མའི་ཟླཝ་གི་སྤྱི་ཚེས་4ལས་ཚོགས་ནིའི་ལས་རིམ་འདུག། ཐིམ་ཕུག་ལུ་ཡོད་པའི་དབང་པོ་སྐྱོན་ཅན་གྱི་མཉེན་ཆས་སྦྱོང་བརྡར་སྤེལ་ཁང་གིས་མིག་གི་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་བརྡ་དོན་འཕྲུལ་རིག་གི་སྦྱོང་བརྡར་ལས་རིམ་ཅིག་འགོ་བཙུགས་ཏེ་འདུག། ཤར་ཕྱོགས་ཨོསི་ཊྲེ་ལི་ཡ་ལུ་ཏེ་ཉིནམ་དག་པ་ཅིག་ཆརཔ་ཤུགས་སྦེ་ར་རྐྱབ་པའི་ཤུལ་ལུ་ཆུ་རུད་སྦོམ་སྦེ་ཐོན་དོ་ཡོདཔ་ལས་མི་སྟོང་ཕྲག་ལས་བཅད་མི་ཚུ་ཉེན་སྲུང་ཡོད་པའི་ས་གོ་ནང་ལུ་བསྐྱལ་དགོཔ་ཐོན་ནུག། ད་གནས་ཚུལ་ཁ་གསལ། སྤྱི་ཚོགས་གསུམ་པའི་གི་ཚོགས་ཐེངས་བརྒྱད་པ་དེ་ཤུལ་མའི་ཟླཝ་གི་སྤྱི་ཚེས་4ལས་ཚོགས་ནི་གི་ལས་རིམ་འདུག། ཏེ་ཚོགས་ཐེངས་འདི་ནང་འབྲུག་གི་ཞི་བའི་ཉལ་ཁྲི་དཔྱད་ཡིག་2022ཅན་མ་དང་འབྲུག་གི་ཞི་གཡོག་ལེགས་བསྒྱུར་གྱི་དཔྱད་ཡིག་2022ཅན་མ་གུ་ལུ་གསུང་གྲོས་གནང་ནི་ཨིན་པས། ད་རུང་ཏི་རུ་དང་ཏེ་ཡང་ལྕི་དངུལ་དང་འབྲེལ་བའི་གི་དཔྱད་ཡིག་ཁག་གསུམ་གུ་ཡང་གསུང་གྲོས་གནང་ནི་ཨིནམ་ད་དེ་ཚུ་ཡང་ཏེ་འབྲུག་གི་གཅིག་བསྡོམས་གླ་ཆ་གི་དཔྱད་ཡིག་2022ཅན་མ་དང་འབྲུག་གི་རྒྱུ་དངོས་དཔྱད་ཡིག་2022ཅན་མ་ཏེ་དེ་ལས་འབྲུག་གི་ཏེ་ཁྲལ་གྱི་དཔྱད་ཡིག་ཚུ་ཨིན་པས། ཏེ་དེ་མ་ཚད་བང་ལ་དེཤ་དང་འབྲུག་གི་བར་ན་རྒྱུན་འགྲུལ་སྐྱེལ་འདྲེན་གྱི་གན་རྒྱ་དང་སྙན་ཞུ་ཁག་ལྔ་གུ་ཡང་ཏེ་གསུང་གྲོས་གནང་ནི་གི་ལས་རིམ་འདུག། དེ་བཟུམ་སྦེ་ཏེ་སྤྱི་ཚོགས་ལྷན་བཞུགས་ནང་ལུ་དམངས་རྩིས་ཚོགས་ཆུང་གི་བསྐྱར་ཞིབ་སྙན་ཞུ་དང་རྒྱལ་གཞུང་འབྲུག་གི་འགག་སྡེ་འཕྲི་སྣོན་དཔྱད་ཡིག་2021ཅན་མའི་གུ་ལུ་ཞལ་འཆམ་མ་བྱུང་བའི་གི་དོན་ཚན་ཚུ་གུ་ལུ་གསུང་གྲོས་གནང་ནི་ཨིན་མས། ཁྲིམས་སྲུང་འགག་པ་གིས་ཏེ་བཞེས་སྒོ་བཙོང་མི་བདུན་དེ་ཅིག་ཐིམ་ཕུག་ཀུན་གསལ་ཕོ་བྲང་ལུ་ཏེ་བཞེས་སྒོ་ཚུ་བཙོང་མ་བཅུགཔ་ཨིན་པས། ཏེ་བཞེས་སྒོ་བཙོང་མི་ཚུ་དང་འཁྲིལ་བ་ཅིན་ཏེ་ཁྲིམས་སྲུང་འགག་པ་གིས་ཁོང་ལུ་ས་གོ་དེ་ཁར་ལུ་བཞེས་སྒོ་བཙོང་ནི་དེ་བཞག་དགོ་པའི་ཉེན་བརྡ་འབད་ཡི་ཟེར་བཤད་ཅི། ཏེ་ག་དེ་ཅིག་སྦེ་དེ་ལུ་མ་གནས་པ་ཅིན་ཉེས་བྱ་ཚུ་བཀལ་ནི་ཟེར་སླབ་ནུག། ང་བཅས་རྒྱང་བསྒྲགས་ཀྱིས་ཨ་ནི་བཞེས་སྒོ་བཙོང་མི་ཚུ་དང་གཅིག་ཁར་ཆེ་མཐོ་ཁྲིམས་ཀྱི་འདུན་སའི་སྣུམ་འཁོར་བཞག་ས་ལུ་ཕྱད་ཡོདཔ་ཨིན། ཁོང་གིས་སླབ་མི་ནང་ཁོང་ཆ་ཁྱབ་ཀུན་གསལ་ཕོ་བྲང་གི་སྒོ་ར་ཁར་ཨ་རྟག་བཟུམ་སྦེ་བཞེས་སྒོ་བཙོང་པར་འགྱོ་བའི་སྐབས་ཁྲིམས་སྲུང་འགག་པ་གིས་བཞེས་སྒོ་ཚུ་འཕྱོག་འབག་ཞིནམ་ལས་ཁོང་ཡང་ཆེ་མཐོ་ཁྲིམས་ཀྱི་འདུན་སའི་སྣུམ་འཁོར་བཞག་ས་ལུ་འཁྱིད་བསྐྱལ་ཡི་ཟེར་ཨིན་མས། ཏེ་ཁོང་གིས་སླབ་མི་ནང་ཁོང་ཆ་ཁྱབ་རྫོང་ཁག་བདག་སྐྱོང་ལས་འགོ་དཔོན་ཅིག་མ་ལྷོད་ཚུན་ཚོད་སྒུག་སྡོད་དགོ་པས་སླབ་དེས་ཟེར་བཤད་ཅི། ང་བཅས་རྒྱང་བསྒྲགས་ཀྱི་སྡེ་ཚན་ཡང་ཁོང་དང་གཅིག་ཁར་སྒུག་སྡོད་པའི་སྐབས་ཁྲིམས་སྲུང་འགག་པ་གིས་ཁོང་ཆ་ཁྱབ་འགྱོ་རུང་བཏུབ་ཟེར་སླབ་པའི་ཁར་ག་དེམ་ཅིག་སྦེ་ཀུན་གསལ་ཕོ་བྲང་ལུ་ལོག་སྟེ་འོང་པ་ཅིན་ཉེས་བྱ་ཚུ་བཀལ་ནི་ཨིན་ཟེར་ཉེན་བརྡ་འབད་ནུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་འགོ་དཔོན་ཅིག་གིས་ཁོང་ལུ་བརྒྱུད་འཕྲིན་བཏང་ཞིནམ་ལས་ཀུན་གསལ་ཕོ་བྲང་ལུ་ཚོང་བཙོང་མི་ཆོག་ཟེར་སླབ་དེས་ཟེར་ཨིན་མས། ཚོང་སྦོ་ནི་མ་རྐྱབ་ག་ནི་མ་འབད། ཨ་ནི་གི་སྦུག་ན་ར་དམག་མི་གིས་བཟུང་ད་ཡི་སྨོ་ལགས། མལ་ལ་འདི་ང་བཅས་མ་པ་ལས་བཞག་ནི་མེད། ང་བཅས་ར་གིས་ར་པ་ལཱསི་ཊིག་ཀབ་ཅིག་འབད་རུང་རུ་ཏོ་ཕུད་ཏོ་ཅིག་རེ་འབད་རུང་བཞག་ནི་མེད། ང་བཅས་ཀྱིས་ཆམ་ཆག་སྟེ་ར་འབད་འབད་ང་བཅས་ཀྱིས་ག་ལོ་ཁྱིམ་ནང་ང་བཅས་ར་གིས་བོ་ར་འབག་བོ་ར་ནང་བཙུགས་སྦེ་འབག་འོང་ནི་ཡོད། ད་དོན་དག་ག་ཅི་སྦེ་ཨ་ནི་སྦེ་བཙོང་མ་བཅུགཔ་ཨིན་ན་ཨ་ནི་འདི་ང་བཅས་ཀྱིས་མ་པ་ལས་ཧ་གོ་མི་ཚུགས་པས་སྨོ། མ་པ་ང་ར་འདི་སྤྲོ་བ་འདི་བིཛ་ནེསི་ནང་ཨིན་ལགས། བིཛ་ནེསི་འབད་ནི་ཟེརཝ་ད་ལུ་ང་བཅས་མ་རྩ་དགོ་པས་ལགས། ཏེ་མ་རྩ་འདི་མེདཔ་ད་ལུ་ཏེ་ང་བཅས་ཚོང་རྐྱབ་མི་ཚུགས་པས་ལགས། ལཱ་གཞན་འབད་ཟེར་སླབ་མས། ལཱ་གཞན་འབདཝ་ད་ལུ་ང་བཅས་ཀྱི་ཀོ་ལི་ཕི་ཀེ་ཤཱན་དང་འཁྲིལ་འཁྲིལཝ་གི་ལཱ་མིན་ནུག་ལགས། ང་ར་ཕམ་གནམ་མེད་ས་མེད་ཚ་གྱང་སྡུག་བསྔལ་མྱོང་དོ་མས་ལགས། ཨ་ནི་འབདཝ་ད་ཨ་ནི་མྱོང་མ་བཅུག་ནི་གི་དོན་ལུ་ཏེ་ང་ལཱ་ཨ་ནི་འབད་དོ་ལགས། ང་བཅས་ཨ་ནི་བཟུམ་སྦེ་ལཱ་འབད་ད་ཆོས་པའི་གི་གནང་བ་ཅིག་ཏེ་གནང་སྟེ་གི་འབད་བ་ཅིན་ལགས། ཨ་ནི་གིས་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། ང་བཅས་རྒྱང་བསྒྲགས་ཀྱིས་ཁྲིམས་སྲུང་འགག་སྡེ་དང་ཐིམ་ཕུག་གི་རྫོང་བདག་ངོ་ཚབ་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ཁོང་གི་ཁ་ཐུག་ལས་ག་ནི་ཡང་སླབ་མ་བཏུབ་ཨིན། ཀུན་གསལ་ཕོ་བྲང་འདི་ས་གོ་ལས་དཔྱད་པ་ཅིན་ཐིམ་ཕུག་རྫོང་ཁག་བདག་སྐྱོང་གི་འོག་ལུ་ཚུདཔ་ཨིན་རུང་ཐོན་སྐྱེད་ཚད་གཅིག་ལས་བརྒལ་མེད་ནི་དེ་གིས་ས་གོ་དེ་ཁར་ལུ་ཕྱགས་སྙིགས་འཛིན་སྐྱོང་དང་གཙང་སྦྲ་གི་ཐད་ཁར་ཐིམ་ཕུག་ཁྲོམ་སྡེ་གིས་ཡང་ཆ་རོགས་འབདཝ་ཨིན་མས། ཏེ་ཐིམ་ཕུག་ཁྲོམ་དཔོན་གྱིས་སླབ་མི་ནང་ཁོང་གི་ཁ་ཐུག་ལས་ཡང་ཀུན་གསལ་ཕོ་བྲང་ལུ་ཚོང་བཙོང་ནི་ཚུ་མ་ཆོགཔ་སྦེ་སླབ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་དང་རྣམ་རྒྱལ་སྒྲོལ་མ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་འགོ་འདྲེན་འཐབ་པའི་སྒང་ཡོད་མི་འབྲུག་བཟོ་སྐྲུན་དང་ཤིང་བཟོའི་འགྲེམས་སྟོན་ཐེངས་11པའི་ནང་ཐོན་སྐྱེད་དང་ཞབས་ཏོག་ལེ་ཤ་ཅིག་ར་ཡོདཔ་ཨིན་པས། ཏེ་ཁ་ཙ་ལས་འགོ་བཙུགས་མི་གི་འགྲེམས་སྟོན་འདི་ནང་བཟོ་སྐྲུན་དང་འབྲེལ་བའི་གི་ད་རིས་ནངས་པ་གི་ཏེ་འཕྲུལ་རིག་གི་ཐོན་སྐྱེད་དང་ཞབས་ཏོག་ཚུ་སྟོན་ཏེ་ཡོདཔ་ཨིན་པས། འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་འབྲུག་ཤིང་བཟོ་མཐུན་ཚོགས་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་མི་འགྲེམས་སྟོན་འདི་ནང་ལུ་ཏེ་འབྲུག་དང་རྒྱ་གར་ལས་ལས་སྡེ་75གིས་གྲལ་ཁར་གཏོགས་དོ་ཡོདཔ་ཨིན་མས། འབྲུག་བཟོ་སྐྲུན་དང་ཤིང་བཟོའི་འགྲེམས་སྟོན་འགོ་འདྲེན་འཐབ་མི་ཚུ་དང་འཁྲིལ་བ་ཅིན་ཏེ་འགྲེམས་སྟོན་འདི་གིས་ནད་ཡམས་ཀོ་བིཌ་19གིས་ཏེ་རྒྱལ་ཁབ་ཀྱི་དཔལ་འབྱོར་ལུ་བྱེམ་ཕོག་སྟེ་ཡོད་མི་འདི་ལོག་སྟེ་ཡར་དྲག་བཏང་ནི་ལུ་ཕན་ཐོགས་ཚུགས་ཟེར་བཤད་ཅི། མི་སེར་ལུ་དཀའ་ངལ་ཆེ་ཤོས་ར་ང་བཅས་ནད་ཡམས་ལུ་བརྟེན་ཏེ་གིས་སྦེ་ཚོང་འབྲེལ་འདི་ཚུ་འཐབ་མ་ཚུགས་པའི་གི་དཀའ་ངལ་ད་ཨ་ནི་སྦོམ་སྦེ་ར་བྱུང་ཡི་ལགས། ད་ཧེ་མ་འབད་བ་ཅིན་ཚ་བཟོ་གི་རིགས་སྟབས་ག་ཅི་ར་འབག་འོང་སྟེ་འབད་རུང་ཏེ་དུས་ཚོད་ཁར་བཙོང་ཚུགས། གོང་ཚད་འབད་རུང་ལེགས་ཤོམ་སྦེ། ཏེ་སྐབས་ཅིག་ལས་ནད་ཡམས་འདི་ཐོན་སྦེ་དེ་ལས་བཙོང་ནི་གི་ས་གོ་ཡང་མེད། གོང་ཚད་ཡང་ལེགས་ཤོམ་སྦེ་མ་ཐོབ། ཏེ་ཨ་ནི་བཟུམ་མའི་གི་དཀའ་ངལ་སྦོམ་སྦེ་ར་བྱུང་ཡི། ཏེ་ད་རྒྱལ་ཁབ་ཀྱི་གནས་སྟངས་དང་ལེགས་ཤོམ་འགྱོ་སྟེ་ཏེ་ཨ་ནི་འབད་ནི་འདི་གིས་མི་སེར་གྱིས་འབད་རུང་གནམ་མེད་ས་མེད་རེ་བ་སྦོམ་སྦེ་ར་བསྐྱེད་དོ། ཏེ་ཁོང་གིས་སྤྲོ་བ་ཡང་ཐེབས་སྦེ་ར་ལེན་སྦེ་ད་ང་བཅས་ཀྱི་ཚ་བཟོ་འདི་ཏེ་གོང་འཕེལ་བཏང་ནི་གི་ནང་ལུ་ཏེ་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ཨིན། ད་རེས་ནངས་པ་འཛམ་གླིང་ནང་ཡོདཔ་ཅིག་མི་ག་ར་གིས་ཏེ་ཡོངས་འབྲེལ་གྱི་ཞབས་ཏོག་འདི་ལག་ལེན་འཐབ་དོ་ཡོདཔ་ལས་ད་རེས་ཀྱི་ཏེ་མི་རབས་ལུ་བརྡ་དོན་འཕྲུལ་རིག་གི་མི་རབས་ཟེར་ཏེ་སླབ་དོ་ཡོདཔ་ཨིན། དེ་འབདཝ་ལས་ཏེ་ཐིམ་ཕུག་ལུ་ཡོད་པའི་དབང་པོ་སྐྱོན་ཅན་གྱི་མཉེན་ཆས་སྦྱོང་བརྡར་སྤེལ་ཁང་གིས་སྦྱོང་བརྡར་པ་ཚུ་གི་དོན་ལས་ཏེ་བརྡ་དོན་འཕྲུལ་རིག་གི་སྦྱོང་བརྡར་ལས་རིམ་ཅིག་འགོ་བཙུགས་ཏེ་འདུག། ཏེ་སྤེལ་ཁང་འདི་གིས་མིག་གི་དབང་པོ་ལུ་ཐོ་ཕོག་མི་ཚུ་ལུ་རང་ལུགས་ཀྱི་མཉེན་ཆས་སྦྱོང་བརྡར་ཚུ་བྱིནམ་ཨིན་མས། དབང་པོ་སྐྱོན་ཅན་ཚུ་གི་མཉེན་ཆས་སྦྱོང་བརྡར་སྤེལ་ཁང་ནང་བརྡ་དོན་འཕྲུལ་རིག་གི་སྦྱོང་བརྡར་ལས་རིམ་དེ་ཡང་ཁ་ཙ་འགོ་འབྱེད་འབད་ནུག། ཏེ་སྦྱོང་བརྡར་དེ་ཡང་བརྡ་དོན་འཕྲུལ་རིག་མཁས་མཆོག་ཅིག་ཨིན་མི་ཀུན་དགའ་རྡོ་རྗེ་གིས་བྱིན་ནི་ཨིནམ་ད་ཁོང་སྦྱོང་བརྡར་འབད་མི་དགུ་དེ་ཅིག་གིས་མཉེན་ཆས་སྦྱོང་བརྡར་དང་གཅིག་ཁར་བརྡ་དོན་འཕྲུལ་རིག་གི་སྦྱོང་བརྡར་ཚུ་འབད་ནི་ཨིན་མས། ཀུན་དགའ་ཁོ་ར་ཡང་མིག་གི་དབང་པོ་ལུ་ཐོ་ཕོག་མི་ཅིག་ཨིནམ་ད་ཁོ་སྦྱོང་བརྡར་འབད་མི་ཚུ་ལུ་འགོ་ཐོག་ཟླཝ་དྲུག་གི་རིང་གློག་རིག་གི་གཞི་རྟེན་ཚུ་སྟོན་བྱིན་ནི་ཨིན་མས། ཏེ་ཀུན་དགའ་གིས་སླབ་མིའི་ནང་ཁོ་གིས་ཕྱི་ཁའི་མཁས་མཆོག་ཚུ་ལས་རྒྱབ་སྐྱོར་ལེན་ཏེ་ཟླ་ངོ་དྲུག་གི་སྦྱོང་བརྡར་ལས་རིམ་དེ་གྲ་སྒྲིག་འབད་ཚར་ཏེ་ཡོད་ཟེར་བཤད་ཅི། སྟོན་ཐངས་འདི་སོ་སོ་སྦེ་སྟོན་དགོ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་མའུསི་ཀི་ལིཀ་འབད་དེ་སྟོན་ནི་མེད་པར་ནི་ག་ར་ཧོཊ་ཀིས་སྦེ་སྟོན་དགོ་ལགས། ཤོཊ་ཀཊ་ཀིས་གུ། དེ་ལས་ཉན་ནི་གི་དོན་ལས་སའུནཌ་བེསཌ་ཨ་ནི་སི་ཀིརིན་རི་ཌར་གིས་རིཌ་འབདཝ་ད་ནི་ག་དེ་སྦེ་ཉན་དགོ་ཨ་ནི་ལེགས་ཤོམ་སྦེ་སྦྱང་བ་ཚུད་བཅུག་དགོ་པས་ལགས། སི་ཀིརིན་རི་ཌར་དང་ཀི་བོཌ་སི་ཀིལསི་ཌི་ཝེ་ལོབ་མེནཊ། ཏེ་ཅིག་སེ་ཀེནཌ་འདི་ Computer Essentials, Word Processing, Spreadsheet, དེ་ལས་ PowerPoint, དེ་ལས་ Sixth Online Essentials ཙམ་ཅིག་ར་ཨིན་ལགས། ཏེ་སྤེལ་ཁང་གཞི་བཙུགས་འབད་མི་འཇིགས་མེད་རྣམ་རྒྱལ་གྱིས་འབད་བ་ཅིན་བརྡ་དོན་འཕྲུལ་རིག་གི་སྦྱོང་བརྡར་འབད་ནི་འདི་མཉེན་ཆས་སྦྱོང་བརྡར་པ་ཚུ་ལུ་རེ་འདོད་སྦོམ་ཤོས་ཅིག་ཨིན་ཟེར་བཤད་ཅི། ཁོ་གིས་སླབ་མིའི་ནང་སྦྱོང་བརྡར་དེ་ལས་བརྟེན་མིག་གི་དབང་པོ་ལུ་ཐོ་ཕོག་མི་ཚུ་རང་མགོ་རང་འདྲོངས་སྦེ་སྡོད་ནི་ནང་ཕན་ཐོགས་འབྱུང་ཟེར་ཨིན་མས། ཏེ་ད་ལོག་ཤུལ་ལས་སློབ་གྲྭ་ཁག་ནང་ལས་ཕར་ཏེ་མཉེན་ཆས་ཀྱི་སློབ་སྟོན་པ་སྦེ་འགྱོ་བའི་ནམ་དུས་ནང་ལུ་ཏེ་ད་ང་བཅས་ར་ད་གློག་རིག་གི་ཏེ་ཤེས་ཚད་འདི་ཚུ་ཡང་ཁག་ཆེ་ཟེར་མནོ་སྟེ་གིས་སྦེ་ཏེ་ད་རེས་ང་བཅས་ནཱ་གཞི་བཙུགས་འབད་མི་འདི་དེ་ཨིན་ཟེར་ཞུ་ནི་ཨིན། ད་ང་བཅས་བཟུམ་གྱི་ད་ལྟ་བའི་དབང་པོ་ལུ་ཐོ་ཕོག་མི་གི་ཏེ་མི་ངོམ་འདི་ཚུ་ལུ་ཏེ་ད་གློག་རིག་གི་ད་ ICT གི་ཤེས་ཚད་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ར་ཡོད་ཟེར་ཞུ་གེ་ལགས། ད་འཛམ་བུ་གླིང་ག་ནང་ལུ་ཏེ་ད་ང་བཅས་ར་ཡི་གུ་ཅིག་བྲིས་ཏེ་གིས་ར་འབད་རུང་ཏེ་སྨྱུ་གུ་ལག་པར་བཤེད་དེ་གིས་སྦེ་བྲི་མི་མིན་འདུག་ལགས། ཏེ་ག་ར་ང་བཅས་ར་འཕྲུལ་ཆས་གློག་རིག་གི་ཐོག་ལས་སྦེ་ར་བྲི་དགོ་པས། ཨིན་མི་གི་ནང་ལས་ཏེ་ང་བཅས་མིག་གིས་མ་མཐོང་མི་འདི་ཚུ་གི་དོན་ལུ་འདི་ཏེ་ད་ཨ་ནི་ཏེ་གློག་རིག་གི་ཤེས་ཚད་འདི་མེདཔ་ཅིག་འབད་བ་ཅིན་ཐབས་ཆག་ཆག་པས། ཏེ་ང་བཅས་ར་ག་ཅི་ར་འབད་རུང་ཏེ་ཡོན་ཏན་འདི་ཁག་ཆེ་བས་ལགས། ཨ་ནི་ཡོན་ཏན་འདི་གསརཔ་ཐོབ་ནི་ཏེ་གློག་རིག་གི་དོན་ལས་སྦེ་ཡོན་ཏན་འདི་གསརཔ་ཐོབ་པ་ཅིན་ཟེར་མནོ་སྟེ་སྦེ་ཏེ་སྤྲོ་བ་འདི་ཆུང་ཀུ་སྒང་ལས་ར་དེ་སྦེ་སྐྱེས་ལགས། ཏེ་ད་ཚུན་ཚོད་ཡང་ཏེ་སྐྱེས་ཏེ་ར་ཡོད། ད་ལས་ཕར་འབད་རུང་ཏེ་དེ་སྦེ་ར་སྐྱེས་ཏེ་ཏེ་འོང་ཟེར་ཞུ་དོ་ལགས། རེ་ནངས་པ་གློག་རིག་འདི་བརྟེན་ཏེ་སྦེ་ཏེ་ང་བཅས་ར་གི་འཛམ་བུ་གླིང་ནང་ལུ་ཏེ་གནས་ཚུལ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཨ་ནི་ཚུ་སྐོར་ལས་ཤེས་ཚུགས་ནི་མས་ལགས། ཏེ་འདི་མ་ཚད་ང་བཅས་ར་མི་དང་གཅིག་ཁར་འབྲེལ་བ་འཐབ་ནི་གི་དོན་ལས་དཔེ་འབད་བ་ཅིན་ཡོངས་འབྲེལ་བཟུམ་ཅིག་སྦེ་ལགས། ཨ་ནི་བཟུམ་ཅིག་སྦེ་ཏེ་ང་བཅས་ག་དེ་སྦེ་འབྲེལ་བ་འཐབ་ནི་ཨིན་ན་ཨ་ནི་ཚུ་སྐོར་ལས་ཡང་ལེགས་ཤོམ་སྦེ་ཏེ་ཤེས་ནི་གི་དོན་ལས་ཕན་ཐོགས་ནི་མས་ཟེར་ཞུ་དོ་ལགས། ཨའི་སི་ཊི་འདི་གནམ་མེད་ས་མེད་སྤྲོ་ཐོན་མས་ལགས། ཨ་ནི་ནཱ་ཏེ་མཉེན་ཆས་ཀྱི་སྦྱོང་བརྡར་དང་རིགས་བསྒྲེས་ཏེ་གིས་སྦེ་ཏེ་ཨའི་སི་ཊི་གི་སྦྱོང་བརྡར་ཅིག་ནཱ་ལུ་ཨ་ནི་སྦེ་ཐོབ་འབདཝ་ད་འདི་གནམ་མེད་ས་མེད་སྤྲོ་བ་འོང་མས་ལགས། ད་མཉེན་ཆས་ལས་བརྟེན་ཏེ་གིས་སྦེ་ཏེ་ག་དེ་ཅིག་སྦེ་ཨ་ནི་སྦེ་གཡོག་ནང་ལུ་གོ་སྐབས་མ་ཐོབ་སྟེ་འབད་རུང་ཏེ་ང་བཅས་གློག་རིག་གི་སྦྱོང་བརྡར་འདི་འབད་བཞག་པ་ཅིན་ཏེ་ཨ་ནི་འདི་ལས་བརྟེན་ཏེ་གིས་གཡོག་ཐོབ་མི་བཟུམ་གྱི་ཚོར་བ་ཅིག་འོང་ཡི་ལགས། བརྡ་དོན་འཕྲུལ་རིག་གི་སྦྱོང་བརྡར་འགོ་འབྱེད་འབད་ས་ལུ་སྦྱོང་བརྡར་འབད་མི་ཚུ་གིས་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་འབད་ནུག། ཏེ་བརྡ་དོན་འཕྲུལ་རིག་གི་སྦྱོང་བརྡར་འདི་ཡང་ Society Switzerland Bhutan ཟེར་མི་ཚོགས་པ་དང་ Opening Your Heart to Bhutan ཟེར་མི་གྲོགས་རམ་ཚོགས་པ་གིས་རྒྱབ་སྐྱོར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་རྒྱལམོ་གིས་སྙན་ཞུ་འབདཝ་ཨིན། བསམ་རྩེ་ལས་ཨིན་མི་རི་ཧཱན་གི་རི་འདི་ཏེ་ད་རེས་ཞབས་ཁྲ་འཐེན་མི་ཡོངས་གྲགས་ཅན་ཅིག་སྦེ་ཐོན་དོ་ཡོདཔ་ཨིན་པས། ཏེ་ལོ་22ལང་མི་རི་ཧཱན་གྱིས་ཏེ་ད་རེས་བལ་པོ་ལུ་ The Voice of Nepal ཟེར་མི་ཏེ་གསུང་སྐད་འགྲན་བསྡུར་ལས་རིམ་ཐེངས་བཞི་པའི་གི་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་ཁ་ཙ་ཁོ་གིས་ཞབས་ཁྲ་འཐེན་མི་གཞན་མི་ཅིག་དང་མཉམ་ཏེ་ཞབས་ཁྲ་འཐེན་ས་ལས་ཏེ་ཤུལ་མའི་སྐོར་ཐེངས་ཀྱི་ནང་ལུ་གདམ་ཁ་གྲུབ་སྟེ་ཡོདཔ་ཨིན་པས། ཏེ་རི་ཧཱན་གྱི་ལྕོགས་གྲུབ་ལུ་བལྟ་སྟེ་ཁོ་ལུ་རྒྱབ་སྐྱོར་འབད་མི་ཚུ་ཡང་ངལ་རངས་སེམས་དགའ་སྟེ་འདུག། ཁོ་གིས་ད་ལས་ཕར་ནོག་ཨའུཊ་གི་ཏེ་སྐོར་ཐེངས་ཀྱི་ནང་ལུ་དོ་འགྲན་འབད་ནི་མས། रिहानतिर जान छ। རྒྱལ་ཁབ་ནང་དུག་ཧིང་དང་ཏེ་གུ་རམ་གྱི་ནད་གཞི་དེ་ལས་ཀེན་སར་དང་དབུགས་གཏོང་ལེན་དང་འབྲེལ་བའི་གི་ཏེ་བུ་ཉེན་མེད་པའི་ནད་གཞི་ཚུ་གི་གསོ་བའི་ལམ་ལུགས་ལུ་བྱེམ་ཕོག་སྟེ་ར་ཡོདཔ་ཨིན་པས། ཏེ་སྤྱི་ལོ་2021ལུ་རྒྱལ་ཁབ་ནང་ཤི་རྐྱེན་བྱུང་མི་ཡོངས་བསྡོམས་ལས་བརྒྱ་ཆ་70ལྷགཔ་ཅིག་འདི་བུ་ཉེན་མེད་པའི་གི་ནད་གཞི་ཚུ་ལས་བརྟེན་ཏེ་ཤི་རྐྱེན་བྱུང་སྟེ་ཡོདཔ་ཨིནམ་ད་བུ་ཉེན་མེད་པའི་གི་ནད་གཞི་ཚུ་ཡང་ཏེ་ཟས་བཅུད་དང་ལྡན་པའི་བཞེས་སྒོ་ལེགས་ཤོམ་མ་བཟའ་མི་དང་ཏེ་ལུས་སྦྱོང་ཚུ་མེད་མི་ལུ་བརྟེན་ཏེ་ཐོབ་དོ་ཡོདཔ་ཨིན་པས། དེ་འབདཝ་ལས་གནད་དོན་འདི་སེལ་ནི་གི་དོན་ལུ་སྤུ་ན་ཁ་གི་ས་གནས་གཞུང་གི་འགོ་ཁྲིདཔ་ཚུ་གིས་མི་ཚུ་ལུ་བུ་ཉེན་མེད་པའི་གི་ནད་གཞི་གི་སྐོར་ལས་གོ་བརྡ་སྤེལ་ནི་སྦེ་ཐག་བཅད་ནུག། ཁ་ཙ་ཁ་ཉིནམ་འགོ་འདྲེན་འཐབ་སྟེ་ཡོད་མི་མི་མང་གསོ་བའི་བརྡ་དོན་ལས་རིམ་ནང་རྒཔོ་དང་དམག་མི་དེ་ལས་ཁྲོམ་སྡེའི་འཐུས་མི་ཚུ་བརྩིས་ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་གྲལ་ཁར་གཏོགས་ནུག། དེ་སྒང་ཀ་སྦེ་ས་གསོ་བའི་ལྟེ་བའི་གསོ་བའི་ལས་བྱེདཔ་ལས་རོགསཔ་གིས་ས་གནས་གཞུང་གི་འགོ་ཁྲིདཔ་ཚུ་ལུ་བུ་ཉེན་མེད་པའི་ནད་གཞི་དང་དེ་གི་བཀག་ཐབས་ཀྱི་ལམ་ལུགས་ཚུ་གི་སྐོར་ལས་བཤད་བྱིན་ནུག། མི་འདི་ཚུ་ལུས་སྦྱོང་ལེགས་ཤོམ་མ་འབད། དེ་ཚུ་གུ་བཞེས་སྒོ་འདི་ཚུ་བཅུད་ཡོད་པའི་གི་བཞེས་སྒོ་འདི་ཚུ་མ་བཟའ། ལུས་སྦྱོང་འདི་མ་འབད། ཧུམ་འདི་ཚུ་མངམ་སྦེ་བཞེས། ཚྭ་འདི་ཚུ་མངམ་སྦེ་བཞེས། གུ་རམ་གྱི་རིགས་འདི་ཚུ་མངམ་སྦེ་བཞེས། དེ་ལས་ད་ཁག་ཆེ་ཤོས་ར་ད་ལུས་སྦྱོང་འདི་ར་ཨིན་ལགས། ད་ལུས་སྦྱོང་འདི་དེ་ཚུ་གུ་མ་འབད་ལེགས་ཤོམ་མ་འབད་བ་ཅིན་ད་ནད་གཞི་ཐོབ་ནི་གི་ཉེན་ཁ་འདི་སྦོམ་སྦེ་ཨིན་ཟེར་ཞུ་ནི་སྦེ་ལགས། ས་གནས་གཞུང་གི་འགོ་ཁྲིདཔ་ཚུ་གིས་ལས་རིམ་འདི་ནང་ལས་ཐོབ་པའི་ཡོན་ཏན་ཚུ་མི་ཚུ་ལུ་སྤེལ་ནི་སྦེ་ཁས་ལེན་འབད་དེ་ཡོདཔ་མ་ཚད་གནད་དོན་འདི་གི་སྐོར་ལས་ཟླཝ་རེ་ནང་ཉུང་ཤོས་ར་ཚར་རེ་གོ་བརྡ་སྤེལ་ནི་སྦེ་ཐག་བཅད་ནུག། ཁས་ལེན་འབད་མི་གི་གནད་དོན་འདི་རྫོང་ཁག་ཚོགས་འདུའི་ཁྲི་འཛིན་གྱིས་ལྟ་རྟོག་དམ་དམ་སྦེ་ར་འབད་ནི་ཨིན་པས། ད་ལྟོ་ང་བཅས་ར་ཁ་གིས་སླབ་ཙམ་ཅིག་བཞག་ད་པ་ཅིན་དེ་ནང་ལུ་གྲུབ་འབྲས་ཐོན་མི་བདེན་ཟེར་ཞུ་ནི་ལགས། ཨ་ནི་འབད་ནི་འདི་ང་བཅས་ཁྲི་འཛིན་གོངམ་དང་ང་ར་ཏེ་ང་བཅས་ར་གཉིས་དེ་ལས་ཌི་ཊི་སར་རེ་དེ་ནང་འཁྱིད་ཞིནམ་ལས་ཏེ་ང་བཅས་ཀྱི་འགན་ཁུར་འདི་ར་ངོ་མ་འདི་ར་འབད་དེ་ག་མ་འབད་ག་མ་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་རྒྱབ་སྐྱོར་བྱིན་ནི་འདི་ཨིན་པས། གཅིག་གཅིག་ལུ་མ་བུ་ནི་གི་ནད་གཞི་གི་ཏེ་སྤྱི་ལས་འབད་བ་ཅིན་བརྒྱ་ཆ་ལས་འབད་བ་ཅིན་30དེ་ཅིག་གིས་ཅིག་ཏེ་ང་བཅས་ཀྱི་རྒེད་འོག་ནང་ལུ་ཨ་ནི་སྦེ་འདུག་ཟེར་ཞུ་ནི་ཨིན་ལགས། དེ་ལས་ཕར་ལུ་ཏེ་དེ་ཚུ་ཡར་ཕར་མ་འགྱོ་ནི་གི་དོན་ལུ་ཏེ་ད་གནམ་མེད་ས་མེད་ད་ང་བཅས་འགོ་ཁྲིདཔ་ཆ་ཁྱབ་ཀྱིས་འགན་ཁུར་ཐེབས་ཅིག་ར་འབད་དེ་གིས་སྦེ་ཏེ་གོ་བརྡ་དེ་ཚུ་ལེགས་ཤོམ་སྦེ་ར་ཕུལ་དགོ་པའི་ཏེ་ད་དུས་ཚོད་གུ་ཤར་སོ་ནུག་ཟེར་ང་རའི་ཁ་ཐུག་ལས་དེ་སྦེ་ཞུ་ནི་ཨིན་ལགས། ད་གསོ་བའི་ཁ་ཐུག་ལས་ང་བཅས་ལུ་བཀའ་གནང་མི་དང་འཁྲིལ་ཏེ་སྦེ་ང་བཅས་མི་སེར་འདི་ཚུ་ལུ་ད་ང་བཅས་ར་ཟས་བཅུད་ཀྱི་བཞེས་དགོཔ་ག་ཅི་ཨིན་ན་བཞེས་མི་དགོཔ་ག་ཅི་ཨིན་ན་བདག་འཛིན་ག་དེ་སྦེ་འདུག་ག། བདག་འཛིན་ག་དེ་སྦེ་དགོཔ་འདུག་ག། ཏེ་སྨན་ག་དེ་སྦེ་བཞེས་དགོཔ་འདུག་ག། ཏེ་སྨན་འདི་ཚུ་ང་བཅས་ར་བདག་འཛིན་ག་དེ་སྦེ་འབད་བཞེས་དགོཔ་ཨིན་ན། ཏེ་དེ་ཚུ་གི་སྐོར་ལས་སྦེ་ད་ང་བཅས་ར་མི་སེར་ཚུ་ཏེ་ང་བཅས་ར་དམངས་འཛོམས་རེ་རྐྱབ་སྤྱི་འོག་གི་འཛོམས་འདུ་རེ་རྐྱབ་ང་བཅས་ར་བཅའ་མར་གཏོགས་ཚུགས་པའི་སྐབས་འདི་ལུ་ཏེ་ག་ར་ལུ་གོ་བ་བརྡ་སྤྲོད་དེ་སྦེ་སྤེལ་ནི་གི་རེ་བ་ཡོད་ཟེར་ཞུ་ནི་ཨིན། ཨིན་རུང་ལས་སྒོ་མང་ཤོས་ཅིག་བཟུམ་སྦེ་ར་འགོ་འདྲེན་ལས་རིམ་འདི་འགོ་འདྲེན་འཐབ་ནི་གི་ཐད་ཁར་མ་དངུལ་ལུ་རག་ལས་ནི་ཨིན་པས། ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མི་ནང་དེ་བཟུམ་གྱི་འགོ་འདྲེན་ལས་རིམ་ཚུ་འགོ་འདྲེན་འཐབ་ནི་གི་དོན་ལས་མ་དངུལ་ལོགས་སུ་སྦེ་ར་དགོ་ཟེར་བཤད་ཅི། གོ་བ་བརྡ་སྤྲོད་འབད་ནི་གི་ཅ་ཆས་འདི་ཚུ་མཁོ་སྒྲུབ་འབད་ནི་གི་ཐད་ཁར་ལྷོདཔ་ད་ཏེ་ཨ་ནི་སྦེ་ཧང་སྟོང་གུ་འབད་དགོཔ་ཐོནམ་མས། ཏེ་ཨ་ནི་ཚུ་ནང་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཅིག་དེ་སྦེ་ཨིན་མས་ཅིག་ཟེརཝ་ད་ལུ་ཏེ་ང་བཅས་ར་ཐག་རིང་ས་ཀི་ལོ་མི་ཊར་15 16གི་ས་ཁར་ལུ་ཕར་འགྱོ་དགོཔ་ཡོད། ཏེ་ཨ་ནི་ཚུ་ནང་ལུ་ཏེ་འཕྲལ་ར་སྐབས་ཏེ་ཉི་མ་གི་ལྟོ་འདི་ཚུ་ང་བཅས་ཨ་ནི་སྦེ་ཐོབ་ཚུགས་པ་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་དེ་ཚུ་ནང་གནམ་མེད་ས་མེད་ཏེ་དགོཔ་ཁག་ཆེ་དྲགས་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་མ་དངུལ་ཅིག་ད་ཕར་ཧེཌ་སྦེ་ར་ཏེ་གསོ་བའི་ཁ་ཐུག་ལུ་ཧེཌ་སྦེ་ར་བཞག་ཚུགསཔ་གི་ཏེ་དཀར་པོའི་ལོ་གི་ནགཔོ་ཅིག་བཀལ་ཏེ་འོངམ་འདྲཝ་ཅིག་འབད་བ་ཅིན་ང་བཅས་ལཱ་འབད་ནི་གནམ་མེད་ས་མེད་སྟབས་བདེ་ཏོག་ཏོ་འབྱུང་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཁྲག་འདི་ཨ་ནཱ་ལས་ཕོརསི་སྦེ་བརྡུང་ནི་གི་པམཔ་རྐྱབ་ད་ལུ་སག་སེ་འགྱོ། ཨིན་རུང་ད་རེས་ཀྱི་གནས་སྟངས་ལུ་བལྟ་བ་ཅིན་ཁོང་འགོ་ཁྲིདཔ་ཚུ་ལུ་ཉིནམ་གཅིག་གི་འགོ་འདྲེན་ལས་རིམ་ཅིག་འགོ་འདྲེན་འཐབ་ནི་གི་དོན་ལས་ཡང་མ་དངུལ་སོ་སོ་སྦེ་མ་སྡོདཔ་ལས་མ་དངུལ་སོ་སོ་སྦེ་ཐོབ་ནི་གི་ཐད་ཁར་ཐེ་ཚོམ་ཆགས་དགོ་ནི་ཨིན་པས། ཉིནམ་གཅིག་གི་འགོ་འདྲེན་ལས་རིམ་གྱི་དོན་ལས་མ་དངུལ་འདི་རྫོང་ཁག་ཚོགས་འདུའི་ཁྲི་འཛིན་གྱིས་ཁོ་རའི་ཧེམ་ཅུ་ནང་ལས་བཏང་ཡོདཔ་ད་ཁོ་གིས་སླབ་མི་ནང་མ་དངུལ་འདི་ཡང་ཁོ་ར་སྤ་རོ་ལུ་དེ་བཟུམ་གྱི་ལས་རིམ་ཅིག་ནང་གྲལ་ཁར་གཏོགས་པར་འགྱོ་བའི་སྐབས་ལུ་ཐོབ་མི་འགྲོ་འགྲུལ་དང་ཉིན་ལྟར་གྱི་འཐུས་འདི་ཨིན་ཟེར་བཤད་ཅི། སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུ་ཡི། ད་རིས་སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ཉིནམ་གསུམ་པའི་ནང་ཡང་ཏེ་འབྲུག་པའི་བང་རྒྱུག་མི་ཚུ་གིས་ཧ་སུ་ཅིག་སྦེ་མཇུག་བསྡུ་ཚུགས་ཏེ་ཡོདཔ་ཨིན་པས། ཏེ་བང་རྒྱུག་མི་དྲག་ཤོས་གསུམ་དེ་ཏེ་ཁ་ཙ་བཟུམ་སྦེ་ར་སངས་རྒྱས་དབང་ཕྱུག་དང་དགའ་བ་བཟང་པོ་དེ་ལས་ཏེ་སངས་རྒྱས་མཚོ་ཡོད་རུང་ཁོང་གསུམ་གྱི་བར་ན་ཧེན་ཐིག་སོང་ཡོདཔ་ཨིན་པས། ཏེ་ད་རིས་དགའ་བ་བཟང་པོ་གིས་ཨང་དང་པ་ཐོན་ཡོདཔ་ད་ཏེ་ཁོ་དང་ཨང་གཉིས་པ་ཐོན་མི་གི་བར་ན་ལུ་དུས་ཡུན་ཆུ་ཚོད་གཅིག་ལྷགཔ་ཅིག་གི་ཁྱད་པར་ཆགས་ནུག། དེ་དང་གཅིག་ཁར་ལུ་ད་རུང་ར་ཏེ་རྒྱལ་སྤྱི་གི་བང་རྒྱུག་མི་གསུམ་གྱིས་བང་མི་རྒྱུག་ནི་སྦེ་ཐག་བཅད་དེ་འདུག། དགའ་བ་བཟང་པོ་གིས་ད་རིས་ལྷ་སྡེ་ལས་དགོན་ཆེན་འོངམ་ཚུན་ཚོད་ཀི་ལོ་མི་ཊར་47གྱི་བང་རྒྱུག་ལས་རིམ་འདི་དུས་ཡུན་ཆུ་ཚོད་8དང་སྐར་མ་17ནང་མཇུག་བསྡུ་ནུག། ཏེ་ཁ་ཙ་ཨང་དང་པ་ཐོན་མི་སངས་རྒྱས་དབང་ཕྱུག་གིས་ད་རིས་བང་རྒྱུག་གི་ལས་རིམ་འདི་དུས་ཡུན་ཆུ་ཚོད་9དང་སྐར་མ་58ནང་ལུ་མཇུག་བསྡུ་ནུག། དེ་ལས་སངས་རྒྱས་ཀྱིས་ཡང་ཨང་གསུམ་པའི་ནང་མཇུག་བསྡུ་ཡོདཔ་ད་དེ་ཡང་ཁོ་གིས་དུས་ཡུན་ཆུ་ཚོད་10དང་སྐར་མ་48འགོར་ཡོདཔ་ཨིན་མས། ཏེ་བང་རྒྱུག་མི་ཚུ་གིས་ནངས་པ་དགོན་ཆེན་འོངམ་ལས་འཇུ་ལེ་མཚོ་ཚུན་ཚོད་ཀི་ལོ་མི་ཊར་28བང་རྒྱུག་དགོ་མི་འདི་ ལམ་ཐག་ཐུང་ཤོས་ཅིག་སྦེ་འོང་ནི་ཨིནམ་ད་བང་རྒྱུག་འདི་ཡང་དྲོ་པ་ཆུ་ཚོད་6་ལས་འགོ་བཙུགས་ནི་ཨིན་མས། འདི་དང་གཅིག་ཁར་ལས་རིམ་འདི་གཟའ་མིག་དམར་གྱི་ཚེ་བུམ་ཐང་ལུ་སྦེ་མཇུག་བསྡུ་ནི་ཨིན་མི་དང་བསྟུན་གྲ་སྒྲིག་གི་ལཱ་ཚུ་འབད་བའི་བསྒང་ར་འདུག། ཏེ་ལས་རིམ་འདི་ནང་བུམ་ཐང་གི་འཐག་བཟོ་དང་ལག་བཟོ་དེ་ལས་ས་གནས་ཀྱི་བཞེས་སྒོ་ཚུ་ཡང་འགྲེམས་སྟོན་འབད་ནི་ཨིན་མས། མི་སེར་འདི་ཚུ་ནང་ལུ་འོང་བཅུག་ནི་གི་དོན་ལུ་ཏེ་ང་བཅས་རྒྱན་ཤོག་འདི་ཚུ་བཞག་སྟེ་ཡོད། ཏེ་རྒྱན་ཤོག་འདི་ཚུ་ནང་ལུ་ཏེ་གསོལ་རས་འདི་ཚུ་མ་བཏུབ་བཏུབ་སྦེ་དངུལ་ཆང་གི་གསོལ་རས་དེ་ལས་ང་བཅས་ར་ཐབ་ཆ་གི་གསོལ་རས་དེ་ལས་དེ་བཟུམ་སྦེ་ར་ཏེ་གོ་ལ་གི་གསོལ་རས་དེ་ལས་དེ་བཟུམ་སྦེ་ཏེ་ང་བཅས་ར་ཅ་ཆས་ཀྱི་གསོལ་རས་འབདཝ་ད་ལུ་གསོལ་རས་རྣམ་པ་སྣ་ཚོགས་སྦེ་ཏེ་ལས་རིམ་འདི་ཚུ་ཏེ་སྤྲོ་བ་ཆེ་ཏོག་ཏོ་སྦེ་མ་བཏུབ་བཏུབ་སྦེ་ང་བཅས་ཀྱིས་བཟོ་སྟེ་ཡོད་ཟེར་ཞུ་ནི་ལགས། དབང་འདུས་ཕོ་བྲང་དང་བུམ་ཐང་གི་ས་མཚམས་ཁར་དབང་འདུས་ཆོས་གླིང་སྨན་ཁང་ནང་ལས་དྲུང་འཚོ་གཉིས་བཏང་སྟེ་འདུག། ཏེ་བང་རྒྱུག་མི་ཚུ་ལྕམ་མཁར་ལུ་ལྷོད་པའི་ཤུལ་མ་དུས་ཡུན་སྐར་མ་30་གི་རིང་ངལ་གསོ་བཅུག་སྟེ་ཁོང་ར་སྡོད་སའི་ཟ་ཁང་ཚུ་ནང་འཁྱིད་ནི་ཨིནམ་ད་གསོལ་རས་བྱིན་ནི་གི་ལས་རིམ་འདི་ཉིནམ་ནངས་པ་གི་ཚེ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ཤར་ཕྱོགས་ཨོསི་ཊྲེ་ལི་ཡ་ལུ་ཏེ་ཉིནམ་དག་པ་ཅིག་ཆརཔ་ཤུགས་སྦེ་ར་རྐྱབ་པའི་ཤུལ་ལུ་ཆུ་རུད་སྦོམ་སྦེ་ཐོན་དོ་ཡོདཔ་ལས་མི་སྟོང་ཕྲག་ལས་བཅད་མི་ཚུ་ཉེན་སྲུང་ཡོད་པའི་ས་གོ་ནང་ལུ་བསྐྱལ་དགོཔ་ཐོན་ནུག། ཏེ་ཁ་ཙ་ཤར་ལྷོ་ཨོསི་ཊྲེ་ལི་ཡ་ལུ་ཏེ་མི་སྟོང་ཕྲག་ལས་བཅད་དེ་ཁོང་རའི་ཁྱིམ་ནང་ལས་ཐོན་འགྱོ་དགོཔ་སྦེ་སླབ་ཡོདཔ་ད་ཏེ་ཉིནམ་གཉིས་ཆརཔ་མ་ཆད་པར་རྐྱབ་མི་དེ་གིས་ཏེ་ཆུ་རུད་ཐོན་ཏེ་མངའ་སྡེ་གསུམ་ལུ་གནོད་སྐྱོན་རྐྱབ་པའི་ཤུལ་ལུ་ཨིན་མས། ཨོསི་ཊྲེ་ལི་ཡ་གི་མངའ་སྡེ་ཝིག་ཊོ་རི་ཡ་དང་ནིའུ་སའུཐ་ཝེལསི་གི་ལྷོ་ཁ་ཐུག་དེ་ལས་ཊེས་མེ་ནི་ཡ་མཚོ་གླིང་གི་བྱང་ཁ་ཐུག་ལུ་ཆུ་རུད་ཀྱི་ཉེན་བརྡ་འབད་ཡོདཔ་ད་ད་རེས་ཀྱི་བདུན་ཕྲག་ནང་གནམ་ངན་མི་དེ་གིས་རྒྱལ་ཁབ་དེ་གི་ཤར་ལྷོ་ཁ་ཐུག་ལུ་ཆརཔ་མ་ཆད་པར་རྐྱབ་ནུག། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ཨོསི་ཊྲེ་ལི་ཡ་གི་ཤར་ཕྱོགས་མངའ་སྡེ་ཚུ་ནང་དུས་ཅི་གི་ལོ་འགོ་བཙུགས་ཁམས་ལས་ར་ཆུ་རུད་ཀྱི་གནོད་སྐྱོན་རྐྱབ་སྟེ་ཡོད་ཟེར་ཨིན་མས། ཏེ་ས་གོ་ལ་ལུ་ཅིག་ནང་ཆུ་རུད་ཀྱི་ཚད་དེ་མར་ཕབ་འགྱོ་སྟེ་ཡོད་རུང་རྒྱལ་ཡོངས་གནམ་གཤིས་སྔོན་བརྡ་ལས་སྡེ་གིས་ས་གོ་ལ་ལུ་ཅིག་ནང་གནས་སྟངས་དེ་སྐྱོ་སུ་འོང་ནི་ཨིན་པས་སླབ་ནུག། བརྡ་བརྒྱུད་ཀྱི་སྙན་ཞུ་དང་འཁྲིལ་བ་ཅིན་ཆུ་རུད་ཐོན་ཏེ་ཡོད་པའི་ས་གནས་ནང་གི་མི་ལ་ལུ་ཅིག་གིས་ཁོང་ལུ་ཉེན་བརྡ་ཚུ་ཧེ་མ་ལས་མ་ཐོབ་ནི་དེ་གིས་གྲ་སྒྲིག་འབད་ནི་གི་དུས་ཚོད་ཡང་མ་ཐོབ་ཟེར་སླབ་ཡོདཔ་ཨིན་མས། ཏེ་གཟའ་སྤེནམ་གི་ཚེ་བློན་ཆེན་གྱིས་ཆུ་རུད་ཀྱི་གནོད་སྐྱོན་རྐྱབ་མི་མངའ་སྡེ་ཚུ་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་ཆོག་ཆོག་སྦེ་ཡོད་ཟེར་ཨིནམ་ད་རྒྱབ་སྐྱོར་གྱི་ལཱ་ཚུ་འབད་ནི་གི་དོན་ལས་སྲུང་སྐྱོབ་ཀྱི་མི་ངོམ་ཚུ་བཏང་སྟེ་ཡོད་ཟེར་གསུངས་ནུག། ཏེ་ཝིག་ཊོ་རི་ཡ་མངའ་སྡེའི་འགོ་དཔོན་ཅིག་གིས་སླབ་མི་ནང་མངའ་སྡེ་དེ་ནང་ལུ་ལམ་344་སྒོ་བསྡམས་ཏེ་ཡོད་ཟེར་ཨིན་མས། ཏེ་མངའ་སྡེ་དེའི་གློ་བུར་ཞབས་ཏོག་གིས་བཀོད་མི་ནང་མི་350་ལྷགཔ་ཅིག་ཆུ་རུད་ནང་ལས་སྲོག་སྐྱབས་འབད་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། འཛམ་གླིང་དངུལ་ཁང་གིས་སྙན་ཞུ་གསརཔ་ཅིག་བཏོན་མི་དང་འཁྲིལཝ་ད་ཏེ་འཛམ་གླིང་གིས་ཧེ་མ་ལས་ར་སྤྱི་ལོ་2030་གི་ནང་འཁོད་དབུལ་ཕོངས་ཀྱི་ཏེ་དཀའ་ངལ་སྦོམ་སྦེ་ཡོད་མི་ཚུ་རྩ་མེད་བཏང་ནི་གི་དམིགས་ཡུལ་བསྐྱེད་དེ་ཡོད་མི་དེ་འགྲུབ་མི་ཚུགས་ནི་བཟུམ་ཅིག་འདུག་ཟེར་ཨིན་པས། ཏེ་སྙན་ཞུ་དང་འཁྲིལ་བ་ཅིན་ཏེ་ནད་ཡམས་ཀོ་བིཌ་ཐོན་མི་དང་ཡུ་ཀེ་རེན་ལུ་ཏེ་དམག་རྐྱབ་མི་དེ་གིས་ཨིནམ་སྦེ་བཀོད་ནུག། སྙན་ཞུ་དང་འཁྲིལ་བ་ཅིན་ནད་ཡམས་དེ་གིས་བཟའ་འཐུང་དང་མར་ཁུའི་གོང་ཚུ་ཡར་སེང་འགྱོ་སྟེ་ཡོད་ཟེར་ཨིནམ་ད་དེ་གིས་དབུལ་ཕོངས་མར་ཕབ་འབད་ནི་ནང་དཀའ་ངལ་ཆེ་ཤོས་ཅིག་སྦེ་ཐོན་ཏེ་ཡོད་ཟེར་ཨིན་མས། འཛམ་གླིང་དངུལ་ཁང་གིས་བཀོད་མི་ནང་དེ་གུ་ར་ཤི་ཡ་དང་ཡུ་ཀེ་རེན་གྱི་བར་ན་དམག་རྐྱབ་མི་དེ་གིས་དུས་ཅི་དབུལ་ཕོངས་མར་ཕབ་ཀྱི་ལཱ་ཚུ་གུ་ཧེང་སྐལ་ར་བྱོན་ཕོག་ནི་མས་ཟེར་ཨིན་མས། དངུལ་ཁང་དེའི་སྙན་ཞུ་དང་འཁྲིལ་བ་ཅིན་ད་རེས་འཛམ་གླིང་གི་དཔལ་འབྱོར་གནས་སྟངས་དང་བསྟུནམ་ད་སྤྱི་ལོ་2030་ལུ་འཛམ་གླིང་གི་མི་རློབས་ས་ཡ་570་ལྷགཔ་ཅིག་ཉིནམ་རེ་ལུ་འོང་འབབ་ཡུ་ཨེསི་ཌོ་ལར་2.15་སྦེ་ལུས་ནི་མས་ཟེར་ཨིན་མས། ད་རུང་སྙན་ཞུ་དེའི་ནང་མི་ཐེར་འབུམ་གསུམ་ལྷགཔ་ཅིག་ཉིནམ་རེ་ལུ་འོང་འབབ་ཡུ་ཨེསི་ཌོ་ལར་6.85་སྦེ་སྡོད་ནི་མས་ཟེར་ཨིན་མས། ཏེ་ཤུལ་མའི་ལོ་10་ནང་གོང་འཕེལ་འགྱོ་བའི་བསྒང་འབད་མི་རྒྱལ་ཁབ་ཚུ་ལུ་གསོ་བ་དང་ཤེས་རིག་ནང་མ་རྩ་བཙུགས་ནི་དེ་ག་ནི་བ་ཁག་ཆེཝ་སྦེ་ཐོན་ནི་མས་ཟེར་བཀོད་ནུག། སྙན་ཞུ་དེ་གིས་རྒྱལ་ཁབ་ཚུ་ལུ་འོང་འབབ་བཟོ་ནི་གི་དོན་ལས་མི་ཉམ་ཆུང་ཚུ་ལུ་བྱེམ་མ་ཕོགཔ་སྦེ་རྒྱུ་དངོས་ཀྱི་ཁྲལ་དང་ནག་ལུང་གི་ཁྲལ་ལ་སོགས་པ་ཚུ་བཀལ་ནིའི་ཐབས་ཤེས་བཏོན་དགོཔ་སྦེ་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་དེ་ཤུལ་མའི་ཟླཝ་གི་སྤྱི་ཚེས་4་ལས་ཚོགས་ནི་གི་ལས་རིམ་འདུག། ཐིམ་ཕུག་ལུ་ཡོད་པའི་དབང་པོ་སྐྱོན་ཅན་གྱི་མཉེན་ཆས་སྦྱོང་བརྡར་སྤེལ་ཁང་གིས་མིག་གི་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་བརྡ་དོན་འཕྲུལ་རིག་གི་སྦྱོང་བརྡར་ལས་རིམ་ཅིག་འགོ་བཙུགས་ཏེ་འདུག། ཤར་ཕྱོགས་ཨོསི་ཊྲེ་ལི་ཡ་ལུ་ཏེ་ཉིནམ་དག་པ་ཅིག་ཆརཔ་ཤུགས་སྦེ་ར་རྐྱབ་པའི་ཤུལ་ལུ་ཆུ་རུད་སྦོམ་སྦེ་ཐོན་དོ་ཡོདཔ་ལས་མི་སྟོང་ཕྲག་ལས་བཅད་མི་ཚུ་ཉེན་སྲུང་ཡོད་པའི་ས་གོ་ནང་བསྐྱལ་དགོཔ་ཐོན་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཉིམ་ཤར་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8་པའི་22་ལྷག་པའི་གི་ཧེ་མམ་ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་ རྟེན་འབྲེལ་བརྩི་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་8པའི་22ལྷག་པའི་ཤུལ་མམ་ཏེ་གཟའ་མིག་དམར་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་གྱི་ནང་ལུ་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འཛིན་སྐྱོང་པ་གཅིག་དང་མཁོ་སྒྲུབ་དང་ཚོང་འབྲེལ་འཛིན་སྐྱོང་པ་གཅིག་ཡན་ལག་ཡིག་ཚང་གི་འཛིན་སྐྱོང་ལས་རོགསཔ་གཅིག་རྩིས་དྲུང་གཅིག་དེ་ལས་ཚོང་འབྲེལ་བཀོད་ཁྱབ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་སྤྱི་ཚེས་31གི་ཕྱི་རུ་ཆུ་ཚོད་4གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བའི་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་བཙུགས་གནང་ཟེར་མས། ཕྱིར་སེལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་23450་15གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bdfl.bt ནང་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་19ལུ་ཡིག་ཚང་གི་སྣུམ་འཁོར་དང་ཉེར་སྤྱོད་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་གི་དོན་ལུ་ཀླད་ཀོར་2322281དང་ཡང་ན་www.bhutanpost.bt ནང་ལུ་གཟིགས་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་17ལས་བ་ཡོ་མེ་ཊིག་ཌེ་ཊ་བསྡུ་ལེན་གྱི་དོན་ལུ་ན་གཞོན་གོང་འཕེལ་མ་དངུལ་གྱིས་ས་གོ་ནང་ལུ་དང་ཀ་བ་བྱང་ས་ལུ་སྦེ་གནས་སྐབས་ཀྱི་ཁང་ཆུང་བཟོ་འོང་ཟེར་ཨིན་མས། དེ་གི་དོན་ལུ་སྤྱི་ཟླ་10པའི་སྤྱི་ཚེས་14ལས་འགོ་བཙུགས་དུས་བཏབ་བཟོ་ཐབས་ལུ་ཡིག་ཚང་གི་དུས་ཚོད་ཁར་ཐད་ཀར་ཨང་1081དང་1082108310841085དང་དེ་ལས་1086གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གལ་ཏེ་ཅིག་སྦེ་དུས་བཏབ་བཟོ་སྟེ་མེད་པ་ཅིན་བ་ཡོ་མེ་ཊིག་གི་དོན་ལུ་ངོས་ལེན་མི་འབད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་སྣུམ་འཁོར་ཆེ་བ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་སྤྱི་ཟླ་10པའི་སྤྱི་ཚེས་25དྲོ་པ་ཆུ་ཚོད་10གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བ་དང་ཡང་ན་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.stcbl.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77777155དང་ཡང་ན་17657115གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཚེས་10གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་འཕྲུལ་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226 66000 དང་ཡང་ན་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་2-322-7700དང་322-6000གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རིས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་འཕྲིན་ལས་སྒྲོལམ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་གི་ཚེ་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་གསརཔ་དང་རྫོང་ཁག་ལྔ་གི་རྫོང་བདག་གསརཔ་ཚུ་བསྐོ་བཞག་གནང་ཡི། སྐྱབས་རྗེ་རིན་པོ་ཆེ་གིས་གཟའ་ཟླཝ་ལས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཟླ་ངོ་གཅིག་གི་རིང་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་ནི་འགོ་བཙུགས་ནུག། མི་དབང་རྒྱལ་བཙུན་མཆོག་གིས་གཟའ་མིག་དམར་གྱི་ཚེ་འཛམ་གླིང་སེམས་ཁམས་འཕྲོད་བསྟེན་གྱི་ཉིནམ་བརྩི་སྲུང་ཞུ་ས་ལུ་དབུ་བཞུགས་མཛད་གནང་ཡི། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་གི་ཚེ་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་གསརཔ་དང་བཀྲ་ཤིས་སྒང་དང་མོང་སྒར་དར་དཀར་ན་དང་བུམ་ཐང་དེ་ལས་རྩི་རང་གི་རྫོང་བདག་གསརཔ་ཚུ་བསྐོ་བཞག་གནང་ཡི། དངུལ་རྩིས་དྲུང་ཆེན་སྐལ་བཟང་བདེ་སྐྱིད་འདི་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་གསརཔ་སྦེ་བསྐོ་བཞག་གནང་ཡི། བཀྲ་ཤིས་སྒང་གི་རྫོང་བདག་གསརཔ་འདི་ཨོ་རྒྱན་རྡོ་རྗེ་ཨིནམ་ད་ཁོ་གིས་རྒྱལ་གཞུང་རྩིས་ཞིབ་དབང་འཛིན་ནང་མཉམ་འབྲེལ་རྩིས་ཞིབ་ཡོངས་ཁྱབ་སྦེ་ཕྱག་ཞུ་ཡོདཔ་ཨིན། དེ་ལས་ཕུན་ཚོགས་གླིང་ཁྲོམ་སྡེ་ཡི་ཧེ་མའི་བཀོད་ཁྱབ་དྲུང་ཆེན་ལུང་བསྟན་རྒྱ་མཚོ་འདི་མོང་སྒར་རྫོང་བདག་གསརཔ་སྦེ་བསྐོ་བཞག་གནང་ནུག། དར་དཀར་ན་རྫོང་བདག་གསརཔ་འདི་རྒྱལ་གཞུང་རྩིས་ཞིབ་དབང་འཛིན་ནང་རྩིས་ཞིབ་ཡོངས་ཁྱབ་འོགམ་སྦེ་ཕྱག་ཞུ་ཡོད་མི་བཀྲ་ཤིས་སྟོབས་རྒྱས་ཨིན་མས། སོ་ནམ་དང་ནགས་ཚལ་ལྷན་ཁག་སྒོ་ནོར་ལས་ཁུངས་ནང་ལུ་མཁས་མཆོག་གི་འགོ་འཛིན་སྦེ་ཕྱག་ཞུ་ཡོད་མི་རཏྣ་བྷ་དུར་གུ་རུང་འདི་བུམ་ཐང་རྫོང་བདག་གསརཔ་སྦེ་བསྐོ་བཞག་གནང་ནུག། དེ་ལས་རྩི་རང་གི་རྫོང་བདག་གསརཔ་འདི་བསོད་ནམས་ཨིནམ་ད་ཁོ་གིས་སོ་ནམ་དང་ནགས་ཚལ་ལྷན་ཁག་སོ་ནམ་ལས་ཁུངས་ནང་ལུ་མཁས་མཆོག་གི་འགོ་འཛིན་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་གཟའ་ཟླཝ་ལས་འགོ་བཙུགས་ཏེ་ཟླ་ངོ་གཅིག་གི་རིང་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་དོ་ཡོདཔ་ཨིན། ཏེ་ཀུན་མཁྱེན་བཀའ་འབུམ་ཟེར་མི་འདི་ཡང་འབྲུག་པ་བཀའ་བརྒྱུད་ཀྱི་བླ་ཆེན་ཅིག་ཨིན་མི་ཀུན་མཁྱེན་པདྨ་དཀར་པོ་གི་གསུང་འབུམ་ལུ་གོཝ་ཨིན་མས། ད་ས་དྲོ་པ་ཀུན་གསལ་ཕོ་བྲང་ལུ་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་ས་རྒྱལ་ཁབ་ནང་འཁོད་ལས་དད་ཅན་གྱི་མི་སེར་སྟོང་ཕྲག་30མ་ལངམ་ཅིག་འཛོམས་ནུག། ཏེ་ལྗགས་ལུང་གནང་ས་རྒྱ་གར་དང་བལ་པོ་ལས་དགེ་སློང་དག་པ་ཅིག་བརྩིས་ཏེ་རྒྱལ་ཁབ་ནང་འཁོད་ཀྱི་དགེ་འདུན་གྲྭ་ཚང་ཚུ་ནང་ལས་ཡང་དགེ་སློང་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཡང་སྲིད་སྤྲུལ་པའི་སྐུ་རྒྱལ་དབང་རྗེ་ཀུན་དགའ་དཔལ་འབྱོར་དང་ཏེ་སྤྱན་རས་གཟིགས་སྐུ་ཕྲེང་11པ་ཏེ་རྒྱལ་དབང་ཐམས་ཅད་མཁྱེན་པ་མི་ཕམ་པདྨ་དཀར་པོ་གི་གསུང་འབུམ་གྱི་ཏེ་ལྗགས་ལུང་གནངམ་ཨིན་ཟེར་ཞུ་ནི། ད་དེ་ནང་ལུ་དཔལ་ལྡན་འབྲུག་པའི་ཆོས་སྐོར་ཡོངས་རྫོགས་ཀྱི་བཅུད་དོན་ག་ར་དེ་ནང་ཚང་སྟེ་ཡོདཔ་ལས་བརྟེན་ཏེ་སྦེ་ཏེ་དགེ་སློང་ཚུ་ལུ་ཁག་ཆེ་བའི་ཁར་ལུ་ཏེ་སྤྱིར་བཏང་ང་བཅས་ར་ཏེ་ཁ་ཐུན་དགེ་སྦྱོར་བཏང་མི་གི་ནང་པའི་གི་ཆོས་སྐོར་ཞུ་སྟེ་སྦེ་ཆོས་འབད་མི་ག་ར་ལུ་འབད་ས་ཅིག་རུང་ཏེ་གནམ་མེད་ས་མེད་ཏེ་ཁག་ཆེ་དྲགས་ཕན་ཐོགས་ཆེ་དྲགས་ཅིག་ཨིན། ང་ར་མ་པ་ཡུལ་ཧ་ལས་ད་རིས་ནཱ་མཇལ་འོང་མི་གནམ་མེད་ས་མེད་སེམས་དགའ་ཏོག་ཏོ་ཆགས་མས། སྟོན་པ་སངས་རྒྱས་ཀྱི་སེམས་དགའ་ཏོག་ཏོ་ཆགས་མས། ཟླཝ་གཅིག་རོགས་ནི་ཉོ། མི་མང་ནི་མགུ་འཁོར་བའི་བ་དེ། ཧབ་ཏ་རེ་བ་ས་རེ་འོང་། ང་ད་ལྟོ་ང་ཨ་ལུ་འདི་སླབ་སྦེ་ཨིན། ད་ང་ནཱ་ལྷོད་རུང་བཞེས་སྒོ་མ་ཐོབ་རུང་ཁྱད་མེད། ཟ་ཉལ་ས་ཡང་མ་ཐོབ་རུང་ཁྱད་མེད། ཨ་ཡ་སངས་རྒྱས་ཀྱི་འོ་ ཨ་ནི་ཆབ་ཐུག་ཐེངས་པ་ཅིག་ནང་ཉལ་བ་ཅིན་ང་ཨ་ནི་ར་དགའ་ནི་མས། གནམ་མེད་ས་མེད་སེམས་དགའ། ང་ནཱ་སྡོད་པ་ཅིན་དགའ་ནི་མས་སླབ་པ་ཨིན་ལགས། ཨ་ནི་ཏོག་ཏོ་བརྗེད་མ་བརྗེད་ལགས། ད་ཨ་ནི་བརྗེད་ནི་སྦེ་ཨ་ནཱ་སྡོདཔ་ཅིག་ན་རེ། ལྗགས་ལུང་གནང་ས་ལུ་སྐྱབས་རྗེ་མཆོག་གི་གསུང་རྩོམ་ཚུ་ཡོད་མི་ཀི་དེབ་ཅིག་ཡང་གསར་བཏོན་གནང་ཡི། ཏེ་བཀའ་འབུམ་ལྗགས་ལུང་འདི་ཡང་གཞུང་གྲྭ་ཚང་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་ཕུལཝ་ཨིན། མི་དབང་རྒྱལ་བཙུན་མཆོག་གིས་གཟའ་མིག་དམར་གྱི་ཚེ་པདྨ་ལྟེ་བ་ཡིག་ཚང་ནང་སྦེ་འཛམ་གླིང་སེམས་ཁམས་འཕྲོད་བསྟེན་གྱི་ཉིནམ་བརྩི་སྲུང་ཞུ་ས་ལུ་དབུ་བཞུགས་མཛད་གནང་ཡི། ཏེ་འཛམ་གླིང་སེམས་ཁམས་འཕྲོད་བསྟེན་གྱི་ཉིནམ་འདི་ལོ་ཨ་རྟག་ར་སྤྱི་ཟླ་10པའི་སྤྱི་ཚེས་10ལུ་བརྩི་སྲུང་འབད་དོ་ཡོདཔ་ད་དུས་ཅི་གི་ཉིནམ་བརྩི་སྲུང་འདི་ཡང་ག་ར་ལུ་སེམས་ཁམས་འཕྲོད་བསྟེན་དང་བདེ་སྐྱིད་བཟོ་ནི་འདི་འཛམ་གླིང་གི་གཙོ་རིམ་ཟེར་བའི་བརྗོད་དོན་གྱི་ཐོག་ལུ་བརྩི་སྲུང་ཞུ་ནུག། ཉིནམ་བརྩི་སྲུང་དང་འབྲེལ་པདྨ་ལྟེ་བ་ཡིག་ཚང་གིས་ཡོངས་འབྲེལ་དང་མི་སྡེ་བརྡ་བརྒྱུད་ཀྱི་འཆར་སྒོ་དང་སྨན་ཁང་ནང་ལུ་སྦེ་སྨྱོ་རྫས་ཀྱི་སྨན་བཅོས་དང་གཅེས་སྐྱོང་གི་ཞབས་ཏོག་བྱིན་ནི། དེ་ལས་པདྨ་ལྟེ་བའི་གྲོགས་རམ་གྱི་ཞབས་ཏོག་ཚུ་དང་བང་ཆེན་བཙོང་ནི་བཀག་སྡོམ་འབད་ནི་གི་ལམ་སྟོན་ཚུ་གསར་བཏོན་གནང་ཡི། ཡོངས་འབྲེལ་དང་མི་སྡེ་བརྡ་བརྒྱུད་ཀྱི་འཆར་སྒོ་ཚུ་གིས་སེམས་ཁམས་འཕྲོད་བསྟེན་དང་འབྲེལ་བའི་བརྡ་དོན་དང་ལས་རིམ་ཚུ་དུས་མཐུན་འབད་དེ་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོ་ནི་ཨིན་མས། དེ་ལས་པདྨ་ལྟེ་བའི་གྲོགས་རམ་གྱི་ཞབས་ཏོག་དེ་ནང་བསླབ་སྟོན་དང་སེམས་ཁམས་འཕྲོད་བསྟེན་ཞབས་ཏོག་གི་བརྡ་དོན་དེ་ལས་གྲོགས་རམ་དང་རྒྱབ་སྐྱོར་བཏང་ནི་ཚུ་འོང་ནི་ཨིན་མས། ཏེ་ཞབས་ཏོག་དེ་ཚུ་ཡང་བརྒྱུད་འཕྲིན་ཨང་100 100 དང་112 ནང་ལུ་འབྲེལ་བ་འཐབ་སྟེ་ཐོབ་ཚུགས་ནི་ཨིན་མས། སེམས་ཁམས་འཕྲོད་བསྟེན་དང་འབྲེལ་བའི་བརྒྱུད་འཕྲིན་ཚུ་པདྨ་ལྟེ་བའི་གྲོགས་རམ་གྱི་ཨང་གྲངས་ཚུ་ནང་ལུ་བཏང་ནི་ཨིན་མས། དེ་བཟུམ་སྦེ་སྨན་ཁང་ནང་ལུ་སྦེ་སྨྱོ་རྫས་ཀྱི་སྨན་བཅོས་དང་གཅེས་སྐྱོང་གི་ཞབས་ཏོག་དེ་གིས་མི་ཚུ་ལུ་བདག་འཛིན་འབད་ཐངས་འདྲཝ་མ་འདྲཝ་སྦེ་བྱིན་ནི་ནང་ལུ་ཕན་ཐོགས་ནི་ཨིན་མས། ཏེ་དེ་གིས་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྒྲུབ་བྱེད་གུ་གཞི་བཞག་པའི་སྨན་བཅོས་དེ་ཚུ་ཐོབ་ཚུགས་ནི་ཨིནམ་ད་ཞབས་ཏོག་དེ་འགྲུལ་གྱིས་སྦེ་ལུང་ཕྱོགས་དང་རྫོང་ཁག་གི་སྨན་ཁང་ཚུ་ནང་ལུ་བཙུགས་ནི་ཨིན་མས། དེ་ལས་བང་ཆེན་བཙོང་ནི་བཀག་སྡོམ་འབད་ནི་གི་ལམ་སྟོན་དེ་ཡང་ཨ་ལུ་དང་ན་གཞོན་ཚུ་ལུ་ཉེན་སྲུང་ཡོད་པའི་ལྷབ་སྦྱང་གི་གནས་སྟངས་ཅིག་བཟོ་ནི་ལུ་དམིགས་ཏེ་སྦེ་བརྩམས་ཡོདཔ་ཨིན་མས། ཞབས་ཏོག་དང་ལས་རིམ་དེ་ཚུ་ཡང་འབྲུགཔ་ཚུ་གི་སེམས་ཁམས་འཕྲོད་བསྟེན་ལེགས་ཤོམ་བཟོ་ནི་ནང་ལུ་རྒྱབ་སྐྱོར་འབད་ནིའི་དོན་ལས་འགོ་བཙུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ཨོསི་ཊྲེ་ལི་ཡ་གི་ས་མཚམས་ཚུ་དུས་ཅི་ལོ་འགོ་བཙུགས་ཁམས་ཅིག་ཁ་ལས་ལོ་སྒོ་ཕྱེ་བའི་ཤུལ་མ་རྒྱ་གར་ནིའུ་ལྡི་ལི་ལུ་ཡོད་མི་ཨོསི་ཊྲེ་ལི་ཡ་གི་གཞུང་ཚབ་ཡིག་ཚང་ནང་སློབ་ཕྲུག་གི་སྤྱོད་ཐམ་གྱི་དོན་ལུ་ཞུ་ཡིག་བཙུགས་མི་ལེ་ཤ་སྦེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་སློབ་ཕྲུག་ཚུ་གི་སྤྱོད་ཐམ་ཚུ་བཟོ་ནི་ནང་ཕྱིས་དོ་ཡོདཔ་ཨིན་མས། ཨིན་རུང་འབྲུག་ལུ་ཨོསི་ཊྲེ་ལི་ཡ་གི་གཞུང་ཚབ་ཀྱིས་སླབ་མིའི་ནང་སྤྱོད་ཐམ་ཚུ་བཟོ་བའི་སྐབས་དུས་ཚོད་མི་འགོར་ནི་གི་དོན་ལས་ཐབས་ལམ་ཚུ་བཏོན་ཏེ་ཡོད་ཟེར་བཤད་ཅི། We have seen an incredible resurgence of སྤྱོད་ཐམ་གྱི་ཞུ་བ་འབད་མི་འབྲུག་ལས་ཡང་ལེ་ཤ་སྦེ་ཐོན་མི་འདི་ཧ་ལས་སི་སི་ཅིག་ཨིན་མས། དེ་བཟུམ་སྦེ་ལྷོ་ཨེ་ཤི་ཡ་ལུང་ཕྱོགས་ནང་ལས་གཞན་མི་རྒྱལ་ཁབ་ཚུ་གིས་ཡང་ཞུ་བ་འབད་དེ་ར་ཡོད། དེ་འབདཝ་ལས་སྤྱོད་ཐམ་ཚུ་བཟོ་ནི་ནང་ལུ་དུས་ཚོད་ཕྱིས་དོ་ཡོདཔ་ལས་ང་བཅས་ཀྱིས་མི་ཐེབས་50་དེ་ཅིག་བཙུགས་ཏེ་ཡོད། ང་བཅས་ཀྱིས་ལཱ་ཚུ་ནད་ཡམས་མ་ཐོན་པའི་ཧེ་མ་གི་གནས་སྟངས་ནང་བཟུམ་སྦེ་ར་འབད་ནི་ལུ་བརྩོན་ཤུགས་བསྐྱེད་དོ། To process visas from this region, which is a sign. ཧེ་མའི་ལོ་དག་པ་ཅིག་གི་ནང་ཨོསི་ཊྲེ་ལི་ཡ་འདི་འབྲུག་མི་མང་ཤོས་ཅིག་གི་དོན་ལུ་འགྱོ་དགོ་མནོ་བའི་རྒྱལ་ཁབ་ཅིག་སྦེ་ཐོན་ཏེ་ཡོདཔ་ཨིན། ཨིན་རུང་བར་སྐབས་ཅིག་ལས་ཨོསི་ཊྲེ་ལི་ཡ་གཞུང་གིས་སྤྱོད་ཐམ་གྱི་ཞུ་བ་འབད་མི་ལེ་ཤ་ཅིག་ར་ཆ་མེད་བཏང་ནུག་ཟེར་བའི་མ་བདེན་པའི་ལོ་རྒྱུས་ཚུ་ཐོན་དོ་ཡོདཔ་ཨིན། དེ་ཡང་མི་ཚུ་གིས་འབད་བ་ཅིན་ཁ་ཙ་ཁ་ཉིནམ་ཕྱི་འབྲེལ་བློན་པོ་རྟ་མགྲིན་རྡོ་རྗེ་གིས་ཨོསི་ཊྲེ་ལི་ཡ་ལུ་གཟིགས་སྐོར་གནང་པར་བྱོན་པའི་ཤུལ་མ་ཨིནམ་སྦེ་མནོ་བསམ་བཏང་སྟེ་ཡོདཔ་ཨིན། ཨིན་རུང་བློན་པོ་རྟ་མགྲིན་རྡོ་རྗེ་གིས་ད་རེས་ང་བཅས་རྒྱང་བསྒྲགས་དང་གཅིག་ཁར་དྲི་ལན་འབད་བའི་སྐབས་ལོ་རྒྱུས་འདི་ཚུ་གི་སྐོར་ལས་དོགས་པ་བསལ་གནང་ཡི། མི་སྡེ་བརྡ་བརྒྱུད་ཚུ་ནང་ལས་ཕར་འཕྲལ་ཁམས་ཅིག་ཁར་ཕྱི་འབྲེལ་བློན་པོ་ཕར་ཨོསི་ཊྲེ་ལི་ཡ་ལུ་འགྱོ་བའི་གི་ཤུལ་མ་འབྲུག་མི་མང་ཤོས་ཅིག་གི་སྤྱོད་ཐམ་ཚུ་ཆ་མེད་འགྱོ་ཡོད་པའི་ལོ་རྒྱུས་འདྲཝ་མ་འདྲཝ་ལེ་ཤ་ར་བཤད་དེ་འདུག་ཟེར་ཞུ་ནི་ལགས། ད་དེ་གི་སྐོར་ལས་བདེན་འཛིན་ཚུ་ག་དེ་སྦེ་ཡོདཔ་ཨིན་ན། དེ་གི་སྐོར་ལས་དོགས་སེལ་འབད་ནི་གི་དོན་ལུ་ཕྱི་འབྲེལ་བློན་པོ་མཆོག་དང་གཅིག་ཁར་དྲི་བ་དྲིས་ལན་གྱི་ལས་རིམ་ཐུང་ཀུ་ཅིག་ཕུལ་ནི་ཟེར་ཞུ་ནི་ལགས། ལགས་མི་རྗེ་ད་དང་པ་ར་གནད་དོན་འདི་གི་ཐད་ཁར་བདེན་འཛིན་ཚུ་ག་དེ་སྦེ་ར་ཡོདཔ་ཨིན་ན་དེ་གི་སྐོར་ལས་དོགས་སེལ་ཅིག། ཏེ་དེ་ཟེར་རྩ་དང་སྤུ་ལས་མི་བདེན་ཟེར་ཞུ་ནི་སྦེ་ཨིན་ལགས། ང་བཅས་དམ་ཅིག་ང་བཅས་མར་འགྱོ་དགོ་མི་གི་གནད་དོན་འདི་གཙོ་བོ་ར་མར་ཨོསི་ཊྲེ་ལི་ཡ་གི་གཞུང་ལུ་ང་བཅས་ཀྱིས་བཀག་ནི་མེན་པར་ཧེང་སྐལ་ར་ཐེབས་བི་ཟ་སོ་སོ་གནང་ཟེར་ང་བཅས་ཀྱིས་ཞུ་གནང་ཟེར་ཏེ་ཞུ་བ་ཕུལ་ཕུལཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཙམ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་རའི་འབྲུགཔ་འདི་ཚུ་མང་ཤོས་ར་དཔེ་ཆ་ལྟ་བར་འགྱོ། དེ་ལས་དཔེ་ཆ་ལྟ་བའི་གི་ཤུལ་མ་ཏེ་ལོ་3་ལས་ལོ་5་ཚུན་ཚོད་ལཱ་འབད་ནི་གི་གོ་སྐབས་འདུག་པ་ལགས། ཏེ་ང་བཅས་ཀྱིས་འབད་བ་ཅིན་ ཏེ་ང་བཅས་ཀྱིས་འབད་བ་ཅིན་ག་ར་ལུ་གོ་སྐབས་དང་འདྲ་བཟོ་ནི་གི་དོན་ལུ་ཏེ་སྦྱོང་བརྡར་གྱི་འབད་བ་ཅིན་ཏེ་རོགས་སྦྱོང་བརྡར་ནང་འགྱོ་མི་ག་གིས་ག་འབད་རུང་འགྱོ་ཚུགས་ནི་མས་པ་ལགས། དེ་གིས་ཕར་ལུ་དཔེ་ཆ་ལྟ་མི་གི་ཆོག་ཐམ་འདི་ལུ་གནོད་པ་ག་ནི་ཡང་མེད་ཟེར་ཞུ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་ཨོསི་ཊ੍ރེ་ལི་ཡ་གཞུང་གི་ཁ་ཐུག་ལས་འབད་བ་ཅིན་འདི་རུང་ལོ་རེ་ནང་ལུ་ང་བཅས་མི་ང་བཅས་མར་ལུ་དཔེ་ཆ་ལྟ་མི་གི་མི་ངོམ་ 20000 30000 ཟེར་རུང་དམིགས་ཡུལ་བསྐྱེད་དེ་འདུག་ལགས། ཏེ་རུང་ཨ་ནི་འདི་རུང་མ་པ་ལས་ར་འགྱུར་བཅོས་མིན་ནུག་ཟེར་ཞུ་ནི་སྦེ་ཨིན། ཏེ་དེ་ནི་ཁོང་ར་ཁེ་ཕན་ཡོད་མི་འདི་ང་བཅས་ར་ག་ར་མར་ཕིསི་སྤྲོད་ནི་འདི་གིས་ཏེ་རུང་ཁོང་ར་ལུ་འོང་འབབ་སྦེ་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། མི་རྗེ་ད་ང་བཅས་སྨོ་ལགས་མི་འདི་ཚུ་མཉམ་ལོ་རྒྱུས་རེ་སླབ་སྦེ་བལྟཝ་ད་ལགས། ད་ཨོསི་ཊ੍ރེ་ལི་ཡ་བཟུམ་གྱི་གནས་སྟངས་དང་གོ་སྐབས་འདི་ཚུ་ང་བཅས་ར་རྒྱལ་ཁབ་ནང་ར་ཡོདཔ་འདྲཝ་ཅིག་འབད་བ་ཅིན་དང་པ་ཅིག་ལུ་ནཱ་ལས་མར་འགྱོ་དགོཔ་ར་མི་ཐོན་ཟེར་མས་སྨོ་ལགས། ང་བཅས་ར་རྒྱལ་ཁབ་ར་གདམ་ཁ་འབད་འོང་ཟེར། ད་གཉིས་པ་ཟེརཝ་ད་ལུ་མར་ཨོསི་ཊ੍ރེ་ལི་ཡ་ལུ་འགྱོ་མི་འགྱོ་སྟེ་ཡོད་མི་འདི་ཚུ་འབད་རུང་དེ་བཟུམ་གྱི་གནས་སྟངས་དང་གོ་སྐབས་ང་བཅས་ར་འབྲུག་རྒྱལ་ཁབ་ནང་ར་ཡོད་པ་ཅིན་ཁོང་ཡང་ལོག་སྟེ་ནཱ་རྒྱལ་ཁབ་ནང་འོང་ནི་གི་དང་འདོད་བསྐྱེདཔ་ཨིན་མས་པ་ལགས། ཏེ་ད་ང་བཅས་ར་བློན་ཆེན་གྱི་ཧོངས་ལས་འབད་རུང་ང་བཅས་རའི་རྒྱལ་ཁབ་ཀྱི་གནས་སྟངས་དང་གོ་སྐབས་འདི་ཚུ་ག་དེ་དྲག་དྲག་ལེགས་བཅོས་འབད་དེ་ལེགས་ཤོམ་བཟོ་ནི་གི་གསུངམ་གསུངམ་ས་ར་ཡོད་སྨོ་ལགས། ད་ཨ་ནི་འབདཝ་ད་ལུ་གཞུང་གི་ཧོངས་ལས་ཨ་ནི་ང་བཅས་རའི་འབྲུག་མི་འདི་ཚུ་གཞན་ཁར་མ་བཏང་པར་ང་བཅས་ར་ནཱ་རྒྱལ་ཁབ་ནང་ར་སྡོད་ནི་ཡོདཔ་ཅིག་བཟོ་ནི་གི་དོན་ལུ་ལཱ་འགོ་དང་འཆར་གཞི་འདི་ཚུ་ག་དེ་སྦེ་ར་གནང་དོ་ག་ཨ་ནི་ཅིག། ག་ར་གིས་ཏེ་གཟིགས་ས་ཨིན་ཟེར་ཞུ་ནི་སྦེ་ཨིན་ལགས། མཁྱེན་མཁྱེན་མི་ག་ར་གཟིགས་ས་ཨིན་མས། མི་དབང་མངའ་བདག་རིན་པོ་ཆེ་གིས་རུང་གནམ་མེད་ས་མེད་ཐུགས་ཚ་གྱང་བཞེས་སྦེ་སྦེ་རྒྱལ་ཁབ་ནང་ལུ་ཏེ་དབྱིན་ལོ་2021ལུ་ཏེ་རྒྱལ་ཡོངས་དུས་ཆེན་གྱི་སྐབས་ལུ་ཡང་ཏེ་ཨ་ནི་ཁར་ཧིང་སངས་ས་སྦེ་གསུངས་ཡི་ལགས། ང་བཅས་ལེགས་བཅོས་དང་བསྒྱུར་བཅོས་འགྱུར་བ་སྦོམ་སྦེ་ར་འབད་དགོ་པས་ཟེར། ཏེ་ཞི་གཡོག་ལྷན་ཚོགས་ལས་འགོ་བཙུགས་ཏེ་གིས་སྦེ་དེ་ལས་ཤེས་རིག་དེ་ལས་ད་ག་ཅི་ནང་ཡང་འགྱུར་བ་སྦོམ་སྦེ་ར་འགྱོ་དོ་ལགས། ང་བཅས་ར་གི་ལྟ་བཤལ་གྱི་སྲིད་བྱུས་འདི་ཚུ་བསྒྱུར་བཅོས་འགྱོ་དོ། ང་བཅས་ར་གི་གསོ་བའི་གི་སྲིད་བྱུས་གསོ་བའི་གི་ག་ར་གནམ་མེད་ས་མེད་བསྒྱུར་བཅོས་སྦོམ་འགྱོ་དོ་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ར་ང་བཅས་རའི་རྒྱལ་ཁབ་ནང་ལུ་འོང་འབབ་བཟོ་ནི་གི་དོན་ལུ་ཏེ་ད་དེ་ནང་ལུ་ང་བཅས་ར་གི་ཨིན་ཌསི་ཊི་ཟེར་སླབ་མས་ལགས། དེ་ནང་ལུ་མ་འདྲཝ་མ་འདྲཝ་ལེ་ཤ་བཟོ་དོ་ཟེར་ཞུ་ནི་སྦེ་ཨིན། ཏེ་ང་བཅས་ར་གི་གློག་མེ་གི་ལས་འགུལ་ལས་ར་འགོ་བཙུགས་ཏེ་དེ་ལས་ང་བཅས་ར་གི་ཚོང་འབྲེལ་གྱི་སྦྱོང་བརྡར་ང་བཅས་ར་གི་ན་གཞོན་མང་ཤོས་ཅིག་རུང་བདེ་སྲུངཔ་སི་ཀི་ལིང་གི་ཁ་ཐུག་ལས་སྦེ་གནམ་མེད་ས་མེད་བསྒྱུར་བཅོས་སྦོམ་བཟོ་དོ་ཟེར་ཞུ་ནི་སྦེ་ཨིན། ཨ་ནི་ག་ར་བསྒྱུར་བཅོས་སྦོམ་བཟོ་མི་གི་དམིགས་ཡུལ་འདི་ར་ང་བཅས་ར་གི་རྒྱལ་ཁབ་འདི་ནུས་པ་དྲག་སྦེ་ནུས་པ་ཏེ་མགྱོགས་སུ་ཅིག་སྦེ་དཔལ་འབྱོར་གོང་འཕེལ་མགྱོགས་སུ་འོང་ཟེར་དེ་སྦེ་རེ་བ་བསྐྱེད་དེ་གིས་སྦེ་སྨོན་ལམ་བསྐྱེད་དེ་གིས་སྦེ་ཏེ་རོགས་མི་དབང་མངའ་བདག་རིན་པོ་ཆེ་ཁོ་ར་གིས་ར་རོགས་བཀའ་སློབ་དང་ལམ་སྟོན་འདི་ཚུ་མ་བཏུབ་བཏུབ་སྦེ་ཏེ་གནང་བཞིན་དེ་ར་ཡོད། ཨ་ནི་ཚུ་ག་ར་བསྒྱུར་བཅོས་འབད་མི་འདི་ར་གཙོ་བོ་ར་ང་བཅས་རའི་འབྲུག་པའི་མི་སེར་ཚུ་ལུ་གོ་སྐབས་ལེགས་ཤོམ་སྦེ་ཕུལ་ཞིནམ་ལས་ཁོང་ར་ག་ར་ནཱ་སྡོད། དེ་ལས་ནཱ་རུ་དཔེ་ཆ་ལས་འབད་རུང་ང་བཅས་ར་གི་ཤེས་རིག་གནམ་མེད་ས་མེད་བསྒྱུར་བཅོས་འགྱོ་དོ་ལགས། ང་བཅས་ར་གི་མཐོ་རིམ་སློབ་གྲྭ་འདི་ཚུ་ག་ར་བསྒྱུར་བཅོས་འགྱོ་དོ། ཏེ་དཔེ་ཆ་འདི་ཚུ་ཡང་ནཱ་མ་བཏུབ་བཏུབ་སྦེ་འཛམ་བུ་གླིང་ག་ཏེ་ལུ་ཡང་ཏེ་སྤུས་ཚད་དང་ལྡནམ་སྦེ་ང་བཅས་ནཱ་ལུ་ཕུལ་ནི་གི་ཏེ་ལཱ་འབད་དོ་ཟེར་ཞུ་ནི་སྦེ་ཨིན། དེ་དང་ཅོག་ར་འཐདཔ་སྦེ་ཚོང་འབྲེལ་གྱི་ཐད་ཁར་ལུ་འབད་དེ་ར་འབད་རུང་ཏེ་ང་བཅས་ར་གི་ཚོང་རྐྱབ་མི་འདི་ཚུ་ལུ་ཡང་གནམ་མེད་ས་མེད་གོ་སྐབས་སྦོམ་བཟོ་ནི་སྦེ་ཏེ་ང་བཅས་ལེ་ཤ་ཅིག་ར་ལཱ་འབད་དོ་ཟེར་ཞུ་ནི་སྦེ་ཨིན། འབྲུག་ལུ་ཨོསི་ཊྲེ་ལི་ཡ་གི་གཞུང་ཚབ་ཀྱིས་སླབ་མི་ནང་སང་ཕོད་འབྲུག་རྒྱལ་ཁབ་འདི་གོང་འཕེལ་མྱུར་སུ་སྦེ་འགྱོ་བའི་གནས་ཚད་ཁར་ལས་གོང་འཕེལ་འགྱོ་བའི་སྒང་གི་གནས་ཚད་ཁར་ལྷོད་པའི་ཤུལ་ལུ་ཡང་རྒྱབ་སྐྱོར་ཚུ་འབད་འོང་ཟེར་ཨིན་མས། ཏེ་སྤྱི་ལོ་2022དང་2023ལུ་ཨོསི་ཊྲེ་ལི་ཡ་གིས་འབྲུག་ལུ་མ་དངུལ་གྲོགས་རམ་ཨོསི་ཊྲེ་ལི་ཡ་གི་ཌོ་ལར་ས་ཡ་404འབད་དོ་ཡོདཔ་ཨིན་མས། དུས་ཅི་འབྲུག་དང་ཨོསི་ཊྲེ་ལི་ཡ་གི་བར་ན་ཟུང་ཕྱོགས་ཀྱི་མཐུན་ལམ་གཞི་བཙུགས་འབད་དེ་མི་ལོ་20འཁོར་མི་དང་བསྟུན་གཞུང་ཚབ་ཀྱིས་སླབ་མི་ནང་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་རྩ་བརྟན་དང་སྒྲིང་སྒྲི་སྦེ་ར་ཐལ་དོ་ཟེར་ཨིན་མས། འབྲུག་དང་ཨོསི་ཊྲེ་ལི་ཡ་གི་བར་ན་ཟུང་ཕྱོགས་མཐུན་ལམ་གྱི་དོན་ལུ་ཤེས་རིག་དང་མི་སྟོབས་གོང་འཕེལ་འདི་མེད་ཐབས་མེདཔ་ཅིག་ཨིན་མས། ཏེ་ཁ་ཙ་འབྲུག་ལུ་ཨོསི་ཊྲེ་ལི་ཡ་གི་གཞུང་ཚབ་ཀྱིས་ང་བཅས་རྒྱང་བསྒྲགས་ལུ་སླབ་མི་ནང་ཁོང་གི་ཁ་ཐུག་ལས་འབྲུག་ལུ་དེ་བཟུམ་གྱི་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་བཤད་ཅི། Well, it is an extraordinary relationship between a big island continent in the གཞུང་ཚབ་ཚུ་གི་ཁ་ཐུག་ལས་མཐུན་ལམ་ཡར་དྲག་གཏང་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ལས་ལས་རིམ་འདི་ཚུ་ལས་བརྟེན་རྒྱལ་ཁབ་ལུ་ཕན་ཐོགས་ས་མཐོངམ་མས། ཏེ་ལོ་10ཀྱི་ནང་འཁོད་སློབ་གཉེར་གྲོགས་རམ་དང་སྦྱོང་བརྡར་དེ་ལས་ཤེས་རིག་ཚུ་སྒྲིང་སྒྲི་ཐལ་མི་འདི་ལེགས་ཤོམ་ཅིག་ཨིན་མས། དཔལ་འབྱོར་གྱི་གནས་སྟངས་སྒྲིང་སྒྲི་མེད་པའི་གི་སྒང་ལས་རྒྱལ་ཁབ་འདི་སྒྲིང་སྒྲི་ཐལ་བ་ལུ་ལཱ་ཁག་གཏང་ནི་ཨིནམ་ལས་གཞུང་གིས་རྒྱལ་ཁབ་ཚུ་ལུ་མཉམ་འབྲེལ་དང་གྲོགས་རམ་ཚུ་འབད་འོང་། We'll be seeing governments trying to lean in more closely to assist countries. ད་རེས་ཨོསི་ཊྲེ་ལི་ཡ་གི་གཞུང་གསརཔ་གིས་གནམ་གཤིས་འགྱུར་བའི་སྲིད་བྱུས་ནང་ལུ་འགྱུར་བ་སྦོམ་སྦེ་འབད་ནི་ཨིནམ་མ་ཚད་རྒྱལ་ཁབ་འདི་འཛམ་གླིང་ནང་ལུ་སླར་འབྱུང་ནུས་ཤུགས་བཀྲམ་མི་ཅིག་སྦེ་བཟོ་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ལས་གཞུང་ཚབ་འདི་གིས་སླབ་མི་ནང་ལས་རིམ་འདི་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་གྱི་ས་གོ་གསརཔ་ཅིག་སྦེ་ཐོན་ནི་བཟུམ་ཅིག་ཡོད་ཟེར་ཨིན་མས། There is no doubt that Australia will be seeking to work with countries like Bhutan. ད་རེས་འབྲུག་རྒྱལ་ཁབ་ཀྱིས་ནག་རླུང་མེད་པའི་གི་རྒྱལ་ཁབ་ཅིག་སྦེ་བཞག་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ལས་ང་བཅས་ཀྱིས་དེ་བཟུམ་གྱི་རྒྱལ་ཁབ་ཚུ་དང་གཅིག་ཁར་ལུ་ལཱ་ཚུ་མཉམ་འབྲེལ་འབད་ནི་ཨིན། དེ་འབདཝ་ལས་ད་རེས་གཞུང་གསརཔ་གིས་གནམ་གཤིས་འགྱུར་བའི་གི་སྲིད་བྱུས་ཀྱི་ཐད་ཁར་གཙོ་རིམ་བཟུང་མི་དེ་གིས་འབྲུག་རྒྱལ་ཁབ་རྐྱངམ་ཅིག་མེན་པར་ལུང་ཕྱོགས་ཀྱི་རྒྱལ་ཁབ་ལེ་ཤ་དང་གཅིག་ཁར་མཐུན་ལམ་དམ་ཟབ་འགྱོ་འོང་ཟེར་མནོཝ་མས། Will open up a new stream of relationships, bilateral relationships, not just with Bhutan, but with many countries, particularly in our region. ད་ལྟོ་ཚུན་ཚོད་འབྲུག་མི་སྟོང་ཕྲག་གཉིས་དེ་ཅིག་གིས་ཨོསི་ཊྲེ་ལི་ཡ་གི་གཞུང་གི་སློབ་གཉེར་གྲོགས་རམ་བརྒྱུད་དེ་ཡུན་རིང་དང་དུས་ཐུང་གི་སློབ་སྦྱོང་ཚུ་འབད་དེ་ཡོདཔ་ཨིན། དེ་བཟུམ་སྦེ་ད་རེས་འབྲུག་མི་སྟོང་ཕྲག་12་དེ་ཅིག་ཨོསི་ཊྲེ་ལི་ཡ་ལུ་ཤེས་ཡོན་སྦྱང་ནི་དང་ལཱ་ཚུ་འབད་དོ་ཡོདཔ་ཨིན། མ་གཞི་འབྲུག་དང་ཨོསི་ཊྲེ་ལི་ཡ་གི་བར་ན་གཞུང་འབྲེལ་གྱི་མཐུན་ལམ་འདི་སྤྱི་ལོ་2002་ལུ་གཞི་བཙུགས་འབད་དེ་ཡོདཔ་ཨིན་རུང་རྒྱལ་ཁབ་གཉིས་ཀྱི་བར་ན་འབྲེལ་བ་འདི་སྤྱི་ལོ་1962་ལུ་འབྲུག་རྒྱལ་ཁབ་འདི་ཀོ་ལོམ་བོ་པི་ལཱན་ཟེར་མིའི་འཆར་གཞི་ནང་ལུ་འཛུལ་བའི་སྒང་ལས་ར་སྡོད་ནུག། ཏེ་ཀོ་ལོམ་བོ་པི་ལཱན་གྱི་ཡིག་ཚང་ལྟེ་བ་འདི་སི་རི་ལང་ཀ་ལུ་ཡོདཔ་ད་འཆར་གཞི་དེ་གིས་འཐུས་མི་རྒྱལ་ཁབ་28་ནང་ལུ་མི་སྟོབས་གོང་འཕེལ་བཏང་ནི་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་འདི་ཡང་འཆར་གཞི་དེ་གི་འཐུས་མི་རྒྱལ་ཁབ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་ལྷ་སྒྲོན་གྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཡོངས་གྲགས་ཅན་གྱི་མགར་ས་ཚ་ཆུ་འདི་མི་མང་གི་དོན་ལུ་ལོག་སྒོ་ཕྱེ་ཚུགས་པ་ལུ་དུས་ཚོད་ཨ་ཙི་འགོར་ནི་བཟུམ་ཅིག་ཡོདཔ་ཨིན་མས། ད་རེས་མགར་ས་རྫོང་ཁག་བདག་སྐྱོང་གིས་ཚ་ཆུ་ཉམས་གསོ་འབད་ནི་གི་ལཱ་ཚུ་འགོ་འདྲེན་འཐབ་པའི་བསྒང་ར་འདུག། ཏེ་པགས་ཀོ་གི་ནད་གཞི་དང་རྐང་ཚིགས་ལག་ཚིགས་ན་མི་དེ་ལས་ཕོཝ་དང་གཞན་མི་ནད་གཞི་ཚུ་དྲག་དོ་ཡོདཔ་སྦེ་ཡིད་ཆེས་བསྐྱེད་མི་ཚ་ཆུ་འདི་ན་ཧིང་སྤྱི་ཟླ་8་པའི་ནང་མོ་ཆུ་བྲལ་མི་དེ་གི་ཤུལ་ར་མེདཔ་སྦེ་ཆག་འབག་སྟེ་ཡོདཔ་ཨིན། ད་རེས་ཚ་ཆུའི་རྐ་ངོས་འཛིན་འབད་ནི་དང་མོ་ཆུ་ཁ་བསྒྱུར་བཏང་ནི་གི་ལཱ་ཚུ་ཡོདཔ་ཅིག་འབད་ཚར་ཏེ་ཡོདཔ་ད་རྐ་ཚུ་ཡང་ཧེ་མ་ཡོད་སའི་ས་གོ་ནང་ར་ངོས་འཛིན་འབད་ཚུགས་ཏེ་འདུག། ཏེ་ཚ་ཆུ་འཛིན་སྐྱོང་འཐབ་མི་ཚུ་གིས་ས་ཆ་སྦོམ་ཤོས་དེ་ར་ཆུ་རུད་དེ་གིས་ཚ་ཆུའི་རྐ་ཚུ་ཤུལ་ར་མེདཔ་སྦེ་ཆག་འབག་འབགཔ་འོང་ཟེར་མི་དེ་འདུག་ནུག། ད་རེས་ས་གོ་སྙོམས་ཏོག་ཏོ་སྦེ་བཟོ་ནི་གི་ལཱ་ཚུ་འབད་དོ་ཡོདཔ་ད་མཇུག་ལས་མཇུག་སུ་ད་རུང་དེ་བཟུམ་གྱི་རྐྱེན་ངན་ཚུ་མི་འབྱུང་ནི་གི་དོན་ལས་ཚ་ཆུ་ཚུ་ཡང་རྩི་ས་གི་རྩིགཔ་རྐྱབ་སྟེ་སྒུག་སྟེ་སྦེ་འདུག། ན་ཧིང་གནམ་ལོ་2021་དབྱིན་ཟླ་8་པ་ཏ་རིག་26་ལུ་ཏེ་རྐྱེན་ངན་སྦོམ་སྦེ་ར་བྱུང་སྟེ་གི་སྦེ་ཏེ་ཚ་ཆུ་འདི་རྩ་བ་ལས་ར་ཉམས་ཆག་བྱུང་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་འབྲུག་མི་ག་ར་ལུ་སྐུ་གྱོང་སྦོམ་སྦེ་ར་ཕོག་པའི་ཁར་ལུ་ག་ར་སེམས་ཕམ་སྟེ་ཡོད་ཟེར་ཞུ་ནི་ལགས། ཨིན་དེ་འབད་ཟེར་ཅི་རུང་ཏེ་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ང་བཅས་ཚ་ཆུ་འདི་ལོག་སྟེ་ར་ང་བཅས་ཀྱིས་ཨ་རྟག་ཧ་ལུགས་སྦེ་ར་རྐ་འདི་ཚུ་ག་ར་ཚད་ཐོབ་སྟེ་ཡོད་ཟེར། ཏེ་ཚ་ཆུ་དང་ས་གོ་འདི་ནང་ཡོད་པའི་གཞི་རྟེན་མཐུན་རྐྱེན་ཚུ་ཆ་མཉམ་ར་མོ་ཆུ་བྲལ་མི་དེ་གིས་ཆག་འབག་ཡོདཔ་ད་ཧེ་མ་ས་གོ་འདི་ནང་ལུ་ཚ་ཆུའི་རྫིང་བདུན་དང་ཁྱིམ་བཞི་དེ་ལས་མཆོད་རྟེན་ཅིག་འདུག་ནུག། ཚ་ཆུ་ཉམས་གསོ་འབད་ནི་གི་ལས་འགུལ་དང་འབྲེལ་ཏེ་མོ་ཆུ་འདི་ཚ་ཆུ་གི་ས་གོ་ནང་ལས་ཁ་བསྒྱུར་བཏང་དོ་ཡོདཔ་ཨིན་མས། ཚ་ཆུ་གི་ཧེ་མ་འབད་བ་ཅིན་ཏེ་ཚ་ཆུ་གི་རྩ་བ་ལས་ར་མོ་ཆུ་འདི་མོ་ཆུ་གི་ཆུ་ལམ་འདི་དེད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ར་ད་ལྟོ་མོ་ཆུ་འདི་རྐ་བསྒྱུར་ཞིནམ་ལས་ང་བཅས་ཕར་ས་གོ་སོ་སོ་ནང་ལས་ཕར་བཏོན་བཏང་སྦེ་ད་ལྟོ་ཚ་ཆུ་གི་ཉེ་འདབས་ནང་ལས་ཕར་ཏེ་མོ་ཆུ་འདི་ད་མ་པ་ལས་ར་མེདཔ་སྦེ་དེ་སྦེ་བཟོ་ནི་གི་ལཱ་འདི་ཚུ་འབད་དེ་གི་སྦེ་ད་ལྟོ་མོ་ཆུ་རྐ་བསྒྱུར་ནི་གི་ལཱ་འདི་ཚུ་ཡང་ཅིག་ཧ་ལམ་90%་དེ་ཅིག་གི་མཇུག་བསྡུ་ཡི། ད་10%་དེ་ཅིག་གི་རྩིས་ལས་བརྒལ་མེད། ཏེ་རྫོང་ཁག་བདག་སྐྱོང་གིས་ཚ་ཆུ་གི་ས་གོ་ནང་བཟོ་སྐྲུན་གྱི་ལཱ་དང་ཚ་ཆུ་ཉམས་གསོ་གི་ལཱ་ཚུ་འབད་མ་ཚར་ཚུན་ཚོད་མི་ཚུ་ཚ་ཆུ་སྦང་སྦང་འོང་མི་བཅུག་ནི་ཨིནམ་ད་དེ་ཡང་ས་གོ་འདི་ད་རེས་བརྟན་ཏོག་ཏོ་མ་ཐལ་བར་ཡོདཔ་ཨིན་མས། དེ་བཟུམ་སྦེ་ཚ་ཆུའི་རྫིང་ཚུ་ཡང་ས་གོ་གོང་འཕེལ་དང་མོ་ཆུ་བསྒྱུར་བཏང་ནི་གི་ལཱ་ཚུ་འབད་ཚར་བའི་ཤུལ་ལུ་རྐྱངམ་ཅིག་རྐྱབ་ནི་གི་ལཱ་འགོ་འདུག། ཏེ་ད་ལྟོ་དང་པ་ང་བཅས་ཀྱི་གནམ་བྱཱར་གྱི་དུས་ཚོད་ཅིག་སྦེ་དེ་ལས་གཉིས་པ་ཟེརཝ་ད་ལུ་ད་ལྟོ་མར་ཚ་ཆུ་གི་ས་གོ་ནང་ལུ་ཏེ་བརྟན་ཏོག་ཏོ་ཅིག་མེདཔ་འབད་ནི་དེ་གིས་ཏེ་གསུམ་ཟེརཝ་ད་ལུ་ང་བཅས་ཀྱི་ད་ལྟོ་ཚ་ཆུ་གི་རྐ་ཉམས་གསོ་གི་ལཱ་འདི་ཚུ་འབད་བའི་སྒང་འབད་ནི་དེ་གིས་ད་ལྟོ་འབག་ནི་གི་མཐུན་རྐྱེན་འདི་ཚུ་ག་ནི་ཡང་མེད་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ང་བཅས་རྫོང་ཁག་བདག་སྐྱོང་ལས་ཁ་ཐུག་ལས་ར་ད་ལྟོ་ཚ་ཆུ་ཏེ་མི་མང་ག་ར་ལུ་ཏེ་འབག་ནི་གི་མཐུན་རྐྱེན་མེད་ནི་དེ་གིས་ཏེ་བཀག་སྟེ་ར་ཡོད་ཟེར་ཞུ་ནི། དེ་དང་གཅིག་ཁར་རྫོང་ཁག་བདག་སྐྱོང་གིས་བཀོད་མི་ནང་ཚ་ཆུ་འདི་ཆག་འབག་པའི་ཤུལ་མ་དགོན་ཁྱིམ་ལས་བརྟེན་པའི་འོང་འབབ་དེ་ཡང་ཧ་ལམ་གྱིས་ར་མར་ཕབ་སོང་ཡི་ཟེར་བཤད་ཅི། ད་རེས་དགོན་ཁྱིམ་ནང་སྡོད་པར་འོང་མི་ཚུ་ཡང་ཉེ་འདབས་ལས་ཕར་རྡོ་སོལ་འབག་མི་དག་པ་ཅིག་ལས་བརྒལ་མི་འོང་དོ་ཡོདཔ་ཨིན་མས། ཏེ་ཨ་རྟག་འབད་བ་ཅིན་དགོན་ཁྱིམ་གྱི་འོང་འབབ་དེ་ལོ་རེ་ནང་དངུལ་ཀྲམ་ས་ཡ་ཕྱེད་དང་གསུམ་དེ་རེ་བཟོ་དོ་ཡོདཔ་ཨིན་མས། ཏེ་མགར་ས་རྫོང་ཁག་བདག་སྐྱོང་གིས་ཚ་ཆུ་ཉམས་གསོ་གི་ལཱ་ཚུ་སང་ཕོད་སྤྱི་ཟླ་དྲུག་པའི་ནང་ལུ་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། བུམ་ཐང་ལུ་ཞིང་ལཱ་འབད་མི་དང་དེ་གི་ནང་ལས་ཡང་རྒྱ་གླིང་ཁ་གི་ཞིང་ལཱ་འབད་མི་གི་ནང་འཁོད་ཉིནམ་གང་ཤར་མེ་ཏོག་གི་ལཱ་འབད་ནི་འདི་ཡོངས་གྲགས་ཐོན་དོ་ཡོདཔ་ཨིན་མས། ཏེ་ས་གཞི་ཁར་ལཱ་འབད་མི་ཚུ་གིས་སླབ་མིའི་ནང་ཉིནམ་གང་ཤར་མེ་ཏོག་གི་ལཱ་འདི་ན་ཧིང་ས་གཞི་ཨེ་ཀར་10མ་ལངམ་ཅིག་ནང་འབད་ས་ལས་དུས་ཅི་ས་གཞི་ཨེ་ཀར་20དེ་ཅིག་ལུ་ཡར་སེང་སོང་སྟེ་ཡོད་ཟེར་ཨིན་མས། ད་རེས་ཁོང་ཆ་ཁྱབ་ཀྱིས་མེ་ཏོག་འདི་གི་ལཱ་འདི་ཡང་སོན་ཚུ་བཏོན་ནི་གི་དོན་ལུ་རྐྱངམ་ཅིག་འབད་དོ་ཡོད་རུང་མཇུག་ལས་མཇུག་སུ་མར་ཁུ་བཙིར་ནི་གི་འཆར་གཞི་ཡང་ཡོདཔ་ཨིན་མས། གནམ་སེར་ཁ་ཐོན་པའི་སྒང་ལས་ཉིནམ་གང་ཤར་མེ་ཏོག་འདི་བཏོག་རན་དོ་ཡོདཔ་ལས་ཞིང་ལཱ་འབད་མི་ཚུ་གིས་སོན་ཚུ་བཏོན་ནིའི་དོན་ལུ་མེ་ཏོག་འདི་བཏོགཔ་ཨིན་པས། ཏེ་མེ་ཏོག་ཚུ་ནང་ལས་སོན་ཚུ་བཏོན་ཞིནམ་ན་སྐམ་བཅུག་དོ་ཡོདཔ་ད་སོན་ཚུ་ཡང་སྒམ་ཆུང་ཀུ་རེ་རྐྱབ་སྟེ་ཁྲོམ་ཁ་ལས་ཕར་བཙོངམ་ཨིན་པས། སོན་སྒམ་རེ་ནང་མེ་ཏོག་གི་སོན་ཚུ་ཕུད་དང་སྒང་གི་རྩིས་འོང་དོ་ཡོདཔ་ད་རྒྱ་གླིང་མཁར་གྱི་ཞིང་ལཱ་འབད་མི་ཚུ་གིས་ཉིནམ་གང་ཤར་མེ་ཏོག་གི་ལཱ་འདི་ལོ་10དེ་ཅིག་གི་ཧེ་མ་ལས་རྒྱ་ཆུང་ཀུ་རེ་འབད་ནི་འགོ་བཙུགས་ནུག། ན་ཧིང་གཞེས་ནིང་འདི་ལྡུམ་ར་ཅིག་རྐྱངམ་ཆུང་ཀུ་ཅིག་རྐྱངམ་ཅིག་བཙུགས་ནི་ལགས། ང་བཅས་བཟའ་ནི་གི་དེ་ལས། དེ་ལས་ང་བཅས་ཨ་ནི་པེ་ཀེཊ་སྦེ་བཙོང་ནི་ཡོད་པ་ལགས། ཨ་ནི་དེ་ཅིག་འདི་ཧ་ལམ་བཙུགས་ཡི་ལགས་ང་བཅས། པོ་ཀེཊ་མ་ནི་འདི་ཏི་རུ་འདི་ཨ་ནི་གིས་བཟོ་བས་ལགས། འབག་དེ་ལས་པེ་ཀེཊ་བཙོང་སྦེ་ཡར་ལས་པེ་ཀེཊ་ནང་ཁལ་རེ་རེ་ཁལ་རེ་རེ་སྦེ་བཙོང་ལགས། བྱ་འདི་ཚུ་གིས་བཟའཝ་མས་ལགས། བཟའ་ནི་འདི་སྦེ་ད་མངམ་བཙུགས་ནི་འདི་གིས་འདི་རེ་རེ་གཉིས་གཉིས་རྐྱངམ་ཅིག་བཟའཝ་མས། ཨ་ནི་གནམ་ག་ར་འདི་བཟའ་མི་བཟའ་བས་ལགས། ཏེ་ཁོང་ཆ་ཁྱབ་ལུ་ཧེ་མ་རྫོང་ཁག་སོ་ནམ་ལས་ཚན་གྱིས་མར་ཁུ་བཙིར་བཏུབ་པའི་སོན་རིགས་འདི་བཀྲམ་ཡོདཔ་ཨིན་རུང་མར་ཁུ་བཙིར་ནི་གི་འཕྲུལ་ཆས་ཅིག་མེདཔ་ལས་མར་ཁུ་བཙིར་མ་བཏུབ་མི་གི་སོན་རིགས་འདི་བཏབ་ནི་གི་འགོ་བཙུགས་ནུག། ཤུལ་ལས་ཤུལ་ལས་འདི་ཨ་ནི་ང་བཅས་ར་གིས་མངམ་བཙུགས་སྦེ་ཨ་ནི་མར་ཁུ་ཉོ་མ་དགོ་པར་སྦེ་དེ་ལས་ཨ་ནི་མར་ཁུ་བཟོ་ནི་གི་ང་བཅས་མར་ཁུ་བཙིར་ནི་གི་ཨ་ནི་མེ་ཤིན་ཅིག་ཡོད་པ་ཅིན་ཨ་ནི་མར་ཁུ་གི་བཟོ་ནི་གི་འཆར་གཞི་ཅིག་ཡོད་ལགས། བཙོང་ཚུགས་པ་ཅིན་འདི་ལཱ་འདི་ཨ་ནི་གནམ་མེད་ས་མེད་འཇམ་མས་ལགས། ཉིནམ་གང་ཤར་འདི་མར་ཁུ་བཙིར་ནི་ཅིག་ཡོད་པ་ཅིན་མེ་ཤིན་ཅིག་ཡོད་པ་ཅིན་དེ་ལས་ཨ་ནི་ལེ་ཤ་འོང་ནི་མས་ཟེར་མནོཝ་མས་ལགས། དེ་ལས་ཨ་ནི་བཙུགས་ནི་འདི་མངམ་གིས་ར་བཙུགས་ནི་མས། དེ་འབདཝ་ད་ཨ་ནི་བཙོང་མ་ཚུགས་པས་ད་དཀའ་ངལ་འདུག་ལགས། རྫོང་ཁག་སོ་ནམ་ལས་ཚན་གྱིས་ད་རེས་ཀྱི་རྩིས་ལོ་ནང་རྫོང་ཁག་འདི་ནང་ལུ་ཉིནམ་གང་ཤར་མེ་ཏོག་གི་ལཱ་འབད་བཅུག་ནི་ལུ་ལཱ་གུ་འཐུས་ཨིན་ཟེརཝ་ཅིག་མེད་རུང་པད་ཁ་མར་ཁུ་བཏོན་བཅུག་ནི་གི་འཆར་གཞི་ཡོདཔ་ཨིན་མས། དེ་ཡང་རྫོང་ཁག་སོ་ནམ་གཙོ་འཛིན་འགོ་དཔོན་བསོད་ནམས་རྒྱལ་མཚན་གྱིས་སླབ་མིའི་ནང་ཡིག་ཚང་གི་ཁ་ཐུག་ལས་ཐང་པའི་སོ་ནམ་པའི་སྡེ་ཚན་གྱི་དོན་ལུ་པད་ཁ་མར་ཁུ་བཙིར་ནི་གི་འཕྲུལ་ཆས་ཅིག་ཉོ་ནི་གི་ལཱ་གུ་ཡོད་ཟེར་བཤད་ཅི། ཨིན་རུང་འཕྲུལ་ཆས་དེ་གིས་ཉིནམ་གང་ཤར་མེ་ཏོག་མར་ཁུ་འདི་བཙིར་མི་བཏུབ་ནི་ཨིན་མས། ད་རུང་ཁོ་གིས་བཤད་མིའི་ནང་ཉིནམ་གང་ཤར་མེ་ཏོག་མར་ཁུ་བཙིར་ནིའི་དོན་ལུ་འཕྲུལ་ཆས་ཅིག་མ་ཉོ་བའི་ཧེ་མ་ད་རེས་ཡོད་པའི་ཉིནམ་གང་ཤར་མེ་ཏོག་གི་རིགས་འདི་གིས་མར་ཁུ་བཙིར་བཏུབ་ཨིན་ན་མེན་ན་གི་ཐད་ཁར་ཞིབ་འཇུག་ཅིག་འགོ་འདྲེན་འཐབ་དགོ་འོང་ཟེར་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་སྤྱི་ལོ་2021ལུ་འབྲུག་རྒྱལ་ཁབ་ཀྱིས་དངུལ་ཀྲམ་ས་ཡ་950ལྷགཔ་ཅིག་གནས་པའི་མཚོ་ཐོག་མར་ཁུ་ནང་འདྲེན་འབད་མི་འདི་ནང་འདྲེན་མཐོ་ཤོས་10གྱི་གྲལ་ཁར་ཚུད་དེ་ཡོདཔ་ཨིན་མས། དེ་འབདཝ་ལས་བུམ་ཐང་ལུ་ཞིང་ལཱ་འབད་མི་ཚུ་བཟུམ་སྦེ་བརྩོན་ཤུགས་དུམ་གྲ་རེ་བསྐྱེད་མི་དེ་གིས་དམག་འཁྲུག་དང་ནད་ཡམས་བཟུམ་གྱི་དུས་ཚོད་ཁར་བཟའ་འཐུང་གི་སྟབས་མ་བདེཝ་ཐོན་པའི་སྐབས་བཟའ་འཐུང་ཉེན་སྲུང་ལུ་ལྷན་ཐབས་བྱུང་ནི་ཨིན་མས། བུམ་ཐང་ལས་སྐྱིད་ཆུ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་ད་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འཛིན་སྐྱོང་པ་གཅིག་དང་མཁོ་སྒྲུབ་དང་ཚོང་འབྲེལ་འཛིན་སྐྱོང་པ་གཅིག་ཡན་ལག་ཡིག་ཚང་གི་འཛིན་སྐྱོང་ལས་རོགསཔ་གཅིག་རྩིས་དྲུང་གཅིག་དེ་ལས་ཚོང་འབྲེལ་བཀོད་ཁྱབ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་སྤྱི་ཚེས་31གི་ཕྱི་རུ་ཆུ་ཚོད་4གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བའི་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་བཙུགས་གནང་ཟེར་མས། ཕྱིར་བསལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་234_5015གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bdfl.bt ནང་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་19ལུ་ཡིག་ཚང་གི་སྣུམ་འཁོར་དང་ཉེར་སྤྱོད་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡི་དོན་ལུ་ཀླད་ཀོར་2322281དང་ཡང་ན་ www.bhutanpost.bt ནང་ལུ་གཟིགས་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་17ལས་བ་ཡོ་མེ་ཊིག་ཌེ་ཊ་བསྡུ་ལེན་གྱི་དོན་ལུ་ན་གཞོན་གོང་འཕེལ་མ་དངུལ་གྱིས་ས་གོ་ནང་ལུ་དང་ཀ་བ་གྱང་ས་ལུ་སྦེ་གནས་སྐབས་ཀྱི་ཁང་ཆུང་བཟོ་འོང་ཟེར་ཨིན་མས། དེ་གི་དོན་ལུ་སྤྱི་ཟླ་10པའི་སྤྱི་ཚེས་14ལས་འགོ་བཙུགས་དུས་བཏབ་བཟོ་ཐབས་ལུ་ཡིག་ཚང་གི་དུས་ཚོད་ཁར་ཐད་ཀར་ཨང་10810དང་1082108310841085དང་དེ་ལས་10806གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གལ་ཏེ་ཅིག་སྦེ་དུས་བཏབ་བཟོ་སྟེ་མེད་པ་ཅིན་བ་ཡོ་མེ་ཊིག་གི་དོན་ལུ་ངོས་ལེན་མི་འབད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་ལྟ་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་སྣུམ་འཁོར་ཆེ་བ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་སྤྱི་ཟླ་10པའི་སྤྱི་ཚེས་25དྲོ་པ་ཆུ་ཚོད་10གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བ་དང་ཡང་ན་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ www.stcbl.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77777155དང་ཡང་ན་17657115གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཚེས་10གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་འཕྲུལ་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོ་ཡི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་2327700དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། སྤ་རོ་རྫོང་ཁག་འདི་ཡར་རྒྱས་དང་གོང་འཕེལ་མགྱོགས་དྲགས་སྦེ་འགྱོ་སྟེ་ཡོདཔ་ད་འགྱོ་དོ་ཡོད་པའི་གི་རྫོང་ཁག་ཅིག་སྦེ་བརྩི་མཐོང་བསྐྱེདཔ་ཨིན་མས། དེ་ཡང་གཙོ་བོ་ར་སྤ་རོ་རྫོང་ཁག་གི་ཆགས་ཚུལ་འདི་རྒྱལ་ས་ལྟེ་བ་ཐིམ་ཕུག་གི་ཉེ་འདབས་ལུ་ཆགས་ཏེ་ཡོདཔ་ད་རྒྱལ་སྤྱིའི་གནམ་གྲུ་ཐང་འདི་ཡང་སྤ་རོ་ལུ་ཆགས་ཏེ་ཡོདཔ་ལས་བརྟེན་ཏེ་ཨིན་མས། དེ་བཟུམ་སྦེ་ར་རྫོང་ཁག་འདི་ནང་ལུ་བྱིན་རླབས་ཅན་གྱི་གནས་དང་ཁག་ཆེ་བའི་གི་གཙུག་སྡེ་ལེ་ཤ་ཅིག་ར་གཞི་བཙུགས་འབད་དེ་ཡོདཔ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་རྫོང་ཁག་འདི་གི་སའི་ཆགས་ཚུལ་ལས་འབད་རུང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད་ནི་འདི་གིས་ཡོངས་གྲགས་ཐོན་མི་འདི་ཅིག་འདི་ཨིན་ཟེར་ཞུ་ནི། ཏེ་ནད་ཡམས་ཀོ་བིཌ་19་གི་ཏེ་རྫོང་ཁག་འདི་ལུ་ཡང་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ད་དེ་གི་ནང་ལས་ཡང་ཏེ་ལྟ་བཤལ་དང་རྒུན་འབྲུམ་གྱི་ལས་སྡེ་འདི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ཨིན། ཏེ་ཁོང་གིས་འབད་བ་ཅིན་གནས་སྟངས་འདི་འགྱུར་བཅོས་འགྱོ་སྟེ་གི་སྦེ་ཨ་རྟག་ཧ་ལུགས་སྦེ་ར་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ། Kuzuzangpo, you're watching BBS News with Kezar Wangmo. In the headlines, upcoming winter session of Parliament to begin from 4th of next month. Private non-profit Music Institute for the Blind introduces ICT in its study program. And hundreds of people in southeastern Australia rescued from major floods caused by heavy rain. The eighth session of the third Parliament is scheduled to commence from 4th November. As per a news release, the Parliament will be deliberating on five bills and the agreement on the movement of traffic and transit between the governments of Bhutan and Bangladesh. Of the five bills, three are money bills, which are the Clean Wage Bill, the Property Tax Bill, and the Tax Bill of Bhutan. The other two are the Civil Liability Bill and the Civil Service Reform Bill. In addition, the Parliament will also discuss on the review report of the ACC's annual report and the review report of the balance of trade. And the joint sitting will deliberate on the review reports on performance audit reports on farm road development and management and safe and sustainable road transport system. The joint committee will also discuss on the disputed provisions in the RBP Amendment Bill. Thousands of people have been gathering at Kuensel Phodrang in Thimphu to attend the ongoing prayer ceremony. This has made it a good place to do business for street food sellers. But today came as a surprise for the street hawkers. They allege that their businesses were brought to an abrupt stop early morning by the police. BBS met with these street food sellers at the car park of the High Court. They claimed they were taken there by the police along with their goods, which were seized as they were going about their normal business at one of the entrances of the Kuensel Phodrang. They say they were told they had to wait some more for an official from the Dzongkhag administration. As we waited together with them, police personnel informed them they could go, but warned them that they would be fined if they returned to Kuensel Phodrang. They claimed they were also told by an official through phone that they are not allowed to do business at Kuensel Phodrang. All my goods were seized by the police even before I could sell a cup of tea. We take care of our own waste and our customers as well. If we are really convinced about the negative aspect of doing such business there, then we would at least be able to understand why we are barred from doing such business. མ་པ་ང་ར་འདི་སྤྲོ་བ་འདི་བིཛ་ནེསི་ནང་ཨིན་ལགས། བིཛ་ནེསི་འབད་ནི་ཟེརཝ་ད་ལུ། I have genuine interest in doing business, but due to lack of money, I started with a small business. They want us to do some other works, but without a proper qualification, I cannot avail any high-paying job opportunity. གནམ་མེད་ས་མེད་ཚ་གྱང་སྡུག་བསྔལ་མྱོང་དོ་མས་ལགས། BBS contacted both the police and the officiating Thimphu Dzongda. Both declined to comment. Kuensel Phodrang falls under the jurisdiction of the Thimphu Dzongkhag administration, but due to limited resources, the Thimphu Thromde helps the Dzongkhag in ensuring proper waste management and sanitation. The Thrompen said they have also been discouraging trade activities at the Kuensel Phodrang. For Tashi Yangden and Namgay Dema, this is Pema Lhaden, BBS News. There is plenty to explore for businesses as well as the general public at the 11th Bhutan Construction and Wood Expo taking place in Thimphu. The four-day expo, which began yesterday, has the latest technologies, products and services in field of construction on display. 75 companies from Bhutan and India are participating in the expo. It was organized by the Bhutan Chamber of Commerce and Industry in collaboration with the Association of Wood-Based Industries. According to the organizers, the expo will help in the revival of the country's economy, which has been adversely affected by the COVID pandemic. Today's generation is considered to be driven by ICT, or information and communications technology. Almost everyone around the world is connected to the internet, and the generation is termed the information age. Embracing this, the Blind Music Training Institute, a private non-profit organization in Thimphu, has introduced ICT courses for its trainees. The institute trains people who are blind in traditional music. The ICT venture of Blind Music Training Institute was launched yesterday. Kinga Dorji, who is also blind, is an ICT expert and who would be training these young people. About nine trainees will undergo the ICT training along with the music training. The trainees would be introduced to a basic computer course in the first 6 months. Kinga said he has already designed the programs for 6 months with support from experts outside the country. The basic course will be followed by advanced courses. སྟོན་ཐངས་འདི་སོ་སོ་སྦེ་སྟོན་དགོ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་མའུསི་ཀི་ལིཀ་འབད། We have to teach them differently because we cannot use the mouse and everything has to be taught with shortcut keys. We also need sound, so we have to use a screen reader. In the first course, I will teach them screen reading, basic skills development, computer essentials, word processing, spreadsheet, PowerPoint, and online essentials. Computer essentials. The founder of the institute, Jigme Namgyal, said ICT is one particular course or training the trainees always desired. He said the program would help people who are blind to live an independent life. ཏེ་ད་ལོག་ཤུལ་ལས་སློབ་གྲྭ་ཁག་ནང་ལས་ཕར་ཏེ་མཉེན་ཆས་ཀྱི་སློབ་སྟོན་པ་སྦེ་འགྱོ་བའི་ནམ་དུས་ནང་ལུ། We have started this in the institute because later on, if they go as music instructors, ICT knowledge is a must. It is important for people like us to have ICT knowledge. As the world shifts to digital, we need to have ICT knowledge to be independent. གློག་རིག་གི་ཤེས་ཚད་འདི་མེདཔ་འགྱོ་ཅི་འབད་བ་ཅིན་ཐབས་ཆག་ཆག་སྦེ། I'm happy as we will get to learn many new things. We will get a lot of knowledge. With ICT knowledge, we will be able to know what is happening around the world. It will also help us connect with others. ICT འདི་གནམ་མེད་ས་མེད་སྤྲོ་ཐོན། I am very excited as we get the ICT training program along with the music training. I feel that even if we cannot get a job with the music, we might get one with the ICT knowledge we gain. Also, with the changing times, music has to go in hand with ICT. ཚོར་བ་ཅིག་འོང་ཡི་ལགས། The trainees welcomed the ICT course at the institute with cultural programs. The ICT venture is supported by Society Switzerland Bhutan and a charity called Opening Your Heart to Bhutan. Kinley Dem for BBS News. Now a news about Bhutan and Nepal. Rihan Giri from Samtse is becoming a singing sensation. The 22-year-old has not only taken Bhutan to The Voice of Nepal season 4, but he is also making the country proud. His duet performance yesterday with another contestant won him a place in the next round of the competition. The performance has sent his supporters wild with joy. The Voice of Nepal is the Nepalese version of the international TV singing reality series called The Voice. Rihan will now head into the knockout round. Non-communicable diseases, or NCDs, like heart diseases, diabetes, cancer, and chronic respiratory diseases continue to burden health services in the country. In 2020, NCDs accounted for more than 70% of the reported deaths in the country. Unhealthy diet and physical inactivity are the main causes of NCDs. To combat this, local leaders in Punakha have decided to work together in creating awareness about NCDs and the grim consequences. The local leaders of the district, including Gups, Mangmis and the Thromde Thumi, attended a day-long public health awareness program recently. Bhawani Shankar, the health assistant of Kabisa Public Health Center, briefed the local leaders about the prevalent NCDs and preventive measures. མི་འདི་ཚུ་ལུས་སྦྱོང་ལེགས་ཤོམ་མ་འབད། དུས་ཚོད་གུ་བཞེས་སྒོ་འདི་ཚུ། People who don't take nutritious food on time, fail to do exercise, excessive salt and oil intakes are susceptible to NCDs. More importantly, physical exercise is the best medicine for non-communicable diseases. དུས་ཚོད་གུ་མ་འབད་ལེགས་ཤོམ་མ་འབད་བ་ཅིན་ཏེ་ནད་གཞི་ཐོབ་ནི་གི་ཉེན་ཁ་འདི་སྦོམ་སྦེ་ཨིན་ཟེར་ཞུ་ནི་སྦེ། The local leaders committed to taking the knowledge back to their gewogs and sharing it with the public during every public meeting. They also decided to create awareness about it at least once every month. The commitment will be strictly monitored by the Dzongkhag Tshogdu chairperson hereafter. Just discussing here will not achieve anything. So, the Dzongkhag Tshogdu chairperson and I, along with Dzongkhag Tshogdu secretary, will monitor regularly whether the local leaders are creating awareness and sensitizing their public about NCDs in their respective gewog. Almost 30% of our people are living with NCDs in my gewog. So, it is high time that local leaders like us take extra initiative and control this disease by creating awarenesses among the people. ཏེ་ད་དུས་ཚོད་ཤར་སོ་ནུག་ཟེར་ང་རའི་ཁ་ཐུག་ལས་དེ་སྦེ་ཞུ་ནི་ཨིན་ལགས། ཁ་ཐུག་ལས་ང་བཅས་ལུ་བཀའ་གནང་མི་དང་འཁྲིལ་ཏེ་སྦེ་ང་བཅས་མི་སེར་འདི་ཚུ་ལུ་ད། I am planning to create awareness on NCDs whenever I get an opportunity to meet with the public hereafter. I will explain to them as per the health advice about what all nutritious things should be taken, how to take care of the patients, and how to take medicines on time by patients. ཏེ་ག་ར་ལུ་གོ་བ་བརྡ་སྤྲོད་དེ་སྦེ་འབད་ནི་གི། However, like most plans, this also boils down to funding. Local leaders say they need a separate budget to conduct such an awareness program. གོ་བ་བརྡ་སྤྲོད་འབད་ནི་གི་ཅ་ཆས་འདི་ཚུ་མཁོ་སྒྲུབ་འབད་ནི་གི་ཐད་ཁར་ལྷོདཔ་ད་ཏེ་ཨ་ནི་སྦེ་ཧང་། There is a need for the separate budget to buy equipment which will help make sensitizing easier. And also, we have to travel more than 15 kilometers sometimes to relay such important messages. During such times, we don't even get lunch. It would be convenient for us if the health ministry could allocate a separate budget in writing for such health activities in gewogs. ཅིག་ད་ཕར་ཧེཌ་སྦེ་ར་ཏེ་གཙོ་བོའི་ཁ་ཐུག་ལུ་ཧེཌ་སྦེ་ར་བཞག་ཚུགས། ཏེ་ཁྲག་འདི་ཨ་ནཱ་ལས་ཕོརསི་སྦེ་དུང་ཡི་གི་པམཔ་རྐྱབ་ད་ལུ། How the separate budget will come along is anyone's guess. But looking at the current situation, it will be a wild guess. There was no fund to even conduct this day-long awareness program for the local leaders. The funding was done by the Dzongkhag Tshogdu Trizin from his own pocket. He says it's his travel and daily allowance from a similar workshop he attended in Paro a few days ago. For Changa Dorji in Punakha, Yeshe Gyaltsuen, BBS News. And an update in the snowman race. The Bhutanese runners are still leading as the third day of snowman race comes to an end. All top three runners are still the same as yesterday, with a slight change in their position. Gawa Zangpo dominated the entire race course today with a difference of over an hour between him and the racer in second. Meanwhile, three more international runners have decided not to complete the race. Gawa Zangpo reached Geche Om station in 8 hours and 17 minutes, covering a distance of 47 kilometers. Sangay Wangchuk, who came first yesterday, took 9 hours and 58 minutes today. Sangay consistently came in third and reached 10 hours and 48 minutes at the halt point today. The runners will look to cover the shortest route of 28 kilometers till Julitso from Geche Om tomorrow. They will start off at 6 a.m. Meanwhile, in Bumthang, preparations for the closing event for the race on Monday are in full swing. An 11-hour event starting at 9:30 in the morning is being planned for the day. A rehearsal was conducted this afternoon. An exhibition of Bumthang's textile and handicrafts will also be held alongside food stalls displaying local dishes of Bumthang. We have also distributed free lottery tickets to attract spectators for the closing event. People will be able to win cash prizes, utensils, garments, and furniture, among others, along with various cultural programs. Two doctors from Wangdue Choling Hospital have been deployed at the Wangdue Phodrang Bumthang border. At Chamkhar, the runners will be rested for 30 minutes upon reaching the finishing point before being escorted to their hotels. The prize awarding ceremony will be held the next day. Tshering Dendup, BBS News. Now, in international news, hundreds of people in East Australia have had to be rescued due to major floods sparked by days of heavy rain. Thousands of people across Australia's southeast were asked to evacuate their homes yesterday. 2 days of incessant rains triggered flash flooding and fast-moving waters burst riverbanks, impacting three states. Flood warnings have remained for large parts of Victoria State, southern New South Wales, and the northern regions of the island state of Tasmania. Intense weather earlier this week brought more than a month's worth of rain to the southeast of the country. According to media reports, large parts of Australia's eastern states have been hit by severe flooding since early 2022. While floodwaters receded in some areas, the nation's weather forecaster has suggested the worst is still to come for some. According to local media, some people in flood-affected areas have said they were not warned in time, leaving them unprepared. The Prime Minister said on Friday the federal government was ready to provide assistance to flood-stricken states and that Australian Defence Force personnel had been deployed to assist. Victorian authorities reported the emergency's first flood fatality after a man's body was found in floodwaters north of Melbourne. A Victorian official told reporters that 344 roads were closed in the state and that 3,000 applications for emergency payments had been made. Victorian Emergency Services said more than 300 people had been rescued from floodwaters. Yeshe Gyaltsen, BBS News. The world is unlikely to meet the long-standing goal of ending extreme poverty by 2030. This is according to a new report by the World Bank. The report cites global coronavirus pandemic and the war in Ukraine as the reasons. The report says higher food and energy prices have been triggered by the pandemic, which proved to be the biggest hurdle in reducing global poverty. The World Bank says the pace of poverty reduction is further expected to slow this year as the global growth prospects fade following Russia's invasion of Ukraine. According to its report, in view of the current global economic situation, over 570 million people, nearly 7% of the world's population, will still be living on less than 2.15 US dollars a day in 2030. The report also noted that more than 3 billion people live on less than 6.85 US dollars per day, which is the average of the national poverty lines of upper middle income countries. The report also highlighted that over the next decade, investing in better health and education will be crucial for developing economies. To change course, the World Bank says countries should boost cooperation, avoid broad subsidies, and focus on long-term growth. It also advises to adopt measures such as property taxes and carbon taxes that could help raise revenue without hurting the poorest people. Pema Lhaden, BBS News. Now a reminder of the headlines. Upcoming winter session of Parliament to begin from 4th of next month. Private non-profit Music Institute for the Blind introduces ICT in its study program. And hundreds of people in southeastern Australia rescued from major floods caused by heavy rain. And now the weather forecast from the NCHM. The next 3 days are expected to be partly to mostly sunny across the country. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The headquarters, Royal Bhutan Army in Lungtenphu, announces vacancies for MBBS UG course at AFMC in India for students who have cleared National Eligibility cum Entrance Test. The candidates must be class 12 pass with minimum 55% in English and 60% each in physics, chemistry and biology, and must not exceed 20 years on the date of joining the institution. Candidates applying for the above vacancies should have cleared National Eligibility cum Entrance entrance test and registered with MCC website www.mcc.nic.in. The selection of candidates will be purely based on the National Eligibility cum Entrance Test results. Candidates should be medically and physically fit with minimum height of 5 feet 5 inches for male candidates and 5 feet 2 inches for female candidates. Registration for the candidates will begin from 19th till 21st of October 2022 at the Officers Institute in Lundiphu from 9 a.m. till 2 p.m. For details, please call 17559856 before 9 p.m. The Bhutan Duty Free Limited announces vacancies for the post of one ICT manager, one procurement and marketing manager, one assistant branch manager, one accountant, and one sales executive. Interested candidates fulfilling the required eligibility criteria may submit their applications along with the duly filled application form and other relevant documents to the General Manager, BDFL, Corporate Head Office in Thimphu within 31st of October 2022 before 4 p.m. For detailed terms of reference, please log on to www.bdfl.bt. The shortlisted candidates' name will be uploaded in their website. For details, please contact General Manager at 02345015 during office hours. The Bhutan Broadcasting Service is pleased to re-invite sealed quotations from the eligible firms for the supply of one heavy-duty multifunctional photocopying machine. The complete set of bidding documents can be purchased from our procurement section during working hours. The bids must be submitted within 31st of October 2022 before 10:30 a.m. to the procurement section, BBS head office in Thimphu, and it will be opened on the same day at 11 a.m. For details, please contact procurement section at 02322600 or email at procurementbbs.bt@gmail.com during office hours. The Department of Civil Registration and Census, Ministry of Home and Cultural Affairs will be setting up biometric data collection booth at YDF and Department of Civil Registration and Census Head Office at YDF Center and Kawajansa respectively, starting from 17th of October 2022. Those citizens aged 8 years and above are requested to seek appointment through the following toll-free numbers at 1081 or 1082 or 1083 or 1084 or 1085 or 1086 during office hours with effect from 14th of October 2022 to enroll biometric data. It may be notified that the data collection team will not entertain people without appointments. The Bhutan Broadcasting Service is pleased to re-announce the auction of obsolete office equipment, computers, printers and furnitures on 21st of October 2022 at 10 a.m. through an open auction at BBS office Chubachu in Thimphu. For inspection and further details, interested bidders may call 02322600. The State Trading Corporation of Bhutan Limited announces the public auction of heavy vehicles through sealed bid tender. The tender must be submitted to the HRAD office either at the head office in Thimphu or at the regional office in Phuentsholing within 25th of October 2022 before 10 a.m. and it will be opened on the same day at 11:30 a.m. Interested bidders may download complete set of bidding documents from www.stcbl.bt. For details, please call 77777155 or 17657115 during working hours. The Bhutan Broadcasting Service would like to re-invite bids from eligible bidders for the supply of printing works for the financial year 2022 to 2023. Tender documents must be submitted within 27th of October 2022 before 10:30 a.m. and it will be opened on the same day at 11 a.m. A complete set of bidding documents can be obtained from our procurement section during working hours. For further clarification, please contact procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service is pleased to invite sealed quotations for the supply, installation, testing and commissioning of broadcast equipments for BBS television from established and reputed national and international suppliers. The complete set of bidding documents can be purchased from our procurement section during working hours or can be also downloaded from our website. The bids must be submitted within 21st of November 2022 before 10:30 a.m. to our procurement section, head office Chubachu in Thimphu, or email specified in SPD. For further information, please log on to www.bbs.bt or email at bbshdprojectmanager@gmail.com or call 02322770 or 02322600 during office hours. Kuzuzangpo la, I'm Chunizuk Selden. You're watching Bhutan This Week. Our top stories this week. His Majesty the King appoints new cabinet secretary and five new Dzongdas. His Holiness the Je Khenpo presides over Kunkhyen Kabum oral transmission at Kuensel Phodrang. Her Majesty the Gyaltsuen graces commemoration of World Mental Health Day at the Pema Center. His Majesty the King has appointed the new cabinet secretary and the new Dzongdas of Trashigang, Mongar, Dagana, Bumthang and Tsirang. His Majesty granted Dhar to the new appointees at the Tashichho-Dzong in Thimphu on Wednesday. The Finance Secretary Kezang Deki has been appointed as the new Cabinet Secretary. The new Trashigang Dzongda is Ugyen Dorji, who was serving as a Joint Auditor General at the Royal Audit Authority. And former Executive Secretary of Phuentsholing Thromde Lungten Jamtsho is the new Mongar Dzongda. Tashi Topgay is the new Dagana Dzongda. He was serving as Deputy Auditor General at the Royal Audit Authority. Ratna Bahadur Gurung, Specialist Head at the Department of Livestock under the Ministry of Agriculture and Forests, is the new Bumthang Dzongda. And the new Tsirang Dzongda is Sonam. He was serving in the Department of Agriculture under the MOAF as a Specialist Head. Yeshe Gyaltsuen, BBS News. His Holiness the Je Khenpo is presiding over oral transmission of Kunkhyen Kabum or the Kunkhyen Kabum Jaklung at the Kuensel Phodrang in Thimphu. Kunkhyen Kabum Jaklung refers to the teachings of the accomplished Drukpa Kagyu master Kunkhyen Pema Karpo. The month-long oral transmission began on Sunday. Nearly 30,000 devotees from across the country gathered at the Kuensel Phodrang early in the morning to attend the oral transmission of Kunkhyen Kabum. Monks from various monastic institutions from across the country, including a few from neighboring countries like India and Nepal, are also attending the religious ceremony. ང་བཅས་ར་དཔལ་ལྡན་འབྲུག་པའི་ཆོས་འཁོར་ཡོངས་རྫོགས་ཀྱི་བཅུད་དོན་ག་ར་དེ་ནང་ཚང་། The oral transmission is very inclusive and therefore would be very useful for the monks. Moreover, it is also very helpful and important to all the devotees. དེ་གནམ་མེད་ས་མེད་དེ་ཁག་ཆེ་དྲགས་ཕན་ཐོགས་ཆེ་དྲགས་ཅིག་ཨིན། I am from Haa, and today I came here to attend the oral transmission. I am very happy as I could see and get blessings from His Holiness the Je Khenpo. I want to attend once a week if I cannot attend every day as I am not very well. ང་ད་ལྟོ་ང་ཨ་ལུ་འདི་སླབ་པས། ད་ང་ནཱ་ལྷོད་རུང་བཞུགས་དགོ་མ་ཚར་རུང་ཁྱད་མེད། I was telling my nephew that so long as I get to be here the remaining days, I won't mind even if I go hungry. I am really happy to be here. I really want to see our Je Khenpo, so I am waiting here. At the event, a book consisting of His Holiness the Je Khenpo's writings was also launched. It contains religious poems composed by His Holiness. The religious event is organized by the Zhung Dratshang. Kinley Dem for BBS News. Her Majesty the Gyaltsuen graced the commemoration of World Mental Health Day at the Pema Center Secretariat. World Mental Health Day is observed every year on 10th October. This year's global theme is Making Mental Health and Well-Being for All a Global Priority. The event included the launch of a website and social media handles for the Pema Center Secretariat, hospital-based substance use disorder treatment and care services, the Pema Helpline services, and anti-bullying guidelines. The website and social media handles will serve as a platform to update information and activities related to mental health and ease accessibility to services. The Pema Helpline services will include counseling services, mental health service information, mobilizing psychosocial support, and referral and follow-up. These services can be availed through 1010 and 112. Mental health-related calls will be directed to the Pema Helpline numbers. Hospital-based substance use disorder treatment and care services will provide an effective referral pathway for persons with SUD through a range of care approach. This will offer an increased access to evidence-based SUD treatment practices at the Jigme Dorji Wangchuck National Referral Hospital, which will be extended to other regional referral or district hospitals in time. The anti-bullying guidelines for educational institutions have been developed to nurture a safe and harmonious learning environment for children and youth. The guideline will provide a strategic reference for educational institutions to support their anti-bullying initiatives. These initiatives and services are geared towards promoting and supporting psychosocial well-being of all Bhutanese. Sonam Pem for BBS News. The Australian High Commission in New Delhi has been receiving overwhelming number of international student visa applications since Australia's border reopening early this year. This has caused delays in processing visa for international students in South Asian region. However, the Australian ambassador to Bhutan assures that measures are put in place to avoid visa delays. We have seen an incredible resurgence of visa applications from Bhutan post-COVID. They're higher, far higher than they were post-COVID, and that's come as a surprise. This is also true of other countries in the region, and so we are suffering delays, and we have employed almost an additional 50 people to process visas from this region, which is a sign that we're trying to work on them. But certainly, you know, we are working hard to get to resume business as usual. Australia has become a dream destination for many Bhutanese in the last couple of years. However, there are rumors that the Australian government has rejected a number of visa applications recently. And this, people speculate, is following the Foreign Minister Dr. Tandi Dorji's recent visit to the Southern Hemisphere. The minister addressed these speculations in an exclusive interview with BBS. Speculations, opinions, and so many questions. The recent visit of the foreign minister to Australia last month has brought about so many discussions on social media, with many saying that his visit to Australia has resulted in numerous visas rejected, and of recent, T Bank also stopped providing its special education loan. So, while all these has coincided, we are here with Lyonpo himself to know if it's really true or not. What do you have to say about it, Lyonpo? This is absolutely not true, Seshinibi. The government has never intended to stop Bhutanese from going outside. If we wanted to, we would have stopped when we had exhausted our supply of passports. In fact, we made travel documents available so that Bhutanese can travel abroad. In addition to the study visas that Bhutanese are availing, in fact, I went and requested for additional visas, especially in the training visas and for work and holiday visas. And the recent rejections of visas is not because the Australian government wants to stop Bhutanese from coming to Australia, but mainly it's because they have to complete the process. Like, they have to have all their papers in proper order. Because of the sudden rush, I think in the haste to submit their applications, many of them were found to be incomplete. And this was the reason that the Australian government has indicated to us la. At the same time, also, there are certain courses which are closed for outsiders la. It is only for the Australians themselves, such as in diploma courses in several fields, including, like, plumbing, et cetera, where it is not open for outsiders, it's only for the Australians la. So because of these changes, some of the students from Bhutan who have opted for these courses, and because of the incompleteness of their applications, there has been some rejections. Now, but having said this, Lyonpo, how concerned are you as a foreign minister that so many Bhutanese are actually leaving for Australia? As everybody knows la, we are all very concerned whenever Bhutanese are going outside and we are losing them abroad. But at the same time, we must also look at the opportunities that are being created la. Many of the Bhutanese that I have met in Australia are actually working very well, working very hard, and contributing both to the economy in Australia, but also picking up valuable skills, and many of them intend to return. And they will return and they will impart those skills and experience that they gathered there back to Bhutan. Many of them are also already investing in Bhutan. They're buying real estate and they intend to build houses here in Bhutan. I think most important is the current state of opportunities for Bhutanese here in the country. If there are adequate opportunities here in the country, then they will not leave, and that is the whole intent of these reforms. Because so many Bhutanese, they left the country on student visa. Yes. I mean, so far. So what's the difference between a student visa and the training visa that you just mentioned? The student visa is very difficult for everybody to apply because you need to have substantial amount of money to pay your fees. Also, you have to show certain savings in the bank to show that you will be able to pay your fees. So this is not accessible to everybody in Bhutan. That's why we have requested the Australian government to provide what is known as training visa, where you don't have to pay any fees and you don't have to show any bank account sums, where they will be given an opportunity to work for 2 years and to learn and earn during the 2 years. So they will be working and they will be learning and they will be picking up skills la. And this is very different from the earlier one in Japan. In Australia, it is very well systematized and it is also very well formalized. It's called the Training Visa 407, and this is something that we have requested the Australian government. So this can be availed by anyone because you don't have to pay any fees, and so everybody will have an opportunity. Specific to Training Visa 407, as far as I'm concerned, it is a short stay visa, which is for people to undergo occupational training or professional development in Australia, which is valid for 2 years. But doesn't it mean that the government is creating a condition that these people have to come back to the country after 2 years? Because as far as we know, right now the current situation is such that, you know, people choose to live in Australia for more than 2 years, or some, they even opt to get a permanent resident visa. So our government is not making any conditions la. These are all conditions laid down by the Australian government. For us, we are trying to create equal opportunity for everybody. Those who want to go for study visa will continue as it is being done now. Those who have the resources will go for their master's program or longer duration of study followed by work visa. That will continue la. We are not stopping that. But we are also giving opportunity for Bhutanese who will not be able to avail this to also have an opportunity to work for 2 years. Otherwise, they will not have any opportunity at all. So we are just creating more opportunities. Those who want to go for work and holiday visa can avail that. Currently, Bhutan is not included in the list of countries that are provided with training visa or work and holiday visa. The study visas that are being provided will continue like that, for we are not stopping that. The condition of returning back after 2 years is a condition by the Australian government, not by Bhutan. But we think that this works best for those who cannot afford to pay large fees. They will have an opportunity to work for 2 years and they can come back with the skills and contribute to Bhutan. If you have requested to increase the training visa and then work and holiday visa, won't that have an impact on availing student visa? No. There are no specific quotas that the Australian government says that we will allow only 5,000 students from Bhutan, et cetera. There is no quota system. It is open and it is competitive, and as long as your papers are in right order and that you are applying for a course that is meaningful to the Australian government and those who have the educational qualifications and those who have the skills will be selected la. So it does not impact. And Australia, I mean, most countries around the world are now encouraging more foreign students to come there, because by paying fees, they contribute to generating foreign reserves. Secondly, by working there, they contribute to the local economy. So it is in their interest, and nobody is stopping anybody from going. And this will not impact the number of transit and work and holiday visas. Now, talking with the people living in Australia, they have come to us saying that, given if the economic situation of the country improves or if it's okay, then they would perhaps would like to come back. But then, you know, and then the Prime Minister himself also has quite often come to media saying that, you know, the government is trying everything to make the environment as suitable as possible. So what is the government actually doing? You also spoke about the reforms that's happening, but then, coincidentally, there are so many people leaving the country right now when the reform is happening. So what do you have to say about that? We have spent many, many, many years la, but we have not been able to provide the opportunities that our young people require. That's why many in the past used to go to the Middle East to work, and many still continue to do. The little well-off will choose the more developed countries like Australia and Canada and America. Now, the whole concept of this reform and transformation is to reform and transform so that our young people are provided the skills, they are upskilled and they are newly skilled, and then they have the skills to get the jobs, high quality jobs and high paid jobs in Bhutan. So that's the whole reason why the tourism policy was changed, so that younger people will be upskilled and they will have better opportunities and they'll be paid better. Why should a young person go to work in another country for 25,000 when the same job here in Bhutan, you are paid only 6,000? So naturally they will go abroad. But if you can create the same job and same amount of salary, they will stay here. So that's why the whole education sector is being reformed, the whole civil service sector is being reformed. There are reforms taking place, the tourism sector is being reformed. There's reform in every sector as we speak. Similarly, in the business environment, right now I know we are going through this time of rapid transformation and change, and many people are feeling a little bit of uncertainty and a little bit of insecurity. But I'm very confident that under His Majesty's leadership and under his guidance, the road that we have set out is very clear. I have now last question. This is perhaps one question that everyone would want to hear la. Suppose Lyonpo is, let's say Lyonpo is an ordinary civil servant la, and not the foreign minister of Bhutan. Given the current economic situation, would you choose to go to Australia or perhaps remain in the country? I would absolutely remain in the country la, because you have to see the opportunities that are being created. Most people are failing to see the opportunities that are being created. The young people that His Majesty is targeting are seeing that opportunity. Look at, talk to the Desuups la, the skillings, the upskillings, the opportunities that they are getting. And then from next year, the Gyalsung program will start. The reforms that are being done is to provide better public services. And as civil servants, I think this is the right moment where we can contribute la. Now, there are many who say that they are being filtered out, that the numbers are being decreased. It is not that la. I mean, the 2 years of COVID has taught us some valuable lessons, and we must learn from those lessons and then reset, and also reset our priorities. And that is why we are very clear about what needs to change la. And that's exactly, I think if I was a civil servant today, I would be more interested to contribute towards that and then let my grandchildren know that I was one of those people who contributed to these changes. The Australian ambassador to Bhutan reaffirms Australia's continued assistance to Bhutan even after its graduation from the group of least developed countries next year. Australia's bilateral funding to Bhutan for 2022 to 2023 is over 4 million Australian dollars. Since this year also marks the 20th year of establishment of diplomatic ties between the two countries, the ambassador to Bhutan says it is a relationship that continues to grow strongly. Education and human resource development are the cornerstone of the bilateral relationship between Bhutan and Australia. In an exclusive interview with the BBS last night, the Australian ambassador to Bhutan said Australia will continue to provide similar bilateral aid programs to Bhutan. Well, it is an extraordinary relationship between a big island continent in the southern part of the world and a small, magnificent mountain kingdom. The good news is that over the last 10 to 12 years, the numbers of those scholarships and the like, the amount of mass training going on, the amount of skills education that's occurring in Australia has been quite strong. I see no reason for that to diminish. And indeed, I think some of the strategic lessons from COVID, as well as some of the economic lessons that all of us have had from COVID, means that I suspect we'll be seeing governments trying to lean in more closely to assist countries. With the new Australian government working to bring a radical change in the climate policy and become a global superpower in renewable energy, the ambassador says this may open new areas of bilateral cooperation with Bhutan. There is no doubt that Australia will be seeking to work with countries like Bhutan, who are already leading in so many areas, who are lucky enough to be emission free and in fact an emission importer, if I can unkindly put it in those terms. And so I think a change of government, their focus on climate policy, will open up a new stream of relationships, bilateral relationships, not just with Bhutan, but with many countries, particularly in our region. About 2,000 Bhutanese from diverse professional backgrounds underwent long-term and short-term courses under Australian government scholarships to date. There are officially about 12,000 Bhutanese studying and working in Australia. According to the ambassador, the Bhutanese community is also a part of Australia's multicultural society. Although Bhutan and Australia established formal bilateral relations in 2002, the warm and friendly relationship between the two countries dates back to 1962, when Bhutan joined the Colombo Plan. Headquartered in Sri Lanka, the Colombo Plan is a regional intra-governmental organization that primarily focuses on human resource development in its 28 member countries, with Australia being one of the members. Pema Lhaden, BBS News. The Gasa Hot Spring or Gasa Tsachu will take some time to reopen for public. The management is still carrying out restoration works at the site. The hot spring, which is believed to cure skin problems, joint pains and digestive disorder, among others, was completely washed away by the Mochu in August last year. Identifying the water sources of the hot spring and the works to divert the Mochu have almost completed. The sources were found intact in the same old locations. For the management, this was a major concern as they feared the flood water could have washed away the source of the hot spring. The restoration work is currently focusing on leveling the ground at the site. The hot spring is being enclosed with concrete walls to avoid similar disaster in the future. The famous Gasa Tsachu has been completely washed away by the flood water on the night of 26th August last year. This incident has left many people disheartened and incurred a huge loss on the government. However, we are very much blessed and excited to have identified and recovered all the water sources of hot spring. The Tsachu, along with all the structure at the site, was washed away by the Solon Mochu. The hot spring had seven ponds and four concrete structures and a stupa. As part of the restoration project, the course of the Mochu is being diverted from the hot spring by constructing walls. ཚ་ཆུ་གི་ཧེ་མ་འབད་བ་ཅིན་ཏེ་ཚ་ཆུ་གི་རྩ་བ་ལས་ར་མོ་ཆུ་འདི་མོ་ཆུ་གི་ཆུ་ལམ་འདི་དེ་ཟེར་ཞུ་ནི། མོ་ཆུ་འདི In the past, Mochu was flowing nearby the hot spring site. Therefore, we are working on diverting the Mochu, and about 90% of the river diversion work has been completed. མོ་ཆུ་བཀག་འགྱོ་ནི་གི་ལཱ་འདི་ཚུ་ཡང་ཡོདཔ་ཅིག་ཧ་ལམ་བརྒྱ་ཆ་90་དེ་ཅིག་གི་མཇུག་བསྡུ། The management will not allow public to visit the hot spring until the site development works are complete. The hot spring area is still not safe for public, and the works to install soaking ponds will begin only after completing the site development and water diversion works. ཏེ་ད་ལྟོ་དམ་ང་བཅས་ཀྱིས་གནམ་བྱཱར Firstly, the monsoon season is still going on, and secondly, the hot spring site is still not stable and safe for public. In addition, the protection of hot spring water sources and restoration works is still ongoing at the site. Moreover, we do not have any ponds to let people soak at the site today. Therefore, the district administration has restricted the public and visitors at the site for the time being. མཐུན་རྐྱེན་མེད་ནི་དེ་གིས་ཏེ་བཀག་སྟེ་ར་ཡོད་ཟེར་ཞུ་ནི། Meanwhile, the management says the revenue from the guest houses dropped drastically. Only a handful people visiting the near hot stone bath use the facility. The hot spring would usually bring about 2.5 million ngultrum in revenue annually from the guest houses. The Tsachu management is working to complete the hot spring restoration within June next year. For Changa Dorji in Gasa, this is Samten Dolkar for BBS News. Cultivating sunflowers is becoming popular amongst farmers in Bumthang in recent years, especially with those at Jalikhar village. Cultivation has doubled from close to 10 acres last year to about 20 acres this year. Farmers say business is quite profitable and it is not very laborious. Farmers primarily grow the plant for its seeds currently and hope to extract oil in the future. By early autumn, the plants are ready for harvesting. Farmers cut the flower heads to collect the seeds. The seeds are then winnowed before they are left to dry. They are finally sold in the market in small packages. Each packet contains a flask cap full of seeds. Farmers in Jalikha started cultivating the plant in small quantities about a decade ago. We used to grow in a small garden in the past for our own household. Then we started selling them in small packages and increased our production. We cultivated the most this year. We get enough for pocket money by selling the seeds. We fetch 20 ngultrum for a packet. Birds damage some flowers, but it's not a serious issue as of now. They were initially given the oilseed variety used for extracting oil by the district agriculture sector. However, due to lack of an oil expeller machine, they switched to the non-oilseed variety. We are planning to produce our own oil so that we don't have to buy from the market. But we first need an oil expeller or a refinery. Sunflower cultivation is not as laborious as other farm work. Many people would start cultivating the plant for oil if a machine becomes available nearby. The district agriculture sector has no specific plans for promoting sunflower cultivation. However, there are plans to promote mustard oil production in the district this financial year. The Chief District Agriculture Officer, Sonam Gyeltshen, said his office is planning to procure a mustard oil expeller for the Thangbi Farmers Group. However, it won't be able to extract sunflower oil. He also said a study would have to be conducted to see if the current variety of sunflower is suitable for oil extraction before planning to buy a sunflower oil expeller. According to the National Statistics Bureau, edible oil worth more than 950 million ngultrum was among the top 10 imports Bhutan made in 2020. Small efforts like the ones made by the farmers in Bumthang, with the right interventions, could add up to achieving food security during a time when the food supply chain becomes disrupted due to unprecedented global events like wars and pandemics. For Kipchu in Bumthang, Yeshe Gyeltshen, BBS News. That is all we have for you this week. Thank you for watching. Take care and goodbye. The headquarters, Royal Bhutan Army in Lungtenphu, announces vacancies for MBBS UG course at AFMC in India for students who have cleared National Eligibility cum Entrance Test. The candidates must be class 12 pass with minimum 55% in English and 60% each in physics, chemistry and biology, and must not exceed 20 years on the date of joining the institution. Candidates applying for the above vacancies should have cleared National Eligibility cum Entrance Test and registered with MCC website www.mcc.nic.in. The selection of candidates will be purely based on the National Eligibility cum Entrance Test results. Candidates should be medically and physically fit with minimum height of 5 feet 5 inches for male candidates and 5 feet 2 inches for female candidates. Registration for the candidates will begin from 19th till 21st of October 2022 at the Officers Institute in Lungtenphu from 9 a.m. till 2 p.m. For details, please call 17559856 before 9 p.m. The Bhutan Duty Free Limited announces vacancies for the post of one ICT manager, one procurement and marketing manager, one assistant branch manager, one accountant, and one sales executive. Interested candidates fulfilling the required eligibility criteria may submit their applications along with the duly filled application form and other relevant documents to the General Manager, BDFL, Corporate Head Office in Thimphu within 31st of October 2022 before 4 p.m. For detailed terms of reference, please log on to www.bdfl.bt. The shortlisted candidates' name will be uploaded in their website. For details, please contact General Manager at 02345015 during office hours. The Bhutan Broadcasting Service is pleased to re-invite sealed quotations from the eligible firms for the supply of one heavy-duty multifunctional photocopying machine. The complete set of bidding documents can be purchased from our procurement section during working hours. The bids must be submitted within 31st of October 2022 before 10:30 a.m. to the procurement section, BBS head office in Thimphu, and it will be opened on the same day at 11 a.m. For details, please contact procurement section at 02322600 or email at procurementbbs.bt@gmail.com during office hours. The Department of Civil Registration and Census, Ministry of Home and Cultural Affairs will be setting up biometric data collection booth at YDF and Department of Civil Registration and Census Head Office at YDF Center and Khawa Jangsa respectively, starting from 17th of October 2022. Those citizens aged 8 years and above are requested to seek appointment through the following toll-free numbers at 1081 or 1082 or 1083 or 1084 or 1085 or 1086 during office hours with effect from 14th of October 2022 to enroll biometric data. It may be notified that the data collection team will not entertain people without appointments. The Bhutan Broadcasting Service is pleased to re-announce the auction of obsolete office equipment, computers, printers and furnitures on 21st of October 2022 at 10 a.m. through an open auction at BBS office Chubachu in Thimphu. For inspection and further details, interested bidders may call 02322600. The State Trading Corporation of Bhutan Limited announces the public auction of heavy vehicles through sealed bid tender. The tender must be submitted to the HRAD office either at the head office in Thimphu or at the regional office in Phuentsholing within 25th of October 2022 before 10 a.m., and it will be opened on the same day at 11:30 a.m. Interested bidders may download complete set of bidding documents from www.stcbl.bt. For details, please call 77777155 or 17657115 during working hours. The Bhutan Broadcasting Service would like to re-invite bids from eligible bidders for the supply of printing works for the financial year 2022 to 2023. Tender documents must be submitted within 27th of October 2022 before 10:30 a.m., and it will be opened on the same day at 11 a.m. A complete set of bidding documents can be obtained from our procurement section during working hours. For further clarification, please contact procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service is pleased to invite sealed quotations for the supply, installation, testing and commissioning of broadcast equipments for BBS television from established and reputed national and international suppliers. The complete set of bidding documents can be purchased from our procurement section during working hours or can be also downloaded from our website. The bids must be submitted within 21st of November 2022 before 10:30 a.m. to our procurement section, head office, Chubachu in Thimphu, or email specified in SPD. For further information, please log on to www.bbs.bt or email at bbshdprojectmanager@gmail.com or call 02322770 or 02322600 during office hours. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and doa, stone. The Dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the Dzong. The statue has been loaned to Bhutan by the Government of India as a goodwill gesture. Kuzuzangpo, you're watching BBS News with Kezar Wangmo. In the headlines, upcoming winter session of Parliament to begin from 4th of next month. Private non-profit Music Institute for the Blind introduces ICT in its study program. And hundreds of people in southeastern Australia rescued from major floods caused by heavy rain. The eighth session of the third Parliament is scheduled to commence from 4th November. As per a news release, the Parliament will be deliberating on five bills and the agreement on the movement of traffic and transit between the governments of Bhutan and Bangladesh. Of the five bills, three are money bills, which are the Clean Wage Bill, the Property Tax Bill, and the Tax Bill of Bhutan. The other two are the Civil Liability Bill and the Civil Service Reform Bill. In addition, the Parliament will also discuss on the review report of the ACC's annual report and the review report of the balance of trade. And the joint sitting will deliberate on the review reports on performance audit reports on farm road development and management and safe and sustainable road transport system. The joint committee will also discuss on the disputed provisions in the RPP Amendment Bill. Thousands of people have been gathering at Kuensel Phodrang in Thimphu to attend the ongoing prayer ceremony. This has made it a good place to do business for street food sellers. But today came as a surprise for the street hawkers. They allege that their businesses were brought to an abrupt stop early morning by the police. BBS met with these street food sellers at the car park of the High Court. They claimed they were taken there by the police along with their goods, which were seized as they were going about their normal business at one of the entrances of the Kuensel Phodrang. They say they were told they had to wait some more for an official from the Dzongkhag administration. As we waited together with them, police personnel informed them they could go, but warned them that they would be fined if they returned to Kuensel Phodrang. They claimed they were also told by an official through phone that they are not allowed to do business at Kuensel Phodrang. All my goods were seized by the police even before I could sell a cup of tea. We take care of our own waste and our customers as well. If we are really convinced about the negative aspect of doing such business there, then we would at least be able to understand why we are barred from doing such business. I have genuine interest in doing business, but due to lack of money, I started with a small business. They want us to do some other works, but without a proper qualification, I cannot avail any high-paying job opportunity. BBS contacted both the police and the officiating Thimphu Dzongda. Both declined to comment. Kuensel Phodrang falls under the jurisdiction of the Thimphu Dzongkhag administration, but due to limited resources, the Thimphu Thromde helps the Dzongkhag in ensuring proper waste management and sanitation. The Thrompen said they have also been discouraging trade activities at the Kuensel Phodrang. For Tashi Yangden and Namgay Dema, this is Pema Lhaden, BBS News. There is plenty to explore for businesses as well as the general public at the 11th Bhutan Construction and Wood Expo taking place in Thimphu. The four-day expo, which began yesterday, has the latest technologies, products and services in field of construction on display. 75 companies from Bhutan and India are participating in the expo. It was organized by the Bhutan Chamber of Commerce and Industry in collaboration with the Association of Wood-Based Industries. According to the organizers, the expo will help in the revival of the country's economy, which has been adversely affected by the COVID pandemic. Today's generation is considered to be driven by ICT, or information and communications technology. Almost everyone around the world is connected to the internet, and the generation is termed the information age. Embracing this, the Blind Music Training Institute, a private non-profit organization in Thimphu, has introduced ICT courses for its trainees. The institute trains people who are blind in traditional music. The ICT venture of Blind Music Training Institute was launched yesterday. Kinga Dorji, who is also blind, is an ICT expert and who would be training these young people. About nine trainees will undergo the ICT training along with the music training. The trainees would be introduced to a basic computer course in the first 6 months. Kinga said he has already designed the programs for 6 months with support from experts outside the country. The basic course will be followed by advanced courses. སྟོན་སྟངས་ནི་སོ་སོ་སྦེ་སྟོན་དགོ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་མའུསི་ཀི་ལིཀ་འབད། We have to teach them differently because we cannot use the mouse and everything has to be taught with shortcut keys. We also need sound, so we have to use a screen reader. In the first course, I will teach them screen reading, basic skills development, computer essentials, word processing, spreadsheet, PowerPoint, and online essentials. Computer essentials. The founder of the institute, Jigme Namgyal, said ICT is one particular course or training the trainees always desired. He said the program would help people who are blind to live an independent life. ཏེ་ད་ལོ་ཤུལ་ལས་སློབ་གྲྭ་ཁག་ནང་ལས་ཕར་ཏེ་ཉེ་ཆར་གྱི་སློབ་སྟོན་པ་སྦེ་འགྱོ་བའི་ནམ་དུས་ནང་ལུ། We have started this in the institute because later on, if they go as music instructors, ICT knowledge is a must. It is important for people like us to have ICT knowledge. As the world shifts to digital, we need to have ICT knowledge to be independent. ཤེས་ཚད་འདི་མེདཔ་འགྱོ་ཅི་འབད་བ་ཅིན་ཐབས་ཆག་ཆག་སྦེ། I'm happy as we will get to learn many new things. We will get a lot of knowledge. With ICT knowledge, we will be able to know what is happening around the world. It will also help us connect with others. ICT འདི་གནམ་མེད་ས་མེད་སྤྲོ་ཐོན། I am very excited as we get the ICT training program along with the music training. I feel that even if we cannot get a job with the music, we might get one with the ICT knowledge we gain. Also, with the changing times, music has to go in hand with ICT. ཚོར་བ་ཅིག་འོང་ཡི་ལགས། The trainees welcomed the ICT course at the institute with cultural programs. The ICT venture is supported by Society Switzerland Bhutan and a charity called Opening Your Heart to Bhutan. Kinley Dema for BBS News. Now, a news about Bhutan and Nepal. Rihan Giri from Samtse is becoming a singing sensation. The 22-year-old has not only taken Bhutan to The Voice of Nepal Season 4, but he is also making the country proud. His duet performance yesterday with another contestant won him a place in the next round of the competition. The performance has sent his supporters wild with joy. The Voice of Nepal is the Nepalese version of the international TV singing reality series called The Voice. Rihan will now head into the knockout round. रिहानतिर जान चाहन्छु। Non-communicable diseases, or NCDs, like heart diseases, diabetes, cancer, and chronic respiratory diseases continue to burden health services in the country. In 2020, NCDs accounted for more than 70% of the reported deaths in the country. Unhealthy diet and physical inactivity are the main causes of NCDs. To combat this, local leaders in Punakha have decided to work together in creating awareness about NCDs and the grim consequences. The local leaders of the district, including Gups, Mangmis and the Thromde Thumi, attended a day-long public health awareness program recently. Bhawani Shankar, the health assistant of Kabisa Public Health Center, briefed the local leaders about the prevalent NCDs and preventive measures. མི་འདི་ཚུ་ལུས་སྦྱོང་ལེགས་ཤོམ་མ་འབད། དུས་ཚོད་གུ་བཞེས་སྒོ་འདི་ཚུ། People who don't take nutritious food on time, fail to do exercise, excessive salt and oil intakes are susceptible to NCDs. More importantly, physical exercise is the best medicine for non-communicable diseases. དུས་ཚོད་གུ་མ་འབད་ལེགས་ཤོམ་མ་འབད་བ་ཅིན་ཏེ་ནད་གཞི་ཐོབ་ནི་གི་ཉེན་ཁ་འདི་སྦོམ་སྦེ་ཨིན་ཟེར་ཞུ་ནི་སྦེ། The local leaders committed to taking the knowledge back to their gewogs and sharing it with the public during every public meeting. They also decided to create awareness about it at least once every month. The commitment will be strictly monitored by the Dzongkhag Tshogdu chairperson hereafter. Just discussing here will not achieve anything. So, the Dzongkhag Tshogdu chairperson and I, along with Dzongkhag Tshogdu secretary, will monitor regularly whether the local leaders are creating awareness and sensitizing their public about NCDs in their respective gewog. Almost 30% of our people are living with NCDs in my gewog. So, it is high time that local leaders like us take extra initiative and control this disease by creating awarenesses among the people. ཏེ་ད་དུས་ཚོད་ཤར་སོང་ནུག་ཟེར་ང་རའི་ཁ་ཐུག་ལས་དེ་སྦེ་ཞུ་ནི་ཨིན་ལགས། ཁ་ཐུག་ལས་ང་བཅས་ལུ་བཀའ་གནང་མི་དང་འཁྲིལ་ཏེ་སྦེ་ང་བཅས་མི་སེར་འདི་ཚུ་ལུ་ད། I am planning to create awareness on NCDs whenever I get an opportunity to meet with the public hereafter. I will explain to them as per the health advice about what all nutritious things should be taken, how to take care of the patients, and how to take medicines on time by patients. ཏེ་ག་ར་ལུ་གོ་བ་བརྡ་སྤྲོད་དེ་སྦེ་འབད་ནི་གི། However, like most plans, this also boils down to funding. Local leaders say they need a separate budget to conduct such an awareness program. གོ་བ་བརྡ་སྤྲོད་འབད་ནི་གི་ཅ་ཆས་འདི་ཚུ་མཁོ་སྒྲུབ་འབད་ནི་གི་ཐད་ཁར་ལྷོདཔ་ད་ཏེ་ཨ་ནི་སྦེ་ There is a need for the separate budget to buy equipment which will help make sensitizing easier. And also, we have to travel more than 15 kilometers sometimes to relay such important messages. During such times, we don't even get lunch. It would be convenient for us if the health ministry could allocate a separate budget in writing for such health activities in gewogs. ཅིག་ད་ཕར་ཧེཌ་སྦེ་ར་ཏེ་གཙོ་བོའི་ཁ་ཐུག་ལུ་ཧེཌ་སྦེ་ར་བཞག་ཚུགས། ཏེ་ཚ་འདི་ཨ་ནཱ་ལས་ཕོརསི་སྦེ་དུས་ཡུན་གྱི་པམ་རྐྱབ་ད་ལུ་ How the separate budget will come along is anyone's guess. But looking at the current situation, it will be a wild guess. There was no fund to even conduct this day-long awareness program for the local leaders. The funding was done by the Dzongkhag Tshogdu Trizin from his own pocket. He says it's his travel and daily allowance from a similar workshop he attended in Paro a few days ago. For Changa Dorji in Punakha, Yeshe Gyaltsuen, BBS News. And an update in the snowman race. The Bhutanese runners are still leading as the third day of snowman race comes to an end. All top three runners are still the same as yesterday, with a slight change in their position. Gawa Zangpo dominated the entire race course today with a difference of over an hour between him and the racer in second. Meanwhile, three more international runners have decided not to complete the race. Gawa Zangpo reached Gechom station in 8 hours and 17 minutes, covering a distance of 47 kilometers. Sangay Wangchuk, who came first yesterday, took 9 hours and 58 minutes today. Sangay consistently came in third and reached 10 hours and 48 minutes at the halt point today. The runners will look to cover the shortest route of 28 kilometers till Julitso from Gechom tomorrow. They will start off at 6 a.m. Meanwhile, in Bumthang, preparations for the closing event for the race on Monday are in full swing. An 11-hour event starting at 9:30 in the morning is being planned for the day. A rehearsal was conducted this afternoon. An exhibition of Bumthang's textile and handicrafts will also be held alongside food stalls displaying local dishes of Bumthang. མི་སེར་འདི་ཚུ་ ནཱ་ལུ་དབང་བཅུག་ནི་གི We have also distributed free lottery tickets to attract spectators for the closing event. People will be able to win cash prizes, utensils, garments, and furniture, among others, along with various cultural programs. མ་བཏུབ་བཏུབ་སྦེ་ང་བཅས་ཀྱིས་བཟོ་སྟེ་ཡོད་ཟེར་ཞུ་ནི་ལགས། Two doctors from Wangdue Choling Hospital have been deployed at the Wangdue Phodrang Bumthang border. At Chamkhar, the runners will be rested for 30 minutes upon reaching the finishing point before being escorted to their hotels. The prize awarding ceremony will be held the next day. Tshering Dendup, BBS News. Now, in international news, hundreds of people in East Australia have had to be rescued due to major floods sparked by days of heavy rain. Thousands of people across Australia's southeast were asked to evacuate their homes yesterday. 2 days of incessant rains triggered flash flooding and fast-moving waters burst riverbanks, impacting three states. Flood warnings have remained for large parts of Victoria State, southern New South Wales, and the northern regions of the island state of Tasmania. Intense weather earlier this week brought more than a month's worth of rain to the southeast of the country. According to media reports, large parts of Australia's eastern states have been hit by severe flooding since early 2022. While floodwaters receded in some areas, the nation's weather forecaster has suggested the worst is still to come for some. According to local media, some people in flood-affected areas have said they were not warned in time, leaving them unprepared. The Prime Minister said on Friday the federal government was ready to provide assistance to flood-stricken states and that Australian Defence Force personnel had been deployed to assist. Victorian authorities reported the emergency's first flood fatality after a man's body was found in floodwaters north of Melbourne. A Victorian official told reporters that 344 roads were closed in the state and that 3,000 applications for emergency payments had been made. Victorian Emergency Services said more than 300 people had been rescued from floodwaters. Yeshe Gyaltsuen, BBS News. The world is unlikely to meet the long-standing goal of ending extreme poverty by 2030. This is according to a new report by the World Bank. The report cites global coronavirus pandemic and the war in Ukraine as the reasons. The report says higher food and energy prices have been triggered by the pandemic, which proved to be the biggest hurdle in reducing global poverty. The World Bank says the pace of poverty reduction is further expected to slow this year as the global growth prospects fade following Russia's invasion of Ukraine. According to its report, in view of the current global economic situation, over 570 million people, nearly 7% of the world's population, will still be living on less than 2.15 US dollars a day in 2030. The report also noted that more than 3 billion people live on less than 6.85 US dollars per day, which is the average of the national poverty lines of upper middle income countries. The report also highlighted that over the next decade, investing in better health and education will be crucial for developing economies. To change course, the World Bank says countries should boost cooperation, avoid broad subsidies, and focus on long-term growth. It also advises to adopt measures such as property taxes and carbon taxes that could help raise revenue without hurting the poorest people. Pema Lhaden, BBS News. Now a reminder of the headlines. Upcoming winter session of Parliament to begin from 4th of next month. Private non-profit Music Institute for the Blind introduces ICT in its study program. And hundreds of people in southeastern Australia rescued from major floods caused by heavy rain. And now the weather forecast from the NCHM. The next 3 days are expected to be partly to mostly sunny across the country. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The headquarters, Royal Bhutan Army in Lungtenphu, announces vacancies for MBPS.